ཙན་དན་བཀོད་པའི་རྒྱལ་ཁབ་ནང་། དེ་ལུ་ངེའི་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་དེ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ཨིན་ཟེར་ཞུ་ནི། ད་ལྟོ་གི་ལས་རིམ་དེ་ནང་ལུ་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་ཚུ་ཕུལ་ཞིནམ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། དེ་ཚུ་གི་གྲས་ལས་དང་པ་ར་གནས་ཚུལ་དེ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། གཞུང་གི་ཁ་ཐུག་ལས་མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེཝ་ཐོན་མི་གི་ཐད་ཁར་ལུ་ཐབས་ལམ་ལེ་ཤ་སྟོན་དོ་ཡོདཔ་ཨིན་མས། ཏེ་ལོ་ངོ་དག་པ་ཅིག་གི་ཧེ་མ་ལྕགས་སྐུད་དྲ་མིག་གི་ར་བ་བསྒོར་ནི་འགོ་བཙུགས་མི་དེ་གིས་པདྨ་དགའ་ཚལ་གྱི་མི་སེར་ཚུ་ཐབས་ལམ་དེ་གིས་ཁོང་ལུ་ཕན་ཐོགས་པའི་གི་རེ་བ་བསྐྱེད་དོ་ཡོདཔ་ཨིན་མས། ཏེ་དེ་དང་གཅིག་ཁར་སོ་ནམ་ལྷན་ཁག་གིས་ད་རེས་ཀྱི་ལོ་ལྔའི་འཆར་གཞི་ནང་ལུ་གེ་ཛ་དང་བྱ་གཞི་དེ་ལས་ཀེ་ཝའི་ཞིང་ཨེ་ཀར་45,000་དེ་ཅིག་ནང་ལྕགས་སྐུད་དྲ་མིག་གི་ར་བ་བསྒོར་ནི་གི་དོན་ལས་དངུལ་ཀྲམ་ཐེར་འབུམ་ལྔ་དེ་ཅིག་བཞག་ནུག། གླངམོ་ཆེ་དང་གཞན་མི་རི་དྭགས་སེམས་ཅན་ཚུ་གིས་འཕྲལ་འཕྲལ་ར་ས་གཞི་ཚུ་ནང་འོང་སྟེ་ལོ་ཐོག་ཚུ་ལུ་གནོདཔ་བཀལ་དོ་ཡོདཔ་ཨིན་མས། ཏེ་པདྨ་དགའ་ཚལ་ཆོས་འཁོར་གླིང་རྒེད་འོག་དྲི་ཟ་མ་ཡི་མི་སེར་ཚུ་གིས་ལོ་ངོ་དག་པ་ཅིག་གི་ཧེ་མ་ཟླ་བ་སྨད་དང་པ་ཀུ་རི་དེ་ལས་ཟ་ལ་ཤིང་གི་ས་གནས་ཚུ་ནང་གཞིས་ཆགས་ཏེ་སོ་ནམ་གྱི་ལཱ་འབད་ནི་འགོ་བཙུགས་ནུག། ཁོང་མི་སེར་ཚུ་གིས་རྡོག་མ་དང་གཞན་མི་དངོས་ཐོག་གི་ལོ་ཐོག་ཚུ་ལཱ་འབད་ནི་འགོ་བཙུགས་ཏེ་ད་རེས་འབད་བའི་སྒང་ལས་རྡོག་མ་དང་ལོ་ཐོག་ཚུ་འཚོ་སྟེ་ཡོདཔ་ཨིན་པས། ཨིན་རུང་ས་གནས་ཀྱི་མི་སེར་ཚུ་ཨ་རྟག་ར་ཚ་གྱང་ལང་དོ་ཡོདཔ་སྦེ་བཤད་ཅི། Zu chukon bacha kero hai ba ki thamjing kor bacha la. ད་རེས་ང་བཅས་ཀྱི་ས་གཞི་ཚུ་ལྕགས་ཀྱི་ར་བ་བསྒོར་ཏེ་ར་ཡོད་རུང་དེ་ཚུ་འཕྲལ་འཕྲལ་ར་གླངམོ་ཆེ་ཚུ་གིས་མེདཔ་བཏང་དོ་མས། དེ་གིས་སྦེ་ང་བཅས་ཀྱི་ལོ་ཐོག་དང་ཤིང་འབྲས་ཚུ་ཉེན་སྲུང་འབད་ནི་གི་དོན་ལུ་ལྷན་ཁག་གིས་ལྕགས་ཀྱི་དྲ་མིག་གི་ར་བ་གནང་ཚུགས་པ་ཅིན་བཀའ་དྲིན་ཆེ་ནི། གནམ་མེད་ས་མེད་བཀའ་དྲིན་ཆེ་ལགས་ཞུ་ལེ། གཙོ་བོ་རང་ཨོ་ཐ་མེ་མི་སངས་རྒྱས་ཧེ་ག་ཅ་ལ། ནཱ་ལུ་དཀའ་ངལ་གཙོ་བོ་ར་གླངམོ་ཆེ་ཚུ་གིས་གནོདཔ་བཀལ་མི་འདི་ཨིན། ཏེ་ལོ་ཐོག་ཚུ་གཞན་མི་རི་དྭགས་སེམས་ཅན་ཚུ་ལས་བསྒོར་ཚུགས་རུང་གླངམོ་ཆེ་ཚུ་ལས་བསྒོར་མི་ཚུགས་པས། ད་ད་ཚུར་རང་ཏེ་ན་ཆོ་ནོ་ཐ་ཁུངས་མ་ཧ་མི་ན་ཉབ་ལ། ཏེ་རྒེད་འོག་གི་འགོ་དཔོན་ཚུ་དང་འཁྲིལ་བ་ཅིན་ད་རེས་ལྕགས་ཀྱི་དྲ་མིག་གི་ར་བའི་འཆར་གཞི་བརྩམ་མི་འདི་གིས་གཡུས་ཚན་གསུམ་ནང་ཀི་ལོ་མི་ཊར་10་དེ་ཅིག་ནང་ཁྱབ་ཚུགས་ཟེར་ཨིན་མས། ཨིན་རུང་རྒེད་འོག་གིས་ལོ་ལྟར་གནང་སྦྱིན་མ་དངུལ་འདི་ལངམ་སྦེ་མེདཔ་ལས་ར་བ་བསྒོར་ནི་གི་ལཱ་ཚུ་ཤུལ་མའི་གོ་རིམ་ནང་འབད་ནི་སྦེ་ཡོད་ཟེར་བཤད་ཅི། ལྕགས་ཀྱི་དྲ་མིག་གི་ར་བ་འདི་ཐོབ་འདྲཝ་ཅིག་འབད་བ་ཅིན་ཏེ་ད་ང་བཅས་ཟླ་བ་སྨད་དང་པ་ཀུ་རི་ནང་ལུ་འདི་ཡོདཔ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ད་ཐེངས་དང་པ་ལུ་ང་བཅས་ཀྱི་ནཱ་ཆོས་འཁོར་གླིང་བ་ཕུ་ཐར་ཟེར་སླབ་ས་ལུ་ཏེ་ཐོབ་སྟེ་སང་ཕོད་དང་གཞེས་ཕོད་ཀྱི་ཏེ་ལོ་འདི་ནང་ལུ་ཏེ་ད་གོ་སྐབས་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ད་རེས་ས་གནས་དེ་ཁར་ཁྱིམ་གུང་པ་20་ལྷགཔ་ཅིག་ཡོད་མི་ཚུ་གིས་ད་ལས་ཕར་ཁོང་གི་འོང་འབབ་ཡར་སེང་འབད་ནི་གི་དོན་ལུ་རྡོག་མའི་ཤིང་མང་སུ་སྦེ་བཙུགས་ནི་གི་འཆར་གཞི་ཡོདཔ་ཨིན་མས། པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། བྷ་རེན་ལུ་སྦེ་འགོ་འདྲེན་འཐབ་ནི་ཨིན་མི་སྤྱི་ལོ་2024་ལོའི་ཀིངས་ཀབ་ཊེ་ནིས་ཀྱི་འགྲན་བསྡུར་དེ་ནང་འབྲུག་པའི་ཨམ་སྲུའི་རྩེད་འགྲན་པ་བཞི་གིས་གྲལ་ཁར་གཏོགས་པ་སོང་ནུག། ཏེ་འགྲན་བསྡུར་འདི་ཡང་རྒྱལ་སྤྱིའི་ཊེ་ནིས་ཚོགས་པ་གིས་འགོ་འདྲེན་འཐབ་དོ་ཡོདཔ་ཨིན་མས། འབྲུག་པའི་སྡེ་ཚན་འདི་གིས་རྩེད་འགྲན་འགོ་དང་པ་ར་གཟའ་མིག་དམར་གྱི་ཚེ་འབད་ནི་ཨིན་མས། ཏེ་འགྲན་བསྡུར་འདི་ནང་རྒྱལ་ཁབ་17གྱི་གྲལ་ཁར་གཏོགས་ཏེ་ཡོདཔ་ད་དྲག་ཤོས་གཉིས་པ་ནང་ཚུད་མི་སྡེ་ཚན་འདི་སང་ཕོད་འགོ་འདྲེན་འཐབ་ནི་ཨིན་མི་ཤུལ་མའི་སྐོར་ཐེངས་ནང་ལུ་དོ་འགྲན་འབད་ནི་གི་གོ་སྐབས་ཐོབ་ནི་ཨིན་མས། འགྲན་བསྡུར་འདི་ནང་འབྲུག་གིས་འགོ་དང་པ་ར་ན་ཧིང་དོ་འགྲན་འབད་ཡོདཔ་ད་ད་རེས་རྩིཝ་ད་ཐེངས་གཉིས་པ་ཨིན་པས། འབྲུག་གི་རྩེད་འགྲན་པ་ཆ་ཁྱབ་ཀྱིས་འགྲན་བསྡུར་འདི་གི་དོན་ལུ་ལྕང་གླིང་མི་ཐང་ནང་རྒྱལ་ཡོངས་ཊེ་ནིས་ལྟེ་བ་ནང་ཟླཝ་གསུམ་གྱི་རིང་སྦྱོང་བརྡར་ཚུ་མ་བཏུབ་བཏུབ་སྦེ་འབད་ནུག། རྩེད་འགྲན་པ་ཚུ་གི་གྲས་ལས་གཅིག་སྐྱེས་ལོ་22ལང་མི་རྟ་མགྲིན་དབང་མོ་རྡོ་རྗེ་ཨིནམ་ད་མོ་གིས་དང་ཞག་སྤྱི་ཟླ་བརྒྱད་པའི་ནང་རྒྱལ་སྲས་འཇིགས་མེད་རྣམ་རྒྱལ་རྒྱལ་ཡོངས་ཊེ་ནིས་འགྲན་བསྡུར་ནང་ལས་རྒྱལ་ཁ་ཐོབ་ནུག། ཏེ་མོ་གིས་སྤྱི་ལོ་2015དང་16གི་ལོ་ལུ་བེང་ཀོག་དང་ཝེཊ་ནམ་ལུ་སྦེ་འགོ་འདྲེན་འཐབ་མི་སྐྱེས་ལོ་14མན་ཆད་འབད་མི་ཊེ་ནིས་ལྕོགས་གྲུབ་ཡར་རྒྱས་ཀྱི་འགྲན་བསྡུར་ཚུ་བརྩིས་ཏེ་རྒྱལ་སྤྱི་གི་གནས་ཚད་ཁར་ཚར་ཧ་ལམ་ཅིག་ར་དོ་འགྲན་འབད་ནུག། རྟ་མགྲིན་མོ་ར་ད་རེས་སྨན་གཡོགམ་དང་མི་མང་གསོ་བའི་སློབ་ཚོགས་ནང་དཔེ་ཆ་ལྷབ་པའི་བསྒང་ར་ཨིན་མས། ཏེ་མོ་གིས་ལོ་6སྦེ་སྡོད་པའི་སྒང་ལས་ར་ཊེ་ནིས་རྩེད་ནི་གི་འགོ་བཙུགས་ཡོདཔ་ད་འགྲན་བསྡུར་ལས་རིམ་ཚུ་ནང་གྲལ་ཁར་གཏོགས་ཏེ་རྒྱལ་ཡོངས་ཊེ་ནིས་འགྲན་བསྡུར་ཡང་ཚར་གསུམ་མཇུག་བསྡུ་ས་རྒྱལ་ནུག། ན་ཧིང་འགྱོཝ་ད་ཏེ་ང་བཅས་ག་ར་ག་ཅི་ཨིན་ན་མ་ཤེས་པར་ག་དེ་འབད་ན་མ་ཤེས། འགོ་དང་པ་འབད་བའི་སྒང་ལས་ཏེ་ང་བཅས་སེམས་ཁ་ལུ་ཚོར་བ་མ་འདྲཝ་ཅིག་བྱུང་ཡི། ཨིན་འབད་རུང་ད་ཐེངས་གཉིས་པ་འགྱོ་བའི་སྐབས་སུ་ལུ་འབད་བ་ཅིན་ཏེ་ད་ང་རའི་ཁ་ཐུག་ལས་ཏེ་གྲ་སྒྲིག་ཨིན་ཟེར་ཞུ་ནི་ཨིན་ལགས། ནཱ་གཞུང་གི་ཁ་ཐུག་ལས་མ་ཚང་ཚངམ་སྦེ་ང་བཅས་ལུ་ལྷམ་གནང་ག་གནང་། ཏེ་ཟས་ཚོགས་འདི་ཚུ་སྤུས་ཚད་སྦེ་གནང་སྦེ་སྦེ་ང་བཅས་ག་ར་ད་གྲ་སྒྲིག་སྦེ་མར་ལུ་རྐྱབ་ནི་གི་དོན་ལུ་གྲ་སྒྲིག་ཨིན་ཟེར་ཞུ་ནི་ཨིན་ལགས། ཏེ་དུས་ཅི་འབད་བ་ཅིན་ང་བཅས་བཞི་ཆ་ར་གི་ཁ་ཐུག་ལས་ལེགས་ཤོམ་སྦེ་རྐྱབ་ཚུགས་པའི་སྨོན་ལམ་ཨིན་ཟེར་ཞུ་ནི་ཨིན་ལགས། རྩེད་འགྲན་པ་ཚུ་གི་གྲས་ལས་གཞོན་ཤོས་ར་སྐྱེས་ལོ་18ལང་མི་བསྟན་འཛིན་དབང་གསལ་ལྷ་སྒྲོན་ཨིནམ་ད་མོ་ར་ད་རེས་རྒྱལ་འཛིན་མཐོ་རིམ་སློབ་གྲྭ་ནང་རྩིས་རིག་དང་ཚན་རིག་གི་ཆོས་སྦྱང་བའི་བསྒང་ཨིན་མས། མོ་གིས་ཡང་ཧེ་མ་ལས་ར་བལ་པོ་དང་བེང་ཀོག་དེ་ལས་ཕི་ལི་པིནསི་ལུ་ལུང་ཕྱོགས་ཀྱི་འགྲན་བསྡུར་ནང་དོ་འགྲན་འབད་བའི་ཉམས་མྱོང་ཡོདཔ་ཨིན་མས། ན་ཧིང་སློབ་རིམ་12པའི་ཆོས་རྒྱུགས་ཀྱི་སྐོར་ལས་སྦེ་ང་བཅའ་མར་གཏོགས་མ་ཚུགས། དུས་ཅི་འདི་ཆོས་རྒྱུགས་མེདཔ་སྦེ་བཅའ་མར་གཏོགས་ནི་ཐོབ་གོ་སྐབས་སྦེ་ཐོབ་མ་ཚད་འགྱོ་ནི་ཐོབ་སྦེ་ཐོབ་ཅི། ད་ནཱ་ལས་མར་འགྱོ་ཞིནམ་ལས་ལེགས་ཤོམ་སྦེ་རྩེད་ཚུགས་པའི་རེ་བ་དང་སྨོན་ལམ་ཡོད། དེ་དང་འདྲཝ་སྦེ་རྩེད་འགྲན་པ་ཅིག་སྐྱེས་ལོ་24ལང་མི་རྟ་མགྲིན་བུདྡྷ་ཨིནམ་ད་མོ་གིས་ལོ་16ལངམ་ད་ར་ཊེ་ནིས་རྩེད་ནི་གི་འགོ་བཙུགས་ནུག། ད་རེས་རྟ་མགྲིན་མོ་ར་རྒྱལ་སྤྱི་གི་འགྲན་བསྡུར་ནང་འགོ་དང་པ་བཅའ་མར་གཏོགསཔ་ཨིན་རུང་ཉམས་མྱོང་ཚུ་ཐོབ་སྟེ་མོ་རའི་ལྕོགས་གྲུབ་ཡར་རྒྱས་བཏང་ཚུགས་ནི་གི་གོ་སྐབས་ཅིག་ཨིན་མས་ཟེར་བཤད་ཅི། ཏེ་ཁོང་གསུམ་བཟུམ་སྦེ་ར་རྩེད་འགྲན་པ་ཅིག་སྐྱེས་ལོ་26ལང་མི་ཚེ་བརྟན་མཚོ་སྐྱིད་ཨིནམ་ད་མོ་ར་ད་རེས་བེང་ཀོག་ལུ་ལཱ་འབདཝ་ཨིན་པས། མོ་གིས་ལོ་13ལས་ར་ཊེ་ནིས་རྩེད་དེ་ཧེ་མ་འབྲུག་པའི་ཊེ་ནིས་ཀྱི་སློབ་སྟོན་པ་ཇ་ལཱལ་ཕེ་ཐི་དང་གཅིག་ཁར་སྦྱོང་བརྡར་འབད་དེ་འགྲན་བསྡུར་གྱི་ལས་རིམ་ཚུ་ནང་ཡང་དོ་འགྲན་འབད་ནུག། ཏེ་འབྲུག་ཊེ་ནིས་ཚོགས་པ་གིས་འགྲན་བསྡུར་འདི་གི་གདམ་འཐུ་གི་དོན་ལུ་གྲལ་ཁར་གཏོགས་མི་12འོང་ས་ལས་ཁོང་བཞི་གདམ་འཐུ་འབད་ནུག། དེ་གི་ཤུལ་ལས་རྩེད་འགྲན་པ་བཞི་གིས་འགྲན་བསྡུར་གྱི་དོན་ལུ་སྦྱོང་བརྡར་ཉིནམ་རེ་ལུ་ཆུ་ཚོད་བཞི་བཞི་རེ་འབདཝ་ཨིན་པས། ཁོང་བུམོ་12ཀྱི་ནང་ལས་བཙག་འཐུ་རྐྱབ་སྟེ་གི་སྦེ་ཁོང་བུམོ་བཞི་ང་བཅས་བཙག་འཐུ་རྐྱབ་ཅི་ཟེར་ཞུ་ནི་ལགས། གཞན་ང་བཅས་གསུམ་བཏང་ནི་གི་འཆར་གཞི་ཨིན་ལགས། དེ་འབདཝ་ད་ཏེ་ད་རུང་ཕར་ས་གྲོས་ནང་འགྱོ་སྦེ་འབདཝ་ད་ལུ་ཏེ་རི་རྩེ་སྐབས་གསུམ་གྱི་འབདཝ་ད་ལུ་གཅིག་ནདཔ་ཐོན་ནི་སྦེ་འབདཝ་ད་ལུ་ཏེ་ཁོང་ང་བཅས་ནཱ་ལས་ཕར་སབ་སི་ཊི་ཊིའུཊ་བཟུམ་ཅིག་སྦེ་ང་བཅས་ཀྱིས་ཁོང་རྩེད་མ་ཚུགསཔ་བཟུམ་ཅིག་འབད་བ་ཅིན་ནཱ་ལུ་ཚུད་ནི་གི་དོན་ལས་སྦེ་ཨ་ནི་སྦེ་ང་བཅས་ཏེ་སྦྱོང་བརྡར་ཡང་ང་བཅས་མ་བཏུབ་བཏུབ་སྦེ་ད་རེས་ཟླཝ་གསུམ་དེ་ཅིག་སྦྱོང་བརྡར་འབད་དེ་འབད་ཡི། ཏེ་མ་པ་ཏེ་ང་རའི་རེ་བ་ལས་འདི་ཏེ་ཁོང་གིས་ལེགས་ཤོམ་སྦེ་རྩེད་འོང་ནི་གི་ང་རའི་གི་རེ་བ་ཡོད་ལགས། ཏེ་འབྲུག་པའི་སྡེ་ཚན་འདི་གིས་འགྲན་བསྡུར་གྱི་དབྱེ་ཁག་གཉིས་ནང་གྲལ་ཁར་གཏོགས་ནི་ཨིན་པས། ཀརྨ་དབང་འདུས་ཀྱི་གནས་ཚུལ་ལས་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་དགུ་པའི་23གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་གྲང་སེར་ཡང་ཀོ་ཡང་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་ལྷ་གསོལ་གསོལ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་མས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དགུ་པའི་24གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་དམག་དཔོན་གསརཔ་བསྐོ་ནི་དམག་སྦྱོང་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་དང་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། C4CD པླཱས་ཀྱི་ཞབས་ཏོག་འདི་གསོ་བའི་ལྷན་ཁག་གིས་རྫོང་ཁག་ག་ར་ནང་ཕུལ་དོ་ཡོདཔ་ཨིན། ཞབས་ཏོག་འདི་གིས་རང་སོའི་ཨ་ལུ་ཚུ་ཡར་རྒྱས་གོང་འཕེལ་འགྱོ་ནི་ལུ་ཕན་ཐོགས་སྦོམ་སྦེ་ཡོདཔ་ཨིན། C4CD པླཱས་ཟེར་མི་འདི་ག་ཅི་ཨིན་ན། Care for Child Development ཨིན་མས་པ་ལགས། ཏེ་what type of care as a health worker and as a parent we can give to children for the development ཨིན་མས་ལགས། ཏེ་མངམ་ཨེམ་ཕ་སའིཛ་འདི་ང་བཅས་ plays and talks ནང་འབདཝ་མས་ལགས། Through plays and talks ཨ་ནི་ལུ་ཧེལཔ་འབད་བའི་སྐོར་ལས་ཨིན་མས་ལགས། C4CD ཟེར། C4CD པླཱས་ཀྱི་ཞབས་ཏོག་འདི་ག་ཏེ་ལས་ལེན་ཚུགས་ག། ག་གིས་སྤྲོདཔ་ཨིན་ན། དེ་ནམ་ར་སྤྲོད་དོ་ཡོདཔ་སྨོ། ཏེ་ང་བཅས་ནཱ་ལུ་འོངམ་ད་ང་བཅས་ཀྱིས་ཁ་ལེ་ཤ་ར་འབད་འབད་འབད་ནི། གཅིག་འདི་ང་བཅས་ཨིན་ཌི་བི་ཇུ་ཨལ་འབད་བ་ཅིན་ཨའི་དང་ཨ་ལུ་འོངམ་ད་ཡང་ང་བཅས་ཀྱིས་འབད་ནི། ཨིན་ཌི་བི་ཇུ་ཨལ་སེ་ཤཱན་བཟུམ་སྦེ་ར་འབད་ནི། གཅིག་འདི་ང་བཅས་གུ་རུབ་སེ་ཤཱན་སྦེ་ཟླཝ་རེ་ནང་ཨ་རྟག་ར་ང་བཅས་ཀྱི་ནཱ་ལུ་ PHC ནང་འབད་བ་ཅིན་ཟླཝ་རེ་ནང་ཨ་རྟག་ར་ནཱ་སྨན་ཁང་ནང་ར་འབད་ཨིན། དེ་ལས་ ORC ནང་འབད་བ་ཅིན་ཨའུཊ་རིཆ་ཀི་ལི་ནིག་ཟེར་སླབ་སྦེ་ང་བཅས་ར་ཟླཝ་རེ་ནང་ཚར་གཅིག་ཕར་ལུ་གཡུས་ཁ་ལས་ཕར་ ORC ནང་ལས་འགྱོ་སྦེ་ང་བཅས་ཀྱིས་ཟླཝ་རེ་ནང་ཚར་གཅིག་ཀོན་ཌག་འབད་ནི་ཨིན། ང་བཅས་ C4CD སེ་ཤཱན་འདི། དེ་ལས་ཨ་ནཱ་ལུ་ང་བཅས་ཀྱིས་མང་ཤོས་ར་ང་བཅས་ཨའི་དང་ཨ་ལུ་དེ་ལས་ང་བཅས་ཀྱི་ཨ་པ་འདི་ཚུ་ཡང་བཅའ་མར་གཏོགས་སྦེ་འོང་ནི་ཨིན། ཏེ་མང་ཤོས་ར་ཨ་པ་འོངམ་ད་རེ་ཅིག་ཁར་ཨའི་ཡང་གཅིག་ཁར་སྦེ་འོང་ནི། དེ་ལས་ཕམ་རྒན་ཤོས་ཁོ་ར་གི་ཨ་ནི་གི་རེནཌ་པེ་རེནཊསི་འདི་ཚུ་དེ་ལས་རེ་ཅིག་ཁར་ཕེ་མི་ལི་མེམ་བར་མ་པ་ར་མ་ཁོམ་ད་འདི་ཁོ་ར་གི་སྤུན་ཆ་འདི་ཚུ་ཡང་འོང་སྦེ་བཅའ་མར་གཏོགས་ནི་ང་བཅས་ C4CD ནང་། C4CD པླཱས་ཀྱི་ལས་རིམ་འདི་ག་ཅི་སྦེ་ཁག་ཆེཝ་སྨོ། དང་པ་ཅིག་ལུ་ང་བཅས་ར་ཨ་ལུ་གི་ལག་རྩལ་རྐང་ལག་ཡན་ལག་འདི་ཚུ་ལགས་གནམ་མེད་ས་མེད་ཡར་རྒྱས་བཏང་ནི། དེ་ལས་གཉིས་པ་ལུ་ང་བཅས་ར་གི་ཨ་ལུ་བི་རེན་ཌི་ཝེ་ལོབ་མེནཊ་ཟེར་ང་བཅས་རའི་ཨ་ལུ་རིག་པ་གསལ་དྲགས་འགྱོ་ནི་ལགས། རང་གི་ཨ་ལུ་འདི་ཚུ་དང་གཅིག་ཁར་འབྲེལ་བ་ག་དེ་སྦེ་འཐབ་ན། ཨ་ལུ་ལུ་བློ་ག་དེ་སྦེ་སླབ་ན། ག་ཅི་སྟོན་བྱིན་ན། ག་ཅི་འབད་ན་ག་ར་རང་གིས་ཧ་གོ་ཚུགས་པས་ལགས། ཏེ་རང་གིས་ཧ་གོ་ཚུགསཔ་ད་ལུ་རང་གི་ཨ་ལུ་ལུ་སྟོན་ཚུགས་པས་ཟེར་ཞུ་ནི་ལགས། ཏེ་གཞན་མི་ས་གོ་ནང་ལུ་ཕར་འཁྱིད་འབདཝ་ད་ནི་ཨ་ལུ་འདི་གིས་ངོ་ཚ་སྟེ་ཨིན་པས་ཕྱི་ཁར་འཐོན་མི་བཏུབ་ལགས། ཏེ་དེ་ནངས་པ་ཨ་ནི་ C4CD བཅའ་མར་གཏོགས་ད་ལོ་གཉིས་འགྱོཝ་ད་འདི་ཨ་ནེམ་ཅིག་ཡར་རྒྱས་སོ་ཡི། ཁོ་རོགས་དང་གཅིག་ཁར་འབྲེལ་བ་འཐབ། ཏེ་ཁ་ཡར་ལེགས་ཤོམ་སྦེ་བཏང་། ཏེ་རྩེདམོ་རྩེ་ནི་འབད་རུང་ཆ་རོགས་འདི་ཚུ་གཅིག་ཁར་འབད་རུང་འབྲེལ་བ་འཐབ་བཏུབ་ནི་ཡར་རྒྱས་སོ་ཡི། C4CD པླཱས་ཀྱི་ལས་རིམ་འདི་ཨ་ལུ་གསར་སྐྱེས་ལས་ལོ་གསུམ་གྱི་ཨའི་དང་ཨ་པ་དེ་ལས་གཞན་གཅེས་སྐྱོང་པ་ཚུ་གི་དོན་ལུ་ཨིན་མས། ལས་རིམ་འདི་གསོ་བའི་ལས་རོགསཔ་ཚུ་གིས་རང་སོའི་གཞི་རྟེན་སྨན་ཁང་ནང་སྦེ་ཟླཝ་རེ་ནང་ཚར་རེ་འགོ་འདྲེན་འཐབ་དོ་ཡོདཔ་ཨིན་མས། ལས་རིམ་འདི་ནང་འབད་བ་ཅིན་ཁྱེད་ཕམ་ཚུ་གིས་རང་སོའི་ཨ་ལུ་དང་གཅིག་ཁར་རྩེདམོ་རྩེ་ནི་བློ་སླབ་ནི་ཨ་ལུའི་གོ་དོན་ཚུ་ཧ་གོ་སྟེ་ངོས་ལེན་འབད་ནི་དང་ཨ་ལུའི་བྱ་སྤྱོད་ཚུ་བྱམས་པ་དང་བརྩེ་བའི་ཐོག་ལས་སྐྱོང་བཤགས་འཐབ་ནི་ཚུ་ལྷབ་དོ་ཡོདཔ་ཨིན། དེ་གིས་རང་གི་ཨ་ལུ་ཚུ་རིག་པ་ཅན་དང་གཟུགས་ཁམས་སྒྲིང་སྒྲིང་དེ་ལས་བློ་སྤོབས་བཏང་ནི་དང་དགའ་ཏོག་ཏོ་བཟོ་ཐབས་ལུ་རྒྱབ་སྐྱོར་འབད་ཚུགསཔ་ཨིན། C4CD པླཱས་ཀྱི་ལས་རིམ་འདི་ནང་བཅའ་མར་གཏོགས་མི་རྒྱལ་ཁབ་ནང་གཅེས་སྐྱོང་པ་སྟོང་ཕྲག་ལས་བཅད་དེ་ཡོདཔ་ཨིན་པའི་ཁར་ལས་རིམ་འདི་གིས་ཁོང་ར་དང་ཁོང་རའི་ཨ་ལུ་ཚུ་ལུ་ཕན་པ་དང་འགྱུར་བཅོས་ཚུ་མཐོང་ཚུགས་དོ་ཡོདཔ་ལས་བརྟེན་ཏེ་ཨ་ལུ་གསར་སྐྱེས་ལས་ལོ་གསུམ་གྱི་ཕམ་ཚུ་གིས་ལས་རིམ་འདི་ནང་བཅའ་མར་གཏོགས་གནང་ཟེར་ཞུ་ནི། ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་ཟེར་མི་འདི་ག་ཅི་ཨིན་ན། ཞབས་ཏོག་འདི་ག་ཏེ་ལས་ལེན་ཚུགས་ག། ག་གིས་སྤྲོདཔ་ཨིན་ན། དེ་ནམ་དང་ནམ་ར་སྤྲོདཔ་སྨོ། BCDST ཟེར་སི་ཀི་རི་ནིང་འབད་ནི་ཅིག་ཡོད་ལགས། ཨ་ལུ་གི་ལོ་ཚད་དང་འཁྲིལ་སྦེ་ཁོང་ལུ་ལྕོགས་གྲུབ་ག་དེམ་ཅིག་འདུག་ག། ག་དེ་སྦེ་འབད་དོ་ཨིན་ན་ཨ་ལུ་གི། ཏེ་ཨ་ནི་ག་དེམ་ཅིག་ག་དེམ་ཅིག་ལུ་འབདཝ་སྨོ་ཟེར་བ་ཅིན་ལགས། BCDST ཟེར་འདི་སི་ཀི་རི་ནིང་ད་ཨ་ལུ་སྐྱེས་སྦེ་ལོ་གཉིས་དང་ཟླཝ་གཉིས་དང་ཕྱེད་ཀ་ལུ་ལགས། གཅིག་དེ་ལས་གཅིག་འདི་ཟླཝ་གསུམ་དང་ཕྱེད་ཀ། ཏེ་གཅིག་འདི་ཟླཝ་བཞི་དང་ཕྱེད་ཀ། གཅིག་འདི་ཟླཝ་དྲུག་ལུ། ཏེ་གཅིག་ཟླཝ་དགུ་ལུ། དེ་ལས་གཅིག་འདི་ཟླཝ་18ལུ། ཏེ་གཅིག་འདི་ལོ་གཉིས་ལུ། ཏེ་ལོ་གསུམ་ལུ་ལོ་བཞི་ལུ་སྦེ་འབད་དོ་ལགས། ད་དེ་ BCDST ཟེར་ནང་ལས་ག་ཅི་དག་སོངམ་སྨོ་ཟེར་བ་ཅིན་ལགས། ཟླཝ་དྲུག་གི་ཨ་ལུ་ཅིག་འབད་བ་ཅིན་ལགས། ང་བཅས་ཀྱིས་ཨ་ལུ་འདི་ཨུ་ཚུགས་ཆགས་ག་མ་ཆགས་ག་ལགས། དེ་ལས་ཨ་ལུ་འདི་གིས་ག་དེ་སྦེ་འབད་ཚུགས་པས་ག། ཁོང་གིས་རྩེདམོ་རྩེཝ་ད་ག་དེ་སྦེ་འབད་ཚུགས་པས་ན། མིག་ཏོ་བལྟཝ་ད་ག་དེ་སྦེ་བལྟ་ཡི་ན། ཨ་ནི་ཚུ་ག་ར་ང་བཅས་ཀྱིས་སི་ཀི་རི་ནིང་འབད་ནི་ཡོད་ཟེར་ཞུ་དོ་ལགས། དེ་ནམ་དང་ནམ་འབདཝ་སྨོ་ཟེར་བ་ཅིན་ཁོང་ར་གི་ཀི་ལི་ནིཀ་ནང་ནཱ་རེ་སྐབས་ནཱ་ཁབ་རྐྱབ་པར་འོང་། རེ་སྐབས་སྨན་རེ་ལེན་པར་འོང་། ཁོང་ར་ད་རིས་ཀྱི་ནཱ་ MCH གི་བཀའ་ཤེ་ཌུལ་དང་འཁྲིལ་སྦེ་ད་ཨ་ལུ་ལོ་གཅིག་གི་འགོ་མཇུག་འདི་ང་བཅས་ནཱ་ད་རིས་བཞིན་དུ་ཟླཝ་རེ་ཚར་རེ་འོང་དགོ་ལགས། ཏེ་ལོ་གཅིག་ཕྱེད་ཕྱེད་ལས་སུ་འདི་ཟླཝ་གསུམ་གསུམ་གྱི་བར་ན་ཚར་རེ་ནཱ་འོང་དགོ་ལགས། ད་ཨ་ནི་འབདཝ་ད་ང་བཅས་ཁོང་སི་ཀི་རི་ནིང་འབད་ནི་ཡོད་ལགས། ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་གི་ལས་རིམ་འདི་ག་ཅི་སྦེ་ཁག་ཆེཝ་སྨོ། ཏེ་ཨ་ནི་གི་ཁྱད་པར་ག་ཅི་སྟོནམ་སྨོ་ཟེར་བ་ཅིན་ཧེ་མ་འབད་བ་ཅིན་ང་བཅས་ཀྱིས་སི་ཀི་རི་ནིང་ཨ་ནི་ཚུ་གནམ་མེད་ས་མེད་འབད་ནི་མེད་ལགས། ད་ད་རེས་ནངས་པ་རུ་C4CD པླཱས་ཀྱི་བུཀ་དང་གའིཌ་དང་འཁྲིལ་སྦེ་སི་ཀི་རིན་འབད་ནི་གི་ཨ་ནི་ཅིག་བཟོ་བ་ཅིན་ལས་ལགས་ང་བཅས་ཀྱིས་འབདཝ་ད་གནམ་མེད་ས་མེད་ཁྱད་པར་འདུག་ལགས། ལོ་གཉིས་གསུམ་ལང་རུང་ཨ་ལུ་བློ་སླབ་མ་ཚུགས་པར་སྡོདཔ་མས་པ་ལགས། ཨ་ནི་བཟུམ་གྱི་འབདཝ་ད་ཨ་ནི་ག་ར་དྲག་སོང་མས་ཟེར་ཞུ་དོ་ལགས། SHG སྦེ་མགུ་ཏོ་ཨ་ཙི་ཐུ་སུ་སྦེ་ལགས་ཐུ་ནི་རེ་ལགས། ཧེ་མ་ཅིག་ཏེ་ར་ཏེ་སྦེ་ལགས། ཧེ་མ་འབད་བ་ཅིན་ཨ་ནི་ཧོམ་ཅིག་ཨ་ནི་ཡར་ལོང་ལུ་བཏགས་གེ་སྦེ་ལགས། རྐངམ་དང་ལགཔ་སྦེ་ཨ་ཙི་སྤང་མ་ལགས། ཧེ་མ་སྦེ་སྤང་ནི་ར་མེད་ལགས། ད་རྐངམ་དང་ལགཔ་སི་དོ་སི་དོ་ཏི་སུ་སེབ་དེ་སྦེ་ལགས། लागि उनीहरूको आन्सरमा राम्रो जाँदैछ, हैन? अब यसै राम्रो जाँदैछ भने चाहिँ, किनभने तपाईँले खेल्दैछ नि घरमा, हैन? अहिले भन्दैछ, तपाईँसँग नानीसँग खेलेर बोल्दैछ भने हो, त्यस्तो चाहिँ जहिले पनि अब यहाँदेखि चाहिँ कन्टिन्युस गर्नुहोस् ल तपाईँले। རང་གི་ཨ་ལུ་ཚུ་ཕོཝ་རྒྱགས་པའི་སྐབས་ལུ་རང་སོའི་ཨ་ལུའི་ལོ་ཚད་དང་འཁྲིལ་འཁྲིལཝ་གི་གོང་འཕེལ་ཚུ་འགྱོ་ཚུགས་དགོཔ་ཨིན། དེ་ཚུ་ཤེས་ནིའི་དོན་ལས་ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་ཚུ་གསོ་བའི་ལས་རོགསཔ་ཚུ་གིས་རང་སོའི་གཞི་རྟེན་སྨན་ཁང་ཚུ་ནང་ཟླ་རིམ་བཞིན་དུ་ཕུལ་དོ་ཡོདཔ་ཨིན། ལས་རིམ་འདི་ནང་གསོ་བའི་ལས་རོགསཔ་ཚུ་གིས་ཨ་ལུ་དང་གཅིག་ཁར་རྩེདམོ་གི་ཐོག་ལས་རང་གི་ཨ་ལུ་ཚུ་གོང་འཕེལ་གཏང་ཐབས་ཀྱི་དོན་ལུ་ཕན་ཐོགསཔ་ཨིན། ལས་རིམ་འདི་གིས་རང་གི་ཨ་ལུ་ལུ་དབང་པོ་དང་ཡན་ལག་ལུ་སྐྱོན་ཡོད་ག་མེད་ག་ཤེས་ཚུགསཔ་ལས་འདི་ལུ་དུས་ཚོད་ཁར་བཅོས་ཐབས་འབད་ཚུགས་པའི་ཕན་པ་ཡོདཔ་ལས་ཨ་ལུ་གཅེས་སྐྱོང་པ་ཚུ་གིས་ཞབས་ཏོག་ག་དེ་དྲག་དྲག་ལེན་གནང་ཟེར་ཞུ་ནི། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ང་བཅས་ཆོས་དང་འབྲེལ་བའི་གི་ལས་རིམ་ཅིག་གདམ་ཁ་རྐྱབ་སྟེ་གི་སྦེ་ཏེ་ལས་རིམ་འདི་ཕུལ་ནི་གི་དོན་ལུ་གྲ་སྒྲིག་ཞུ་སྟེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ད་ད་རིས་ང་བཅས་ར་གི་རྒྱལ་ཁབ་ནང་ལུ་མི་སྡེ་གི་སྟབས་མ་བདེཝ་དཔེ་འབད་བ་ཅིན་ཏེ་རང་སྲོག་བཅད་ནི་ཏེ་གཞན་སྲོག་བཅད་ནི་དེ་བཟུམ་སྦེ་སྨྱོ་རྫས་ལོག་སྤྱོད་འབད་ནི་གཅིག་གཅིག་མགུ་སྐོར་རྐྱབ་མི་མང་སུ་མང་སུ་སྦེ་ཐོན་འབདཝ་ད་ལུ་ཐོནམ་ཨིན་པས་ཟེར་ཞུ་ནི། ཨིན་ཏེ་གི་སྦེ་འབད་རུང་ང་བཅས་ར་གི་རྒྱལ་ཁབ་འདི་དང་པ་ཅིག་ནང་པ་སངས་རྒྱས་པའི་གི་རྒྱལ་ཁབ་ནང་པ་ཆོས་ལྡན་གྱི་རྒྱལ་ཁབ་ཅིག་ཨིན་པ་གིས་མ་ཚད་ཆོས་སྲིད་གཉིས་ཀྱི་སྒོ་ལས་ཆབ་སྲིད་འཛིན་སྐྱོང་འཐབ་མི་གི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་མི་སྡེ་གི་དཀའ་ངལ་འདི་ཚུ་སེལ་ནི་ནང་ལུ་དམ་པའི་ཆོས་ཀྱི་ཁ་ཐུག་ལས་བསླབ་བྱ་དང་ལམ་སྟོན་འདི་ཚུ་ཞུ་ནི་འདི་ཁྱད་དུ་འཕགས་པའི་གི་ཐབས་ལམ་བཟང་ཤོས་དྲག་ཤོས་ཅིག་སྦེ་བརྩིཝ་ཨིན་པས་ཟེར་ཞུ་ནི། དེ་ཚུ་མཁས་མཆོག་ཚུ་གིས་དེ་སྦེ་གསུངམ་ལས་བརྟེན་ཏེ་གི་སྦེ་གཞི་འདི་གུ་བཟུང་སྟེ་གི་སྦེ་ད་རིས་ཆོས་ཀྱི་ཁ་ཐུག་ལས་ཏེ་དམ་ཆོས་ཡིད་བཞིན་ནོར་བུའི་གི་བསླབ་བྱ་དང་ལམ་སྟོན་གནང་ནི་གི་དོན་ལུ་ང་ར་གི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་རྒྱལ་སྲས་མཆོག་སྤྲུལ་རིན་པོ་ཆེ་ནཱ་བཞུགས་ཏེ་གི་སྦེ་ཡོད་ལགས། རིན་པོ་ཆེ་གིས་ད་རིས་དུས་ཚོད་བཏོན་དེ་བཟུམ་མའི་གི་གོ་སྐབས་བཟོ་གནང་མི་ལུ་ཧིང་ལས་ར་བཀའ་དྲིན་ཆེ་བྱོན་པ་ལེགས་སོ་ཟེར་ཞུ་ནི་ལགས། ད་དང་པ་ར་ཆོས་ཀྱི་ཁ་ཐུག་གི་ལོ་རྒྱུས་སྦེ་འགོ་བཙུགས་འབདཝ་ད་དང་པ་ར་ལས་རྒྱུ་འབྲས་ཀྱི་ངོ་སྤྲོད་ཅིག་ལས་སྦེ་འགོ་བཙུགས་དགོ་འདྲས་ཟེར་རིན་པོ་ཆེ། ལགས་ལགས། ད་ད་ལྟོ་ང་བཅས་ར་འབྲུག་རྒྱང་བསྒྲགས་ཀྱི་ལས་རིམ་གྱི་ཁ་ཐུག་ལས་སྦེ་ཏེ་རྒྱང་མཐོང་གི་ཏེ་ལས་རིམ་གཟིགས་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ཅི་ཁ་ཏེ་ད་ནཱ་ལུ་སྦེ་གི་ཁ་ཐུག་ལས་ཏེ་ང་ལུ་དེ་བཟུམ་གྱི་གོ་སྐབས་གནང་སྦེ་ང་བཅས་ར་གི་ཏེ་ཤེསཔ་སྐྱོ་བོ་མེད་དེ་འབད་ས་ཅིག་རུང་ཏེ་ང་བཅས་ར་བླམ་ཆོསཔ་ཅིག་འབད་ནི་འདི་གིས་ཆོས་ཀྱི་གོ་བ་བརྡ་སྤྲོད་ཀྱི་འགན་ཁུར་འདི་ང་བཅས་ར་ལུ་ཕོགཔ་ཨིན་པས། ཏེ་དེ་འབད་ནི་འདི་གིས་དེ་བཟུམ་གྱི་གོ་སྐབས་གནང་མི་འདི་ལུ་ཧིང་གི་གཏིང་ལས་ར་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ད་སྤྱིར་བཏང་ད་ལྟོ་ནཱ་ལས་གསུངས་དོ་བཟུམ་སྦེ་ང་བཅས་ར་གི་འབྲུག་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཅིག་སྦེ་འབྲུག་པའི་མི་སེར་ག་ར་ཆོས་ལུ་དད་པ་ཡོད་མི་ཅིག་དང་ཆོས་སེམས་ཅན་གྱི་མི་སེར་ཙང་ཙང་སྦེ་འབདཝ་ད་ལུ་ད་དེ་ནང་ལུ་དང་པ་ར་ལས་རྒྱུ་འབྲས་ཀྱི་ཁ་ཐུག་ལས་སྦེ་གོ་བ་བརྡ་སྤྲོད་ཟེར་གསུངམ་ཨིན་པས། ད་ཨ་ནི་འབདཝ་ད་ད་སྤྱིར་བཏང་སྔོན་བྱོན་རྒྱལ་བ་གོངམ་འདི་ཚུ་གིས་ག་ཅི་གསུངས་ནུག་ཟེར་བ་ཅིན་ལས་འབྲས་བསླུ་བ་མེད་པ་འདི་ཐམས་ཅད་མཁྱེན་པའི་ཁྱད་ཆོས་ཨིན་ཟེར། ལས་རྒྱུ་འབྲས་འདི་ལུ་བསླུ་བ་མེད་ཟེར། ཨ་ནི་ལས་རྒྱུ་འབྲས་བསླུ་བ་མེད་མི་འདི་ག་གིས་གསུངས་གསུངསམ་སྨོ་ཟེརཝ་ད་མ་གཞི་ཡོད་ནི་གི་འདི་ཧེ་མ་ལས་ར་མི་གཅིག་གིས་གསརཔ་བཟོ་བཟོཝ་མེན་ཟེར་མས་པ་ལགས། ཁོ་རང་བཞིན་གྱིས་ར་གྲུབ་སྟེ་འོང་མི་གི་ཆོས་ཅིག་ཨིན་ཟེར། ཨིན་ས་ཅིག་རུང་ཨ་ནི་སྦེ་ཨིན་ཨ་ནི་སྦེ་ཨིན་ཟེར་གོ་བ་བརྡ་སྤྲོད་འབད་མི་ཅིག་དགོ་པས་པ་ལགས། ཨ་ནི་འབདཝ་ད་འཇིག་རྟེན་འཛམ་བུ་གླིང་འདི་ནང་ལུ་ཨ་ནི་ལས་རྒྱུ་འབྲས་ཀྱི་སྐོར་ལས་ངོ་སྤྲོད་འགོ་དང་པ་གོ་བ་བརྡ་སྤྲོད་འབད་མི་འདི་ག་སྨོ་ཟེརཝ་ད་བདག་ཅག་གི་སྟོན་པ་སངས་རྒྱས་བཅོམ་ལྡན་འདས་ཨིན་ཟེར། ཨ་ནི་འབད་ནི་འདི་གིས་ འཇིག་རྟེན་གྱི་ཁམས་ནང་ལུ་སྟོན་པ་ཏེ་ཆོས་ལུགས་འདྲ་མིན་སྣ་ཚོགས་ལེ་ཤ་ཡོད། ཆོས་ལུགས་འདྲ་མིན་སྣ་ཚོགས་ལེ་ཤ་ཡོདཔ་ལས་བརྟེན་ཏེ་དེ་གིས་ཏེ་སྟོན་པ་མ་འདྲཝ་ལེ་ཤ་ཡོད། ཡོད་པའི་ནང་ལས་ང་བཅས་ཀྱི་ཐམས་ཅད་མཁྱེན་པ་ཟེར་མི་འདི་ད་ནང་པ་སངས་རྒྱས་པའི་གི་སྟོན་པ་འདི་ཨིན་པས། ཁོ་གི་ལུགས་ལུ་ཨིན་པ་ཅིན་གཞན་ལུ་མེད་པའི་ཁྱད་ཆོས་འདི་ག་ཅི་སྨོ་ཟེརཝ་ད་ལུ་ལས་རྒྱུ་འབྲས་བསླུ་བ་མེད་མི་འདི་ཨིན་ཟེར། ད་ལས་རྒྱུ་འབྲས་ཟེར་མི་འདི་ག་བཟུམ་ཅིག་སྨོ་ཟེར་བ་ཅིན་ལས་ཟེར་མི་འདི་ད་ང་བཅས་ར་གིས་ལཱ་འབད་མི་ཅིག་ལུ་ལས་ཟེར་སླབ་ཨིན་ལགས། ད་མནོ་བསམ་བཏང་སྟེ་འབད་ས་ཅིག་རུང་འདྲ། དེ་ལས་ང་བཅས་ར་གིས་ད་ལཱ་ངོ་མ་སྦེ་ད་ལུས་དང་ངག་གི་ཁ་ཐུག་ལས་འབད་རུང་འདྲ། མདོར་ན་ལུ་ལུས་ངག་ཡིད་གསུམ་ག་ཅི་ཁ་ཐུག་ལས་ཨིན་རུང་ཨ་ནི་སྦེ་འབད་ནི་ཨ་ནི་སྦེ་འབད་ནི་ཟེར་མི་གི་འཆར་གཞི་བརྩམ་མི་ལཱ་ངོ་མ་འབད་མི་ག་ར་ལུ་ལས་ཟེར་སླབ་འོང་ལགས། ད་ཨ་ནི་ལཱ་འདི་ལུ་འབད་དེ་གིས་སྦེ་འགྱོཝ་ད་ལུ་ད་ལཱ་འདི་ནམ་ར་འབད་ས་ཅིག་རུང་ང་བཅས་ཀྱིས་ལཱ་ལེགས་ཤོམ་ཅིག་འབད་དགོ་རུང་འདྲ། བྱང་ཉེས་ཅིག་འབད་དགོ་རུང་འདྲ། ལཱ་འབད་དགོ་མི་གི་དོན་དག་ངོ་མ་འདི་ག་ཅི་སྨོ་ལགས། གྲུབ་འབྲས་ཅིག་ཐོན་ནི་གི་དོན་ལུ་འབད་དོ་བ་ལགས། ད་ཨ་ནི་ཧེ་མ་ལཱ་ཅིག་འབད་དེ་ལས་བརྟེན་ཏེ་གིས་སྦེ་གྲུབ་འབྲས་ཅིག་ཐོན་འོངམ་ད་ལུ་ལས་རྒྱུ་འབྲས་ཟེར། རྒྱུ་གང་བསགས་ཀྱི་འབྲས་བུ་ཅིག་སྨིན་ཏེ་གིས་སྦེ་འོངམ་ད་ལུ་ཨ་ནི་ལུ་ལས་རྒྱུ་འབྲས་ཟེར་སླབ་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གི་སངས་རྒྱས་བཅོམ་ལྡན་འདས་ཀྱིས་ཏེ་ལས་རྒྱུ་འབྲས་ཟེར་མི་འདི་ག་བཟུམ་ཅིག་ལུ་གསུངས་བཞག་ནུག་ཟེརཝ་ད་ལུ་ག་དེམ་ཅིག་སྦེ་ང་བཅས་ར་ཆ་ཁྱབ་ཀྱིས་མནོ་བསམ་ལེགས་ཤོམ་ཅིག་བཏང་། གཞན་ལུ་ཕན་ཐོགས་པའི་གི་ལཱ་ཅིག་འབད་འབད་ཡར་སོངམ་འདྲཝ་ཅིག་འབད་བ་ཅིན་འབྲས་བུ་འདི་དེ་དང་བསྟུན་ཏེ་སྦེ་གི་རང་ལུ་ལེགས་ཤོམ་ཅིག་སྨིན་ཏེ་གིས་སྦེ་ཐོན་འོང་ཟེར། ཨ་ནི་ལུ་དཀར་པོ་དགེ་བ་ལུ་བརྟེན་ཞིནམ་ལས་འབྲས་བུ་བདེ་བ་ཟེར་མི་འདི་ཨིན་ཟེར། ག་དེམ་ཅིག་སྦེ་རང་གིས་རོགས་ལུ་གནོད་པའི་གི་བསམ་པ་ཅིག་འཆང་། རོགས་ལུ་གནོད་པའི་གི་ལཱ་ཅིག་འབད། རོགས་ལུ་མ་བཏུབ་པའི་གི་ལཱ་ཅིག་འབད་འབད་ཡར་སོངམ་འདྲཝ་ཅིག་འབད་བ་ཅིན་རྒྱུ་འདི་ལཱ་འདི་ཨ་ནི་སྦེ་འགྱོཝ་ད་ལུ་རྒྱུ་མཐའ་མཇུག་གི་གྲུབ་འབྲས་འདི་ག་ཅི་ཐོན་འོང་ཟེརཝ་ད་ལུ་རང་ལུ་མ་བཏུབ་ཅིག་ཁོ་ཐོན་འོང་ཟེར། ཨ་ནི་ལུ་རྒྱུ་སྡུག་བསྔལ་ག་ཅི་ལོ་རྒྱུ་སྡིག་པ་སྒྲུབ་པ་ལས་བརྟེན་ཏེ་གིས་སྦེ་འབྲས་བུ་སྡུག་བསྔལ་འབྱུངམ་ཨིན་ཟེར་མི་འདི་ཨ་ནི་ཨིན་ཟེར། ད་ལས་རྒྱུ་འབྲས་ཟེར་མི་འདི་ར་གཙོ་བོ་ངོ་མ་འདི་ར་ད་ཨ་ནི་རྒྱུ་ག་ཅི་བཏབ་ཅི་ག་རྒྱུ་ག་ཅི་སྒྲུབ་ཅི་ག་ཨ་ནི་ལུ་བརྟེན་པའི་གི་འབྲས་བུ་སྨིན་འོང་མི་ཅིག་ལུ་ཏེ་ལས་རྒྱུ་འབྲས་ཟེར། ད་དཔེ་བཟུམ་ཅིག་འབད་བ་ཅིན་ང་བཅས་ཀྱིས་སོན་བཏབ་པའི་གི་སྐབས་ལུ་ལགས། སོན་ཅིག་བཏབ་པའི་གི་སྐབས་ལུ་མ་སོན་འདི་དཀར་གྱི་སོན་བཏབ་བཏབཔ་ཨིན་པ་ཅིན་རྒྱུ་ཤུལ་མ་ཡར་ལུ་ཚོགས་ཏེ་འོངམ་ད་དཀར་སྦེ་ར་ཚོགས་ཏེ་འོང་ཟེར་མས་པ། མ་སོན་འདི་ཤིང་འབྲས་ཅིག་གི་རྐྱངམ་ཅིག་བཙུགས་སོན་ཅིག་བཏབ་དེ་ལས་རྐྱངམ་ཅིག་ཚོགས་ཏེ་གིས་སྦེ་ཨིནམ་འདྲཝ་ཅིག་འབད་བ་ཅིན་ལོག་ཤུལ་མ་རྒྱུ་མཐའ་མཇུག་ལུ་ཤིང་འབྲས་འདི་ར་ཚོགས་ཏེ་འོང་ཟེར། ང་བཅས་ཀྱིས་ནཱ་ལུ་སོན་འདི་བཏབ་པའི་སྐབས་ལུ་དཀར་གྱི་སོན་བཏབ་ལོག་ཤུལ་མ་འབྲས་བུ་འདི་ནཱ་གི་སོན་ཅིག་རེ་བ་བསྐྱེད་པ་ཅིན་བཏུབ་ག་ཟེར་བ་ཅིན་མི་བཏུབ་ཟེར། ག་ཅི་སྨོ་ཟེར་བ་ཅིན་གྲུབ་འབྲས་འདི་ག་ཅི་ཐོན་འོང་ག་ཟེར་མི་འདི་རྒྱུ་སོན་བཏབ་པའི་སྒང་ལས་ང་བཅས་མནོ་བསམ་བཏང་དགོ་ལགས། ཨ་ནི་རྒྱུ་སོན་བཏབ་པའི་སྒང་ལས་ང་བཅས་ཀྱིས་མནོ་བསམ་བཏང་ཞིནམ་ལས་ཨ་ནི་དང་བསྟུན་ཏེ་སྦེ་གི་གྲུབ་འབྲས་འདི་རེ་བ་བསྐྱེད་སྦེ་སོན་འདི་ཨ་ནི་བཏབ་དགོ་པས་ལགས། ཨ་ནི་ཅོག་ར་འཐདཔ་སྦེ་ད་ལྟོ་ང་བཅས་ཀྱིས་ལཱ་ག་ཅི་བཟུམ་ཅིག་འབད་ས་ཅིག་རུང་ལུས་ཀྱི་ཁ་ཐུག་ལས་ལཱ་འབད་རུང་ངག་གི་ཁ་ཐུག་ལས་བློ་ཅིག་སླབ་རུང་སེམས་ཀྱི་ཁ་ཐུག་ལས་མནོ་བསམ་ཅིག་བཏང་རུང་ད་ག་ཅི་འབད་རུང་ག་ར་ལུས་ངག་ཡིད་གསུམ་གྱི་ལཱ་ཨིན་མས་པ་ལགས། ད་ཨ་ནི་ལཱ་འབདཝ་ད་ལུ་ལཱ་འདི་མ་འབདཝ་གི་ཧེ་མ་ང་བཅས་ཀྱིས་དེ་གི་གྲུབ་འབྲས་འདི་ག་བཟུམ་ཅིག་ཐོན་འོང་ག་ཟེར་མི་འདི་རང་གིས་བལྟ་དགོ་ལགས། དེ་གི་གྲུབ་འབྲས་འདི་རང་ལུ་མ་བཏུབ་ཅིག་འཁོར་ནི་མས་ག་རང་ལུ་ལེགས་ཤོམ་ཅིག་འོང་ནི་མས་ག་ཟེར། རང་ལུ་ལེགས་ཤོམ་ཟེརཝ་ད་རོགས་ལུ་གནོད་ཞིནམ་ལས་རང་ལུ་ལེགས་ཤོམ་འོང་མི་འདི་མེན་ལགས། རོགས་ལུ་ཕན་ཞིནམ་ལས་དེ་གི་གྲུབ་འབྲས་རང་ལུ་ལེགས་ཤོམ་སྦེ་སྨིན་འོང་མི་འདི་ཨིན་ལགས། ཨ་ནི་ཅིག་ཏེ་འོང་ནི་མས་ག་ཟེར་རང་གིས་ང་བཅས་ར་གིས་ལེགས་ཤོམ་སྦེ་བལྟ། ཨ་ནི་ལུ་ཡིད་ཆེས་བསྐྱེད་སྦེ་སྦེ་འགྱོ་འགྱོཝ་ཅིག་འབད་བ་ཅིན་ད་ཨ་ནི་གིས་ང་བཅས་ར་གི་ལས་རྒྱུ་འབྲས་ལུ་བརྩི་མཐོང་ཟེར་མི་འདི་ཨ་ནི་མས་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་སྐྱེས་མི་གི་མི་སེར་ག་ར་གིས་ལས་རྒྱུ་འབྲས་ཟེར་མི་འདི་མ་མཁྱེན་མི་འདི་ག་ཡང་མེད་ལགས། ལས་རྒྱུ་འབྲས་ཟེར་མི་འདི་ཡོད་ཟེར་ག་གིས་མཁྱེན་ལགས། ལས་རྒྱུ་འབྲས་ཟེར་མི་ཅིག་ག་གིས་མཁྱེན། དེ་འབདཝ་ད་ཨ་ནི་སེམས་ཁར་བཞག་སྟེ་གིས་སྦེ་ལག་ལེན་འཐབ་ནི་ནང་ལུ་དཀའ་ངལ་འདི་ཨ་ནི་ཁར་ལུ་ཐོན་འོང་མི་ཨིན་པས་ལགས། ད་དེ་ཐོན་འོང་མི་འདི་ག་ཅི་ལས་བརྟེན་ཏེ་སྨོ་ཟེར་བ་ཅིན་འབད་བ་ཅིན་དང་པ་འདི་འདི་ཅིག་ར་ང་བཅས་ར་གི་སེམས་འདི་ལང་ཤོར་འགྱོ་སྦེ་ཏེ་ཕར་ལུ་ལེགས་ཤོམ་སྦེ་ལེགས་བཅོས་འབད་མ་ཚུགས་པའི་གི་སྐྱོན་ར་ཨིན་པས། ད་དེ་འདི་ང་བཅས་ར་གིས་ཏེ་རང་གིས་ར་ལེགས་བཅོས་འབད་དགོ་པའི་གདོང་ཁ་ཨིན་པས། དེ་འབདཝ་ད་གཅིག་འདི་ག་ཅི་ལས་ཐོན་འོང་དེ་ཟེརཝ་ད་ང་བཅས་མི་གིས་མནོཝ་མས་པ་ལགས། ང་བཅས་ཀྱིས་ག་དེམ་ཅིག་སྦྱིན་པ་བཏང་སྟེ་འབད་ཟེར་རུང་ར་ང་བཅས་ལུ་ལོངས་སྤྱོད་འོང་ནི་མིན་ནུག་ཟེར། རོགས་ལ་ལུ་ཅིག་ག་ཅི་མ་འབད་དེ་འབད་རུང་དགའ་ཏོག་ཏོ་སྐྱིད་ཏོང་ཏོ་སྡོདཔ་མས། ང་བཅས་ཉིནམ་ད་རེས་ནངས་པ་མེན་ཆོས་སྒྲུབ་སྟེ་འབད་ཟེར། དེ་འབདཝ་ད་གཟུགས་ལུ་ཁོ་ནི་ན་ཚ་ཅིག་དང་སྟབས་མ་བདེཝ་ཅིག་ལས་ཀྱི་ཁོ་ནི་མིན་ནུག། རོགས་ལ་ལུ་ཅིག་སྡིག་པའི་གི་ལཱ་ར་འབད་དེ་འབད་དོ་རུང་ཚེ་གང་ན་ནི་ཟེར་བའི་མེད་ཚ་ནི་ཟེར་བའི་མེད་པའི་སྐྱིད་ཏོང་ཏོ་སྦེ་སྡོད་མི་འདུག་ཟེར། ལས་རྒྱུ་འབྲས་འདི་མི་བདེན་མས་ཟེར། འདི་མེན་ཟེར་ཞུ་ནི། ལས་རྒྱུ་འབྲས་འདི་གི་འབྲས་བུ་སྨིན་ཟེརཝ་ད་ལུ་རྒྱུ་ཅིག་འབད་སྦེ་དེ་ལས་བརྟེན་ཞིནམ་ལས་ང་བཅས་ར་ལུ་འབྲས་བུ་མྱོང་ཟེརཝ་ད་ལུ་མྱོང་ཐངས་འདི་ལུ་ཁག་གསུམ་ཡོད་ཟེར་ཞུ་ནི། ཁག་གསུམ་འདི་ག་ཅི་སྨོ་ཟེར་བ་ཅིན་མཐོང་ཆོས་མྱོང་འགྱུར་ཟེར་མི་ཅིག་ཡོད་ལགས། སྐྱེས་ནས་མྱོང་འགྱུར་ཟེར་མི་ཅིག་ཡོད་ལགས། ལན་གྲངས་གཞན་ལ་མྱོང་འགྱུར་ཟེར། ད་ང་དཔེ་ཆ་ནང་ལས་ཨ་ནི་བཤདཔ་མས་པ་ལགས། ད་ཨ་ནི་འབདཝ་ད་མཐོང་ཆོས་མྱོང་འགྱུར་ཟེར་མི་འདི་ད་ལྟོ་ར་ང་བཅས་ཀྱི་མིག་གིས་མཐོང་ས་ར་མྱོང་མི་འདི་ལུ་མཐོང་ཆོས་མྱོང་འགྱུར་ཟེར། དེ་ལས་སྐྱེས་ནས་མྱོང་འགྱུར་ཟེར་མི་འདི་ད་ཚེ་འདི་ལུ་མ་མྱོང་མ་དེ་གི་ཚེ་ཤུལ་མ་བཟུམ་ཅིག་ལུ་མྱོང་མི་འདི། ལན་གྲངས་གཞན་ལ་མྱོང་འགྱུར་ཟེར་ག་ལས་དོ་རུང་ཚེ་ཤུལ་མ་གི་ཤུལ་མ་ཚེ་རབས་ཀྱི་ལེ་ཤ་གི་རྒྱབ་ལས་མྱོང་མི་འདི་ཁྱད་པར་ཨ་ནི་ཡོད་པས་ལགས། ད་དེ་དཔེ་བཟུམ་ཅིག་གི་ཐོག་ལས་ཞུ་གེ་ལགས། ང་བཅས་ར་གི་ཡིད་ཆེས་བསྐྱེད་ཚུགས་ནི་གི་དོན་ལུ་དཔེ་ཅིག་གི་ཐོག་ལས་ཞུ་བ་ཅིན་ང་བཅས་ཀྱིས་དཔེར་ན་ལུ་རང་གི་གཟུགས་ལུ་མ་འཕྲོད་པའི་བཞེས་སྒོ་ཅིག་ཟཝ་མས་ལགས། གཟུགས་ལུ་མ་འཕྲོད་པའི་བཞེས་སྒོ་ཅིག་ཟ་སྦེ་སྦེ་རྒྱུ་འདི་གཟུགས་ལུ་མ་འཕྲོད་པའི་བཞེས་སྒོ་ཅིག་ཟཝ་ད་ལུ་འབྲས་བུ་འདི་ག་ཅི་སྨིན་འོང་ལགས། གཟུགས་མ་བདེ་མི་འདི་འབད་དོ་བ་ལགས། གཟུགས་ལུ་ནད་གཞི་འཁོར་ནི་འདི་འབད་དོ་བ་ལགས། ད་ཨ་ནི་ལུ་ཟས་འདི་ཟ་ཞིནམ་ལས་བཞེས་སྒོ་ཅིག་ཟ་ཞིནམ་ལས་རང་གི་གཟུགས་ཁ་ལུ་ནད་གཞི་འཁོར་མི་འདི་ལུ་འཁོར་ཐབས་མ་འདྲཝ་ཡོད་པ་ལགས། ད་ལྟོ་ད་དྲོ་པ་བཟུམ་ཅིག་ཁར་ཟ་ད་རིས་ཕྱི་རུ་བཟུམ་ཅིག་ལས་ན་ནི་ཅིག། ད་སྤྲོ་པ་བཟུམ་ཅིག་ཁར་ཟ་བཞེས་སྒོ་འདི་ན་བ་བཟུམ་ན་ས་བཟུམ་ཅིག་ཁར་ན་ནི་ཅིག། ཡང་ན་ཅིན་དུས་ཅི་བཟུམ་ཅིག་ཁར་ཟ་སྦེ་དེ་གི་གྲུབ་འབྲས་འདི་ཡང་ཅིན་ད་རེས་བཟུམ་ཅིག་ཁར་ཟ་ན་བ་ན་ས་ཟླཝ་གཅིག་གཉིས་ཅིག་གི་རྒྱབ་ལས་སྦེ་གོ་ལེ་གོ་ལེ་སྦེ་ང་བཅས་ར་གི་གཟུགས་པོ་ཤེས་ཞིནམ་ལས་གྲུབ་འབྲས་འདི་ཨ་ནི་ཁར་ཐོན་ནི་ཅིག། ཏེ་ང་བཅས་ར་གིས་ཨ་ནི་བཞེས་སྒོ་ཅིག་ཨ་ནི་བཟུམ་ཅིག་ཟ་སྟེ་འབད་རུང་ང་བཅས་ར་གཟུགས་ཁར་མ་འཕྲོདཔ་ཨིན། ང་བཅས་ར་གིས་ག་ར་གིས་ཤེས་ཏེ་འབདཝ་ད་མ་འཕྲོདཔ་གི་གནས་སྟངས་ཏོག་ཏོ་ལུ་ཨ་ནི་བཟུམ་གྱི་ཁྱད་པར་ཡོད། སྨན་བཟུམ་ཅིག་འབད་རུང་དེ་སྦེ་ཨིན། སྨན་འདི་ཟ་བའི་སྐབས་ལུ་འབད་ས་ཅིག་རུང་དྲོ་པ་ཟ་ཕྱི་རུ་ར་དྲག་མི་ཅིག། ལ་ལུ་ཅིག་དྲོ་པ་ཟ་ནངས་པ་བཟུམ་ཅིག་ཁར་དྲག་མི་ཅིག། ལ་ལུ་ཅིག་ཉིནམ་དག་པ་ཅིག་གི་རྒྱབ་ལས་གོ་ལེ་སྦེ་དྲག་མི་ཅིག། ད་ཨ་ནི་ང་བཅས་ར་གིས་རྒྱུ་འདི་ག་དེ་སྦེ་ཟ་སྟེ་འབད་ས་ཅིག་རུང་གྲུབ་འབྲས་འདི་ཐོནམ་ད་ལུ་ད་ཨ་ནི་དུས་ཚོད་ཀྱི་ཁྱད་པར་ཡོདཔ་ལགས། ཨ་ནི་ཅོག་ར་འཐདཔ་ལགས། ང་བཅས་ཀྱི་ལས་རྒྱུ་འབྲས་ཟེར་མི་འདི་ད་རིས་འབད་ད་རིས་ར་ག་ཅི་ལོ་ཚེ་འདི་ལུ་འབད་ཚེ་འདི་ལུ་ར་ང་བཅས་ལུ་གྲུབ་འབྲས་ཐོན་མི་ཅིག། ཚེ་འདི་ལུ་འབད་ཚེ་ཤུལ་མ་བཟུམ་ཅིག་ཁར་ཡང་ན་ཅིག་དེ་གི་ཤུལ་མ་བཟུམ་ཅིག་ཁར་འབད་ད་ཨ་ནི་སྦེ་གྲུབ་འབྲས་ཐོན་མི་གི་ཁྱད་པར་ཡོདཔ་ལགས། ད་ག་དེ་སྦེ་ར་ཨིན་ཏེ་འབད་ས་ཅིག་རུང་དོན་དག་ངོ་མ་འདི་ལས་རྒྱུ་འབྲས་ཟེར་མི་འདི་ག་བཟུམ་ཅིག་སྨོ་ཟེར་བ་ཅིན་རྒྱུ་སྡིག་པ་འབད་བ་ཅིན་འབྲས་བུ་སྡུག་བསྔལ་མྱོངམ་ཨིན་ཟེར། རྒྱུ་བདེ་བ་ག་ཅི་ལོ་དགེ་བ་འབད་བ་ཅིན་འབྲས་བུ་འདི་བདེ་བ་ཐོབ་ཨིན་ཟེར། ད་སྡིག་པ་དང་དགེ་བ་ཟེར་མི་འདི་ཁྱད་པར་འདི་ག་བཟུམ་ཅིག་ལུ་བརྟེན་ཏེ་ཕྱེ་ནི་སྨོ་ཟེརཝ་ད་ལུ་གཞན་ལུ་གནོདཔ་མ་བཀལ་བའི་གི་ལཱ་ཅིག་ཡོདཔ་འདྲཝ་ཅིག་འབད་བ་ཅིན་དགེ་བ་ཨིན་ཟེར། གཞན་ལུ་གནོད་པའི་གི་ལཱ་ཅིག་འབད་བ་ཅིན་སྡིག་པ་ཨིན་ཟེར། ག་ཅི་སྨོ་ཟེརཝ་ད་ལུ་ཆོས་ནང་ལས་མདོར་ན་ཆོས་ནི་མི་འཚེ་བ་ཟེར། མདོར་བསྡུ་བ་ཅིན་ཆོས་ཆོས་ཟེར་མི་འདི་ར་བཅུད་བསྡུ་བ་ཅིན་གཞན་ལུ་མི་འཚེ་བ་ཟེར་མི་འདི་གཞན་ལུ་མ་གནོདཔ་ཅིག་སླབ་མས་པ་ལགས། གཞན་ལུ་གནོདཔ་མ་བཀལ་མི་ཅིག་ལུ་སླབ་ཨིན། གཞན་ལུ་གནོདཔ་མ་བཀལ་གཞན་ལུ་ཕན་ཐོགས་པ་ཅིན་ཨ་ནི་འདི་ཆོས་ཟེར་སླབ་ཨིན་ཟེརཝ་ད་ལུ་དགེ་བ་ཟེར་མི་འདི་ཆོས་འབད་དོ་བ་ཏེ་སྨོ་ཤིག། སྡིག་པ་ཟེར་མི་འདི་ཆོས་དང་མ་མཐུན་མི་འདི་འབད་དོ་བ་ལགས། ཨ་ནི་ཆོས་དང་མཐུན་མི་འདི་ལུ་དགེ་བ། ཆོས་དང་མ་མཐུན་མི་འདི་ལུ་སྡིག་པ་ཟེར། ཨ་ནི་ལུ་བརྟེན་ཞིནམ་ལས་ང་བཅས་ར་ལུ་གྲུབ་འབྲས་འདི་ཡང་སྡུག་བསྔལ་མྱོང་སྟེ་བདེ་བ་ཏེ་མྱོང་སྦེ་འབད་མི་འདི་ཨ་ནི་མས། ཏེ་ང་བཅས་ར་གི་མིག་གིས་མཐོང་ས་ར་འདུག་པ་ལགས། ཏེ་དཔེ་བཟུམ་ཅིག་འབད་བ་ཅིན་ང་བཅས་ར་གི་ད་རེས་ནངས་པ་གི་མིག་གིས་མཐོང་ས་ལུ་བཟུམ་ཅིག་འབད་ས་ཅིག་རུང་ཏེ་རང་ལོ་དང་ན་ཚོད་ཀྱིས་ཕམ་སྦེ་ཡང་ལོ་དང་ན་ཚོད་ཀྱིས་གནམ་མེད་ས་མེད་ཁྱིམ་གྱི་གུ་ནང་ལུས་འབདཝ་ད་རང་གི་བུ་གཞི་གིས་རང་ལུ་ལེགས་ཤོམ་འབད་མ་བཏུབ་པའི་གི་དཔེ་ལེ་ཤ་འདུག་པ་ལགས། ཏེ་ཨ་ནི་ཚུ་ནཱ་ཏེ་དཔེ་ལེགས་ཤོམ་ཅིག་མནོ་བསམ་བཏང་བལྟཝ་འདྲཝ་ཅིག་འབད་བ་ཅིན་ད་ལ་ལུ་ཅིག་འདི་ཚེ་ཧེ་མ་གི་ལས་ཟེར་སླབ། ལ་ལུ་ཅིག་ཚེ་འདི་ལུ་ར་ང་བཅས་ར་གིས་ཧེ་མ་རང་གིས་རང་གི་ཕམ་འདི་ལུ་ལེགས་ཤོམ་འབད་མ་བཏུབ། ད་ལོག་ཤུལ་མ་ད་རེས་རང་གི་བུ་གཞི་གིས་རང་ལུ་ལེགས་ཤོམ་འབད་མ་བཏུབ། ཧེ་མ་རང་གིས་རང་གི་སློབ་དཔོན་འདི་ལུ་གུས་ཞབས་མ་འབད་བར་སློབ་དཔོན་འདི་ལུ་རྒོལ་ས་ལས་རྒོལ། སློབ་དཔོན་འདི་ལུ་རྒྱབ་ཁ་ལས་ཁ་བཏང་ས་ལས་བཏང་། སློབ་དཔོན་འདི་གི་གདོང་ཁ་ལས་ཁམས་བཙོང་ས་ལས་བཙོང་འབདཝ་ད་ལུ་ད་རེས་རང་སློབ་དཔོན་གྱི་ས་གོ་ནང་ལྷོདཔ་ད་རང་གི་སློབ་ཕྲུག་འདི་གིས་རང་གི་ལེགས་ཤོམ་འབད་མ་བཏུབ། ལ་ལུ་ཅིག་ནི་རང་གི་ཕམ་འདི་ལུ་ག་དེམ་ཅིག་ཕྱག་ཕྱི་ཞབས་ཏོག་ཞུ་འབད་ནི་འདི་གིས་ད་རེས་རང་ཕམ་གྱི་ས་གོ་ནང་ལྷོདཔ་ད་བུ་གཞི་གིས་གནམ་མེད་ས་མེད་རང་ལུ་སོ་སོ་ཏིག་ཏིག་འབད་དེ་གིས་སྦེ་རང་ཐུགས་མགུ་སྐྱེ་ས་ས་སྦེ་ཞབས་ཏོག་ཞུ་མི་ཅིག། ད་ཨ་ནི་ཚུ་ག་ར་ལས་རྒྱུ་འབྲས་ཨིན་ལགས། རང་གིས་རྒྱུ་ག་ཅི་བསགས་ཅི་ཨ་ནི་ཅོག་ར་འཐདཔ་སྦེ་འབྲས་བུ་རང་ལུ་སྨིན་ཏེ་འོང་པ་ལགས། ཨ་ནི་ལུ་ལས་རྒྱུ་འབྲས་ཟེར། ད་ཕར་དཔེ་ཆ་ནང་ལུ་བཤད་པ་ཅིན་ཏེ་དགེ་བ་བཅུ་ལུ་མི་དགེ་བ་བཅུ་ལུ་ཟེར་ལེ་ཤ་འདུག། ད་ལྟོ་དེ་ཚུ་བཤད་དགོཔ་མིན་འདུག། དོན་དག་ངོ་མ་འདི་རྒྱུ་ག་ཅི་བཏབ་ཅི་ཨ་ནི་ཅོག་ར་འཐདཔ་སྦེ་གི་འབྲས་བུ་རང་ལུ་སྨིན་མི་ཅིག་ལུ་ལས་རྒྱུ་འབྲས་ཟེར། ད་སྤྱིར་བཏང་རྒྱུ་འབྲས་འདི་ལུ་ག་ཅི་ལུ་རྒྱུ་དང་འབྲས་བུའི་རྣམ་གཞག་ཡོད། དེ་འབདཝ་ད་ད་ལྟོ་གི་འདི་ང་བཅས་ར་གི་ལཱ་འབད་ཐངས་དང་མནོ་བསམ་བཏང་ཐངས་ཀྱི་ཁྱད་པར་ལུ་ཅིག་འགྱོཝ་ཨིན་ལགས། ཨ་ནི་ལུ་ལས་རྒྱུ་འབྲས་ཟེར། ལགས་སོ། བཀའ་དྲིན་ཆེ་ལགས་རིན་པོ་ཆེ། གསུང་གསུང་འདི་མེད་ས་ཨིན། འདི་གིས་སྦེ་འབད་རུང་བཅུད་བསྡུ་སྟེ་གིས་སྦེ་ད་རེས་ཀྱི་གནས་སྟངས་དང་མཐུན་སྦེ་གསུང་གནང་སྟེ་བཀའ་དྲིན་ཆེ་ལགས། ད་ཅི་ལས་རྒྱུ་འབྲས་གུ་རིགས་འགྲེ་སྟེ་གིས་འབད་རུང་ཞུ་དགོ་ནི་མས་ལགས། ཧེ་མ་འབད་བ་ཅིན་སྲོག་གཅོད་འབད་ནི་ཟེརཝ་ད་མི་དང་སེམས་ཅན་གྱི་བར་ན་གི་སྟབས་མ་བདེཝ་བཟུམ་ཅིག་སྦེ་ག་ར་གིས་མནོ་བསམ་ཡང་དེ་སྦེ་བཏངམ་ཨིན་པས། གནས་སྟངས་ཡང་མང་ཤོས་ཅིག་ཨ་ནི་བཟུམ་ནང་ལུ་ཤརཝ་ཨིན་པས་ཟེར། ད་རེས་དུས་ཚོད་ཀྱི་རིམ་པ་དང་བསྟུན་དུས་འགྱུར་ཡི་འགྱུར་ཡི་འགྱོཝ་ད་མི་གིས་མི་སྲོག་གཅོད་འབད་མི་ཡང་ཐོནམ་ཨིན་པས་ཟེར། ང་བཅས་ར་གི་རྒྱལ་ཁབ་ནང་ཡང་འཕྲལ་ཁམས་ཅིག་ལུ་སྟབས་མ་བདེཝ་ལེ་ཤ་ཐོན་ཡི་ལགས། མི་གིས་མི་བསད་མི། ཨ་ནི་འབདཝ་ད་ཆོས་ཀྱི་ཁ་ཐུག་ལས་སྲོག་གཅོད་འབད་བ་ཅིན་བཏུབ་མ་བཏུབ་པའི་གི་རྣམ་གཞག་ཅིག་ག་དེ་སྦེ་ར་ཡོད་ག་ཟེར་མི་ཅིག། ལགས། ད་སྲོག་གཅོད་འབད་བ་ཅིན་ད་མ་བཏུབ་འདི་འདི་སྦོམ་ར་ཨིན་པས་ལགས། ག་ཅི་སྨོ་ཟེར་བ་ཅིན་ད་སངས་རྒྱས་བཅོམ་ལྡན་འདས་ཀྱིས་སྡིག་པ་འདི་ལུ་ཏེ་སྡིག་པའི་གི་ལཱ་འདི་ལུ་མ་འདྲཝ་ལེ་ཤ་ཡོད་ཟེར་མས་པ་ལགས། སྡིག་པའི་གི་ལཱ་འདི་ལུ་ལེ་ཤ་ཡོད་པའི་གི་ནང་ལས་ད་ག་ར་བཅུད་བསྡུ་སྟེ་གིས་སྦེ་འོངམ་ད་ལུ་ལུས་ཀྱི་མི་དགེ་བ་གསུམ་ཟེར། ངག་གི་མི་དགེ་བ་བཞི། ཡིད་ཀྱི་མི་དགེ་བ་གསུམ་ཟེར་འབདཝ་ད་ལུ་མི་དགེ་བ་བཅུ་ཟེར་ཨ་ནི་ནང་ལུ་བསྡུ་བཞག་ནུག་པ་ལགས། དོན་ཚན་ཁག་བཅུ་ཐམ་ནང་ལུ་ང་བཅས་ར་གི་ལུས་ཀྱི་ཁ་ཐུག་ལས་སྦེ་འབད་དགོ་ཏེ་འབད་འགྱོ་ནི་ཡོད་པའི་གི་སྡིག་པ་གསུམ། ངག་གི་ཁ་ཐུག་ལས་སྦེ་སླབ་སྟེ་གིས་སྦེ་བསག་ནི་ཡོད་པའི་གི་སྡིག་པ་བཞི། སེམས་ཀྱིས་མནོ་བསམ་བཏང་སྟེ་གིས་སྦེ་བསག་ནི་ཡོད་པའི་སྡིག་པ་གསུམ་འབདཝ་ད་ལུ་སྡིག་པ་འདི་ལུ་བཅུད་བསྡུཝ་ད་ལུ་བཅུ་ཐམ་ཟེར། ཏེ་ཨ་ནི་སྡིག་པ་བཅུ་ཐམ་འདི་གོ་རིམ་སྒྲིགཔ་ད་ལུ་ག་དེ་སྦེ་སྒྲིག་ཅི་ཟེརཝ་ད་ལུ་ཏེ་ག་ཁ་ལས་ཐོན་ཟེར་ཅིག་སྦེ་ཨ་ནི་སྦེ་སྒྲིག་སྒྲིགཔ་མེན་པས་ལགས། གསུང་གསུངམ་མེན་པས་ལགས། སྡིག་པ་གི་ཁོ་ར་གི་གོ་རིམ་འདི་སྒྲིགཔ་ད་ལུ་ལས་ལྕི་ཡང་གི་ཁྱད་པར་སྦེ་གོ་རིམ་སྒྲིག་ནུག་པ་ལགས། ག་འདི་ལྕི་ཨིན་ན་དེ་ལས་དེ་གི་ཨ་ནི་ལྕི་མི་འདི་ཧེ་མ་བཏོན། དེ་གི་འོག་ལས་ཨ་ཙི་ཅིག་ཡང་མི་འདི་ཏེ་དེ་ལས་དེ་བ་ཨ་ཙི་ཅིག་ཡང་མི་འདི་ཨ་ནི་སྦེ་ནཱ་ལས་རིམ་པ་བཞིན་དུ་སྦེ་སྒྲིག་ནུག་པ་ལགས། ཏེ་ཨ་ནི་སྦེ་རིམ་པ་བཞིན་དུ་སྒྲིགཔ་ད་ལུ་དང་པ་ར་ག་ཅི་ཐོན་ནུག་ལགས། ལུས་ཀྱི་སྒོ་ལས་བསགས་པའི་གི་སྡིག་པ་གསུམ་ཐོན་ནུག་ལགས། ལུས་ཀྱི་སྒོ་ལས་བསགས་པའི་གི་སྡིག་པ་གསུམ་ནང་ལས་དོ་རུང་དེ་ནང་ལུ་གསུམ་ཁག་གསུམ་ཡོདཔ་ད་ལུ་ལྕི་ཤོས་འདི་ར་ག་འདི་སྨོ་ཟེརཝ་ད་ལུ་སྲོག་གཅོད་པ་འདི་ཨིན་ཟེརཝ་ད་ལུ་སྡིག་པ་མི་དགེ་བ་བཅུ་ནང་ལས་དང་པ་དང་པ་འདི་སངས་རྒྱས་བཅོམ་ལྡན་འདས་ཀྱིས་སྲོག་གཅོད་པ་འདི་གསུངས་བཞག་ནུག། སྲོག་གཅོད་གོང་ན་སྡིག་གཞན་མེད་ཟེར། སྲོག་གཅོད་པ་གི་ལྟག་ལས་སྡིག་པ་གཞན་མེད་ཟེར། ག་ཅི་སྦེ་ལགས། ཏེ་ང་བཅས་ར་གི་སངས་རྒྱས་བཅོམ་ལྡན་འདས་ཀྱིས་དཔེ་ཆ་ནང་ལུ་ག་ཅི་གསུངས་བཞག་ནུག་ཟེར་བ་ཅིན་ ང་ཨ་ནི་ལྷ་ཡི་སྐུ་གཟུགས་འདི་ཏེ་ང་བཅས་ར་གིས་ཏེ་ཨ་ནི་ཁ་ལུ་ཏེ་སེམས་ཅན་ཅིག་བསད་ད་པ་ཅིན་ལྷ་བསད་པའི་གི་ཉེས་པ་འཁྲི་བས་ཟེར། ཨ་ནི་འབདཝ་ད་ལུ་ང་བཅས་ར་གིས་ཕོཝ་ཅིག་བགྱང་མི་སྐབས་ལུ་ཡང་ཨ་ནི་ཚུན་ཚོད་ཀྱི་ཉེས་པ་དོ་རུང་དེ་ཚུ་འདི་ཏེ་ང་བཅས་ར་གིས་ཤེས་ཅི་མཐོང་ཅི་སྦེ་དེ་སྦེ་འབདཝ་མེན་མས་ཏེ་ལགས། ཏེ་ཨ་ནི་ཚུ་ལས་ཉེས་པ་ཨ་ནེམ་ཅིག་ཡོད་པ་ཅིན་ཤེས་ཅི་མཐོང་ཅི་སྦེ་རང་གིས་རང་སྲོག་བཅད་མི་འདི་ལུ་ཏེ་གནམ་མེད་ས་མེད་ཉེས་པ་ཏེ་སྦོམ་སྦེ་ར་ཏེ་ཡོད་ཟེར་ཞུ་ནི། ད་དེ་བཟུམ་གྱི་རང་སྲོག་བཅད་དགོ་མི་འདི་དོན་དག་ཅིག་ལས་མནོ་བསམ་བཏང་དོ་འདྲཝ་ཅིག་འབད་བ་ཅིན་ག་ཅི་ལས་བརྟེན་ཏེ་འོངམ་སྨོ་ཟེརཝ་ད་ལུ་ད་རེས་ནངས་པ་ཡོད་ཅིག་མང་ཆེ་བ་ཅིག་ཤེས་ཡོན་ནི་ཡོད་མི། མང་ཆེ་བ་ཅིག་ང་བཅས་ར་གི་ལྟ་བཞག་མཐོང་བཞག་ཡོད་མི་མནོ་ཤེས་མི་བསམ་ཤེས་མི་ཚུ་གིས་ར་འབད་དོ་བཟུམ་གྱི་གནས་སྟངས་ཅིག་ཟེར་ཞུ་ནི། ད་ཨ་ནི་ཐད་རི་བ་རི་འཛོལ་བ་ཨིན། ང་བཅས་ར་གིས་མནོ་བསམ་ལེགས་ཤོམ་སྦེ་བཏང་དགོ་ཟེར་ཞུ་ནི། ང་བཅས་ར་ཆ་ཁྱབ་གཞུང་ཞབས་ཀྱི་བཀའ་དྲིན་ལས་མི་དབང་མངའ་བདག་རིན་པོ་ཆེ་གི་བཀའ་དྲིན་ལས་ང་བཅས་ར་ག་ར་ལུ་ཤེས་ཡོན་གནང་སྟེ་གི་སྦེ་ཡོད་ལགས། འབྲུག་པའི་མི་སེར་གཅིག་མར་མ་ལུས་པར་ཉམ་ཆུང་ཨིན་ཟེར་མར་མ་བཞག་ཕྱུགཔོ་ཨིན་ཟེར་ཡར་མ་འཐེན་པར་རེ་རེ་བཞིན་དུ་ལོ་5དང་6་ལང་མི་ག་ལས་ག་ར་ཏེ་སློབ་གྲྭ་ནང་ལུ་བཙུགས་ཤིག་ཟེར་ཏེ་གི་སྦེ་ཤེས་ཡོན་ནང་ལུ་བཙུགས་ཏེ་གི་སྦེ་ཡོད་ལགས། ད་ཨ་ནི་ཚུ་ལུ་ག་ར་ཤེས་ཡོན་སྤྲོད་དེ་གི་སྦེ་ཡོད། ཤེས་ཡོན་སྤྲོད་པའི་སྒང་ལས་དོན་དག་ངོ་མ་འདི་མི་དབང་མངའ་བདག་རིན་པོ་ཆེ་གིས་ཤེས་ཡོན་ནང་ང་བཅས་གཞུང་ཞབས་ཀྱི་ཁ་ཐུག་ལས་ཤེས་ཡོན་སྟོང་པ་སྦེ་གནང་དགོ་མི་དོན་དག་ངོ་མ་འདི་ར་ག་ཅི་སྨོ་ལགས། མ་འོངས་པ་ནང་ལུ་ང་བཅས་ར་རེ་རེ་བཞིན་དུ་གིས་མནོ་ཤེསཔ་བསམ་ཤེསཔ་མནོ་བསམ་བཏང་ནི་ག་ཅི་འབད་རུང་མཁས་དྲགས་འགྱོ་སྟེ་གི་སྦེ་མ་འོངས་པ་ནང་ང་བཅས་ར་གིས་རང་སྒེར་ལུ་ཨིན་རུང་འདྲ་རྒྱལ་ཁབ་ལུ་ཨིན་རུང་འདྲ་དཀའ་ངལ་དང་སྐྱིད་སྡུག་སྟབས་བདེཝ་མ་བདེཝ་ཚུ་ཐོན་པའི་སྐབས་ལུ་རང་གི་མནོ་བསམ་གུ་ཡངས་ཀྱི་ཐོག་ལས་སྦེ་བཏང་ཞིན་ན་གདོང་ལེན་འབད་ཚུགས་ནི་གི་དོན་ལུ་ཨིན་པ་དེ་ལགས། ང་བཅས་ཀྱིས་ཤེས་ཡོན་གནང་དགོ་མི་དོན་དག་ངོ་མ་འདི་ར་ཨ་ནི་ཨིན་ལགས། དེ་འབདཝ་ད་ཤེས་ཡོན་འདི་ང་བཅས་ག་ར་གིས་སྦྱང་སྦྱང་ཚརཝ་ད་ལུ་ང་བཅས་ཆ་ཁྱབ་ཀྱི་མནོ་བསམ་འདི་གུ་ཡངས་སྦེ་འགྱོ་དེས་ག་ཟེར་བ་ཅིན་ཨ་ནི་གནམ་མེད་ས་མེད་གུ་ཡངས་སྦེ་འགྱོ་མ་ཚུགས་པར་དཀའ་ངལ་ཆུང་ཀུ་ཅིག་ལུ་བརྟེན་ཏེ་གི་སྦེ་ཨིན་ལགས། ད་ལྟོ་ག་ར་ཕྲང་སྟེ་ར་ཞུ་གེ། ག་དེམ་ཅིག་སྦེ་ང་བཅས་ར་གིས་བཟོད་བསྲན་འབད་དེ་གི་སྦེ་ཡར་སོང་པ་ཅིན་ད་ལྟོ་རང་སྲོག་བཅད་མི་གི་མི་འདི་ཚུ་གིས་ཨ་ནི་དཀའ་ངལ་འདི་ཁོང་གིས་རང་སྲོག་བཅད་དགོ་པའི་གི་གནད་དོན་འདི་ག་ཅི་སྨོ་ཟེར་འོངམ་ད་ལུ་དཀའ་ངལ་རེ་འདི་མ་པ་ལས་ཐོན་འོང་པ་ལགས། ཨ་ནི་དཀའ་ངལ་འདི་ང་བཅས་ར་གིས་ལེགས་ཤོམ་སྦེ་མནོ་བསམ་བཏང་དོ་འདྲཝ་ཅིག་འབད་བ་ཅིན་རྒྱབ་བཤུད་ཐེངས་པོ་ཅིག་རྐྱབ་སྦེ་ཨ་ཙི་ཅིག་མནོ་བསམ་གུ་ཡངས་སྦེ་བཏང་ཚུགས་པ་ཅིན་ག་དེམ་ཅིག་ར་མ་འབད་མ་ཚུགས་ཏེ་འབད་རུང་ཟླཝ་གཅིག་དང་གཉིས་དེ་འབད་མ་ཚུགས་རུང་ལོ་གཅིག་དེ་ཅིག་གི་རྒྱབ་ལས་འདི་དཀའ་ངལ་འདི་སེམས་ལས་བརྗེད་ར་བརྗེད་ཚུགས་པའི་གི་དཀའ་ངལ་ཙང་ཙང་ཨིན་ལགས། དེ་འབདཝ་ད་ཨ་ནི་ཐེངས་པོ་གཅིག་འདི་འོངམ་ཅིན་ཐེངས་པོ་གཅིག་འདི་གིས་ཡར་མགུ་ཏོ་ནང་བཅར་བའི་འཕྲོ་ལས་དེ་ལས་མནོ་བསམ་འདི་གུ་དོག་དྲགས་དོག་དྲགས་སྦེ་བཏང་འགྱོ་སྦེ་འབདཝ་ད་ལུ་ང་བཅས་ར་གི་ད་ལྟོ་རྒྱལ་ཁབ་ནང་ལུ་དཀའ་ངལ་ངོ་མ་འདི་ཨ་ནི་གིས་ཐོན་དོ་ལགས། དཔེ་ཏེ་ཨིན་ན་མེན་ན་ཚར་ཅིག་ག་ར་གིས་གཟིགས་མས་ལགས། དཔེ་ག་ཅི་འབད་མི་དགོ། དཔེར་ན་ལུ་ང་བཅས་ར་གི་མི་ནག་གི་གཡུས་ཁ་ལུ་སོ་ནམ་གྱི་ཞིང་ལཱ་འབད་དེ་གི་སྦེ་ཡོན་ཏན་ཀ་ཁ་ག་ང་དང་ཆོས་ཤེས་ABCD མ་བཏང་མི་གི་མི་ལེ་ཤ་ཡོད་ལགས། དེ་ཚུ་ག་ར་ལུ་སྐྱིད་སྡུག་དང་དཀའ་ངལ་ག་ཅི་བཟུམ་མའི་འོང་ཨིན་རུང་དེ་ཚུ་གིས་རང་སྲོག་བཅད་དེས་ཟེར་མི་འདུག་ག་ལགས། དེ་སྦེ་མིན་ནུག་མེན་ན། དེ་ཚུ་གིས་ཆང་དང་སྨྱོ་རྫས་ལུ་ལོངས་སྤྱོད་དེས་ཟེར་མི་འདུག་ག་ལགས། དེ་སྦེ་མིན་ནུག་མེན་ན། མང་ཆེ་བ་ཅིག་རང་སྲོག་བཅད་མི་ག་ཐོན་དེས་ལགས། ཨ་ནཱ་ནཱ་མཐོ་རིམ་སློབ་གྲྭ་ཨིན་རུང་ག་ཅི་ཨིན་རུང་སློབ་གྲྭ་མཐར་ཕྱིན་ཨ་ནཱ་ཁྲོམ་ཁ་ལུ་སྡོད་མི་ལྟ་བཞག་མཐོང་བཞག་ཡོད་མི་མནོ་ནི་བསམ་ནི་མཁས་མི་ཆ་ཁྱབ་ཀྱིས་སླབ་དགོ་པ་ཅིན་ག་ཅི་སླབ་དགོ་དེ་སྦེ་ཟེར་ཅི་རུང་སླབ་ཚུགས་མི་གི་ཡོན་ཏན་སྦོམ་དེ་ཚུ་གིས་ལགཔ་ཁ་ལུ་PhD་དང་མཱསི་ཊར་དེ་ལས་ཌིག་རི་གི་ལག་ཁྱེར་དེ་ཚུ་འབག་སྦེ་འགྱོ་མི་གི་མི་དེ་ཚུ་གིས་ཐོན་དེས་པ་དེ་ལགས། ཨ་ནི་འབདཝ་ད་དོན་དག་ངོ་མ་དེ་ང་བཅས་ར་གི་སྤྱིར་བཏང་ཆོས་ཀྱི་ཁ་ཐུག་ལས་མནོ་བསམ་བཏང་སྟེ་འབད་དེ་འབད་ས་ཅིག་རུང་གནམ་མེད་ས་མེད་དེ་ལྷ་བསད་པའི་གི་ཉེས་པ་སངས་རྒྱས་དང་བྱང་ཆུབ་སེམས་དཔའ་ཅིག་བཀྲོངས་པའི་གི་ཉེས་པ་ཡོདཔ་ལས་བརྟེན་ཏེ་གི་སྦེ་ང་བཅས་ར་གིས་ག་དེམ་ཅིག་གཟབ་གཟབ་འབད་ཚུགས་འབད་དགོ་ལགས། དེ་གི་ནང་དོན་ཉིད་ལས་ལྷག་པར་དུ་ང་བཅས་ཆ་ཁྱབ་སྐྱིད་སྡུག་དཀའ་ངལ་ག་ཅི་བཟུམ་ཅིག་བྱུང་སྟེ་འབད་རུང་རང་གི་སེམས་འདི་གུ་ཡངས་ཀྱི་ཐོག་ལས་སྦེ་ཨ་ཙི་ཅིག་རྒྱབ་བཤུད་ཐེངས་པོ་ཅིག་རྐྱབ་སྦེ་གདོང་ཨ་ནི་འབདཝ་འདྲཝ་ཅིག་འབད་བ་ཅིན་དེ་གིས་ང་བཅས་ར་གིས་འབད་ར་འབད་ཚུགས་ལགས། ག་ཅི་ཨིན་རུང་སྐྱིད་སྡུག་དང་དཀའ་ངལ་འདི་སེལ་ར་སེལ་ཚུགས། ཨ་ནེམ་ཅིག་ཚུན་ཚོད་ཀྱི་རང་སྲོག་བཅད་དགོ་པའི་གི་ཐབས་སྡུག་ཟེར་གོ་དེ་ལྷོད་ར་མི་ལྷོད་ལགས། ད་ག་དེམ་ཅིག་སྦེ་ད་ལྟོ་ནཱ་ལུ་སྟབས་མ་བདེཝ་ཐོན་རང་སྲོག་བཅད་མས་ལགས། རང་སྲོག་བཅད་སྦེ་ད་ཨ་ཕ་རང་སྲོག་འདི་བཅད་ཚརཝ་ད་ཨ་ཕི་ནང་ལུ་ས་གོ་སོ་སོ་ཅིག་ནང་ལུ་ལྷོདཔ་ད་ལུ་ད་དགའ་ཏོག་ཏོ་སྐྱིད་ཏོང་ཏོ་ཅིག་སྦེ་ཨ་ཕི་ནང་ལུ་ཏེ་གཡོག་མ་ཐོབ་པར་ནཱ་གི་གཡོག་མ་ཐོབ་མི་མི་ཅིག་ཨ་ཕི་ནང་འགྱོ་ཨ་ཕི་ནང་གཡོག་ཅིག་གྲ་སྒྲིག་སྦེ་ཡོད་པ་ཅིན་ཏེ་ལོ་རྒྱུས་སོ་སོ་ཨིན་མས་ལགས། ཨ་ནཱ་ལུ་གཉེན་ཉེ་འབྲེལ་དང་གཅིག་ཁར་མ་མཐུན་བཟའ་ཚང་གི་ནང་དུ་མ་འཆམ་འགྱོ་ཨ་ཕི་ནང་ལུ་ལྷོདཔ་ད་བཟའ་ཚང་དང་གཉེན་ཉེ་འབྲེལ་ཕུན་སུམ་ཚོགས་ཏོག་ཏོ་ཅིག་རང་གི་དོན་ལུ་ཨ་ཕ་སྒུག་སྡོད་དེ་ཡོད་པ་ཅིན་ཏེ་ལོ་རྒྱུས་སོ་སོ་ཨིན་མས་ལགས། དེ་འབདཝ་ད་ཕར་ལུ་མེད་ལགས། ཨ་ཕི་ནང་ལྷོད་པའི་སྒང་ལས་བར་དོ་འཇིགས་པའི་འཕྲང་ལུ་ཟེར་མི་འདི་གུ་ལྷོད། ཨ་ཕི་ནང་ལྷོད་པའི་སྒང་ལས་ས་གོ་འདྲོག་སི་སི་ཅིག་ནང་ལུ་ཡར་འགྱོ་ན་མར་འགྱོ་ན་མ་ཤེས་པའི་གི་འཇིགས་སྐྲག་འཁྲུལ་སྣང་གི་ས་གོ་ནང་ལུ་ལྷོད་དགོ་ལགས། ཨ་ནཱ་གི་སྡུག་བསྔལ་འདི་བ་འདི་ཨ་ཕ་གི་སྡུག་བསྔལ་འདི་ཆེ་ཟེར་ཞུ་ནི། ང་བཅས་ར་གི་འཇིག་རྟེན་པའི་དཔྱེ་གཏམ་སླབ་ནི་ཡོད་པ་ལགས། གདོང་ཁ་གི་ཏེ་ག་ཅི་ལོ་ཁབ་འདི་ལྟ་ཡོད་ཟེར་རྒྱབ་ཁ་གི་སྟ་རེ་འདི་བྱང་དགོ་ཟེར། ཏེ་ཨ་ནི་ཨིན་པ་ལགས། ཏེ་ང་བཅས་ར་གི་གདོང་ཁ་གི་ཨ་ནི་ལྟ་སྡོད་པས་ཟེར་ཨ་ཕ་གི་འདི་གུ་གནམ་མེད་ས་མེད་འགྱོ་མས་པ་ཏེ་ལགས། ཨ་ནི་འབདཝ་ད་ལུ་ཏེ་དཀའ་ངལ་ངོ་མ་འདི་ཏེ་ཨ་ནི་ལུ་བརྟེན་ཏེ་གི་སྦེ་ཐོན་ནི་ཨིན་མས་ཟེར་ཞུ་ནི་ལགས། བཀའ་དྲིན་ཆེ་ལགས་རིན་པོ་ཆེ། ད་ལྟོ་ཆུ་ཚོད་7་གྱི་གནས་ཚུལ་གྱི་བར་མཚམས་ཅིག་ཞུ་སྦེ་དེ་ལས་ལོག་སྟེ་7་གྱི་གནས་ཚུལ་མཇུག་བསྡུ་ད་ལོག་འཕྲོ་མཐུད་དེ་སྦེ་གོ་སྐབས་ཞུ་དགོ་ནི་མས་ཟེར་རིན་པོ་ཆེ་ད་ལྟོ་མ་བཏུབ་བཏུབ་སྦེ་གསུངས་གནང་ཡི། བཀའ་དྲིན་ཆེ་ལགས། ལས་རིམ་གཟིགས་མི་ཚུ་གནས་ཚུལ་གྱི་ཤུལ་ལས་འཕྲོ་མཐུད་དེ་གི་སྦེ་ལས་རིམ་འདི་རིན་པོ་ཆེ་གི་ཁ་ཐུག་ལས་ད་ལྟོ་བཟུམ་སྦེ་ར་ཆོས་ཀྱི་ཁ་ཐུག་ལས་ཀྱི་ལམ་སྟོན་བསླབ་བྱ་འདི་ཚུ་ནང་ལས་ཕར་རིན་པོ་ཆེ་གི་ཁ་ཐུག་ལས་གསུང་ང་ར་གི་ཁ་ཐུག་ལས་དྲི་བ་ཞུ་སྟེ་གི་སྦེ་འཕྲོ་མཐུད་དེ་ར་ཕུལ་འོང་ལགས། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་མི་ཁག་འབག་གི་ལཱ་འབད་ནི་གི་དང་འདོད་ཡོད་མི་ཚུ་གི་དོན་ལུ་སྤྱི་ཟླ་12པའི་སྤྱི་ཚེས་9དང་10ཉིན་གྲངས་གཉིས་ཀྱི་རིང་ལུ་ངོ་སྤྲོད་སློབ་སྦྱོང་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.bcta.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་21དང་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོའི་རི་དེ་ལས་གཞན་མི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་1777252གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་འཛིན་སྐྱོང་སློབ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་ནང་ཐིམ་ཕུག་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལུ་འབྲུག་གཞུང་གི་སློབ་གཉེར་གྲོགས་རམ་ཐོག་ཀེན་བེ་ར་གཙུག་ལག་སློབ་སྡེའི་ཚོང་འབྲེལ་བདག་སྐྱོང་གི་གཙུག་ལག་གོང་མའི་ཤེས་ཡོན་གྱི་དོན་ལུ་སྤྲོ་བ་ཡོད་མི་ཞུ་ཡིག་ཚུ་གིས་རང་སོའི་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཞུ་ཡིག་བཙུགས་ནིའི་ཚེས་གྲངས་འདི་ཡང་སྤྱི་ཟླ་12པའི་སྤྱི་ཚེས་31ཚུན་སྒོ་ཕྱེ་བཞག་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rim.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་17921835ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་གཡང་རྩེ་སྟོད་ཚོ་རྒེད་འོག་ཨོམ་པ་གནས་ལུ་རང་ཟླ་དགུ་པའི་གནམ་གང་སྤྱི་ཟླ་12པའི་སྤྱི་ཚེས་1ལས་ཨོམ་པ་གནས་ཀྱི་སྤྲུལ་སྐུ་དབུ་བཞུགས་ཐོག་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ག་ར་བྱོན་གནང་ཟེར་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་ལའུ་རི་རྒེད་འོག་ཟངས་ཐིག་ཚོགས་ཐང་ལུ་སྔ་འགྱུར་འགྲོ་འདུལ་ཚངས་ཆེན་བཤད་གྲྭའི་བདག་སྐྱོང་ལས་ཚོགས་དང་གྲུབ་དོན་ཚོགས་པ་གིས་གསལ་བསྒྲགས་འབད་མི་ནང་བུ་ལི་མཆོག་སྤྲུལ་སྐུ་ཕྲེང་11པ་བླ་མ་བསོད་ནམས་བློ་གྲོས་ཀྱི་ཐུགས་ཀྱི་འོད་སྣང་ལས་གྲུབ་པའི་ཀུན་དགའ་འཇིགས་བྲལ་སེང་གེ་ཆོས་གླིང་ཟངས་མདོག་དཔལ་རི་འདི་ལེགས་ཤོམ་སྦེ་གྲུབ་ཡོདཔ་ལས་རང་ཟླ་10པའི་21སྤྱི་ཟླ་11པའི་སྤྱི་ཚེས་21ལུ་སྔ་འགྱུར་བསྟན་པའི་སྲོག་ཤིང་ཨོ་རྒྱན་མ་ཧཱ་གུ་རུའི་རྒྱལ་ཚབ་གདུང་འཛིན་དགའ་རབ་རྡོ་རྗེ་རིན་པོ་ཆེ་མཆོག་གི་དབུ་བཞུགས་ཐོག་སྤྱིར་འཛམ་གླིང་ཞི་བདེ་དང་རྒྱལ་ཁབ་ནང་ནད་ཡམས་མུ་གེ་དང་དམག་འཁྲུག་ལ་སོགས་པ་བཟློག་ཐབས་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་དར་ཞིང་རྒྱས་ཐབས་ཀྱི་ཐུགས་སྨོན་དང་བཅས་རབ་གནས་མཛད་གནང་ནི་དང་མི་མང་ལུ་ཚེ་དབང་དང་བཅས་སྒྲོལ་གནང་ནི་ཟེར་ཨིན་མས། ཉིནམ་འདི་ཁར་རབ་གནས་གནང་སའི་ས་གོ་ནང་ལུ་ཚོང་བཙུགས་ནི་དང་ཞལ་འདེབས་བསྡུ་ལེན་འབད་ནི་ཚུ་རྩ་ལས་ར་མཛད་གནང་མ་ད་ཟེར་ཨིན་མས། ཁ་གསལ་གྱི་དོན་ལུ་1740773དང་17684886གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དགེ་འདུན་རྩིས་གཞུང་མཐོ་རིམ་སློབ་གྲྭ་འབྲུག་ཕོ་བྲང་སྡིངས་སྤང་རི་ཟམ་མདོ་གིས་གསལ་བསྒྲགས་འབད་མི་ནང་དགེ་ལེགས་ཕུག་པདྨ་ལྷུན་གྲུབ་ཆོས་འཁོར་གླིང་རྩིས་གཞུང་འབྲིང་རིམ་སློབ་གྲྭ་ནང་ལུ་སྦེ་དད་ལྡན་མི་མང་ཡོངས་ཀྱིས་ལོ་ལྟར་སྐུ་རིམ་ཞལ་འདེབས་ཕུལ་མི་གི་ཐོག་ལས་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་ལྷན་རྒྱས་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་མདོས་ཆེན་མོ་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་སྨེ་བའི་དགུ་མིག་དང་དུར་མིག་རྒྱལ་མདོས་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་དགུ་མདོས་གནམ་སྒོ་ས་སྒོ་ཚུ་དང་བཅས་པའི་གསུང་ཆོག་དེ་ལས་རང་ཟླ་དགུ་པའི་ཚེས་26ལས་29་ཕྱི་མ་སྤྱི་ཟླ་11པའི་སྤྱི་ཚེས་26ལས་30ཚུན་དགེ་ལེགས་ཕུག་རབ་སྡེ་བླམ་གནས་བརྟན་མཆོག་གི་དབུ་བཞུགས་ཐོག་རྩིས་ཀྱི་སློབ་ཕྲུག་70ལྷག་ཙམ་གྱིས་ཉིན་གྲངས་ལྔའི་རིང་ལུ་གནང་ནི་ཨིནམ་ད་དེ་ཁར་དད་ཅན་ཡོངས་ཀྱིས་རང་སོའི་གཟུགས་ཁ་ལས་གླུད་རེ་ཕྱིས་ཏེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་མདོས་ནང་བླུག་ཞིནམ་ལས་ཐུགས་སྨོན་རེ་གནང་སྟེ་འབད་བ་ཅིན་གོང་ལུ་ཞུ་མི་ཚུ་གི་ཉེས་པ་སེལ་བའི་བཟློག་ཐབས་ལུ་སྐུ་རིམ་ལོགས་སུ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུས་དགོ་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་གིས་དེ་ནང་ལུ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17634092དང་177067433གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་ཕོ་བྲང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་སྨོན་ལམ་ཆེན་མོ་འདི་རང་ཟླ་དགུ་པའི་ཚེས་26ལས་གནམ་གང་སྤྱི་ཟླ་11པའི་སྤྱི་ཚེས་26ལས་སྤྱི་ཟླ་12པའི་སྤྱི་ཚེས་1ཚུན་ཉིན་གྲངས་ལྔའི་རིང་ལུ་དབང་འདུས་ཕོ་བྲང་རྫོང་ཁག་གི་སྨོན་ལམ་ཚོགས་ཁང་ནང་ལུ་སྦེ་གནང་ནི་ཨིནམ་ལས་དད་ཅན་ཡོངས་ཞལ་ཆ་དང་ཞལ་རས་བསྣམས་ཏེ་བྱོན་གནང་ཟེར་ཨིནམ་ལས་དེ་བཞིན་སྐྱ་སེར་ཕོ་མོ་ཚུ་གིས་རང་སོའི་འབྱོར་པ་དང་བསྟུན་གསོལ་ཚོགས་དང་གསོལ་ཇ་རེ་དྲང་ནིའི་ཐུགས་འདོད་ཡོད་པ་ཅིན་དབང་འདུས་རབ་སྡེ་དྲུང་ཆེན་ཤེས་རབ་ལྷུན་གྲུབ་དང་གཅིག་ཁར་178615དང་རྫོང་ཁག་སྲོལ་འཛིན་ལས་ཚབ་ཚེ་རིང་དཔལམོ་དང་གཅིག་ཁར་17842133གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་ཚེས་བཅུ་འདི་རང་ལུགས་གནམ་ལོ་ཤིང་ཕོ་འབྲུག་ལོ་རང་ཟླ་10པའི་ཚེས་8ལས་10སྤྱི་ཟླ་12པའི་སྤྱི་ཚེས་8ལས་10ཚུན་ཉིན་གྲངས་གསུམ་གྱི་རིང་ལུ་གནང་ནི་དང་དེའི་སྐབས་མོང་སྒར་རྫོང་ཁག་མངའ་འོག་གི་གཞུང་གི་ཡིག་ཚང་ཚུ་ངལ་གསོ་བཞག་ནི་ཨིནམ་ལས་དད་མོས་ཅན་གྱི་མི་སེར་ཡོངས་ཚེས་བཅུ་མཇལ་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འཇིག་རྟེན་དབང་ཕྱུག་ཚོགས་པའི་འགོ་འདྲེན་ཐོག་སྤྱིར་འཛམ་གླིང་ཞི་བདེ་དང་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་སྐྱབས་རྗེ་རིན་པོ་ཆེ་མཆོག་གིས་གཙོས་པའི་འཕགས་པའི་དགེ་འདུན་རྣམས་སྐུ་ཚེ་ཞབས་པད་བརྟན་ཐབས་དང་དྲིན་ཅན་ཕམ་གྱི་ཉིནམ་བརྩི་སྲུང་དང་བསྟུན་ལོ་ལྟར་གནང་སྲོལ་ཡོད་པའི་ལྷ་བབས་དུས་ཆེན་དང་འབྲེལ་རང་ཟླ་དགུ་པའི་ཚེས་22ལས་24ཚུན་ཉིན་གྲངས་གསུམ་གྱི་རིང་ཐིམ་ཕུག་ཀུན་གསལ་ཕོ་བྲང་སྟོན་པ་རྡོར་གདན་མའི་སྐུ་མདུན་ལུ་ཡོན་ཏན་སློབ་དཔོན་སྐུ་བགྲེས་སྤྲུལ་སྐུ་འཕྲིན་ལས་དང་ཚོགས་ཀྱི་སློབ་དཔོན་སྐུ་བགྲེས་སློབ་དཔོན་རྡོ་རྗེ་རིན་ཆེན་གཉིས་ཀྱི་དབུ་བཞུགས་ཐོག་འཕགས་པའི་གནས་བརྟན་16གི་གསུང་ཆོས་དང་ཞབས་དྲུང་རིན་པོ་ཆེའི་སྒྲུབ་ཐབས་བཏང་ཐོག་ལས་ཞབས་དྲུང་གསོལ་འདེབས་དུང་སྒྲུབ་བསགས་གནང་ནི་ཨིནམ་ལས་དད་ཅན་སྦྱིན་བདག་དང་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཚོགས་པ་གིས་ཞུ་བ་འབདཝ་ཨིན་མས། ཚོགས་བསགས་སྒྲིབ་སྦྱང་གི་དོན་ལུ་གསོལ་ཚོགས་དང་གསོལ་ཇ་དྲང་ནི་གི་ཐུགས་འདོད་རེ་ཡོད་པ་ཅིན་17837738 དང་17999959གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འཇམ་ཤོས་ཚུ་ག་ར་ཅོག་ར་མི་འཐད། དེ་ཡང་དཔེ་སི་འཇམ་ཤོས་འདི་འབད་བ་ཅིན་འཇམ་ཤོས་གཞན་མི་ཚུ་དང་ཕྱདཔ་ད་སྤུས་ཚད་ལེགས་ཤོམ་ཡོད་པའི་ཁར་དེ་ནང་ལུ་རྫས་སྦྱོར་ཚུ་ག་ནི་ཡང་མེདཔ་ལས་གཙང་སྦྲ་དང་ལྡནམ་སྦེ་ཡོདཔ་ཨིན། འཇམ་ཤོས་འདི་ཤིང་དང་འགྱིབ་ཀྱིས་བཟོ་ཡོདཔ་ལས་འཇམ་ཅུག་ཅིག་ཡོདཔ་མ་ཚད་འཇམ་ཏོག་ཏོ་སྦེ་པགས་མ་འབྱུང་ནིའི་དོན་སྲུང་ཐབས་རྐྱབ་སྟེ་ཡོདཔ་ཨིན། ཏེ་འཇམ་ཤོས་འདི་གིས་བཞེས་སྒོ་ཚུ་ལས་ཧུམ་བཙག་ནི་དང་ཆུ་ཡང་ཧིང་སངས་ས་སྦེ་བཙག་ཚུགསཔ་ཨིན། དཔེ་སི་འདི་གསར་ཐོན་གྱི་དངོས་རྣམ་ཅིག་ཨིནམ་ལས་དེ་ལག་ལེན་འཐབ་མི་ཚུ་གི་དོན་ལུ་སྤུས་ཚད་ཡར་དྲག་བཏང་ནི་ལུ་གཙོ་བོ་བཏོནམ་ཨིན་མས། ཏེ་དཔེ་སི་འདི་འཛམ་གླིང་ནང་ཡོངས་གྲགས་ཡོད་པའི་ཤོག་ཀུ་གི་ཚོང་འབྲེལ་འཐབ་མི་ཅིག་ཨིནམ་ལས་འཇམ་ཤོས་ཉོ་མི་ཚུ་གི་དོན་ལུ་གདམ་ཁ་དང་པ་ཅིག་ཨིན། དཔེ་སི་འཇམ་ཤོས་འདི་བཞེས་ནི་དང་འདོད་ཡོད་པ་ཅིན་པདྨ་ས་སྐྱ་ཅ་རིབ་ཀྱི་དུང་ཕྱུར་སྦེ་ཡོད་པའི་བི་ཏ་ཚོང་ལས་སྡེ་ཚན་ལས་ཐོབ་ཚུགས། ག་ར་གིས་བཞེས་གནང་། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་མཆོད་རྟེན་བྱ་རུང་ཁ་ཤོར་ལུམ་བི་ནི་དང་སྟག་མོ་ལུས་སྦྱིན་དེ་ལས་གནས་གཞན་དང་གཞན་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་མཛད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་མས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ནགས་ཚལ་གྱི་གནས་སྟངས་ཡར་འཕར་གཏང་ཐབས་དང་ནགས་ཚལ་མེ་རྐྱེན་མར་ཕབ་རྐྱབ་ནི་གི་དོན་ལུ་རྒྱལ་ཁབ་ནང་འཁོད་ཀྱི་ནགས་ཚལ་དང་རང་བཞིན་སྲུང་སྐྱོབ་ས་ཁོངས་ཚུ་ནང་ལུ་སའིན་ཊི་ཕིཀ་ཐིན་ནིང་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་འོས་འབབ་ལྡན་པའི་སྒེར་སྡེ་ཚུ་གིས་དེ་གི་དོན་ལུ་རང་སོའི་གྲོས་འཆར་ཡི་གུ་ཚུ་ནགས་ཚལ་ཡིག་ཚང་དང་ཡང་ན་སྲུང་སྐྱོབ་ས་ཁོངས་ཡིག་ཚང་ནང་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་འབྲེལ་ཡོད་རང་སོའི་ཉེ་འདབས་ཀྱི་ནགས་ཚལ་ཡིག་ཚང་གི་ནགས་ཚལ་གཙོ་འཛིན་འགོ་དཔོན་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། SK Education Consultancy གིས་ཨོསི་ཊེ་ལི་ཡ། USA། ཀེ་ན་ཌ། ནིའུ་ཛི་ལེནཌ། ཨིན་ཌི་ཡ་ཚུ་ནང་ལུ་སྤྱི་ལོ་2025སྤྱི་ཟླ་དང་པ་དང་གཉིས་པ་དེ་ལས་སྤྱི་ཟླ་ལྔ་པའི་ནང་ལུ་འཛུལ་ཞུགས་འབད་ནི་ཨིན་མི་ཤེས་ཡོན་གྱི་དོན་ལུ་ཞུ་ཡིག་ཚུ་ལེན་དོ་ཟེར་ཨིན་མས། འཕྲོད་བསྟེན་ལས་སྡེ་འདི་ལོ་ངོ་བཅུ་ཕྲག་ལས་ལྷག་པའི་ཉམས་མྱོང་ཡོདཔ་མ་ཚད་ད་ཚུན་གྱི་རིང་ལུ་སློབ་ཕྲུག་སྟོང་ཕྲག་ལས་བཅད་དེ་ཕྱི་རྒྱལ་ལུ་བཏང་ནི་གི་དོན་ལུ་གྲོགས་རམ་འབད་དེ་ཡོདཔ་ཨིན། དེ་མ་ཚད་ཧེ་མ་ག་འགྱོ་མི་སློབ་ཕྲུག་50ལུ་འཛུལ་ཞུགས་དང་བཅོས་ཐམ་ཞབས་ཏོག་ཚུ་རིན་མེད་སྟོང་པ་སྦེ་བྱིན་ནི་ཟེར་ཨིན་མས། འབྲེལ་བ་འཐབ་ནི་གི་དོན་ལུ་SK Education Consultancy གི་ཡིག་ཚང་འདི་ཐིམ་ཕུག་ལུ་འབད་བ་ཅིན་བདེ་བ་ཁང་བཟང་གི་སྒྲིང་ཁྱིམ་ཐོག་བཞི་པའི་ནང་ལུ་དང་ཡང་ན་77112277དང་77445544། གློག་འཕྲིན་ཁ་བྱང་info@skstudy.com། དེ་ལས་ཕུན་ཚོགས་གླིང་ལུ་ཨིན་པ་ཅིན་ཁྲོམ་ཁ་ཀུན་བཟང་པ་ལ་ཛ་སྒྲིང་ཁྱིམ་ཐོག་ལྔ་པའི་ནང་ལུ་ཡང་ན་7721330000། དེ་བཟུམ་སྦེ་པརཐ་དང་ཀེན་བེ་ར་ལུ་ཡང་ཡོདཔ་ལས་འབྲེལ་བ་འཐབ་གནང་། འཁོར་ལོ་ཆུ་གློག་མེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཇའི་པྲ་ཀཱཤ་ཨེ་སོ་སི་ཨེཊསི་ལི་མི་ཊེཌ་གིས་སྦེ་སྤྱི་ཟླ་11པའི་སྤྱི་ཚེས་19ལས་ས་གནས་ཚེར་སྒོམ་ལུ་ཉིན་མ་ཆུ་ཚོད་12དང་སྐར་མ་30ལས་ཉིན་མ་ཆུ་ཚོད་1དང་སྐར་མ་30ཚུན་དེ་ལས་ཕྱི་རུ་ཆུ་ཚོད་5ལས་6ཚུན་ཉིནམ་རེའི་ནང་ལུ་རྫས་སྦོམ་གྱི་ལཱ་ཚར་གཉིས་རེ་འབད་ནི་ཟེར་ཨིན་མས། ལཱ་འདི་འབད་བའི་སྐབས་ལུ་སྣུམ་འཁོར་དང་འགྲུལ་པ་ཚུ་རྒྱུན་འགྲུལ་འཐབ་ནི་ལས་བཀག་བཞག་ནི་དང་དེ་ཡང་ཟླ་ངོ་བཞི་དང་ཡང་ན་ལཱ་ག་འགྱོ་མི་འདི་ལུ་རག་ལས་འོང་ཟེར་ཨིན་མས། འཁོར་ལོ་ཆུ་གློག་མེ་ཚད་འཛིན་གྱིས་འབྲེལ་ཡོད་ཡོངས་ཀྱིས་རྒྱབ་སྐྱོར་དང་མཉམ་འབྲེལ་མཛད་གནང་མི་ལུ་བཀའ་དྲིན་དགའ་ཚོར་ཡོད་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་12པའི་སྤྱི་ཚེས་26ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་20ལས་ཉིན་གྲངས་13གྱི་རིང་ནེ་པཱལ་དེ་ལས་སྤྱི་ཟླ་དང་པའི་སྤྱི་ཚེས་20ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་12པའི་སྤྱི་ཚེས་24ལས་གནས་སྐོར་འཁྱིད་ནི་དང་གནས་སྐོར་དེའི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ཡང་གནས་སྐོར་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17444421དང་77160177ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ལྟ་བ་འགྱོ་ནི་སྦེ། ལྟ་བ། ཡ་ཨ་ཙི་འགྱོ་ན་མེན་ཨ་ཙི་ཅིག། ཡ་ང་ལྟ་བ་ཨིན་ས་ད་ནཱ་ལྷོད་སོ་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ནི་ཞབས་བྲོ་གུ་ཨིན་ཞུ་ནི་བརྗེད་ར་བརྗེད་སོ་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་བྲོ་ཅིག་བ་ཅིག་ཧིང་ཏོང་ཏོ་འདུག་པ་ཏེ། ང་ཡང་ཧིང་སོ་ནུག། ཁྱོད་ཀྱིས་ནཱ་ཡོད་པའི་གི་ཞབས་བྲོ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་གཅིག་བ་གཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐད་ནང་དུ་བཏུབ་པ། དབང་མོ། ཁྱོད་རའི་སྒེར་གྱི་ལགཔ་འདི་ག་ཆ་རུང་རོགས་གཞུང་གི་ཅ་ལ་མེདཔ་བཏང་འོང་སྨ་རེ། ཏེ་སེམས་ཚེར་ཤུགས་བཏོན་ཏེ། མེན་ཟེར། ང་ད་རེས་ནཱ་དབང་འདུས་དང་རྒྱལ་མཚན་གྱི་རྩོད་གཞི་གི་གནས་ཚུལ་འདི་བལྟ་ནི་སྦེ་ཨིན་ས་ལཱ་ཚར་མ་ཚུགས་པར་ལཱ་ཁག་བཏང་དོ་ད། རྩོད་གཞི་འདི་དབང་འདུས་རྒྱལ་མཚན་པ་ཏེ། ཝེ་ཁྱོད་ག་དེ་སྦེ་ཤེས། ཏེ་འདི་ད་ནཱ་ཕེསི་བུཀ་ནང་རྫོང་ཁ་དངུལ་སེང་གི་ལས་རིམ་ནང་ད་ཅི་ལས་ཧིང་སངས་ས་སྦེ་སླབ་དེས་ཏེ། ད་འདི་གནས་ཚུལ་དང་བརྡ་དོན་འདི་ཚུ་ས་གནས་ག་ཏེ་འགྱོ་རུང་ཧིང་སངས་ས་སྦེ་གོ་ཚུགས་ནི་འདི་གིས་སྟབས་བདེ་མེན་ན། ད་རུང་འདི་གིས་མི་ཚད་དྲི་ལན་དང་གྲོས་བསྡུར་གྱི་ལས་རིམ་འདི་ཚུ་ཡང་རྒྱང་བསྒྲགས་རེ་ཌིའོ་གི་ཕེསི་བུཀ་པེཇ་ནང་ལུ་དངོས་མཐོང་སྦེ་བལྟ་ཚུགས་པས་ཏེ། ཝེ་ཨིན་ན། དེ་འདི་ང་ཡང་ལཱ་འདི་ལྷོད་ཏོག་ཏོ་སྦེ་འབད་ནི་གི་དོན་ལས་རྒྱང་བསྒྲགས་གཉིས་པའི་ཕེསི་བུཀ་འདི་ཕོ་ལོ་འབད་སྦེ་གནས་ཚུལ་ཚུ་འདི་ནང་ལས་བལྟ་དགོ་ནི་མས་སྨོ་ཤིག། འོང་ཏེ། ཨ་ནི་འབད་བ་ཅིན་སྟབས་བདེ་ཏོག་ཏོ་འདུག་ས་གི་ཡིད་ངེས་ཐེངས་ངེས་འདུག་པ་ཏེ། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་རྣམ་ཀུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་བཙུན་རྣམ་གཉིས་དང་མི་དབང་སྲས་སྲས་རྣམས་ཀྱིས་ད་རིས་རྒྱལ་བ་ལྷ་ལས་བབས་པའི་དུས་ཆེན་དང་བསྟུན་ཏེ་ཀུན་གསལ་ཕོ་བྲང་ལུ་བྱོན་གནང་ཡི། འབྲུག་པའི་ཨམ་སྲུའི་རྩེད་འགྲན་པ་བཞི་གིས་བྷ་རེན་ལུ་སྦེ་འགོ་འདྲེན་འཐབ་མི་སྤྱི་ལོ་2024ལོའི་ཀིངས་ཀབ་ཊེ་ནིས་ཀྱི་འགྲན་བསྡུར་དེ་ནང་གྲལ་ཁར་གཏོགས་པར་སོང་ནུག། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་མཆོག་དང་རྒྱལ་སྲས་ཨོ་རྒྱན་དབང་ཕྱུག་མཆོག་དེ་བཟུམ་སྦེ་མི་དབང་རྒྱལ་སྲསམ་བསོད་ནམས་དབྱངས་སྒྲོན་དབང་ཕྱུག་མཆོག་གིས་ད་རིས་རྒྱལ་བ་ལྷ་ལས་བབས་པའི་དུས་ཆེན་དང་བསྟུན་ཀུན་གསལ་ཕོ་བྲང་ལུ་བྱོན་གནང་ནུག། ད་རེས་ལྷ་བབས་དུས་ཆེན་དང་བསྟུན་མི་བརྒྱ་ལས་བཅད་དེ་ཀུན་གསལ་ཕོ་བྲང་ལུ་བསྟན་པའི་རིང་བསྲེལ་མཇལ་ཁ་ཞུ་བར་འཛོམས་ཡོདཔ་ད་རིང་བསྲེལ་འདི་ཡང་ཀ་ལུ་རིན་པོ་ཆེ་དང་གཞུང་གྲྭ་ཚང་གིས་ཕ་རན་སི་ལས་ཞུ་ཡོདཔ་ཨིན་མས། ཏེ་བསྟན་པའི་རིང་བསྲེལ་འདི་ཡང་སྤྱི་ཟླ་འདི་གི་སྤྱི་ཚེས་20ལས་ཐིམ་ཕུག་ལུ་མི་མང་ལུ་མཇལ་ཁ་གནང་ཡོདཔ་ད་དེ་གི་ཧེ་མ་རིང་བསྲེལ་འདི་ཤར་ཕྱོགས་རྫོང་ཁག་ཚུ་ནང་ལུ་ཞུ་ཡོདཔ་ཨིན་མས། ཏེ་ལྷ་བབས་དུས་ཆེན་གྱི་ཉིནམ་འདི་སངས་རྒྱས་ཀྱིས་ལྷ་ཡི་ཞིང་ཁམས་ལུ་ཟླཝ་གསུམ་གྱི་རིང་ཁོ་རའི་ཡུམ་ལུ་ཆོས་གནང་སྟེ་ལོག་འཛམ་གླིང་ནང་ལུ་བྱོན་པའི་ཉིནམ་ཅིག་སྦེ་བརྩི་སྲུང་ཞུཝ་ཨིན་མས། ཏེ་དེ་དང་གཅིག་ཁར་སངས་རྒྱས་བཅོམ་ལྡན་འདས་ཀྱི་མཛད་རྣམ་ཆེ་ཤོས་བཞི་གི་གྲས་ལས་ལྷ་བབས་དུས་ཆེན་གྱི་ཉིནམ་འདི་ཁྱད་དུ་འཕགས་པའི་གི་དུས་ཆེན་ཅིག་ཨིནམ་ད་དེ་གི་སྐབས་ལུ་མི་ཚུ་གིས་ལྷ་ལུ་གསོལཝ་བཏབ་ནི་དང་རང་གི་ཚོགས་བསགས་སྒྲིབ་སྦྱང་གི་དོན་ལུ་ལྷ་ཁང་དང་དགོན་སྡེ་ཚུ་ནང་ལུ་འགྱོ་དོ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརཔ་གིས་སྙན་ཞུ་འབདཝ་ཨིན། རྒྱལ་ཡོངས་ས་ཆ་ལྷན་ཚོགས་ཀྱིས་རྒྱལ་ཡོངས་ས་ཁམས་རིག་པའི་གནད་དོན་ཚུ་ཐོབ་ཚུགསཔ་སྦེ་བཟོ་ནི་དང་བརྗེ་སོར་འབད་ནིའི་དོན་ལུ་ས་ཁམས་བརྡ་དོན་གྱི་སྲིད་བྱུས་2018ཅན་མ་འདི་བསྐྱར་ཞིབ་འབད་དོ་ཡོདཔ་ཨིན་མས། ཏེ་སྲིད་བྱུས་བསྐྱར་ཞིབ་འབད་མི་དེ་གིས་འཕྲུལ་རིག་གོང་འཕེལ་འགྱོ་མི་དང་བསྟུན་གནད་དོན་ཡར་དྲག་གཏང་ནི་དང་ཟད་འགྲོ་མར་ཕབ་འབད་ནི་གི་རྩིས་རྐྱབ་ཨིན་མས། ཏེ་ལྷན་ཚོགས་ཀྱིས་སྲིད་བྱུས་བསྐྱར་ཞིབ་ཀྱི་གནས་ཚད་ག་དེ་ཅིག་ཁར་ལྷོད་དེ་ཡོད་ག་ཁ་ཙ་གསལ་སྟོན་འབད་ཡི། རྒྱལ་ཡོངས་ས་ཁམས་རིག་པའི་གནད་དོན་དེའི་ནང་འཛམ་གླིང་གི་ས་ཡི་ཆགས་ཚུལ་ཚུ་དང་འབྲེལ་བའི་བརྡ་དོན་ཚུ་བཞག་དོ་ཡོདཔ་ཨིན་མས། ཏེ་ལྷན་ཚོགས་དང་འཁྲིལཝ་ད་ས་ཁམས་བརྡ་དོན་གྱི་སྲིད་བྱུས་2018ཅན་མ་འདི་ད་རེས་ནངས་པའི་ས་ཡི་ཆགས་ཚུལ་ཚུ་གི་འགྱུར་བ་དང་འཁྲིལ་བསྐྱར་ཞིབ་འབད་དགོཔ་འདུག་ཟེར་ཨིན་མས། ས་གནས་དང་འབྲེལ་བའི་གི་གནད་དོན་གྱི་ཏེ་ང་བཅས་འཛིན་སྐྱོང་སྤེལ་གསུམ་འབད་བའི་ནམ་དུས་ནང་ལུ་མ་བཏུབ་མ་ལྕོགས་འདི་ཚུ་ཡང་ཏེ་སྲིད་བྱུས་ནང་ལུ་མ་བཏུབ་མ་ལྕོགས་འདི་ཚུ་ཡང་ཏེ་ང་བཅས་ངོས་འཛིན་འབད་ཞིནམ་ལས་ད་ཨ་ནི་ལས་འགུལ་འདི་གིས་སྦེ་ལེགས་བཅོས་བཟོ་ནི་གི་གོ་སྐབས་སྦེ་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། ད་རུང་སྲིད་བྱུས་འདི་དང་གཅིག་ཁར་ལྷན་ཚོགས་ཀྱིས་རྒྱལ་ཡོངས་ཀྱི་ས་ཆའི་གནད་དོན་ཚུ་ག་ར་ས་གོ་གཅིག་ལས་ཐོབ་ཚུགསཔ་སྦེ་བཟོ་ནི་གི་དོན་ལུ་རིམ་ལུགས་ཅིག་ཡང་བཟོ་བའི་བསྒང་ར་འདུག། ཏེ་སང་ཕོད་སྤྱི་ཟླ་དང་པའི་ནང་སྒོ་འབྱེད་འབད་ནི་ཨིན་མི་རིམ་ལུགས་འདི་གིས་ཁྲོམ་གྱི་འཆར་གཞི་བརྩམ་ནི་དང་རྐྱེན་ངན་འཛིན་སྐྱོང་འབད་ནི་དེ་བཟུམ་སྦེ་རང་བཞིན་གྱི་མཐུན་རྐྱེན་ཚུ་འཛིན་སྐྱོང་འབད་ནི་ལུ་ལྷན་ཐབས་འབད་ཚུགས་ནི་ཨིན་མས། ད་རུང་ལྷན་ཚོགས་ཀྱིས་རྒྱལ་སྤྱིའི་ལས་སྡེ་ཚུ་དང་འཁྲིལ་ཏེ་རྒྱལ་ཡོངས་ཀྱི་ས་ཁམས་རིག་པའི་ལམ་སྟོན་ཅིག་བཟོ་ཡོདཔ་ལས་ལམ་སྟོན་འདི་གིས་ལས་སྡེ་ཁག་གི་བར་ན་གནད་དོན་བརྗེ་སོར་འབད་ནི་ལུ་ཕན་ཐོགས་ཚུགས་ནི་ཨིན་མས། ཏེ་ད་རེས་རྒྱལ་ཡོངས་ས་ཁམས་རིག་པའི་བརྡ་དོན་ཚུ་གཙུག་སྡེ་ཁག་གི་བར་ན་སོ་སོ་སྦེ་ཡོདཔ་ལས་གནད་དོན་ག་ར་གཅིག་མཚུངས་སྦེ་ཐོབ་པའི་ལམ་ལུགས་ཅིག་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། གཞུང་གི་ཁ་ཐུག་ལས་མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེཝ་ཐོན་མི་ཚུ་སེལ་ནི་གི་དོན་ལུ་ཐབས་ལམ་ལེ་ཤ་སྟོན་དོ་ཡོདཔ་ཨིན་མས། ཏེ་ལོ་ངོ་དག་པ་ཅིག་གི་ཧེ་མ་ལྕགས་སྐུད་དྲ་མིག་གི་ར་བ་བསྒོར་ནི་འགོ་བཙུགས་མི་དེ་གིས་པདྨ་དགའ་ཚལ་གྱི་མི་སེར་ཚུ་ཡང་ཐབས་ལམ་དེ་གིས་ཁོང་ལུ་ཕན་ཐོགས་ཚུགས་པའི་རེ་བ་བསྐྱེད་དོ་ཡོདཔ་ཨིན་མས། དེ་དང་གཅིག་ཁར་སོ་ནམ་ལྷན་ཁག་གིས་ད་རེས་ཀྱི་ལོ་ལྔའི་འཆར་གཞི་ནང་གེ་ཛ་དང་བྱ་གཞི་དེ་ལས་ཀེ་ཝའི་ཞིང་ཨེ་ཀར་450དེ་ཅིག་ནང་ལྕགས་སྐུད་དྲ་མིག་གི་ར་བ་བསྒོར་ནི་གི་དོན་ལས་དངུལ་ཀྲམ་ཐེར་འབུམ་ལྔ་དེ་ཅིག་བཞག་ནུག། གླངམོ་ཆེ་དང་གཞན་མི་རི་དྭགས་སེམས་ཅན་ཚུ་གིས་འཕྲལ་འཕྲལ་ར་ས་གཞི་ཚུ་ནང་འོང་སྟེ་ལོ་ཐོག་ཚུ་ལུ་གནོདཔ་བཀལ་དོ་ཡོདཔ་ཨིན་མས། ཏེ་པདྨ་དགའ་ཚལ་ཆོས་འཁོར་གླིང་རྒེད་འོག་ཌི་ཛའི་མ་ཡི་མི་སེར་ཚུ་གིས་ལོ་ངོ་དག་པ་ཅིག་གི་ཧེ་མ་ཟླ་བ་སྨད་དང་པ་ཀུ་རི་དེ་ལས་ཟ་ལ་ཤིང་གི་ས་གནས་ཚུ་ནང་གཞིས་ཆགས་ཏེ་སོ་ནམ་གྱི་ལཱ་འབད་ནི་འགོ་བཙུགས་ནུག། ཁོང་མི་སེར་ཚུ་གིས་རྡོག་མ་དང་གཞན་མི་དངོས་ཐོག་གི་ལོ་ཐོག་ཚུ་ལཱ་འབད་ནི་འགོ་བཙུགས་ཏེ་ད་རེས་འབད་བའི་སྒང་ལས་རྡོག་མ་དང་ལོ་ཐོག་ཚུ་འཚོ་སྟེ་ཡོདཔ་ཨིན་པས། ཨིན་རུང་ས་གནས་ཀྱི་མི་སེར་ཚུ་ཨ་རྟག་ར་ཚ་གྱང་ལང་དོ་ཡོདཔ་སྦེ་བཤད་ཅི། ད་རེས་ང་བཅས་ཀྱིས་ས་གཞི་ཚུ་ལྕགས་ཀྱི་ར་བ་བསྒོར་ཏེ་ར་ཡོད་རུང་དེ་ཚུ་འཕྲལ་འཕྲལ་ར་གླངམོ་ཆེ་ཚུ་གིས་མེདཔ་བཏང་དཔ་མས། དེ་གིས་སྦེ་ང་བཅས་ཀྱི་ལོ་ཐོག་དང་ཤིང་འབྲས་ཚུ་ཉེན་སྲུང་འབད་ནི་གི་དོན་ལུ་ལྷན་ཁག་གིས་ལྕགས་ཀྱི་དྲ་མིག་གི་ར་བ་གནང་ཚུགས་པ་ཅིན་བཀའ་དྲིན་ཆེ་ནི་མས། ནཱ་ལུ་དཀའ་ངལ་གཙོ་བོ་ར་གླངམོ་ཆེ་ཚུ་གིས་གནོདཔ་བཀལ་མི་འདི་ཨིན། ཏེ་ལོ་ཐོག་ཚུ་གཞན་མི་རི་དྭགས་སེམས་ཅན་ཚུ་ལས་མགུ་ཚུགས་རུང་གླངམོ་ཆེ་ཚུ་ལས་མགུ་མི་ཚུགས་པས། ཏེ་རྒེད་འོག་གི་འགོ་དཔོན་ཚུ་དང་འཁྲིལ་བ་ཅིན་ད་རེས་ལྕགས་ཀྱི་དྲ་མིག་གི་ར་བའི་འཆར་གཞི་བརྩམ་མི་འདི་གིས་གཡུས་ཚན་གསུམ་ནང་ཀི་ལོ་མི་ཊར་10་དེ་ཅིག་ནང་ཁྱབ་ཚུགས་ཟེར་ཨིན་མས། ཨིན་རུང་རྒེད་འོག་གིས་ལོ་ལྟར་གནང་སྦྱིན་མ་དངུལ་འདི་ལངམ་སྦེ་མེདཔ་ལས་ར་བ་བསྒོར་ནི་གི་ལཱ་ཚུ་ཤུལ་མའི་གོ་རིམ་ནང་འབད་ནི་སྦེ་ཡོད་ཟེར་བཤད་ཅི། ལྕགས་ཀྱི་དྲ་མིག་གི་ར་བ་འདི་ཐོབ་འདྲཝ་ཅིག་འབད་བ་ཅིན་ཏེ་ད་ང་བཅས་ཟླ་བ་མེ་དང་པ་ཁུ་རི་ནང་ལུ་འདི་ཡོདཔ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ད་ཐེངས་དང་པ་ལུ་ང་བཅས་ཀྱིས་ནཱ་ཆོས་འཁོར་གླིང་བ་ཕུ་ཐར་ཟེར་སླབ་ས་ལུ་ཏེ་ཐོབ་སྟེ་སང་ཕོད་དང་གཞེས་ཕོད་ཀྱི་ཏེ་ལོ་འདི་ནང་ལུ་ཏེ་ད་གོ་སྐབས་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ད་རེས་ས་གནས་འདི་ཁར་ཁྱིམ་གུང་པ་20་ལྷགཔ་ཅིག་ཡོད་མི་ཚུ་གིས་ད་ལས་ཕར་ཁོང་གི་འོང་འབབ་ཡར་སེང་འབད་ནི་གི་དོན་ལུ་རྡོག་མའི་ཤིང་མང་སུ་སྦེ་བཙུགས་ནི་གི་འཆར་གཞི་ཡོདཔ་ཨིན་མས། པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། བྷ་རེན་ལུ་སྦེ་འགོ་འདྲེན་འཐབ་ནི་ཨིན་མི་སྤྱི་ལོ་2024་ལོའི་ཀིངས་ཀབ་ཊེ་ནིས་ཀྱི་འགྲན་བསྡུར་དེ་ནང་འབྲུག་པའི་ཨམ་སྲུའི་རྩེད་འགྲན་པ་བཞི་གིས་གྲལ་ཁར་གཏོགས་པར་སོང་ནུག། ཏེ་འགྲན་བསྡུར་འདི་ཡང་རྒྱལ་སྤྱིའི་ཊེ་ནིས་ཚོགས་པ་གིས་འགོ་འདྲེན་འཐབ་ཡོདཔ་ཨིན་མས། འབྲུག་པའི་སྡེ་ཚན་འདི་གིས་རྩེད་འགྲན་འགོ་དང་པ་ར་གཟའ་མིག་དམར་གྱི་ཚེ་འབད་ནི་ཨིན་མས། ཏེ་འགྲན་བསྡུར་འདི་ནང་རྒྱལ་ཁབ་17་གྱིས་གྲལ་ཁར་གཏོགས་ཏེ་ཡོདཔ་ད་དྲག་ཤོས་གཉིས་པ་ནང་ཚུད་མི་སྡེ་ཚན་འདི་སང་ཕོད་འགོ་འདྲེན་འཐབ་ནི་ཨིན་མི་ཤུལ་མའི་སྐོར་ཐེངས་ནང་ལུ་དོ་འགྲན་འབད་ནི་གི་གོ་སྐབས་ཐོབ་ནི་ཨིན་མས། འགྲན་བསྡུར་འདི་ནང་འབྲུག་གིས་འགོ་དང་པ་ར་ན་ཧིང་དོ་འགྲན་འབད་ཡོདཔ་ད་ད་རེས་རྩིཝ་ད་ཐེངས་གཉིས་པ་ཨིན་པས། འབྲུག་གི་རྩེད་འགྲན་པ་ཆ་ཁྱབ་ཀྱིས་འགྲན་བསྡུར་འདི་གི་དོན་ལུ་ལྕང་གླིང་མའི་ཐང་ནང་རྒྱལ་ཡོངས་ཊེ་ནིས་ལྟེ་བ་ནང་ཟླཝ་གསུམ་གྱི་རིང་སྦྱོང་བརྡར་ཚུ་མ་བཏུབ་བཏུབ་སྦེ་འབད་ནུག། རྩེད་འགྲན་པ་ཚུ་གི་གྲས་ལས་གཅིག་སྐྱེས་ལོ་22་ལང་མི་རྟ་མགྲིན་དབང་མོ་རྡོ་རྗེ་ཨིནམ་ད་མོ་གིས་མདང་ཞག་སྤྱི་ཟླ་8་པའི་ནང་རྒྱལ་སྲས་འཇིགས་མེད་རྣམ་རྒྱལ་རྒྱལ་ཡོངས་ཊེ་ནིས་འགྲན་བསྡུར་ནང་ལས་རྒྱལ་ཁ་ཐོབ་ནུག། ཏེ་མོ་གིས་སྤྱི་ལོ་2015་དང་16་གི་ལོ་ལུ་བེང་ཀོག་དང་ཝེཊ་ནམ་ལུ་སྦེ་འགོ་འདྲེན་འཐབ་མི་སྐྱེས་ལོ་14་མན་ཆད་འབད་མི་ཊེ་ནིས་ལྕོགས་གྲུབ་ཡར་རྒྱས་ཀྱི་འགྲན་བསྡུར་ཚུ་བརྩིས་ཏེ་རྒྱལ་སྤྱི་གི་གནས་ཚད་ཁར་ཚར་ཧ་ལམ་ཅིག་ར་དོ་འགྲན་འབད་ནུག། རྟ་མགྲིན་མོ་ར་ད་རེས་མི་ངོམ་དང་མི་མང་གསོ་བའི་སློབ་ཚོགས་ནང་དཔེ་ཆ་ལྷབ་པའི་སྒང་ར་ཨིན་མས། ཏེ་མོ་གིས་ལོ་6་སྦེ་སྡོད་པའི་སྒང་ལས་ར་ཊེ་ནིས་རྩེད་ནི་གི་འགོ་བཙུགས་ཡོདཔ་ད་འགྲན་བསྡུར་ལས་རིམ་ཚུ་ནང་གྲལ་ཁར་གཏོགས་ཏེ་རྒྱལ་ཡོངས་ཊེ་ནིས་འགྲན་བསྡུར་ཡང་ཚར་གསུམ་མཇུག་བསྡུ་ས་བརྒལ་ནུག། ན་ཧིང་འགྱོཝ་ད་འདི་ང་བཅས་ག་ར་ག་ཅི་ཨིན་ན་མ་ཤེས་པར་ག་དེ་འབད་ན་མ་ཤེས་འགོ་དང་པ་འབད་བའི་སྒང་ལས་འདི་ང་བཅས་སེམས་ཁ་ལུ་ཚོར་བ་མ་འདྲཝ་ཅིག་བྱུང་ཡི། ཨིན་འབད་རུང་ད་ཐེངས་གཉིས་པ་འགྱོ་བའི་སྐབས་སུ་ལུ་འབད་བ་ཅིན་འདི་ད་ང་རའི་ཁ་ཐུག་ལས་འདི་གྲ་སྒྲིག་ཨིན་ཟེར་ཞུ་ནི་ཨིན་ལགས། ནཱ་གཞུང་གི་ཁ་ཐུག་ལས་མ་ཚང་ཚངམ་སྦེ་ང་བཅས་ལུ་ལྷམ་གནང་ག་གནང་དེ་ཟས་ཚོགས་འདི་ཚུ་སྤུས་ཚད་སྦེ་གནང་སྦེ་སྦེ་ང་བཅས་ག་ར་ད་གྲ་སྒྲིག་སྦེ་མར་ལུ་རྐྱབ་ནི་གི་དོན་ལུ་གྲ་སྒྲིག་ཨིན་ཟེར་ཞུ་ནི་ཨིན་ལགས། ཏེ་དུས་ཅི་འབད་བ་ཅིན་ང་བཅས་བཞི་ཆ་ར་གི་ཁ་ཐུག་ལས་ལེགས་ཤོམ་སྦེ་རྐྱབ་ཚུགས་པའི་སྨོན་ལམ་ཨིན་ཟེར་ཞུ་ནི་ཨིན་ལགས། རྩེད་འགྲན་པ་ཚུ་གི་གྲས་ལས་གཞོན་ཤོས་ར་སྐྱེས་ལོ་18་ལང་མི་བསྟན་འཛིན་དབང་གསལ་ལྷ་སྒྲོན་ཨིནམ་ད་མོ་ར་ད་རེས་རྒྱལ་འཛིན་མཐོ་རིམ་སློབ་གྲྭ་ནང་རྩིས་རིག་དང་ཚན་རིག་གི་ཆོས་སྦྱང་བའི་སྒང་ཨིན་མས། མོ་གིས་ཡང་ཧེ་མ་ལས་ར་བལ་པོ་དང་བེང་ཀོག་དེ་ལས་ཕི་ལི་པིནས་ལུ་ལུང་ཕྱོགས་ཀྱི་འགྲན་བསྡུར་ནང་དོ་འགྲན་འབད་བའི་ཉམས་མྱོང་ཡོདཔ་ཨིན་མས། ན་ཧིང་སློབ་རིམ་12་པའི་ཆོས་རྒྱུགས་ཀྱི་སྐོར་ལས་སྦེ་ང་བཅའ་མར་གཏོགས་མ་ཚུགས། དུས་ཅི་འདི་ཆོས་རྒྱུགས་མེདཔ་སྦེ་བཅའ་མར་གཏོགས་ནི་ཐོབ་གོ་སྐབས་སྦེ་ཐོབ་མ་ཚད་འགྱོ་ནི་ཐོབ་སྦེ་ཐོབ་ཅི། ད་ནཱ་ལས་མར་འགྱོ་ཞིནམ་ལས་ལེགས་ཤོམ་སྦེ་རྩེད་ཚུགས་པའི་རེ་བ་དང་སྨོན་ལམ་ཡོད། དེ་དང་འདྲཝ་སྦེ་རྩེད་འགྲན་པ་ཅིག་སྐྱེས་ལོ་24་ལང་མི་རྟ་མགྲིན་བུདྡྷ་ཨིནམ་ད་མོ་གིས་ལོ་16་ལངམ་ད་ར་ཊེ་ནིས་རྩེད་ནི་གི་འགོ་བཙུགས་ནུག། ད་རེས་རྟ་མགྲིན་མོ་ར་རྒྱལ་སྤྱི་གི་འགྲན་བསྡུར་ནང་འགོ་དང་པ་བཅའ་མར་གཏོགསཔ་ཨིན་རུང་ཉམས་མྱོང་ཚུ་ཐོབ་སྟེ་མོ་རའི་ལྕོགས་གྲུབ་ཡར་རྒྱས་བཏང་ཚུགས་ནི་གི་གོ་སྐབས་ཅིག་ཨིན་མས་ཟེར་བཤད་ཅི། ཏེ་ཁོང་གསུམ་བཟུམ་སྦེ་ར་རྩེད་འགྲན་པ་ཅིག་སྐྱེས་ལོ་26་ལང་མི་ཚེ་བརྟན་མཚོ་སྐྱིད་ཨིནམ་ད་མོ་ར་ད་རེས་བེང་ཀོག་ལུ་ལཱ་འབདཝ་ཨིན་པས། མོ་གིས་ལོ་13་ལས་ར་ཊེ་ནིས་རྩེད་དེ་ཧེ་མ་འབྲུག་པའི་ཊེ་ནིས་ཀྱི་སློབ་སྟོན་པ་ཇ་ལཱལ་ཕེ་ཐི་དང་གཅིག་ཁར་སྦྱོང་བརྡར་འབད་དེ་འགྲན་བསྡུར་གྱི་ལས་རིམ་ཚུ་ནང་ཡང་དོ་འགྲན་འབད་ནུག། ཏེ་འབྲུག་ཊེ་ནིས་ཚོགས་པ་གིས་འགྲན་བསྡུར་འདི་གི་གདམ་འཐུ་གི་དོན་ལུ་གྲལ་ཁར་གཏོགས་མི་12་འོང་ས་ལས་ཁོང་བཞི་གདམ་འཐུ་འབད་ནུག། དེ་གི་ཤུལ་ལས་རྩེད་འགྲན་པ་བཞི་གིས་འགྲན་བསྡུར་གྱི་དོན་ལུ་སྦྱོང་བརྡར་ཉིནམ་རེ་ལུ་ཆུ་ཚོད་བཞི་བཞི་རེ་འབདཝ་ཨིན་པས། ཁོང་བུམོ་12་ཀྱི་ནང་ལས་བཙག་འཐུ་རྐྱབ་སྟེ་གི་སྦེ་ཁོང་བུམོ་བཞི་ང་བཅས་བཙག་འཐུ་རྐྱབ་ཅི་ཟེར་ཞུ་ནི་ལགས། གཞན་ང་བཅས་གསུམ་བཏང་ནི་གི་འཆར་གཞི་ཨིན་ལགས། དེ་འབདཝ་ད་ཏེ་ད་རུང་ཕར་ས་གྲོས་ནང་འགྱོ་སྦེ་འབདཝ་ད་ལུ་ཏེ་རི་རྩེ་ཁབ་གསུམ་གྱིས་འབདཝ་ད་ལུ་གཅིག་ནདཔ་ཐོན་ནི་སྦེ་འབདཝ་ད་ལུ་ཏེ་ཁོང་ང་བཅས་ནཱ་ལས་ཕར་སབ་སི་ཊི་ཊིའུཊ་བཟུམ་ཅིག་སྦེ་ང་བཅས་ཀྱིས་ཁོང་རྩེད་མ་ཚུགསཔ་བཟུམ་ཅིག་འབད་བ་ཅིན་ནཱ་ལུ་ཚུད་ནི་གི་དོན་ལས་སྦེ་ཨ་ནི་སྦེ་ང་བཅས་ཏེ་སྦྱོང་བརྡར་ཡང་ང་བཅས་མ་བཏུབ་བཏུབ་སྦེ་ད་རེས་ཟླཝ་གསུམ་དེ་ཅིག་སྦྱོང་བརྡར་འབད་དེ་འབད་ཡི། ཏེ་མ་པ་ཏེ་ང་རའི་རེ་བ་ལས་འདི་ཏེ་ཁོང་གིས་ལེགས་ཤོམ་སྦེ་རྩེད་འོང་ནི་གི་ང་རའི་གི་རེ་བ་ཡོད་ལགས། ཏེ་འབྲུག་པའི་སྡེ་ཚན་འདི་གིས་འགྲན་བསྡུར་གྱི་དབྱེ་ཁག་གཉིས་ནང་གྲལ་ཁར་གཏོགས་ནི་ཨིན་པས། ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་ཚུ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། མི་དབང་རྒྱལ་བཙུན་རྣམ་གཉིས་དང་མི་དབང་སྲས་སྲས་རྣམ་གཉིས་ཀྱིས་ད་རེས་རྒྱལ་བ་ལྷ་ལས་བབས་པའི་དུས་ཆེན་དང་བསྟུན་ཀུན་གསལ་ཕོ་བྲང་ལུ་བྱོན་གནང་ཡི། འབྲུག་པའི་ཨམ་སྲུའི་རྩེད་འགྲན་པ་བཞི་གིས་བྷ་རེན་ལུ་སྦེ་འགོ་འདྲེན་འཐབ་མི་སྤྱི་ལོ་2024ལོའི་ཀིངས་ཀབ་ཊེ་ནིས་ཀྱི་འགྲན་བསྡུར་དེ་ནང་གྲལ་ཁར་གཏོགས་པར་སོང་། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་9པའི་23གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་གྲང་སེར་ཡང་གོ་ཡང་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་ལྷ་གསོལ་གསོལ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་9པའི་24གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་དམག་དཔོན་གསརཔ་བསྐོ་ནི་དམག་སྦྱོང་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལས་སྦེ་བསྟུན་གྲོས་འབད་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། C4CD པ་ལཱས་ཀྱི་ཞབས་ཏོག་འདི་གསོ་བའི་ལྷན་ཁག་གིས་རྫོང་ཁག་ག་ར་ནང་ཕུལ་དོ་ཡོདཔ་ཨིན། ཞབས་ཏོག་འདི་གིས་རང་སོའི་ཨ་ལུ་ཚུ་ཡར་རྒྱས་གོང་འཕེལ་འགྱོ་ནི་ལུ་ཕན་ཐོགས་སྦོམ་སྦེ་ཡོདཔ་ཨིན། C4CD པ་ལཱས་ཟེར་མི་འདི་ག་ཅི་ཨིན་ན། Care for Child Development ཨིན་མས་པ་ལགས། ཏེ what type of care as a health worker and as a parent we can give to children for the development ཨིན་མས་ལགས། ཏེ་མངམ་ཨེམ་ཕ་སའིཛ་འདི་ང་བཅས་ plays and talks ནང་འབདཝ་མས་ལགས། Through plays and talks ཨ་ནི་ལུ་ཧེལཔ་འབད་བའི་སྐོར་ལས་ཨིན་མས་ལགས། C4CD ཟེར་མི་འདི། C4CD པ་ལཱས་ཀྱི་ཞབས་ཏོག་འདི་ག་ཏེ་ལས་ལེན་ཚུགས་ག་ག་གིས་སྤྲོདཔ་ཨིན་ན། དེ་ནམ་ར་སྤྲོད་དོ་ཡོདཔ་སྨོ། དེ་ང་བཅས་ནཱ་ལུ་འོངམ་ད་ང་བཅས་ཀྱིས་ཁ་ལེ་ཤ་ར་འབད་འབད་འབད་ནི། གཅིག་འདི་ང་བཅས་ཨིན་ཌི་བི་ཇུ་ཨལ་འབད་བ་ཅིན་ཨའི་དང་ཨ་ལུ་འོངམ་ད་ང་བཅས་ཀྱིས་འབད་ནི་ཨིན་ཌི་བི་ཇུ་ཨལ་སེ་ཤཱན་བཟུམ་སྦེ་ར་འབད་ནི། གཅིག་འདི་ང་བཅས་གུ་རུབ་སེ་ཤཱན་སྦེ་ཟླཝ་རེ་ནང་ཨ་རྟག་ར་ང་བཅས་ཀྱི་ནཱ་ལུ་PHC ནང་འབད་བ་ཅིན་ཟླཝ་རེ་ནང་ཨ་རྟག་ར་ནཱ་སྨན་ཁང་ནང་ར་འབད་ཨིན། དེ་ལས་ORC ནང་འབད་བ་ཅིན་ཨའུཊ་རིཆ་ཀི་ལི་ནིག་ཟེར་སླབ་སྦེ་ང་བཅས་ར་ཟླཝ་རེ་ནང་ཚར་གཅིག་ཕར་ལུ་གཡུས་ཁ་ལས་ཕར་ORC ནང་ལས་འགྱོ་སྦེ་ང་བཅས་ཀྱིས་ཟླཝ་རེ་ནང་ཚར་གཅིག་ཀོན་ཌག་འབད་ནི་ཨིན། ང་བཅས་C4CD སེ་ཤཱན་འདི། དེ་ལས་ཨ་ནཱ་ལུ་ང་བཅས་ཀྱིས་མང་ཤོས་ར་ང་བཅས་ཨའི་དང་ཨ་ལུ་དེ་ལས་ང་བཅས་ཀྱི་ཨ་པ་འདི་ཚུ་བཅའ་མར་གཏོགས་སྦེ་འོང་ནི་ཨིན། ཏེ་མང་ཤོས་ར་ཨ་པ་འོངམ་ད་ལེ་ཤ་ཨའི་ཡང་གཅིག་ཁར་སྦེ་འོང་ནི། དེ་ལས་ཕམ་རྒན་ཤོས་ཁོ་ར་གི་ཨ་ནི་གྲེནཌ་པེ་རེནཊསི་འདི་ཚུ་དེ་ལས་ལེ་ཤ་ཕེ་མི་ལི་མེམ་བར་མ་པ་ར་མ་ཁོམ་ད་འདི་ཁོ་ར་གི་སྤུན་ཆ་འདི་ཚུ་ཡང་འོང་སྦེ་བཅའ་མར་གཏོགས་ནི་ང་བཅས་C4CD ནང་། C4CD པ་ལཱས་ཀྱི་ལས་རིམ་འདི་ག་ཅི་སྦེ་ཁག་ཆེཝ་སྨོ། དང་པ་ཅིག་ལུ་ང་བཅས་ར་ཨ་ལུ་གི་ལག་རྩལ་རྐང་ལག་ཡན་ལག་འདི་ཚུ་ལགས་གནམ་མེད་ས་མེད་ཡར་རྒྱས་བཏང་ནི། དེ་ལས་གཉིས་པ་ལུ་ང་བཅས་ར་གི་ཨ་ལུ་བྲེན་ཌི་ཝེ་ལོབ་མེནཊ་ཟེར་ང་བཅས་ར་ཨ་ལུ་རིག་པ་གསལ་དུ་འགྱོ་ནི། རང་གི་ཨ་ལུ་འདི་ཚུ་དང་གཅིག་ཁར་འབྲེལ་བ་ག་དེ་སྦེ་འཐབ་ན། ཨ་ལུ་ལུ་བློ་ག་དེ་སྦེ་སླབ་ན། ག་ཅི་སྟོན་བྱིན་ན། ག་ཅི་འབད་ན་ག་ར་རང་གིས་ཧ་གོ་ཚུགས་པས་ལགས། ཏེ་རང་གིས་ཧ་གོ་ཚུགསཔ་ད་ལུ་རང་གི་ཨ་ལུ་ལུ་སྟོན་ཚུགས་པས་ཟེར་ཞུ་ནི། ཏེ་གཞན་མི་ས་གོ་ནང་ལུ་ཕར་འཁྱིད་འབདཝ་ད་ནི་ཨ་ལུ་འདི་གིས་ངོ་ཚ་སྟེ་ཨིན་པས་ཕྱི་ཁར་འཐོན་ར་མི་བཏུབ་ལགས། ཏེ་དེ་ནངས་པ་ཨ་ནི་C4CD བཅའ་མར་གཏོགས་ད་ ལོ་གཉིས་འགྱོཝ་ད་འདི་ཨ་ལུ་ཅིག་ཡར་རྒྱས་སོ་ཡི། ཁོ་རོགས་དང་གཅིག་ཁར་འབྲེལ་བ་འཐབ། ཏེ་ཁ་ཡང་ལེགས་ཤོམ་སྦེ་བདའ། ཏེ་རྩེདམོ་རྩེ་ནི་འབད་རུང་ཆ་རོགས་འདི་ཚུ་གཅིག་ཁར་འབད་རུང་འབྲེལ་བ་འཐབ་དོ་ཟེར་ཡར་རྒྱས་སོ་ཡི་ལགས། C4CD་Plus གི་ལས་རིམ་འདི་ཨ་ལུ་གསར་སྐྱེས་ལས་ལོ་3གྱི་ཨའི་དང་ཨ་པ་དེ་ལས་གཞན་གཅེས་སྐྱོང་པ་ཚུ་གི་དོན་ལུ་ཨིན་མས། ལས་རིམ་འདི་གསོ་བའི་ལས་རོགསཔ་ཚུ་གིས་རང་སོའི་གཞི་རྟེན་སྨན་ཁང་ནང་སྦེ་ཟླཝ་རེ་ནང་ཚར་རེ་འགོ་འདྲེན་འཐབ་དོ་ཡོདཔ་ཨིན་མས། ལས་རིམ་འདི་ནང་འབད་བ་ཅིན་ཁྱེད་ཕམ་ཚུ་གིས་རང་སོའི་ཨ་ལུ་དང་གཅིག་ཁར་རྩེདམོ་རྩེ་ནི་བློ་སླབ་ནི་ཨ་ལུའི་གོ་དོན་ཚུ་ཧ་གོ་སྟེ་ངོས་ལེན་འབད་ནི་དང་ཨ་ལུའི་བྱ་སྤྱོད་ཚུ་བྱམས་པ་དང་བརྩེ་བའི་ཐོག་ལས་སྐྱོང་བཤགས་འཐབ་ནི་ཚུ་ལྷབ་དོ་ཡོདཔ་ཨིན། དེ་གིས་རང་གི་ཨ་ལུ་ཚུ་རིག་པ་ཅན་དང་གཟུགས་ཁམས་སྒྲིང་སྒྲིང་དེ་ལས་བློ་སྤོབས་བཏང་ནི་དང་དགའ་ཏོག་ཏོ་བཟོ་ཐབས་ལུ་རྒྱབ་སྐྱོར་འབད་ཚུགསཔ་ཨིན། C4CD་Plus གི་ལས་རིམ་འདི་ནང་བཅའ་མར་གཏོགས་མི་རྒྱལ་ཁབ་ནང་གཅེས་སྐྱོང་པ་སྟོང་ཕྲག་ལས་བཅད་དེ་ཡོདཔ་ཨིན་པའི་ཁར་ལས་རིམ་འདི་གིས་ཁོང་ར་དང་ཁོང་རའི་ཨ་ལུ་ཚུ་ལུ་ཕན་པ་དང་འགྱུར་བཅོས་ཚུ་མཐོང་ཚུགས་དོ་ཡོདཔ་ལས་བརྟེན་ཏེ་ཨ་ལུ་གསར་སྐྱེས་ལས་ལོ་3གྱི་ཕམ་ཚུ་གིས་ལས་རིམ་འདི་ནང་བཅའ་མར་གཏོགས་གནང་ཟེར་ཞུ་ནི། ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་ཟེར་མི་འདི་ག་ཅི་ཨིན་ན། ཞབས་ཏོག་འདི་ག་ཏེ་ལས་ལེན་ཚུགས་ག། ག་གིས་སྤྲོདཔ་ཨིན་ན། དེ་ནམ་དང་ནམ་ར་སྤྲོདཔ་སྨོ། BCDST ཟེར་སི་ཀི་རི་ནིང་འབད་ནི་ཅིག་ཡོད་ལགས། ཨ་ལུ་གི་ལོ་ཚད་དང་འཁྲིལ་སྦེ་ཁོང་ལུ་ལྕོགས་གྲུབ་ག་དེམ་ཅིག་འདུག་ག། ག་དེ་སྦེ་འབད་དོ་ཨིན་ན་ཨ་ལུ་གིས། ཏེ་ཨ་ནི་ག་དེམ་ཅིག་ག་དེམ་ཅིག་ལུ་འབདཝ་སྨོ་ཟེར་བ་ཅིན་ལགས། BCDST ཟེར་འདི་སི་ཀི་རི་ནིང་ད་ཨ་ལུ་སྐྱེས་སྦེ་ཟླཝ་2དང་ཕྱེད་ཀ་ལུ་ལགས། གཅིག། དེ་ལས་གཅིག་འདི་ཟླཝ་3དང་ཕྱེད་ཀ། ཏེ་གཅིག་འདི་ཟླཝ་4དང་ཕྱེད་ཀ། གཅིག་འདི་ཟླཝ་6ལུ། ཏེ་གཅིག་ཟླཝ་9ལུ། དེ་ལས་གཅིག་འདི་ཟླཝ་18ལུ། ཏེ་གཅིག་འདི་ལོ་2ལུ། ཏེ་ལོ་3ལུ་ལོ་4ལུ་སྦེ་འབད་དོ་ལགས། ད་ཏེ BCDST ཟེར་ནང་ལས་ག་ཅི་དག་སོངམ་སྨོ་ཟེར་བ་ཅིན་ལགས། ཟླཝ་6གི་ཨ་ལུ་ཅིག་འབད་བ་ཅིན་ལགས། ང་བཅས་ཀྱིས་ཨ་ལུ་འདི་ཨུབ་ས་ཆགས་ག་མ་ཆགས་ག་ལགས། དེ་ལས་ཨ་ལུ་འདི་གིས་ག་དེ་སྦེ་འབད་ཚུགས་པས་ག། ཁོང་གིས་རྩེདམོ་རྩེཝ་ད་ག་དེ་སྦེ་འབད་ཚུགས་པས་ན། མིག་ཏོ་བལྟཝ་ད་ག་དེ་སྦེ་བལྟ་ཡི་ན། ཨ་ནི་ཚུ་ག་ར་ང་བཅས་ཀྱིས་སི་ཀི་རི་ནིང་འབད་ནི་ཡོད་ཟེར་ཞུ་དོ་ལགས། ཏེ་ནམ་ར་ནམ་འབདཝ་སྨོ་ཟེར་བ་ཅིན་ཁོང་ར་གི་ཀི་ལི་ནིཀ་ནང་ནཱ་རེས་སྐབས་ནཱ་ཁབ་རྐྱབ་པར་འོང་། རེས་སྐབས་སྨན་རེ་ལེན་པར་འོང་། ཁོང་ར་ཟླ་རིམ་གྱི་ནང་MCH གི་བཀའ་ཤེ་ཌུལ་དང་འཁྲིལ་སྦེ་ད་ཨ་ལུ་ལོ་1གི་འགོ་མཇུག་འདི་ང་བཅས་ནཱ་ཟླ་རིམ་བཞིན་དུ་ཟླཝ་རེ་ཚར་རེ་འོང་དགོ་ལགས། ཏེ་ལོ་1་བྱི་ཤི་ལས་ཚུར་འདི་ཟླཝ་3ཚུ་གི་བར་ན་ཚར་རེ་ནཱ་འོང་དགོ་ལགས། ད་ཨ་ནི་འབདཝ་ད་ང་བཅས་ཁོང་སི་ཀི་རི་ནིང་འབད་ནི་ཡོད་ལགས། ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་གི་ལས་རིམ་འདི་ག་ཅི་སྦེ་ཁག་ཆེཝ་སྨོ། ཏེ་ཨ་ནི་གི་ཁྱད་པར་ག་ཅི་ཐོནམ་སྨོ་ཟེར་བ་ཅིན་ཧེ་མ་འབད་བ་ཅིན་ང་བཅས་ཀྱིས་སི་ཀི་རི་ནིང་ཨ་ནི་ཚུ་གནམ་མེད་ས་མེད་འབད་ནི་མེད་ལགས། ད་ད་རེས་ནངས་པ་རུ་C4CD Plus གི་བུཀ་དང་གའིཌ་དང་འཁྲིལ་སྦེ་སི་ཀི་རི་ནིང་འབད་ནི་གི་ཨ་ནི་ཅིག་བཟོ་བ་ཅིན་ལས་ལགས་ང་བཅས་ཀྱིས་འབདཝ་ད་གནམ་མེད་ས་མེད་ཁྱད་པར་འདུག་ལགས། ལོ་2-3ལང་རུང་ཨ་ལུ་བློ་སླབ་མ་ཚུགས་པར་སྡོད་མས་པ་ལགས། ཨ་ནི་བཟུམ་གྱི་འབདཝ་ད་ཨ་ནི་ག་ར་དག་སོང་མས་ཟེར་ཞུ་དོ་ལགས། ཨ་ཙི་བི་ཛི་སྦེ་མགུ་ཏོ་ཨ་ཙི་ཐུ་སུ་སྦེ་ལགས་ཐོན་ནི་ལགས། ཧེ་མ་ཅིག་ཏེ་ར་ཏེ་སྦེ་ལགས། ཧེ་མ་འབད་བ་ཅིན་ཨ་ནི་ཧུམ་ཅིག་ཨ་ནི་ཡར་ལོང་ལགས་བལྟ་གེ་སྦེ་ལགས། རྐངམ་ལས་ལགས་སྦེ་ཨ་ཙི་པག་མ་ལགས། ཧེ་མ་སྦེ་པག་ནི་ར་མེད་ལགས། ད་རྐངམ་ལས་ལགས་སི་དོ་སི་དུང་ཀི་སུ་སེབ་སྦེ་ལགས། लागि उनीहरूको अनुसारमा राम्रो जान्दछ, होइन? अब यसै राम्रो जान्दछ भनेपछि, किनभने तपाईँले खेल्दछ नि घरमा, होइन? अहिले भन्दैछ, तपाईँसँग नानीसँग खेलेर बोल्दछ भने, हो, त्यस्तो चाहिँ जहिले पनि अब यहाँदेखि चाहिँ कन्टिन्युस गर्नुहोस् ल तपाईँले। རང་གི་ཨ་ལུ་ཚུ་ཕོ་རྒྱབ་པའི་སྐབས་ལུ་རང་སོའི་ཨ་ལུའི་ལོ་ཚད་དང་འཁྲིལ་འཁྲིལཝ་གི་གོང་འཕེལ་ཚུ་འགྱོ་ཚུགས་དགོཔ་ཨིན། དེ་ཚུ་ཤེས་ནིའི་དོན་ལས་ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་ཚུ་གསོ་བའི་ལས་རོགསཔ་ཚུ་གིས་རང་སོའི་གཞི་རྟེན་སྨན་ཁང་ཚུ་ནང་ཟླ་རིམ་བཞིན་དུ་ཕུལ་དོ་ཡོདཔ་ཨིན། ལས་རིམ་འདི་ནང་གསོ་བའི་ལས་རོགསཔ་ཚུ་གིས་ཨ་ལུ་དང་གཅིག་ཁར་རྩེདམོ་གི་ཐོག་ལས་རང་གི་ཨ་ལུ་ཚུ་གོང་འཕེལ་གཏང་ཐབས་ཀྱི་དོན་ལུ་ཕན་ཐོགསཔ་ཨིན། ལས་རིམ་འདི་གིས་རང་གི་ཨ་ལུ་ལུ་དབང་པོ་དང་ཡན་ལག་ལུ་སྐྱོན་ཡོད་ག་མེད་ག་ཤེས་ཚུགསཔ་ལས་འདི་ལུ་དུས་ཚོད་ཁར་བཅོས་ཐབས་འབད་ཚུགས་པའི་ཕན་པ་ཡོདཔ་ལས་ཨ་ལུ་གཅེས་སྐྱོང་པ་ཚུ་གིས་ཞབས་ཏོག་ག་དེ་དྲག་དྲག་ལེན་གནང་ཟེར་ཞུ་ནི། ཏེ་བཀག་མི་ཚུགས་ཟེར་ཞུ་ནི་ལགས། ག་དེམ་ཅིག་ཨིནམ་དང་མེནམ་འདི་འབད་ཡར་སོང་མི་འདི་གིས་མཇུག་མཐའ་མཇུག་འདི་ལུ་ཏེ་ར་རྒྱལ་ཟེར་ཞུ་ནི། ད་ལྟོ་ཐེངས་མ་ཅིག་ཏེ་ང་བཅས་ག་ར་གིས་སླབ་འོང་ལགས། མི་ཁྲམ་འདི་ང་བཅས་ར་གི་མི་ཚེ་ནང་ལུ་བྱ་བ་ལམ་འགྲོ་མི་འགྱོ་ཟེར། མི་ཚེ་ནང་ལུ་བྱ་བ་ལམ་འགྲོ་འགྱོ་དགོ་པ་ག་དེ་སྦེ་ཨིན་རུང་ལྐོག་འབད་ཤེསཔ་ཅིག་དགོ་ཟེར། ཏེ་ང་བཅས་ར་སླབ་ཐངས་ཨིན་ལགས། དེ་འབདཝ་ད་འཛོལ་བ་ཨིན་ཟེར་ཞུ་ནི། ད་ལྟོ་འཕྲལ་གནས་སྐབས་ཅིག་ག་དེ་སྦེ་ཨིན་རུང་མཇུག་མཐའ་མཇུག་ཉིད་ལུ་མི་ཁྲམ་འདི་ར་ནཱ་འཐོན་མི་འདི་འདི་ར་འཐོན་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ར་གིས་ནམ་དང་ནམ་ར་འབད་དེ་འབད་ས་ཅིག་རུང་སྡེ་སྲིད་དབུ་མཛད་བསྟན་འཛིན་འབྲུག་རྒྱལ་གྱིས་ག་ཅི་གསུངས་ནུག་ཟེར་བ་ཅིན་འཕྲལ་སྡིག་ཅན་ཕུག་ཏུ་དགེ་བ་ཡིན་ཟེར། འཕྲལ་ཐེངས་པོ་ཅིག་ཏེ་སྟབས་བདེ་ཏོག་ཏོ་ཅིག་མེད་དེ་འབད་ས་ཅིག་རུང་ཕུགས་ལུ་ཏེ་དེ་ར་བཟང་ཟེར་གསུངས་གནང་ནུག་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ར་གིས་ནམ་དང་ནམ་ར་འབད་ས་ཅིག་རུང་ཨིན་པ་ཨིན་མེན་པ་མེནམ་འདི་གི་ཐོག་ལས་སྦེ་ཏེ་ད་རྣམ་ཐོས་དྲང་པོ་བཤགས་ཏེ་གིས་སྦེ་ཏེ་འབད་ཚུགསཔ་ལུ་ཅིག་འབད་བ་ཅིན་ཏེ་དེ་ལུ་ཏེ་ང་བཅས་ར་གིས་འཕྲལ་གནས་སྐབས་ཅིག་ག་དེ་སྦེ་ཨིན་རུང་མཇུག་ལུ་ཏེ་དེ་ར་ནཱ་འཐོན་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། གཅིག་འདི་ད་རེས་མི་སྡེ་ནང་ལུ་ཏེ་མི་སྡེ་གི་སྟབས་མ་བདེཝ་ཞུ་དགོ་ནི་ལེ་ཤ་ཞུ་དགོ་ནི་ཨིན་པས་ལགས། ཨིན་རུང་ཁག་ཆེཝ་ཆེཝ་ཚུ་གཙོ་རིམ་སྒྲིག་སྟེ་གིས་སྦེ་མི་རིན་པོ་ཆེ་ལུ་དྲི་བ་ཞུ་དགོ་ནི་མས་ཟེར། གཅིག་འདི་བཟའ་ཚང་ནང་དུ་ཁ་ཟས་དམིགས་བསལ་རེ་དང་ཏེ་ནང་འཁོད་བསུབ་བྱས་ཟེར་ད་རེས་ནངས་པ་འབདན་གཅིག་འདི་ནང་ན་ལུ་ཧེ་ད་བཟོ་དེ་ལས་བརྡུང་བཟོ་འབད་ནི་གི་རིམ་པ་རེ་བཞག་དེ་ཚུ་ཁྲིམས་ཀྱི་ཁ་ཐུག་ལས་མ་བཏུབ་སྦེ་ཐོན། དེ་ལས་གཞུང་མིན་ལས་ཚོགས་ཚུ་གིས་གོ་བརྡ་ག་དེ་སྦེ་སྤེལ་རུང་གནས་སྟངས་འདི་དེ་ས་ཅིག་སྦེ་ར་བཞག་སྟེ་སྡོད་མི་ཅིག་ཆོས་ཀྱི་ཁ་ཐུག་ལས་བསླབ་བྱ་ཅིག་ནཱ་ཏེ་ཁག་ཆེ་ཟེར་ལགས། ལགས། དེ་ཐད་རི་བ་རི་ཨིན་ལགས། ཏེ་དེ་ང་བཅས་ར་གི་ད་གཙོ་བོ་བཟའ་ཚང་ནང་དུ་དེ་གི་ནང་ལས་གཙོ་བོ་གཉེན་དང་གྲོགས་ཀྱི་བར་ན་ཏེ་ད་གཅིག་གིས་གཅིག་ལུ་ལབ་སྟོན་ཏེ་ཁ་འཐབ་ཚིག་འཐབ་འབད་མི་འདི་ཨིན་མས། ད་ང་བཅས་ར་གི་གཉེན་དང་གྲོགས་ཟེར་མི་འདི་ལས་ཀྱིས་བསྐོས་ཏེ་གིས་སྦེ་འོངམ་ཅིག་འབད་དོ་བ་ལགས། ལས་ཀྱིས་བསྐོས་ཏེ་གིས་སྦེ་འོང་མི་སྐབས་ལུ་ག་ཅི་གི་དོན་ལུ་ཏེ་ལས་ཀྱིས་བསྐོས་བསྐོསཔ་སྨོ་ཟེརཝ་ད་ལུ་དགའ་ན་དགའ་བའི་གི་གྲོགས་འབད་མི་ཅིག་དགའ་རོགས་འབད་མི་ཅིག་སྐྱོ་ན་སྐྱོ་བའི་གི་སྐྱོ་རོགས་འབད་མི་ཅིག་གནས་སྟངས་ག་ཅི་བཟུམ་ཅིག་ནང་ཨིན་ཏེ་འབད་ས་ཅིག་གཅིག་གི་སེམས་གཅིག་གིས་ཧ་གོ་གཅིག་གི་གནས་སྟངས་གཅིག་གིས་ཧ་གོ་སྟེ་གིས་སྦེ་འབད་དགོ་པའི་གི་གནས་སྟངས་ཅིག་ཨིན་པས་ལགས། ད་ཨ་ནི་བཟུམ་གྱི་གནས་སྟངས་ཅིག་འབད་འབདཝ་ད་ལུ་དེ་ནང་ལུ་ང་བཅས་ར་ཆ་ཁྱབ་ཀྱིས་ག་དེམ་ཅིག་གཟབ་གཟབ་འབད་ཚུགས་ཚུགས་འདི་འབད་ར་འབད་དགོ་ཟེར་ཞུ་ནི་ཨིན་ལགས། ད་དང་པ་ལུ་འདི་རང་གི་ནང་ལས་ཕར་ལབ་སྟོན་འགྱོ་ཁ་འཐབ་ཚིག་འཐབ་འབད་བརྡུང་བཟོ་འདི་ཚུ་འབད་འགྱོ་རྩུབ་སྤྱོད་ཀྱི་ལཱ་འབད་འགྱོ་འབདཝ་ད་ལུ་ད་དེ་ད་ཞུ་དོ་བཟུམ་སྦེ་ཏེ་ད་དེ་སྡིག་པའི་གི་ལཱ་ཅིག་ཨིན་མས། ད་ཨ་ནི་འབད་ག་ལས་དེ་དང་བསྟུན་ཏེ་སྦེ་སྡུག་བསྔལ་སོ་སོ་སྦེ་ཏེ་མྱོང་དགོཔ་འདི་ཏེ་དེ་ར་མས་ལགས། ད་གཉིས་པ་ཟེརཝ་ད་ལུ་ད་དེ་རང་གི་བཟའ་ཚང་ཅིག་འབད་འབད་ནི་དེ་གིས་རང་གི་བཟའ་ཚང་སྦེ་གཉེན་དང་གྲོགས་སྦེ་སྡོམ་ཚ་ཚཝ་ཅིག་འབད་ནི་དེ་གིས་ཨ་ནི་གི་བར་ན་ལུ་རང་གིས་ད་ལྟོ་ཐེངས་མ་ཅིག་ད་རང་གི་རྨགཔ་འདི་ལུ་ཨིན་རུང་འདྲ་ཨམ་སྲུ་འདི་ལུ་ཨིན་རུང་འདྲ་ད་བཟའ་ཚང་ནང་ལུ་ཨ་ནི་བཟུམ་སྦེ་འབད་དེ་ད་འགྱོ་ཅིག་འབད་བ་ཅིན་དེ་གི་རྣམ་སྨིན་འདི་གིས་ག་ཅི་འབད་དགོ་ཟེར་བ་ཅིན་ནཱ་ལས་ཕར་སྐྱེ་བ་ནས་སྐྱེ་བ་ཚེ་རབས་ནས་ཚེ་རབས་ཐམས་ཅད་དུ་བཟའ་ཚང་ལེགས་ཤོམ་མ་པ་ལས་མི་ཐོབ་ལགས། གཉེན་དང་གྲོགས་ལེགས་ཤོམ་མ་པ་ལས་ང་བཅས་ཀྱིས་ཕྱད་མི་ཚུགས་ལགས། ད་ལྟོ་མང་ཆེ་བ་གིས་སླབ་ནི་འདུག་མེན་ན་ལགས། ད་ལྟོ་གི་གནས་སྟངས་ནང་འབད་ས་ཅིག་རུང་མཐོང་ཚུགས་པས་ལགས། སྟབས་མ་བདེཝ་ག་ཅི་མེད་དེ་འབད་ས་ཅིག་རུང་ཁོ་དང་ང་འདི་མ་པ་ལས་འགྲིག་མི་ཚུགས་པས་ཟེར་ཏེ་གིས་སྦེ་ག་ར་ཏེ་ཨ་ནི་གཉེན་ཡ་བྲལ་འགྱོ་མི་ག་དེམ་ཅིག་ཐོན་དེས་ལགས། ཨ་ནི་ཚུ་ག་ར་ག་ཅི་སྨོ་ལགས། དོན་ངོ་མ་ལུ་ཚེ་རབས་ཧེ་མ་ལས་ར་བཟའ་ཚང་གི་རྟེན་འབྲེལ་འདི་འཁྲུགས་སོང་བའི་གི་རྟགས་ཨིན་པས་ལགས། བཟའ་ཚང་གི་རྟེན་འབྲེལ་འདི་ཚར་གཅིག་འཁྲུགས་སོང་པ་ཅིན་ཏེ་རྩ་དང་པོ་ལས་ང་བཅས་ཀྱི་ཏེ་ལམ་ལུགས་འདི་ལེགས་ཤོམ་མི་འགྱོ་ཟེར་ཞུ་ནི་ཨིན་ལགས། ང་བཅས་ར་གི་བཟའ་ཚང་སྡོམ་དགོ་མི་འདི་ར་རང་གི་མི་ཚེ་གཅིག་འདི་བྱ་བ་ལམ་འགྲོ་ག་ཅི་འབད་རུང་ཨ་ནི་སྦུག་བཙུགས་ཏེ་གིས་སྦེ་འགྱོ་ནི་གི་དོན་ལུ་ཨིན་མས་པ་ལགས། རང་གི་མི་ཚེ་ནང་ལུ་གཉེན་དང་གྲོགས་འདི་སྡོམ་མི་ག་ལས་རྨགཔ་འདི་གི་ཁ་ཐུག་ལས་ཕོ་སྐྱེས་འདི་གི་ཁ་ཐུག་ལས་སོ་འདི་བསོད་ནམས་ཅིག་འབག་ཐོན་འོང་ལགས། ཨམ་སྲུ་འདི་གི་ཁ་ཐུག་ལས་སོ་འདི་བསོད་ནམས་ཅིག་འབག་ཐོན་འོང་ལགས། ཨ་ནི་གཉིས་ཀྱི་སོ་འདི་བསོད་ནམས་འདི་གཅིག་ཁར་ཐོན་མི་ག་ལས་རང་གི་མི་ཚེ་ནང་ག་ཅི་འབད་རུང་བྱ་བ་ལམ་འགྲོ་འདི་ཚུ་ལེགས་ཤོམ་སྦེ་ཡར་རྒྱས་བཏང་སྟེ་གིས་སྦེ་འགྱོ། སོ་འདི་བཏབ་པ་ལུང་ཟེར་ལུང་རྟོགས་འདི་ཨ་ནི་མས་པ་ལགས། ད་ཨ་ནི་གཉིས་འདི་སོ་འདི་བསོད་ནམས་ག་དེམ་ཅིག་ཐོན་ཏེ་འབད་རུང་གཅིག་གིས་གཅིག་ལུ་ཨ་ནི་འདི་ཏེ་བརྩི་མཐོང་བསྐྱེད་མ་ཤེས་པའི་ག་ལས་ཏེ་ཨ་ནི་ལུ་བརྟེན་ཏེ་གིས་སྦེ་ང་བཅས་ར་གི་འཇིག་རྟེན་ནང་ལུ་མི་ཚེ་ནང་ལུ་བྱ་བ་ལམ་འགྲོ་ལེགས་ཤོམ་མི་འགྱོ་བས་ལགས། ད་ཨ་ནི་འབདཝ་ད་ལུ་ཕོ་འདི་གིས་ཨིན་རུང་མོ་འདི་རང་གི་ཡིད་བཞིན་གྱི་ནོར་བུ་བཟུམ་ཅིག་དང་མོ་འདི་གིས་ཨིན་རུང་ཕོ་འདི་རང་གི་ཡིད་བཞིན་གྱི་ནོར་བུ་བཟུམ་ཅིག་སྦེ་མནོ་བསམ་བཏང་ཞིནམ་ལས་གཅིག་གིས་གཅིག་ལུ་ལབ་བཀལ་གཅིག་གིས་གཅིག་ལུ་རང་གི་རྒྱ་རོགས་སྦེ་བཙུགས་བཙུགསཔ་མེན་པ་ལགས། ཏེ་རང་གི་གཉེན་དང་གྲོགས་སྦེ་བཙུགས་བཙུགསཔ་ཨིན། རང་གི་ཕམ་བུ་གཞི་བཟུམ་ཅིག་སྦེ་རང་གི་ཡོད་ན་མེད་ན་གི་བསྟུན་གྲོས་རྐྱབ་ས་ཅིག་དང་རང་གི་གཅེས་པའི་གི་སྲོག་བཟུམ་ཅིག་སྦེ་བཙུགས་བཙུགསཔ་ཨིན། ཏེ་ཨ་ནི་འདི་རང་གིས་ལེགས་ཤོམ་སྦེ་ཧ་གོ་དགོ་ཟེར་ཞུ་ནི། ཏེ་ཨ་ནི་འབདཝ་ད་ལུ་ད་དེ་གི་ཐད་ལུ་མ་གཞི་ང་བཅས་ར་གཞུང་ཞབས་ཀྱི་ཁ་ཐུག་ལས་ཏེ་གནམ་མེད་ས་མེད་ཏེ་གོ་བ་བརྡ་སྤྲོད་འདི་ཚུ་གནང་ཐབས་ལམ་འདི་ཚུ་མ་འདྲཝ་ལེ་ཤ་སྟོན་གནང་སྟེ་ར་འདུག། ད་ང་བཅས་ཆོས་ཀྱི་ཁ་ཐུག་ལས་བཟུམ་ཅིག་འབད་དེ་འབད་ས་ཅིག་རུང་ད་དེ་འདི་ཏེ་ག་ཅི་ཁ་ཐུག་ལས་འབད་རུང་མ་བཏུབ་ངོ་མ་ཅིག་དང་ག་ར་གི་ཁ་ཐུག་ལས་ཏེ་གནམ་མེད་ས་མེད་འཛེམ་ཟོན་འབད་དགོ་པའི་གི་གཞི་ངོ་མ་ཅིག་ཨིན་ཟེར་ཞུ་ནི། ག་དེམ་ཅིག་སྦེ་བཟའ་ཚང་འདི་ནང་འཁོད་ནང་ལུ་ད་རྨགཔ་དང་ཨམ་སྲུ་གི་བར་ན་ཨིན་རུང་ཧེ་མ་གནམ་མེད་ས་མེད་འཆམ་ཏོག་ཏོ་སྦེ་སྡོད་སྡོདཔ་འདི་ཚར་གཅིག་འོང་གཅིག་གིས་བློ་གཅིག་སླབ་དེ་གིས་སོ་སོ་དེ་གིས་རྣམ་ཅོ་གུ་ཅིག་མ་འཛུལ། དེ་ལས་མིག་ཏོ་མ་འདྲཝ་ཅིག་སྟོན་བཞག། དེ་ལས་དོ་རུང་ཨ་ནཱ་ལས་དོ་རུང་དེ་གི་ནངས་པ་བཟུམ་ཅིག་ཁར་འོང་། དེ་ལས་གཅིག་གིས་གཅིག་སླབ་གཅིག་གིས་གཅིག་འབད། དེ་ལས་ཁ་སླབ་མི་ད་མེདཔ་འགྱོ། དེ་ལས་གོ་ལེ་སྦེ་ཆང་ཅིག་འཐུང་ནི་འགོ་བཙུགས། དེ་ལས་སྟབས་མ་བདེཝ་འབད་ནི་འགོ་བཙུགས། བརྡུང་བཟོ་འབད་ནི་འགོ་བཙུགས་པའི་སྒང་ལས་ཨ་ནཱ་ལས་ང་བཅས་ཀྱི་མི་ཚེ་འདི་ནང་གི་ཨ་ནི་མི་འདི་གི་མི་ཚེ་འདི་ནང་གི་ ཨམ་སྲུ་ཟེར་ག་ལས་གནམ་མེད་ས་མེད་མ་ཐ་ཆད་སྐྱོ་ཤོས་སྦེ་བརྩིཝ་མས། གནམ་མེད་ས་མེད་དེ་ལུ་སྐྱོ་དྲགས་སྐྱོ་དྲགས་སྦེ་ད་ཨ་ནི་བཟུམ་སྦེ་ཡུདཔ་ཅིག་གདོང་ཡང་སྟོན་མ་བཏུབ་པའི་གི་གནས་སྟངས་བཟུམ། དེ་ཚུ་ནང་ལུ་གནམ་མེད་ས་མེད་བྲན་གཡོག་བཟུམ་སྦེ་རང་གི་རྒྱ་རོགས་བཟུམ་སྦེ་བཀོལ་དགོ་པའི་གནས་སྟངས་བཟུམ་ཨ་ནི་བཟུམ་ནང་ལས་ཕར་བརྩི་དེས། དེ་འབདཝ་ད་ཤཱཀྱ་ཐུབ་པའི་གི་ཆོས་འདི་ལུ་ཕོ་དང་མོ་གི་ཁྱད་པར་མེད་ཟེར་ཤཱཀྱ་ཐུབ་པ་གིས་དེ་གསུངས་བཞག་ནུག། ཨ་ནི་འབད་ནི་འདི་ང་ཨ་ནི་ལུ་དགའ་ཡི། ང་ཨ་ནི་གི་རྗེས་སུ་འཇུག་ནི་ཨིན་ཟེར་འབདཝ་ད་ལུ་ད་རེས་ནངས་པ་ཞིབ་འཚོལ་གྱི་མཁས་མཆོག་མང་ཤོས་ཅིག་གིས་ཨ་ནི་ལུ་འཇུག་དོ་ལགས། ཆོས་ཆོས་ཟེར་མི་འདི་ཨ་ནི་ཚུ་འབད་དོ་བ་ལགས། ང་བཅས་ཀྱིས་ག་ཅི་འབད་ས་ཅི་རུང་མི་སྡེ་ནང་ལུ་ཁག་ཆེ་བའི་གི་གནས་སྟངས། མི་སྡེ་ནང་སྟབས་མ་བདེཝ་མེདཔ་བཟོ་ནི་གི་གནས་སྟངས་འདི་ཚུ་ག་ར་ཆོས་ཨིན་ལགས། ཨ་ནི་འདི་ང་བཅས་ཀྱིས་ཆོས་དང་མཐུནམ་སྦེ་ཡར་སོང་པ་ཅིན་ང་བཅས་ར་གི་མི་ཚེ་ནང་ལུ་མི་སྡེ་ནང་ལུ་སྟབས་མ་བདེཝ་རྩ་དང་པོ་ལས་མི་ཐོན། ཨ་ནི་འདི་ཆོས་འབད་བའི་གྲུབ་འབྲས་ཨིན་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས་རིན་པོ་ཆེ། ཐུགས་འཚེར་བ་ལུ་མ་གཟིགས། སྐུ་འོ་བརྒྱལ་བ་ལུ་མ་གཟིགས་པར་ནཱ་རྒྱང་བསྒྲགས་ཁང་ནང་བྱོན་དངོས་སུ་སྦེ་ཞབས་ཀྱིས་བཅགས་གནང་། དེ་བཟུམ་སྦེ་ཆོས་དང་འབྲེལ་བའི་གི་བཀའ་སློབ་དང་བསླབ་བྱ་ལེ་ཤ་ཅིག་ར་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ཟེར་ལགས། ད་ད་རེས་མཇུག་ཅིག་ཡང་ཉིནམ་ཅིག་སྦེ་བཞག་དགོ་ནི་མས་ཟེར་ལོག་ཤུལ་མ་ད་རུང་དུས་ཚོད་དང་དུས་ཚོད་ཀྱི་རིམ་པ་དང་བསྟུན་སྦེ་སྦེ་གོ་སྐབས་རེ་ཞུ། ད་རུང་འཕྲོ་མཐུད་དེ་གོ་སྐབས་གནང་བའི་གི་རེ་བ་ཡོད་ལགས། དེ་བཟུམ་སྦེ་ལས་རིམ་གཟིགས་མི་ཚུ་ལུ་ཡང་གནམ་མེད་ས་མེད་བཀའ་དྲིན་ཆེ་ཟེར། མ་གཞི་དོན་ཚན་འདི་ཆོས་ཀྱི་ཁ་ཐུག་ལས་སྦེ་ཆོས་ཀྱི་ཐད་ཁར་ལུ་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་འདི་ཚུ་གནམ་མེད་ས་མེད་རྒྱ་ཆེཝ་ཨིན་པས་ཟེར། ཨིན་དེ་གིས་སྦེ་འབད་རུང་བཅུད་དུམ་གྲ་ཅིག་ད་རེས་མི་སྡེ་ནང་ལུ་སྟབས་མ་བདེཝ་ཡོད་མི་གི་གནས་སྟངས་ཚུ་གུ་གཞི་བཟུང་སྟེ་གིས་སྦེ་སྟབས་མ་བདེཝ་འདི་ཚུ་ཆོས་ཀྱི་ཁ་ཐུག་ལས་བསླབ་བྱ་དང་ལམ་སྟོན་ཚུ་ཞུ་སྟེ་གིས་སྦེ་སེལ་ཚུགསཔ་ཅིག་ཡོད་པ་ཅིན་མནོ་བའི་གི་དམིགས་པ་བསྐྱེད་དེ་གིས་སྦེ་ད་རེས་ལས་རིམ་འདི་དེ་སྦེ་སྒྲིག་སྟེ་གིས་སྦེ་ཕུལ་ཡི་ཟེར། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ལགས། འཇམ་ཤོས་ཚུ་ག་ར་ཅོག་ར་མི་འཐད། དེ་ཡང་པེ་སི་ཡོ་འཇམ་ཤོས་འདི་འབད་བ་ཅིན་འཇམ་ཤོས་གཞན་མི་ཚུ་དང་ཕྱདཔ་ད་སྤུས་ཚད་ལེགས་ཤོམ་ཡོད་པའི་ཁར་དེ་ནང་ལུ་རྫས་སྦྱོར་ཚུ་ག་ནི་ཡང་མེདཔ་ལས་གཙང་སྦྲ་དང་ལྡནམ་སྦེ་ཡོདཔ་ཨིན། འཇམ་ཤོས་འདི་ཤིང་དང་སྐྱེབ་ཀྱིས་བཟོ་ཡོདཔ་ལས་འཇམ་ཅུག་ཅིག་ཡོདཔ་མ་ཚད་འཇམ་ཏོག་ཏོ་སྦེ་པགས་མ་འགྱུར་ནིའི་དོན་སྲུངམ་བཏབ་རྐྱབ་སྟེ་ཡོདཔ་ཨིན། ཏེ་འཇམ་ཤོས་འདི་གིས་བཞེས་སྒོ་ཚུ་ལས་ཧུམ་བཙག་ནི་དང་ཆུ་ཡང་ཧིང་སངས་ས་སྦེ་བཙག་ཚུགསཔ་ཨིན། པེ་སི་ཡོ་འདི་གསར་ཐོན་གྱི་དངོས་རྣམ་ཅིག་ཨིནམ་ལས་དེ་ལག་ལེན་འཐབ་མི་ཚུ་གི་དོན་ལུ་སྤུས་ཚད་ཡར་དྲག་བཏང་ནི་ལུ་གཙོ་བོ་བཏོནམ་ཨིན་མས། ཏེ་པེ་སི་ཡོ་འདི་འཛམ་གླིང་ནང་ཡོངས་གྲགས་ཡོད་པའི་ཤོག་གུ་གི་ཚོང་འབྲེལ་འཐབ་མི་ཅིག་ཨིནམ་ལས་འཇམ་ཤོས་ཉོ་མི་ཚུ་གི་དོན་ལུ་གདམ་ཁ་དང་པ་ཅིག་ཨིན། པེ་སི་ཡོ་འཇམ་ཤོས་འདི་བཞེས་ནི་དང་འདོད་ཡོད་པ་ཅིན་པདྨ་སེ་ཀེ་ཊི་རི་ཨེཊ་ཀྱི་གདོང་ཕྱོགས་ལུ་ཡོད་པའི་བི་ཏ་ཚོང་ལས་སྡེ་ཚན་ལས་ཐོབ་ཚུགས། ག་ར་གིས་བཞེས་གནང་། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་མཆོད་རྟེན་བྱ་རུང་ཁ་ཤོར་ལུམ་བི་ནི་དང་སྟག་མོ་ལུས་སྦྱིན་དེ་ལས་གནས་གཞན་དང་གཞན་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་མཛད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་མས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ནགས་ཚལ་གྱི་གནས་སྟངས་ཡར་འཕར་གཏང་ཐབས་དང་ནགས་ཚལ་མེ་རྐྱེན་མར་ཕབ་རྐྱབ་ནི་གི་དོན་ལུ་རྒྱལ་ཁབ་ནང་འཁོད་ཀྱི་ནགས་ཚལ་དང་རང་བཞིན་སྲུང་སྐྱོབ་ས་གོ་ཚུ་ནང་ལུ་སའིན་ཊི་ཕིཀ་ཐིན་ནིང་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་འོས་འབབ་ལྡན་པའི་སྒེར་སྡེ་ཚུ་གིས་དེ་གི་དོན་ལུ་རང་སོའི་གྲོས་འཆར་ཡི་གུ་ཚུ་ནགས་ཚལ་ཡིག་ཚང་དང་ཡང་ན་སྲུང་སྐྱོབ་ས་གོ་ཡིག་ཚང་ནང་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་འབྲེལ་ཡོད་རང་སོའི་ཉེ་འདབས་ཀྱི་ནགས་ཚལ་ཡིག་ཚང་གི་ནགས་ཚལ་གཙོ་འཛིན་འགོ་དཔོན་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། SK Education Consultancy གིས་ཨོསི་ཊེ་ལི་ཡ། USA། ཀེ་ན་ཌ། ནིའུ་ཛི་ལེནཌ། ཨིན་ཌི་ཡ་ཚུ་ནང་ལུ་སྤྱི་ལོ་2025སྤྱི་ཟླ་དང་པ་དང་གཉིས་པ་དེ་ལས་སྤྱི་ཟླ་ལྔ་པའི་ནང་ལུ་འཛུལ་ཞུགས་འབད་ནི་ཨིན་མི་ཤེས་ཡོན་གྱི་དོན་ལུ་ཞུ་ཡིག་ཚུ་ལེན་དོ་ཟེར་ཨིན་མས། གྲོས་བསྟུན་ལས་སྡེ་འདི་ལོ་ངོ་བཅུ་ཕྲག་ལས་ལྷག་པའི་ཉམས་མྱོང་ཡོདཔ་མ་ཚད་ད་ཚུན་གྱི་རིང་ལུ་སློབ་ཕྲུག་སྟོང་ཕྲག་ལས་བཅད་དེ་ཕྱི་རྒྱལ་ལུ་བཏང་ནི་གི་དོན་ལུ་གྲོགས་རམ་འབད་དེ་ཡོདཔ་ཨིན། དེ་མ་ཚད་ཧེ་མ་ག་འགྱོ་མི་སློབ་ཕྲུག་50ལུ་འཛུལ་ཞུགས་དང་བཅོས་ཐམ་ཞབས་ཏོག་ཚུ་རིན་མེད་སྟོང་པ་སྦེ་བྱིན་ནི་ཟེར་ཨིན་མས། འབྲེལ་བ་འཐབ་ནི་གི་དོན་ལུ་SK Education Consultancy གི་ཡིག་ཚང་འདི་ཐིམ་ཕུག་ལུ་འབད་བ་ཅིན་བདེ་བ་ཁང་གསར་གྱི་སྒྲིང་ཁྱིམ་ཐོག་བཞི་པའི་ནང་ལུ་དང་ཡང་ན་77112277དང་77445544། གློག་འཕྲིན་ཁ་བྱང་info@skstudy.com། དེ་ལས་ཕུན་ཚོགས་གླིང་ལུ་ཨིན་པ་ཅིན་ཁྲོམ་ཁ་ཀུན་བཟང་པ་ལ་ཛ་སྒྲིང་ཁྱིམ་ཐོག་ལྔ་པའི་ནང་ལུ་ཡང་ན་7721330000། དེ་བཟུམ་སྦེ་པརཐ་དང་ཀེན་བེ་ར་ལུ་ཡང་ཡོདཔ་ལས་འབྲེལ་བ་འཐབ་གནང་། འཁོར་ལོ་ཆུ་གློག་མེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཇའི་པྲ་ཀཱཤ་ཨེ་སོ་སི་ཨེཊསི་ལི་མི་ཊེཌ་གིས་སྦེ་སྤྱི་ཟླ་11པའི་སྤྱི་ཚེས་19ལས་ས་གནས་ཚེར་སྒོམ་ལུ་ཉིན་མ་ཆུ་ཚོད་12དང་སྐར་མ་30ལས་ཉིན་མ་ཆུ་ཚོད་1དང་སྐར་མ་30ཚུན་དེ་ལས་ཕྱི་རུ་ཆུ་ཚོད་5ལས་6ཚུན་ཉིནམ་རེའི་ནང་ལུ་རྫས་བམ་གྱི་ལཱ་ཚར་གཉིས་རེ་འབད་ནི་ཟེར་ཨིན་མས། ལཱ་འདི་འབད་བའི་སྐབས་ལུ་སྣུམ་འཁོར་དང་འགྲུལ་པ་ཚུ་རྒྱུན་འགྲུལ་འཐབ་ནི་ལས་བཀག་བཞག་ནི་དང་དེ་ཡང་ཟླ་ངོ་བཞི་དང་ཡང་ན་ལཱ་ག་འགྱོ་མི་འདི་ལུ་རག་ལས་འོང་ཟེར་ཨིན་མས། འཁོར་ལོ་ཆུ་གློག་མེ་ཚད་འཛིན་གྱིས་འབྲེལ་ཡོད་ཡོངས་ཀྱིས་རྒྱབ་སྐྱོར་དང་མཉམ་འབྲེལ་མཛད་གནང་མི་ལུ་བཀའ་དྲིན་དགའ་ཚོར་ཡོད་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་12པའི་སྤྱི་ཚེས་26ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་20ལས་ཉིན་གྲངས་13གྱི་རིང་ནེ་པཱལ་དེ་ལས་སྤྱི་ཟླ་དང་པའི་སྤྱི་ཚེས་20ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་12པའི་སྤྱི་ཚེས་24ལས་གནས་སྐོར་འཁྱིད་ནི་དང་གནས་སྐོར་དེའི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ཡང་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17444421དང་77716017ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་མི་ཁག་འབག་གི་ལཱ་འབད་ནི་གི་དང་འདོད་ཡོད་མི་ཚུ་གི་དོན་ལུ་སྤྱི་ཟླ་12པའི་སྤྱི་ཚེས་9དང་10ཉིན་གྲངས་གཉིས་ཀྱི་རིང་ལུ་ངོ་སྤྲོད་སློབ་སྦྱོང་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.bcta.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་20དང་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོའི་རི་དེ་ལས་གཞན་མི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་177720522ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་འཛིན་སྐྱོང་སློབ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་ནང་ཐིམ་ཕུག་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལུ་འབྲུག་གཞུང་གི་སློབ་གཉེར་གྲོགས་རམ་ཐོག་ཀེན་བེ་ར་གཙུག་ལག་སློབ་སྡེའི་ཚོང་འབྲེལ་བདག་སྐྱོང་གི་གཙུག་ལག་གོང་མའི་ཤེས་ཡོན་གྱི་དོན་ལུ་སྤྲོ་བ་ཡོད་མི་ཞུ་ཡིག་ཚུ་གིས་རང་སོའི་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཞུ་ཡིག་བཙུགས་ནིའི་ཚེས་གྲངས་འདི་ཡང་སྤྱི་ཟླ་12པའི་སྤྱི་ཚེས་31ཚུན་སྒོ་ཕྱེ་བཞག་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rim.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་1792185ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་གཡང་རྩེ་སྟོད་ཚོ་རྒེད་འོག་དབོན་པ་གནས་ལུ་རང་ཟླ་9པའི་གནམ་གང་སྤྱི་ཟླ་12པའི་སྤྱི་ཚེས་1ལས་དབོན་པ་གནས་ཀྱི་སྤྲུལ་སྐུ་དབུ་བཞུགས་ཐོག་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ག་ར་བྱོན་གནང་ཟེར་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་ལའུ་རི་རྒེད་འོག་ཟངས་ཐིག་ཚོགས་ཐང་ལུ་སྔ་འགྱུར་འགྲོ་འདུལ་ཚངས་ཆེན་བཤད་གྲྭའི་བདག་སྐྱོང་ལས་ཚོགས་དང་གྲུབ་དོན་ཚོགས་པ་གིས་གསལ་བསྒྲགས་འབད་མི་ནང་བུ་ལི་མཆོག་སྤྲུལ་སྐུ་ཕྲེང་11པ་བླ་མ་བསོད་ནམས་བློ་གྲོས་ཀྱི་ཐུགས་ཀྱི་འོད་སྣང་ལས་གྲུབ་པའི་ཀུན་དགའ་འཇིགས་བྲལ་སེང་གེ་ཆོས་གླིང་ཟངས་མདོག་དཔལ་རི་འདི་ལེགས་ཤོམ་སྦེ་གྲུབ་ཡོདཔ་ལས་རང་ཟླ་10པའི་21་སྤྱི་ཟླ་11པའི་སྤྱི་ཚེས་21ལུ་སྔ་འགྱུར་བསྟན་པའི་སྲོག་ཤིང་ཨོ་རྒྱན་མ་ཧཱ་གུ་རུའི་རྒྱལ་ཚབ་གདུང་འཛིན་དགའ་རབ་རྡོ་རྗེ་རིན་པོ་ཆེ་མཆོག་གི་དབུ་བཞུགས་ཐོག་སྤྱིར་འཛམ་གླིང་ཞི་བདེ་དང་རྒྱལ་ཁབ་ནང་ནད་ཡམས་མུ་གེ་དང་དམག་འཁྲུག་ལ་སོགས་པ་བཟློག་ཐབས་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་དར་ཞིང་རྒྱས་ཐབས་ཀྱི་ཐུགས་སྨོན་དང་བཅས་རབ་གནས་མཛད་གནང་ནི་དང་མི་མང་ལུ་ཚེ་དབང་དང་བཅས་སྒྲོལ་གནང་ནི་ཟེར་ཨིན་མས། ཉིནམ་འདི་ཁར་རབ་གནས་གནང་སའི་ས་གོ་ནང་ལུ་ཚོང་བཙུགས་ནི་དང་ཞལ་འདེབས་བསྡུ་ལེན་འབད་ནི་ཚུ་རྩ་ལས་ར་མཛད་གནང་མ་ད་ཟེར་ཨིན་མས། ཁ་གསལ་གྱི་དོན་ལུ་174077731768486གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དགེ་འདུན་རྩིས་གཞུང་མཐོ་རིམ་སློབ་གྲྭ་འབྲུག་ཕོ་བྲང་སྡིངས་སྤང་རི་ཟམ་མདོ་གིས་གསལ་བསྒྲགས་འབད་མི་ནང་དགེ་ལེགས་ཕུག་པདྨ་ལྷུན་གྲུབ་ཆོས་འཁོར་གླིང་རྩིས་གཞུང་འབྲིང་རིམ་སློབ་གྲྭ་ནང་ལུ་སྦེ་དད་ལྡན་མི་མང་ཡོངས་ཀྱིས་ལོ་ལྟར་སྐུ་རིམ་ཞལ་འདེབས་ཕུལ་མི་གི་ཐོག་ལས་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་ལྷན་རྒྱས་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་མདོས་ཆེན་མོ་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་སྨེ་བའི་དགུ་མི་དང་དུར་མི་རྒྱལ་མདོས་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་དགུ་མདོས་གནམ་སྒོ་ས་སྒོ་ཚུ་དང་བཅས་པའི་གསུང་ཆོས་དེ་ལས་རང་ཟླ་9པའི་ཚེས་26ལས་29་ཕྱི་མ་སྤྱི་ཟླ་11པའི་སྤྱི་ཚེས་26ལས་30ཚུན་དགེ་ལེགས་ཕུག་རབ་སྡེ་བླམ་གནས་བརྟན་མཆོག་གི་དབུ་བཞུགས་ཐོག་རྩིས་ཀྱི་སློབ་ཕྲུག་70ལྷག་ཙམ་གྱིས་ཉིན་གྲངས་ལྔའི་རིང་ལུ་གནང་ནི་ཨིནམ་ད་དེ་ཁར་དད་ཅན་ཡོངས་ཀྱིས་རང་སོའི་གཟུགས་ཁ་ལས་གླུད་རེ་ཕྱིས་ཏེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་མདོས་ནང་བླུག་ཞིནམ་ལས་ཐུགས་སྨོན་རེ་གནང་སྟེ་འབད་བ་ཅིན་གོང་ལུ་ཞུ་མི་ཚུ་གི་ཉེས་པ་སེལ་བའི་བཟློག་ཐབས་ལུ་སྐུ་རིམ་ལོགས་སུ་ སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུས་དགོ་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་གིས་དེ་ནང་ལུ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17634002 དང་17706743 གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་ཕོ་བྲང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་སྨོན་ལམ་ཆེན་མོ་འདི་རང་ཟླ་དགུ་པའི་ཚེས་26ལས་གནམ་གང་སྤྱི་ཟླ་11པའི་སྤྱི་ཚེས་26ལས་སྤྱི་ཟླ་12པའི་སྤྱི་ཚེས་1ཚུན་ཉིན་གྲངས་ལྔའི་རིང་ལུ་དབང་འདུས་ཕོ་བྲང་རྫོང་ཁག་གི་སྨོན་ལམ་ཚོགས་ཁང་ནང་ལུ་སྦེ་གནང་ནི་ཨིནམ་ལས་དད་ཅན་ཡོངས་བཞེས་ཆ་དང་ཞལ་རས་བསྣམས་ཏེ་བྱོན་གནང་ཟེར་ཨིནམ་ལས་དད་སྦྱིན་སྐྱ་སེར་ཕོ་མོ་ཚུ་གིས་རང་སོའི་འབྱོར་པ་དང་བསྟུན་གསོལ་ཚོགས་དང་གསོལ་ཇ་རེ་དྲང་ནིའི་ཐུགས་འདོད་ཡོད་པ་ཅིན་དབང་འདུས་རབ་སྡེ་དྲུང་ཆེན་ཤེས་རབ་ལྷུན་གྲུབ་དང་གཅིག་ཁར་178615 དང་རྫོང་ཁག་སྲོལ་འཛིན་ལས་ཚབ་ཚེ་རིང་དཔལམོ་དང་གཅིག་ཁར་17842133 གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་ཚེས་བཅུ་འདི་རང་ལུགས་གནམ་ལོ་ཤིང་ཕོ་འབྲུག་ལོ་རང་ཟླ་10པའི་ཚེས་8ལས་10 སྤྱི་ཟླ་12པའི་སྤྱི་ཚེས་8ལས་10ཚུན་ཉིན་གྲངས་གསུམ་གྱི་རིང་ལུ་གནང་ནི་དང་དེའི་སྐབས་མོང་སྒར་རྫོང་ཁག་མངའ་འོག་གི་གཞུང་གི་ཡིག་ཚང་ཚུ་ངལ་གསོ་བཞག་ནི་ཨིནམ་ལས་དད་མོས་ཅན་གྱི་མི་སེར་ཡོངས་ཚེས་བཅུ་མཇལ་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འཇིག་རྟེན་དབང་ཕྱུག་ཚོགས་པའི་འགོ་འདྲེན་ཐོག་སྤྱིར་འཛམ་གླིང་ཞི་བདེ་དང་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་སྐྱབས་རྗེ་རིན་པོ་ཆེ་མཆོག་གིས་གཙོས་པའི་འཕགས་པའི་དགེ་འདུན་རྣམས་སྐུ་ཚེ་ཞབས་པད་བརྟན་ཐབས་དང་དྲིན་ཅན་ཕམ་གྱི་ཉིནམ་བརྩི་སྲུང་དང་བསྟུན་ལོ་ལྟར་གནང་སྲོལ་ཡོད་པའི་ལྷ་བབས་དུས་ཆེན་དང་འབྲེལ་རང་ཟླ་དགུ་པའི་ཚེས་22ལས་24ཚུན་ཉིན་གྲངས་གསུམ་གྱི་རིང་ཐིམ་ཕུག་ཀུན་གསལ་ཕོ་བྲང་སྟོན་པ་རྡོར་གདན་མའི་སྐུ་མདུན་ལུ་ཡོན་ཏན་སློབ་དཔོན་སྐུ་བགྲེས་སྤྲུལ་སྐུ་འཕྲིན་ལས་དང་ཚོགས་ཀྱི་སློབ་དཔོན་སྐུ་བགྲེས་སློབ་དཔོན་རྡོ་རྗེ་རིན་ཆེན་གཉིས་ཀྱི་དབུ་བཞུགས་ཐོག་འཕགས་པའི་གནས་བརྟན་16གི་གསུང་ཆོས་དང་ཞབས་དྲུང་རིན་པོ་ཆེའི་སྒྲུབ་ཐབས་བཏང་ཐོག་ལས་ཞབས་དྲུང་གསོལ་འདེབས་དུང་སྒྲུབ་གསར་གནང་ནི་ཨིནམ་ལས་དད་ཅན་སྦྱིན་བདག་དང་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཚོགས་པ་གིས་ཞུ་བ་ཕུལཝ་ཨིན་མས། ཚོགས་བསགས་སྒྲིབ་སྦྱང་གི་དོན་ལུ་གསོལ་ཚོགས་དང་གསོལ་ཇ་དྲང་ནི་གི་ཐུགས་འདོད་རེ་ཡོད་པ་ཅིན་17837738 དང་17999959 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་བལ་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱི་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་བཙུན་རྣམ་གཉིས་དང་མི་དབང་སྲས་སྲས་རྣམས་ཀྱིས་ད་རིས་རྒྱལ་བ་ལྷ་ལས་བབས་པའི་དུས་ཆེན་དང་བསྟུན་ཀུན་གསལ་ཕོ་བྲང་ལུ་བྱོན་གནང་ཡི། ཐའི་ལེནཌ་ལས་གསོ་བའི་སྡེ་ཚན་ཅིག་གིས་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་པུས་མོའི་ཚིགས་ཀྱི་གཤག་བཅོས་འབད་དོ་ཡོདཔ་ཨིན་མས། འབྲུག་པའི་ཨམ་སྲུའི་རྩེད་འགྲན་པ་བཞི་གིས་བྷ་རེན་ལུ་སྦེ་འགོ་འདྲེན་འཐབ་མི་སྤྱི་ལོ་2024ལོའི་ཀིངས་ཀབ་ཊེ་ནིས་ཀྱི་འགྲན་བསྡུར་ནང་ལུ་གྲལ་ཁར་གཏོགས་པར་སོང་ནུག། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་མཆོག་དང་རྒྱལ་སྲས་ཨོ་རྒྱན་དབང་ཕྱུག་མཆོག་དེ་བཟུམ་སྦེ་མི་དབང་རྒྱལ་སྲསམོ་བསོད་ནམས་དབྱངས་སྒྲོན་དབང་ཕྱུག་མཆོག་གིས་ད་རིས་རྒྱལ་བ་ལྷ་ལས་བབས་པའི་དུས་ཆེན་དང་བསྟུན་ཀུན་གསལ་ཕོ་བྲང་ལུ་བྱོན་གནང་ནུག། ད་རིས་ལྷ་བབས་དུས་ཆེན་དང་བསྟུན་མི་བརྒྱ་ལས་བཅད་དེ་ཀུན་གསལ་ཕོ་བྲང་ལུ་བསྟན་པའི་རིང་བསྲེལ་མཇལ་ཁ་ཞུ་བར་འཛོམས་ཡོདཔ་ད་རིང་བསྲེལ་འདི་ཡང་ཀ་ལུ་རིན་པོ་ཆེ་དང་གཞུང་གྲྭ་ཚང་གིས་ཕ་རན་སི་ལས་ཞུ་ཡོདཔ་ཨིན་མས། ཏེ་བསྟན་པའི་རིང་བསྲེལ་འདི་ཡང་སྤྱི་ཟླ་འདི་གི་སྤྱི་ཚེས་20ལས་ཐིམ་ཕུག་ལུ་མི་མང་ལུ་མཇལ་ཁ་གནང་ཡོདཔ་ད་དེ་གི་ཧེ་མ་རིང་བསྲེལ་འདི་ཤར་ཕྱོགས་རྫོང་ཁག་ཚུ་ནང་ལུ་ཞུ་ཡོདཔ་ཨིན་མས། ཏེ་ལྷ་བབས་དུས་ཆེན་གྱི་ཉིནམ་འདི་སངས་རྒྱས་ཀྱིས་ལྷ་ཡི་ཞིང་ཁམས་ལུ་ཟླཝ་3གྱི་རིང་ཁོ་རའི་ཡུམ་ལུ་ཆོས་གནང་སྟེ་ལོག་འཛམ་གླིང་ནང་ལུ་བྱོན་པའི་ཉིནམ་ཅིག་སྦེ་བརྩི་སྲུང་ཞུཝ་ཨིན་མས། ཏེ་དེ་དང་གཅིག་ཁར་སངས་རྒྱས་བཅོམ་ལྡན་འདས་ཀྱི་མཛད་རྣམ་ཆེ་ཤོས་བཞི་གི་གྲས་ལས་ལྷ་བབས་དུས་ཆེན་གྱི་ཉིནམ་འདི་ཁྱད་དུ་འཕགས་པའི་གི་དུས་ཆེན་ཅིག་ཨིནམ་ད་དེ་གི་སྐབས་ལུ་མི་ཚུ་གིས་ལྷ་ལུ་གསོལཝ་བཏབ་ནི་དང་རང་གི་ཚོགས་བསགས་སྒྲིབ་སྦྱང་གི་དོན་ལུ་ལྷ་ཁང་དང་དགོན་སྡེ་ཚུ་ནང་ལུ་འགྱོ་དོ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརཔ་གིས་སྙན་ཞུ་འབདཝ་ཨིན། རྒྱལ་ཡོངས་ས་ཆ་ལྷན་ཚོགས་ཀྱིས་རྒྱལ་ཡོངས་ས་ཁམས་རིག་པའི་གནད་བསྡུས་ཚུ་ཐོབ་ཚུགསཔ་སྦེ་བཟོ་ནི་དང་བརྗེ་སོར་འབད་ནིའི་དོན་ལུ་ས་ཁམས་བརྡ་དོན་གྱི་སྲིད་བྱུས་2018ཅན་མ་འདི་བསྐྱར་ཞིབ་འབད་དོ་ཡོདཔ་ཨིན་མས། ཏེ་སྲིད་བྱུས་བསྐྱར་ཞིབ་འབད་མི་འདི་གིས་འཕྲུལ་རིག་གོང་འཕེལ་འགྱོ་མི་དང་བསྟུན་གནད་བསྡུས་ཡར་དྲག་གཏང་ནི་དང་ཟད་འགྲོ་མར་ཕབ་འབད་ནི་གི་རྩིས་རྐྱབ་ཨིན་མས། ཏེ་ལྷན་ཚོགས་ཀྱིས་སྲིད་བྱུས་བསྐྱར་ཞིབ་ཀྱི་གནས་ཚད་ག་དེ་ཅིག་ཁར་ལྷོད་དེ་ཡོད་ག་ཁ་ཙ་གསལ་སྟོན་འབད་ཡི། རྒྱལ་ཡོངས་ས་ཁམས་རིག་པའི་གནད་བསྡུས་འདིའི་ནང་འཛམ་གླིང་གི་སའི་ཆགས་ཚུལ་ཚུ་དང་འབྲེལ་བའི་བརྡ་དོན་ཚུ་བཞག་དོ་ཡོདཔ་ཨིན་མས། ཏེ་ལྷན་ཚོགས་དང་འཁྲིལཝ་ད་ས་ཁམས་བརྡ་དོན་གྱི་སྲིད་བྱུས་2018ཅན་མ་འདི་ད་རེས་ནངས་པའི་སའི་ཆགས་ཚུལ་ཚུ་གི་འགྱུར་བ་དང་འཁྲིལ་བསྐྱར་ཞིབ་འབད་དགོཔ་འདུག་ཟེར་ཨིན་མས། ས་གནས་དང་འབྲེལ་བའི་གི་གནད་བསྡུས་ཀྱི་ཏེ་ང་བཅས་འཛིན་སྐྱོང་སྤེལ་གསུམ་འབད་བའི་ནམ་དུས་ནང་ལུ་མ་བཏུབ་མ་ཆོགཔ་འདི་ཚུ་ཡང་ཏེ་སྲིད་བྱུས་ནང་ལུ་མ་བཏུབ་མ་ཆོགཔ་འདི་ཚུ་ཡང་ཏེ་ང་བཅས་ངོས་འཛིན་འབད་ཞིནམ་ལས་ད་ཨ་ནི་ལས་འགུལ་འདི་གིས་སྦེ་ལེགས་བཅོས་བཟོ་ནི་གི་གོ་སྐབས་སྦེ་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། ད་རུང་སྲིད་བྱུས་འདི་དང་གཅིག་ཁར་ལྷན་ཚོགས་ཀྱིས་རྒྱལ་ཡོངས་ཀྱི་ས་ཆའི་གནད་བསྡུས་ཚུ་ག་ར་ས་གོ་གཅིག་ལས་ཐོབ་ཚུགསཔ་སྦེ་བཟོ་ནི་གི་དོན་ལུ་རིམ་ལུགས་ཅིག་ཡང་བཟོ་བའི་བསྒང་ར་འདུག། ཏེ་སང་ཕོད་སྤྱི་ཟླ་དང་པའི་ནང་སྒོ་འབྱེད་འབད་ནི་ཨིན་མི་རིམ་ལུགས་འདི་གིས་ཁྲོམ་གྱི་འཆར་གཞི་བརྩམ་ནི་དང་རྐྱེན་ངན་འཛིན་སྐྱོང་འབད་ནི་དེ་བཟུམ་སྦེ་རང་བཞིན་གྱི་མཐུན་རྐྱེན་ཚུ་འཛིན་སྐྱོང་འབད་ནི་ལུ་ལྷན་ཐབས་འབད་ཚུགས་ནི་ཨིན་མས། ད་རུང་ལྷན་ཚོགས་ཀྱིས་རྒྱལ་སྤྱིའི་ལས་སྡེ་ཚུ་དང་འཁྲིལ་ཏེ་རྒྱལ་ཡོངས་ཀྱི་ས་ཁམས་རིག་པའི་ལམ་སྟོན་ཅིག་བཟོ་ཡོདཔ་ལས་ལམ་སྟོན་འདི་གིས་ལས་སྡེ་ཁག་གི་བར་ན་གནད་བསྡུས་བརྗེ་སོར་འབད་ནི་ལུ་ཕན་ཐོགས་ཚུགས་ནི་ཨིན་མས། ཏེ་ད་རེས་རྒྱལ་ཡོངས་ས་ཁམས་རིག་པའི་བརྡ་དོན་ཚུ་གཙུག་སྡེ་ཁག་གི་བར་ན་སོ་སོ་སྦེ་ཡོདཔ་ལས་གནད་བསྡུས་ག་ར་གཅིག་མཚུངས་སྦེ་ཐོབ་པའི་ལམ་ལུགས་ཅིག་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ཐའི་ལེནཌ་ལས་གསོ་བའི་འགོ་དཔོན་40དེ་ཅིག་ཡོད་མི་སྡེ་ཚན་ཅིག་གིས་ཐིམ་ཕུག་ལུ་པུས་མོའི་ཚིགས་ཀྱི་གཤག་བཅོས་འབད་དོ་ཡོདཔ་ད་ཐའི་ལས་འབྲུག་ལུ་དེ་བཟུམ་གྱི་གཤག་བཅོས་འབད་མི་འདི་ད་རེས་འགོ་དང་པ་ཨིན་མས། ཏེ་པུས་མོའི་གཤག་བཅོས་འབད་བའི་སྐབས་ནང་ན་ཚིགས་སྐྱོན་ཕོག་ཡོད་མི་འདི་བཏོན་ཞིནམ་ལས་དེ་གི་ཚབ་ཚིགས་སོ་སོ་ཅིག་བཙུགས་ཏེ་སྦེ་སྨན་བཅོས་འབདཝ་ཨིན་མས། ཏེ་ཉིནམ་གསུམ་གྱི་གཤག་བཅོས་ཀྱི་ལས་རིམ་འདི་ཡང་Love for Humanity ཟེར་མི་ལས་འགུལ་གྱི་འོག་ལུ་ཁ་ཙ་ལས་འགོ་བཙུགས་ཏེ་ནངས་པ་མཇུག་བསྡུ་ནི་ཨིན་མས། ཐའི་ལེནཌ་ལས་དྲུང་འཚོ་ཀི་ར་ཏི་དང་གཅིག་ཁར་གསོ་བའི་འགོ་དཔོན་39གིས་ཐིམ་ཕུག་རྒྱལ་ཡོངས་སྨན་ཁང་ནང་པུས་མོའི་ཚིགས་ཀྱི་གཤག་བཅོས་འབད་དོ་ཡོདཔ་ཨིན་མས། ཏེ་སྡེ་ཚན་འདིའི་ནང་གཤག་བཅོས་མཁས་མཆོག་དང་སྨན་གཡོགཔ་དེ་ལས་འཕྲུལ་རིག་གི་ལཱ་འབད་མི་ཚུ་ཡོདཔ་ཨིན་མས། So these are two purpose. The first one to serve the ང་བཅས་ཀྱིས་གཤག་བཅོས་འབད་དགོ་མི་འདི་ཡང་དང་པ་ར་ན་ཚ་ཡོད་པའི་ནདཔ་ཚུ་ལུ་སྨན་བཅོས་འབད་ནི་འདི་ཨིན། ཏེ་ང་བཅས་ཀྱིས་གཤག་བཅོས་འབད་དེ་ནདཔ་ཚུ་གི་མི་ཚེའི་གནས་སྟངས་ཡར་དྲག་བཏང་ཚུགས་པའི་རེ་བ་ཨིན། གཉིས་པ་འདི་འབྲུག་ལུ་ཡོད་པའི་ང་བཅས་རའི་སློབ་ཕྲུག་ཚུ་དང་གཅིག་ཁར་མཉམ་འབྲེལ་འབད་དེ་གསོ་བའི་ཞབས་ཏོག་ཡར་དྲག་བཏང་ནིའི་དོན་ལུ་དང་མི་སེར་ཚུ་ལུ་ཞབས་ཏོག་བྱིན་ནིའི་དོན་ལུ་ཨིན། Bhutanese orthopedist to serve the society of Bhutan. སྡེ་ཚན་འདི་གིས་དངུལ་ཀྲམ་ས་ཡ་17ལྷགཔ་ཅིག་གནས་པའི་གཤག་བཅོས་ཀྱི་འཕྲུལ་ཆས་ཚུ་འབག་འོང་སྟེ་ཡོདཔ་ལས་འདི་གིས་གཤག་བཅོས་འབདཝ་ད་རྨ་ཆུང་སུ་ཅིག་དང་གཤག་བཅོས་འབད་ཚརཝ་ད་མགྱོགས་སུ་ཅིག་སྦེ་དྲག་ཚུགས་ནི་ཨིན་མས། ད་རུང་གཤག་བཅོས་ལས་རིམ་འདིའི་ནང་མི་སྐྱེས་ལོ་65ཡན་ཆད་འབད་མི་སྤྱིར་བཏང་པུས་མོ་དང་འབྲེལ་བའི་ན་ཚ་ཡོད་མི་ལུ་གཤག་བཅོས་འབད་ནི་གི་རྩིས་རྐྱབ་དོ་ཡོདཔ་ཨིན་མས། དེ་བཟུམ་སྦེ་ད་རུང་དྲུང་འཚོ་ཚུ་གིས་ཉིནམ་རེ་ནང་མི་25དེ་ཅིག་ལུ་གཤག་བཅོས་འབད་ནི་ཨིནམ་ལས་ཉིནམ་གསུམ་གྱི་ལས་རིམ་འདིའི་ནང་མི་75དེ་ཅིག་ལུ་གཤག་བཅོས་འབད་ཚུགས་པའི་རེ་བ་འདུག། ཏེ་ཨ་རྟག་འབད་བ་ཅིན་རྒྱལ་ཡོངས་གཙོ་བསྟེན་སྨན་ཁང་གིས་ཉིནམ་རེ་ནང་དེ་བཟུམ་གྱི་གཤག་བཅོས་གཉིས་ལས་བརྒལ་འབད་ནི་མེདཔ་ལས་གཤག་བཅོས་ཀྱི་ལས་རིམ་འདིའི་ནང་འབྲུག་པའི་གཤག་བཅོས་འབད་མི་ཚུ་གིས་ཡང་གྲལ་ཁར་གཏོགས་དོ་ཡོདཔ་ཨིན་མས། ཐའི་ཌོག་ཊརསི་འདི་ཚུ་ཏེ་ཁ་ཙ་ཡོདཔ་ཅིག་མས་ལགས། ཁ་ཙ་ཡོདཔ་ཅིག་ཁོང་གིས་སར་ཇ་རི་འབད་ནི་འགོ་བཙུགས་ཡི་ལགས། ཁ་ཙ་ང་བཅས་པུས་མོ་16དེ་ཅིག་འབད་ཡི་ལགས། ད་པུས་མོ་ཟེར་མི་མེན་པར་པུས་མོ་ཟེར་སླབ་མས་ལགས། བི་ཀོ་ཛི་པུས་མོ་ལ་ལུ་ཅིག་གིས་པུས་མོ་གཉིས་ཆ་ར་འབད་དགོ་པས་ལགས། ཏེ་པུས་མོ་འདི་16དེ་ཅིག་འབད་ཡི་ལགས། ཁ་ཙ་ནདཔ་འདི་དགུ་དེ་ཅིག་ལགས། ད་རིས་འབད་བ་ཅིན་ནདཔ་20དེ་ཅིག་པུས་མོ་འདི་འབདན་30དེ་ཅིག་འབད་ནི་འོང་ལགས། ཏེ་གནངས་ཚེ་ད་རུང་ནདཔ་འདི་20དེ་ཅིག་ཏེ་ཨ་ནི་ལས་པུས་མོ་འདི་འབདན་སེམ་ལགས་30དེ་ཅིག་འབད་ནི་འོང་ལགས། ཏེ་ད་རེས་རྒྱལ་ཁབ་ནང་རུ་ཚིགས་དང་འབྲེལ་བའི་སྨན་བཅོས་འབད་མི་གཉིས་ལས་བརྒལ་མེདཔ་ཨིན་མས། དེ་དང་གཅིག་ཁར་རྒྱལ་ཡོངས་གཙོ་བསྟེན་སྨན་ཁང་གིས་ལོ་གཉིས་ཀྱི་ཧེ་མ་ལས་པུས་མོའི་ཚིགས་ཀྱི་གཤག་བཅོས་འབད་ནི་འགོ་བཙུགས་ཡོདཔ་ད་ད་ལྟོ་ཚུན་ཚོད་གཤག་བཅོས་60དེ་ཅིག་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ཏེ་པུས་མོའི་ཚིགས་ཀྱི་གཤག་བཅོས་ཀྱི་སྐོར་ལས་ལེགས་ཤོམ་སྦེ་མཁྱེན་ནི་གི་དོན་ལུ་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་བཀྲ་ཤིས་སྒྲོལ་དཀར་གྱིས་གཤག་བཅོས་འབད་མི་དྲུང་འཚོ་མགོནམ་རྡོ་རྗེ་དང་གཅིག་ཁར་ལུ་དྲི་བ་དྲིས་ལན་འབད་དེ་ཡོད་མི་འདི་ཕུལ་གེ། ལགས་ལགས། ད་དྲི་བ་དང་པམ་འདི་འབད་བ་ཅིན་ད་ང་བཅས་པུས་མོ་གི་གཤག་བཅོས་འབད་དེ་ཚབ་བཙུགས་ནི་འདི་ག་ཅི་བཟུམ་ཅིག་ཨིན་ན་དང་འདི་ནམ་དང་ནམ་ར་འབད་དགོཔ་ཨིན་ན་ཅིག་གསུང་གནང་ཟེར་ཞུ་ནི་ལགས། པུས་མོ་གསོ་ནི་གི་གཤག་བཅོས་འདི་སྨོ་ཤིག་ལགས། ད་ཨ་ནི་འདི་མང་ཤོས་ར་མི་ལོ་རྒས་རྒསཔ་འདི་ཚུ་ལུ་འབདཝ་མས་ལགས། 65བརྒལ་བའི་རྐྱངམ་ཅིག་ཨ་ནི་ཨོ་པ་རེ་ཤཱན་འབད་འོང་ལགས། ད་ཨ་ནི་འབདཝ་ད་ལོ་65ལས་ཧོ་ལས་ཨ་ནི་ནད་མི་ཐོབ་ཟེར་མེན་པ་ལགས། ཐོབ་ནི་ཐོབ་མས། ང་བཅས་ཀྱིས་ཨར་ལི་ཨོསི་ཊི་ཡོ་ཨར་ཐི་རའི་ཊིསི་ཟེར་སླབ་འོང་ལགས། ང་བཅས་ཀྱིས་ཨ་ནི་ཨོ་པ་རེ་ཤཱན་འདི་ད་ནོ་པ་ལས་ལམ་འགྱོ་མ་ཚུགས་གནམ་མེད་ས་མེད་ཟུག་རྐྱབ་འབད་བ་ཅིན་ང་བཅས་ཀྱིས་རེ་ཀོ་མེནཌ་འབད་འོང་ལགས། སོ་སོ་ལོ་ཨ་ཙི་65ལས་ཨ་ཙི་ཆུང་ཨིན་ཟེར་སླབ་པ་ཅིན་ང་བཅས་ཀྱི་ཨོ་པ་རེ་ཤཱན་སོ་སོ་ཡོད་པས་ལགས། སོ་སོ་ཨོ་པ་རེ་ཤཱན་འདི་ཚུ་ཡོད་པས། ཏེ་ཨ་ནི་ལས་ལ་ལུ་ནདཔ་འདི་ཚུ་འདི་སྨན་ཡང་ཟ་བཏུབ་པས། ཁབ་ཡང་རྐྱབ་བཏུབ་པས། བཊ་སྨན་དང་ཁབ་ཀྱིས་ཟུག་རྐྱབ་འདི་ཙམ་ཅིག་སངམ་མས་པ་ལགས། ནང་རྗེས་རུ་ཏོ་མེདཔ་འགྱོ་འགྱོ་འདི་ནོ་པ་ལས་ར་མི་དྲག་ལགས། ད་ནོ་པ་ལས་ར་དྲག་ནི་དང་ཁབ་ཡང་མི་རྐྱབ་སྨན་ཡང་མི་ཟ་ཟེར་སླབ་པ་སྨན་བཅོས་འབད་ནི་ཟེར་སླབ་པ་ཅིན་འདི་ཨོ་པ་རེ་ཤཱན་ར་གནང་དགོ་པས་ལགས། ཏེ་ཨོ་པ་རེ་ཤཱན་རྐྱབ་ཚར་ལས་འདི་ཟུག་རྐྱབ་ནི་སངས་འོང་ལགས། ཏེ་ཨ་ནི་ལས་སྨན་འདི་ཚུ་གནམ་མེད་ས་མེད་ཟ་མི་དགོ་ལགས། གནམ་མེད་ས་མེད་ཟེར་སླབ་ར་པུས་མོ་གི་དོན་འདི་ཟ་མི་དགོ་སྨོ་ལགས། ཟུག་འདི་གནམ་མེད་ས་མེད་སངས་འོང་། ཏེ་ཨོ་པ་རེ་ཤཱན་འདི་ང་བཅས་ཀྱིས་འདི་མང་ཤོས་ར་རྒན་ཤོས་ལུ་མི་རྒན་ཤོས་65དང་ཡར་ལྟག་ལས་རྐྱངམ་ཅིག་ཨོ་པ་རེ་ཤཱན་འབད་འོང་ལགས་ཨ་ནི་འདི། ལགས་ལགས། ད་གཤག་བཅོས་འབདཝ་ད་ལུ་ལགས་འདི་དང་འབྲེལ་བའི་ཉེན་ཁ་ག་ཅི་བཟུམ་ཅིག་ར་ཡོད་ག་སྨོ་ལགས། ཉེན་ཁ་འདི་ད་སོ་སོ་གཤག་བཅོས་འབད་མི་ཅོག་ར་འཐད་ལགས། ཅིག་དཔེ་ལས་འབད་བ་ཅིན་འདི་ད་རྣག་ཟགས་ནི་སྨོ་ལགས། ཏེ་ཨ་ནི་ལས་ང་བཅས་ཀྱིས་འབད་བ་ཅིན་ད་ནང་རྗེས་ལྕགས་བཙུགས་མས་པ་ལགས། ལྕགས་བཙུགསཔ་ད་རྐངམ་མ་ཐང་བར་གཡོ་འགྱོ་ནི་སྨོ་ཤིག་ལགས། ཏེ་ཨ་ནི་ལས་བི་ལི་ཌིང་དང་ཁྲག་འཐོན་ནི་གི་ཏེ་ཨ་ནི་ལས་ཟུག་རྐྱབ་ནི་གི་པུས་མོ་བསྐུམ་མ་ཚུགསཔ་ཕྲང་མ་ཚུགསཔ་འགྱོ་ནི་གི་ཨ་ནི་ཚུ་ཉེན་ཁ་ཡོད་པས་ལགས། བཊ་ཨ་ནི་གཤག་བཅོས་འདི་པུས་མོ་གསོ་ནི་གི་གཤག་བཅོས་འདི་འབདན་འཛམ་གླིང་ནང་ལུ་ལགས་གནམ་མེད་ས་མེད་སག་སེསི་ཕུལ་ཨོ་པ་རེ་ཤཱན་ཟེར་སླབ་སྨོ་ལགས། ང་བཅས་ཀྱི་one of the most successful operations. So ཨ་ནི་འབད་ནི་འདི་གིས་ང་བཅས་ཧ་ཏོ་ལས་འདི་ནངས་པ་ཀོམ་པི་ལི་ཀེ་ཤཱན་འདི་ཐོན་ནི་འདི་ཐོན་འོང་པ་ལགས། བཊ་གནམ་མེད་ས་མེད་ཉུང་སུ་སྦེ་ཡོད་པས་ལགས། གནམ་མེད་ས་མེད་མང་མེད་ལགས། ལགས། ད་དྲི་བ་གསུམ་པམ་འདི་འབད་བ་ཅིན་གཤག་བཅོས་འདི་འབད་ཚརཝ་ད་ལུ་ལགས་འདི་གི་ཧེ་མ་ག་ཨིནམ་སྦེ་སྡོད་ཚུགས་དོ་ཨིན་ན་སྨོ་ལགས་ང་བཅས་ནདཔ་ཚུ་ལགས། གཤག་བཅོས་འབད་ཚར་བའི་སྒང་ལས་ཧེ་མ་བཟུམ་སྦེ་ར་ལམ་འགྱོ་ནི་མར་ས་ཁར་སྡོད་ནི་སྨོ་ལགས། ཏེ་ཆབ་གསང་འདི་ཚུ་མར་ས་ཁར་སྡོད་ནི་ཨ་ནི་འདི་ཚུ་འབདཝ་ད་ཟུག་མི་རྐྱབ་ལགས། ཅོག་ཅོག་ར་ཟུག་མི་རྐྱབ་པས་པ་ལགས། ང་བཅས་ཀྱི་ཨ་ནི་གཤག་བཅོས་འདི་མི་རྒན་ཤོས་ལུ་འབད་མི་འདི་ནོ་པ་ལས་ཨ་ཙི་འདི་མི་རྒན་ཤོས་འདི་ཚུ་གནམ་མེད་ས་མེད་ཕར་ཚུར་མི་འགྱོ་བས་ལགས། ཏེ་ཁོང་ལྟ་སྟེ་ཨ་ནི་ཨོ་པ་རེ་ཤཱན་འབདཝ་ལགས། ཨ་ནི་ཨོ་པ་རེ་ཤཱན་རྐྱབ་སྦེ་ད་གཞནམ་འགྱོ་སྦེ་ད་ག་ཅི་ལོ་སྤོ་ཏོ་ཟེར་ནི་ཨ་ནི་འདི་ཚུ་མི་བཏུབ། ཨ་རྟག་ར་འགྱོ་མི་ལམ་འགྱོ་མི་མཆོད་རྟེན་སྐོར་ར་རྐྱབ་པར་འགྱོ་ནི་ཕྱག་ལཱ་ཚུ་བྱེད་པར་འགྱོ་ནི་མར་ས་ཁར་སྡོདཔ་ད་ཡར་ལོངམ་ད་ཆབ་གསང་ནང་སྡོདཔ་ད་ཟུག་མི་རྐྱབ་ལགས། ཨ་ནི་འབདཝ་ད་ཁོང་གི་ཨ་ནི་ཀོ་ལི་ཊི་ཨོཕ་ལའིཕ་ལགས་སྨོ་ལགས། ཨ་ནི་འདི་ཚུ་གནམ་མེད་ས་མེད་ལེགས་ཤོམ་འགྱོ་འོང་ལགས། ཨ་ནི་གཤག་བཅོས་ཅིག་འདི་ཆ་རོགས་མི་དགོ་པས་པ་ལགས། ཏེ་རང་རང་སོ་འབད་ཚུགས་ལགས། ལགས་ལགས། ད་དྲི་བ་མཇུག་ར་ད་ད་ལས་ཕར་པུས་མོ་གཤག་བཅོས་འབད་ནི་གི་ཐད་ཁར་སྨོ་ལགས། མ་འོངས་པའི་ནང་ཡར་རྒྱས་དང་འགྱུར་བཅོས་ག་ཅི་བཟུམ་ཅིག་ར་འོང་ནི་བཟུམ་སྦེ་མཇལ་འོང་མས་ལགས། ང་བཅས་ཀྱིས་མནོ་བསམ་བཏངམ་ད་འདི་ད་ལོ་10དེ་ཅིག་ནང་འདི་སྨོ་ལགས། ད་ད་ལྟོ་ལས་ར་འབད་དེ་འབད་ལགས། ད་རྒྱ་གར་ཁ་འབད་རུང་ཀལ་ཀ་ཏ་འབད་རུང་ད་ང་མར་དཔེ་ཆ་སླབ་མི་སི་རཱཇ་ཧོསི་པི་ཊལ་འབད་རུང་ཁོང་གིས་འདི་རོ་བོ་ཊིཀསི་ཟེར་འགོ་བཙུགས་ནུག་ལགས། ཨ་ནི་རོ་བོ་ཊིཀ་གིས་པུས་མོ་ད་ཅི་མི་གཉིས་ཆ་ར་ལུ་ཨོ་པ་རེ་ཤཱན་རྐྱབ་བཏུབ་པས་ལགས། ཏེ་ང་གིས་མནོ་བ་ཅིན་ད་ལོ་10དེ་ཅིག་ནང་ཡན་ཆད་ང་བཅས་ཌོག་ཊརསི་འདི་ཚུ་གི་ལཱ་འདི་ཨ་ཙི་ཉུང་སུ་སྦེ་སྦེ་མང་ཤོས་ར་ཨ་ནི་ཨོ་པ་རེ་ཤཱན་འདི་རོ་བོཊ་ཚུ་གིས་འབད་ནི་འོང་ལགས། གཞུང་གི་ཁ་ཐུག་ལས་མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེཝ་ཐོན་མི་ཚུ་སེལ་ནི་གི་ཐད་ཁར་ལུ་ཐབས་ལམ་ལེ་ཤ་སྟོན་དོ་ཡོདཔ་ཨིན་མས། ཏེ་ལོ་ངོ་དག་པ་ཅིག་གི་ཧེ་མ་ལྕགས་སྐུད་དྲ་མིག་གི་ར་བ་བསྒོར་ནི་འགོ་བཙུགས་མི་དེ་གིས་པདྨ་དགའ་ཚལ་གྱི་མི་སེར་ཚུ་ཡང་ཐབས་ལམ་དེ་གིས་ཁོང་ལུ་ཕན་ཐོགས་ཚུགས་པའི་རེ་བ་བསྐྱེད་དོ་ཡོདཔ་ཨིན་མས། ཏེ་དེ་དང་གཅིག་ཁར་སོ་ནམ་ལྷན་ཁག་གིས་ད་རེས་ཀྱི་ལོ་ལྔའི་འཆར་གཞི་ནང་ལུ་གེ་ཛ་དང་བྱ་གཞི་དེ་ལས་ཀེ་ཝའི་ཤིང་ཨེ་ཀར་45000་དེ་ཅིག་ནང་ལྕགས་སྐུད་དྲ་མིག་གི་ར་བ་བསྒོར་ནི་གི་དོན་ལས་དངུལ་ཀྲམ་ཐེར་འབུམ་ལྔ་དེ་ཅིག་བཞག་ནུག། གླངམོ་ཆེ་དང་གཞན་མི་རི་དྭགས་སེམས་ཅན་ཚུ་གིས་འཕྲལ་འཕྲལ་ར་ས་གཞི་ཚུ་ནང་འོང་སྟེ་ལོ་ཐོག་ཚུ་ལུ་གནོདཔ་བཀལ་དོ་ཡོདཔ་ཨིན་མས། ཏེ་པདྨ་དགའ་ཚལ་ཆོས་འཁོར་གླིང་རྒེད་འོག་ཌི་ཛའི་མ་ཡི་མི་སེར་ཚུ་གིས་ལོ་ངོ་དག་པ་ཅིག་གི་ཧེ་མ་ཟླ་བ་སྨད་དང་པ་ཀུ་རི་དེ་ལས་ཟ་ལ་ཤིང་གི་ས་གནས་ཚུ་ནང་གཞིས་ཆགས་ཏེ་སོ་ནམ་གྱི་ལཱ་འབད་ནི་འགོ་བཙུགས་ནུག། ཁོང་མི་སེར་ཚུ་གིས་རྡོག་མ་དང་གཞན་མི་དངོས་ཐོག་གི་ལོ་ཐོག་ཚུ་ལཱ་འབད་ནི་འགོ་བཙུགས་ཏེ་ད་རེས་འབད་བའི་སྒང་ལས་རྡོག་མ་དང་ལོ་ཐོག་ཚུ་འཚོ་སྟེ་ཡོདཔ་ཨིན་པས། ཨིན་རུང་ས་གནས་ཀྱི་མི་སེར་ཚུ་ཨ་རྟག་ར་ཚ་གྱང་ལང་དོ་ཡོདཔ་སྦེ་བཤད་ཅི། ད་རེས་ང་བཅས་ཀྱིས་ས་གཞི་ཚུ་ལྕགས་ཀྱི་ར་བ་བསྒོར་ཏེ་ར་ཡོད་རུང་དེ་ཚུ་འཕྲལ་འཕྲལ་ར་གླངམོ་ཆེ་ཚུ་གིས་མེདཔ་བཏང་དཔ་མས། དེ་གིས་སྦེ་ང་བཅས་ཀྱི་ལོ་ཐོག་དང་ཤིང་འབྲས་ཚུ་ཉེན་སྲུང་འབད་ནི་གི་དོན་ལུ་ལྷན་ཁག་གིས་ལྕགས་ཀྱི་དྲ་མིག་གི་ར་བ་གནང་ཚུགས་པ་ཅིན་བཀའ་དྲིན་ཆེ་ནི་མས། ནཱ་ལུ་དཀའ་ངལ་གཙོ་བོ་ར་གླངམོ་ཆེ་ཚུ་གིས་གནོདཔ་བཀལ་མི་འདི་ཨིན། ཏེ་ལོ་ཐོག་ཚུ་གཞན་མི་རི་དྭགས་སེམས་ཅན་ཚུ་ལས་འགོ་ཚུགས་རུང་གླངམོ་ཆེ་ཚུ་ལས་འགོ་མི་ཚུགས་པས། ཏེ་རྒེད་འོག་གི་འགོ་དཔོན་ཚུ་དང་འཁྲིལ་བ་ཅིན་ད་རེས་ལྕགས་ཀྱི་དྲ་མིག་གི་ར་བའི་འཆར་གཞི་བརྩམ་མི་དེ་གིས་གཡུས་ཚན་གསུམ་ནང་ཀི་ལོ་མི་ཊར་10་དེ་ཅིག་ནང་ཁྱབ་ཚུགས་ཟེར་ཨིན་མས། ཨིན་རུང་རྒེད་འོག་གིས་ལོ་ལྟར་གནང་སྦྱིན་མ་དངུལ་འདི་ལངམ་སྦེ་མེདཔ་ལས་ར་བ་བསྒོར་ནི་གི་ལཱ་ཚུ་ཤུལ་མའི་གོ་རིམ་ནང་འབད་ནི་སྦེ་ཡོད་ཟེར་བཤད་ཅི། ལྕགས་ཀྱི་དྲ་མིག་གི་ར་བ་འདི་ཐོབ་འདྲཝ་ཅིག་འབད་བ་ཅིན་ཏེ་ད་ང་བཅས་ཟླ་བ་སྨད་དང་པ་ཀུ་རི་ནང་ལུ་འདི་ཡོདཔ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ད་ཐེངས་དང་པ་ལུ་ང་བཅས་ཀྱིས་ནཱ་ཆོས་འཁོར་གླིང་བ་ཕུ་ཐར་ཟེར་སླབ་ས་ལུ་ཏེ་ཐོབ་སྟེ་སང་ཕོད་དང་གཞེས་ཕོད་ཀྱི་ཏེ་ལོ་འདི་ནང་ལུ་ཏེ་ད་གོ་སྐབས་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ད་རེས་ས་གནས་དེ་ཁར་ཁྱིམ་གུང་པ་20་ལྷགཔ་ཅིག་ཡོད་མི་ཚུ་གིས་ད་ལས་ཕར་ཁོང་གི་འོང་འབབ་ཡར་སེང་འབད་ནི་གི་དོན་ལུ་རྡོག་མའི་ཤིང་མང་སུ་སྦེ་བཙུགས་ནི་གི་འཆར་གཞི་ཡོདཔ་ཨིན་མས། པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། སྤུ་ན་ཁ་ལུ་ཡོད་པའི་ཕོ་ཁྱུ་དང་མོ་ཁྱུ་བདའ་སྟེ་གྲུ་བཏང་ནི་གི་དོན་ལས་གྲ་སྒྲིག་འབད་དེ་ཡོད་མི་ཕོ་སྐྱེས་ཚུ་མཐོང་ཚུགས་དོ་ཡོདཔ་ད་ཁོང་ཆ་ཁྱབ་ཡང་ཁོང་རའི་འཚོ་བ་སྐྱོང་ནི་གི་དོན་ལུ་གྲུ་བཏང་ནི་གི་སློབ་སྟོན་པ་སྦེ་ལཱ་འབད་མི་ཚུ་ཨིན་མས། ཏེ་དུས་ཅི་ཁོང་མི་ངོམ་བརྒྱད་ཀྱིས་རྒྱལ་སྤྱིའི་གནས་ཚད་ཁར་ལུ་གྲུ་བཏང་ནི་གི་ལམ་སྟོན་པ་སྦེ་ལག་ཁྱེར་ཐོབ་ནུག། ད་རུང་ཁོང་ཆ་ཁྱབ་ཀྱིས་གྲུ་བཏང་ནི་རྐྱངམ་ཅིག་གིས་མ་དོ་བར་གཙང་ཆུ་བདའ་སྟེ་ཕྱགས་སྙིགས་འཛིན་སྐྱོང་དང་ཁྲིམས་འགལ་གྱི་ལཱ་འབད་མི་ཚུ་ཡང་སྙན་ཞུ་འབད་དོ་ཡོདཔ་ཨིན་མས། དྲོ་པ་ཆུ་ཚོད་10་དེ་ཅིག་ཁར་ཕོ་ཁྱུ་གཙང་ཆུའི་མཐའམ་དང་ཨེགསི་པློར་བྷུ་ཊཱན་ནང་ལས་གྲུ་བཏང་ནི་གི་ལམ་སྟོན་པ་ཚུ་གིས་ཁོང་རའི་གྲུ་ཚུ་གྲ་སྒྲིག་འབད་བའི་སྒང་ཨིན་མས། ཏེ་ལས་སྡེ་འདི་ནང་ལོ་ངོ་19་དེ་ཅིག་གི་ཉམས་མྱོང་ཡོད་མི་འཕྲིན་ལས་སྟོབས་ལྡན་གྱིས་སླབ་མི་ནང་ཁོང་གི་འགན་ཁུར་འདི་མི་ཚུ་ཉེན་སྲུང་དང་ལྡནམ་སྦེ་ལམ་སྟོན་འབད་ནི་ལས་ལྷག་སྟེ་གཙང་ཆུ་མཐའམ་བདའ་སྟེ་མཐའ་འཁོར་གནས་སྟངས་དང་རི་དྭགས་སེམས་ཅན་ཚུ་ཉམས་གསོ་འབད་ནི་གི་འགན་ཁུར་འབག་དོ་ཟེར་བཤད་ཅི། དེ་ནང་ལས་ཕྱགས་སྙིགས་འཛིན་སྐྱོང་འཐབ་ནི་འདི་འགན་ཁུར་ཁག་ཆེ་ཤོས་ཅིག་སྦེ་འབག་དོ་ཡོདཔ་ཨིན་མས། ད་རུང་འཕྲིན་ལས་ཀྱིས་སླབ་མི་ནང་དུས་ཅི་ལོ་འགོ་བཙུགས་ཁམས་ཅིག་ཁར་བདུན་ཕྲག་གཉིས་ཀྱི་རིང་སྦྱོང་བརྡར་ལས་རིམ་ཅིག་ནང་གྲལ་ཁར་གཏོགས་མི་འདི་གིས་ཁོང་རའི་འགན་ཁུར་འབག་ནི་གི་དོན་ལུ་མནོ་བསམ་བཏང་ཐངས་དང་རིག་རྩལ་གཉིས་ཆ་ར་ཡར་དྲག་བཏང་ཚུགས་ཏེ་ཡོདཔ་ཨིན་མས། དེ་དང་གཅིག་ཁར་ལག་ཁྱེར་ཐོབ་མི་འདི་གིས་རྒྱལ་སྤྱིའི་གནས་ཚད་ཁར་ལམ་སྟོན་པ་གཞན་ཚུ་ལུ་ཡང་ལག་ཁྱེར་བྱིན་ཚུགས་པའི་འོས་འབབ་ཡོདཔ་ཨིན། ང་བཅས་ཁ་ཙ་གི་ཊེ་ནིང་ནང་བཟུམ་ཅིག་འབད་བ་ཅིན་ང་བཅས་ནཱ་ཆུ་ནང་ལཱ་འབདཝ་ད་ལུ་ཆུ་ནང་གི་སྡོད་མི་སེམས་ཅན་དེ་ལས་ང་བཅས་ར་གི་མཐའ་འཁོར་གྱི་གནས་སྟངས་འདི་ཚུ་ག་ར་ཨ་ནི་འབདཝ་ད་ཁོང་གིས་ཨ་ནི་རོགས་ལིབ་ནོ་ཊེསི་སླབ་མི་ཅིག་ཨ་ནི་ང་གནམ་མེད་ས་མེད་སེམས་དགའ་ཡི་ལགས། ཏེ་ཁོང་གིས་ལཱ་ཚུ་གཙང་ཆུ་ནང་མ་འགྱོ་བའི་ཧེ་མ་མགྱོནམ་ཚུ་ལུ་གོ་བརྡ་སྤྲོད་དེ་འགོ་བཙུགསཔ་ཨིན་མས། ད་རུང་ཁོང་ལམ་སྟོན་པ་ཚུ་གིས་མགྱོནམ་ཚུ་ལུ་ལམ་སྟོན་འབད་མི་དང་གཅིག་ཁར་མི་སྡེའི་ཞབས་ཏོག་ཚུ་ཡང་ཞུ་དོ་ཡོདཔ་ད་དེ་ཡང་གཙང་ཆུ་ནང་ཐིམ་མི་དང་ཐུག་རྐྱེན་འབྱུང་མི་གི་གནད་དོན་ཚུ་སྙན་ཞུ་འབད་དོ་ཡོདཔ་ཨིན་མས། དེ་བཟུམ་སྦེ་ཁྲིམས་སྲུང་འགག་པ་ཚུ་ལུ་མི་འཚོལ་ནི་དང་སྲོག་སྐྱབས་ཀྱི་ལཱ་ཚུ་ནང་ཡང་གྲོགས་རམ་འབདཝ་ཨིན་མས། དེ་དང་གཅིག་ཁར་ཁོང་གིས་མགྱོནམ་ཚུ་སྤུ་ན་ཁ་རྫོང་གི་ཉེ་འདབས་ལུ་ཉེན་སྲུང་དང་ལྡནམ་སྦེ་བསྐྱལ་ཏེ་ཉིནམ་གཅིག་ནང་གྲུ་ཚར་ལྔ་དེ་ཅིག་ལོག་བཏང་དོ་ཡོདཔ་ཨིན་མས། Since the first day we are here, ང་བཅས་ནཱ་ལུ་ལྷོད་པའི་ཉིནམ་དང་པ་ལས་སྤུ་ན་ཁ་ལུ་ཡོངས་གྲགས་ཅན་ཅིག་སྦེ་ཧ་གོ་མི་གྲུ་ནང་འགྱོ་ནི་གི་ལས་རིམ་ནང་གྲལ་ཁར་གཏོགས་དགོ་མནོ་ཡི། དེ་གི་ཉམས་མྱོང་ཡང་སྦོམ་ཅིག་མས། ལས་རིམ་འདི་ལམ་སྟོན་པ་དང་སྡེ་ཚན་གྱི་གོ་བརྡ་གི་གསལ་བཤད་འབད་དེ་འགོ་བཙུགས་ཡི། Guides and the team. རྒྱལ་སྤྱིའི་ངོས་ལེན་གྱི་ལག་ཁྱེར་ཐོབ་མི་ལམ་སྟོན་པ་ཅིག་ཀུན་ལེགས་རྡོ་རྗེ་ཨིནམ་ད་ཁོ་གིས་གཙང་ཆུ་བདའ་སྟེ་སྟབས་མ་བདེ་བའི་གནད་དོན་ཚུ་ཡར་སེང་འགྱོ་དོ་ཡོདཔ་སྦེ་བཤད་ཅི། ཏེ་ལྟ་བཤལ་གྱི་དུས་ཚོད་མེད་པའི་སྐབས་ཁོང་ལམ་སྟོན་པ་ཚུ་གིས་ཕྱགས་བདའ་གི་ལས་རིམ་ཚུ་ཡང་འགོ་འདྲེན་འཐབ་དོ་ཡོདཔ་ཨིན་མས། ང་བཅས་ག་དེམ་ཅིག་སྦེ་ཆུ་ནང་འགྱོ་མགྱོནམ་དང་གཅིག་ཁར་འགྱོ་འབདཝ་ད་ལུ་ང་བཅས་མ་པ་ལགས་མགྱོནམ་ལུ་སྟོན་མི་ས་གོ་སྟོན་མི་ད་ང་བཅས་ཀྱིས་ས་གོ་སྟོནམ་ད་ཨ་ནི་སྦེ་ཕྱགས་སྙིགས་འདི་ཚུ་མཐོང་འབདཝ་ད་ཨ་ཙི་སེམས་མི་དགའ་ཡི་ལགས། ཏེ་ཁོང་གིས་འབད་རུང་ཨ་ཙི་སླབ་མས་ལགས། ད་ཨ་ནི་འབདཝ་ད་ང་བཅས་ཀྱིས་ཨ་ཙི་ཙི་ཕྱགས་སྙིགས་འདི་བདག་འཛིན་འབད་ཚུགས་པ་ཅིན་ཟེར་ལགས། ད་ཁོང་གིས་གར་བེཇ་འདི་མཐོངམ་ཅིག་གདོང་ཚར་གཅིག་གཡོ་འགྱོཝ་མས་ལགས། ཟུར་ཁར་གཡོ་འགྱོཝ་མས་ལགས། ད་ཨ་ནི་འབདཝ་ལས་རང་གིས་ཧ་གོ་དགོ་པས་ལགས། ད་རུང་ཁོང་ཆ་ཁྱབ་ཀྱིས་སླབ་མིའི་ནང་གནད་དོན་འདི་རྒྱལ་ཁབ་ནང་འཁོད་ཀྱི་གཙང་ཆུ་ལེ་ཤ་ཅིག་གིས་འཐབ་བདའ་སྟེ་ཡར་སེང་འགྱོ་དོ་བཟུམ་ཅིག་འདུག་ཟེར་ཨིན་མས། ང་བཅས་ཀྱི་མི་སྡེ་དང་གཅིག་ཁར་མི་སྡེ་གི་རྒྱབ་སྐྱོར་ཡོད་པ་ཅིན་ལགས། མི་སྡེ་དང་གཅིག་ཁར་དེ་ལས་གཞུང་གི་རྒྱབ་སྐྱོར་ཅིག་གནང་སོང་པ་ཅིན་ང་བཅས་ནཱ་ལས་ཕར་ད་ང་བཅས་ཀྱི་ཆུ་འཐབ་བདའ་ཡོད་མི་གི་ཕྱགས་སྙིགས་འདི་ཚུ་ལགས། ཕྱགས་སྙིགས་འཛིན་སྐྱོང་གི་སྐོར་ལས་ང་བཅས་ཨ་ཙི་ལེགས་ཤོམ་སྦེ་འབད་ཚུགས་པའི་མནོ་བསམ་ཡོད་ཟེར་ཞུ་ནི་ཨིན་ལགས། ང་ཐིམ་ཕུག་ཆུ་ནང་མར་ཁྲུས་རྐྱབ་འོང་ཡི་ལགས། ཁྲུས་རྐྱབ་འོངམ་ད་ང་བཅས་ཐིམ་ཕུག་ཆུ་གི་འཐབ་བདའ་ག་ར་གནམ་མེད་ས་མེད་ཕྱགས་སྙིགས་འདུག་ལགས། ཨ་ནི་ཆུ་ཤོག་མེན་ན་སྨོ་ལགས། པ་ལཱསི་ཊིག་འདི་ཚུ་ག་ར་དཔྱངས་ཏེ་འདུག། ཏེ་འཕྲིན་ལས་ཀྱིས་སླབ་མིའི་ནང་འབྲུག་ལུ་གཙང་ཆུའི་འཐབ་བདའ་སྟེ་མགྱོནམ་ཚུ་གི་དོན་ལུ་གཞི་རྟེན་མཐུན་རྐྱེན་ཚུ་ལངམ་སྦེ་མིན་འདུག་ཟེར་བཤད་ཅི། ང་ར་བཟུམ་ཅིག་འབད་བ་ཅིན་མར་ཨ་ནི་ཇ་པཱན་ལུ་ལཱ་འབད་དོ་ལགས། ཨ་ནི་ནོརཐ་ཨའི་ལེནཌ་ནང་མས་ལགས། ཧོ་ཀའི་ཌོ་ཟེར་སླབ་མི་ནང་། ད་ཨ་ནི་སྦེ་དེ་ལས་ང་བཅས་ར་ནཱ་ཆུ་ནང་ཡང་ལཱ་འབད་འབདཝ་ད་རོགས་མར་གྱི་གནམ་མེད་ས་མེད་ཁྱད་པར་གནམ་མེད་ས་མེད་ཁྱད་པར་འདུག་ལགས། མར་གྱི་འདི་རུ་གཅིག་འདི་དང་པ་ར་ཊའི་མིང་ལེགས་ཤོམ་འདུག་ལགས། དེ་ལས་འདི་རུ་ཡར་ཁྲུས་རྐྱབ་འོངམ་ད་ལུ་ཁྲུས་རྐྱབ་སའི་ས་གོ་ནང་ལུ་རུ་ཆབ་གསང་དེ་ལས་གོ་ལ་སོར་ནི་གི་ས་གོ་འདི་ཚུ་དེ་ལས་ག་ར་ཧིང་སངས་ས་འདུག་ལགས། ཆུ་འཐབ་བདའ་སྟེ་རུ་ཕྱགས་སྙིགས་ཟེར་མི་འདི་ཆུ་ཀུ་ཅིག་ར་མིག་གིས་མི་མཐོང་མས་ལགས། དེ་དང་གཅིག་ཁར་ལྟ་བཤལ་ལས་ཁུངས་ཀྱིས་ནང་འཁོད་ཀྱི་ལས་སྡེ་ཚུ་དང་ཆ་མཉམ་འབྲེལ་འབད་དེ་ཁག་ཆེ་བའི་མཐུན་རྐྱེན་གྱི་རྒྱབ་སྐྱོར་འབད་དོ་ཡོདཔ་ཨིན་མས། དེ་བཟུམ་སྦེ་ལམ་སྟོན་པ་ཚུ་གིས་ལྟ་བཤལཔ་ཚུ་ལུ་ནམ་ཡང་བརྗེད་མ་ཚུགས་པའི་ཉམས་མྱོང་ཚུ་བྱིན་དོ་ཡོད་པའི་ཁར་རྒྱལ་ཁབ་ཀྱི་རང་བཞིན་གནས་སྟངས་ཉམས་གསོ་འབད་ནི་ལུ་ཡང་བརྩོན་ཤུགས་བསྐྱེད་དེ་ར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། བྷ་རེན་ལུ་སྦེ་འགོ་འདྲེན་འཐབ་མི་སྤྱི་ལོ་2024ལོའི་ཕོ་སྐྱེས་ཀྱི་ཀིངས་ཀབ་ཊེ་ནིས་ཀྱི་འགྲན་བསྡུར་ནང་ལུ་ད་རེས་འབྲུག་པའི་ཕོ་སྐྱེས་ཀྱི་སྔོ་ལྗང་གི་འགྲན་བསྡུར་གཉིས་ཆ་ར་མཱལ་དིབས་ལས་རྒྱལ་ཁ་ཐོབ་ནུག། ཨིན་རུང་མི་གཉིས་གཉིས་ཀྱི་རྩེད་འགྲན་ནང་ལུ་ཕམ་སོངམ་ལས་ད་ཆ་འགྲན་བསྡུར་འོག་མའི་ནང་ལུ་ལྷོད་མ་ཚུགས་པས། ཏེ་སྔོ་ལྗང་གི་དབྱེ་ཁག་ནང་ལུ་རྒྱལ་ཁ་ཐོབ་མི་ཅིག་པདྨ་ནོར་བུ་དང་གཞན་མི་འདི་བསྟན་འཛིན་སེང་གེ་རྡོ་རྗེ་ཨིན་མས། དེ་ལས་མི་གཉིས་གཉིས་ཀྱི་འགྲན་བསྡུར་ནང་ལུ་གྲལ་ཁར་གཏོགས་མི་འདི་བསྟན་འཛིན་སེང་གེ་རྡོ་རྗེ་དང་བསོད་ནམས་སྟོབས་རྒྱས་ཨིནམ་ད་ཁོང་ཆ་ཁྱབ་ད་ཆ་འགྲན་བསྡུར་ནང་ལུ་ལྷོད་མ་ཚུགས་རུང་གནས་རིམ་གྱི་དོན་ལས་ནངས་པ་མ་ཀའོ་དང་གཅིག་ཁར་ལུ་རྩེད་ནི་ཨིན་མས། ཏེ་དེ་བཟུམ་སྦེ་སྤྱི་ལོ་2024ལོའི་ཀིངས་ཀབ་ཊེ་ནིས་ཀྱི་འགྲན་བསྡུར་ནང་ལུ་འབྲུག་པའི་ཨམ་སྲུའི་རྩེད་འགྲན་པ་བཞི་ཡང་གྲལ་ཁར་གཏོགས་པར་སོང་ནུག། འགྲན་བསྡུར་དེ་ཡང་རྒྱལ་སྤྱིའི་ཊེ་ནིས་ཚོགས་པ་གིས་སྦེ་འགོ་འདྲེན་འཐབ་ཨིན་མས། འབྲུག་པའི་སྡེ་ཚན་འདི་གིས་རྩེད་འགྲན་འགོ་དང་པ་ར་གཟའ་མིག་དམར་གྱི་ཚེ་འབད་ནི་ཨིན་མས། ཏེ་འགྲན་བསྡུར་འདི་ནང་རྒྱལ་ཁབ་17གྱིས་གྲལ་ཁར་གཏོགས་ཏེ་ཡོདཔ་ད་དྲག་ཤོས་གཉིས་པ་ནང་ཚུད་མི་སྡེ་ཚན་འདི་སང་ཕོད་འགོ་འདྲེན་འཐབ་ནི་ཨིན་མི་ཤུལ་མའི་སྐོར་ཐེངས་ནང་ལུ་དོ་འགྲན་འབད་ནི་གི་གོ་སྐབས་ཐོབ་ནི་ཨིན་མས། འགྲན་བསྡུར་འདི་ནང་འབྲུག་གིས་འགོ་དང་པ་ར་ན་ཧིང་དོ་འགྲན་འབད་ཡོདཔ་ད་ད་རེས་རྩིཝ་ད་ཐེངས་གཉིས་པ་ཨིན་པས། འབྲུག་གི་རྩེད་འགྲན་པ་ཆ་ཁྱབ་ཀྱིས་འགྲན་བསྡུར་འདི་གི་དོན་ལུ་ལྕང་གླིང་མའི་ཐང་ནང་རྒྱལ་ཡོངས་ཊེ་ནིས་ལྟེ་བ་ནང་ཟླཝ་གསུམ་གྱི་རིང་སྦྱོང་བརྡར་ཚུ་མ་བཏུབ་བཏུབ་སྦེ་འབད་ནུག། རྩེད་འགྲན་པ་ཚུ་གི་གྲས་ལས་གཅིག་སྐྱེས་ལོ་22ལང་མི་རྟ་མགྲིན་དབང་མོ་རྡོ་རྗེ་ཨིནམ་ད་མོ་གིས་མདང་ཞག་སྤྱི་ཟླ་8པའི་ནང་རྒྱལ་སྲས་འཇིགས་མེད་རྣམ་རྒྱལ་རྒྱལ་ཡོངས་ཊེ་ནིས་འགྲན་བསྡུར་ནང་ལས་རྒྱལ་ཁ་ཐོབ་ནུག། ཏེ་མོ་གིས་སྤྱི་ལོ་2015དང་16གི་ལོ་ལུ་བེང་ཀོག་དང་ཝེཊ་ནམ་ལུ་སྦེ་འགོ་འདྲེན་འཐབ་མི་སྐྱེས་ལོ་14མན་ཆད་འབད་མི་ཊེ་ནིས་ལྕོགས་གྲུབ་ཡར་རྒྱས་ཀྱི་འགྲན་བསྡུར་ཚུ་བརྩིས་ཏེ་རྒྱལ་སྤྱི་གི་གནས་ཚད་ཁར་ཚར་ཧ་ལམ་ཅིག་ར་དོ་འགྲན་འབད་ནུག། རྟ་མགྲིན་མོ་ར་ད་རེས་མི་ངོམ་དང་མི་མང་གསོ་བའི་སློབ་ཚོགས་ནང་དཔེ་ཆ་ལྷབ་པའི་སྒང་ར་ཨིན་མས། ཏེ་མོ་གིས་ལོ་6སྦེ་སྡོད་པའི་སྒང་ལས་ར་ཊེ་ནིས་རྩེད་ནི་གི་འགོ་བཙུགས་ཡོདཔ་ད་འགྲན་བསྡུར་ལས་རིམ་ཚུ་ནང་གྲལ་ཁར་གཏོགས་ཏེ་རྒྱལ་ཡོངས་ཊེ་ནིས་འགྲན་བསྡུར་ཡང་ཚར་གསུམ་མཇུག་བསྡུ་ས་བརྒལ་ནུག། ན་ཧིང་འགྱོཝ་ད་འདི་ང་བཅས་ག་ར་ག་ཅི་ཨིན་ན་མ་ཤེས་པར་ག་དེ་འབད་ན་མ་ཤེས། འགོ་དང་པ་འབད་བའི་སྒང་ལས་འདི་ང་བཅས་སེམས་ཁ་ལུ་ཚོར་བ་མ་འདྲཝ་ཅིག་བྱུང་ཡི། ཨིན་འབད་རུང་ད་ཐེངས་གཉིས་པ་འགྱོ་བའི་སྐབས་སུ་ལུ་འབད་བ་ཅིན་འདི་ད་ང་རའི་ཁ་ཐུག་ལས་འདི་གྲ་སྒྲིག་ཨིན་ཟེར་ཞུ་ནི་ཨིན་ལགས། ནཱ་གཞུང་གི་ཁ་ཐུག་ལས་མ་ཚང་ཚངམ་སྦེ་ང་བཅས་ལུ་ལྷམ་གནང་ག་གནང་། དེ་ལས་ཟས་ཚོགས་འདི་ཚུ་སྤུས་ཚད་སྦེ་གནང་སྦེ་སྦེ་ང་བཅས་ག་ར་ད་གྲ་སྒྲིག་སྦེ་མར་ལུ་རྐྱབ་ནི་གི་དོན་ལུ་གྲ་སྒྲིག་ཨིན་ཟེར་ཞུ་ནི་ཨིན་ལགས། ཏེ་དུས་ཅི་འབད་བ་ཅིན་ང་བཅས་བཞི་ཆ་ར་གི་ཁ་ཐུག་ལས་ལེགས་ཤོམ་སྦེ་རྐྱབ་ཚུགས་པའི་སྨོན་ལམ་ཨིན་ཟེར་ཞུ་ནི་ཨིན་ལགས། རྩེད་འགྲན་པ་ཚུ་གི་གྲས་ལས་གཞོན་ཤོས་ར་སྐྱེས་ལོ་18ལང་མི་བསྟན་འཛིན་དབང་གསལ་ལྷ་སྒྲོན་ཨིནམ་ད་མོ་ར་ད་རེས་རྒྱལ་འཛིན་མཐོ་རིམ་སློབ་གྲྭ་ནང་རྩིས་རིག་དང་ཚན་རིག་གི་ཆོས་སྦྱང་བའི་སྒང་ཨིན་མས། མོ་གིས་ཡང་ཧེ་མ་ལས་ར་བལ་པོ་དང་བེང་ཀོག་དེ་ལས་ཕི་ལི་པིནས་ལུ་ལུང་ཕྱོགས་ཀྱི་འགྲན་བསྡུར་ནང་དོ་འགྲན་འབད་བའི་ཉམས་མྱོང་ཡོདཔ་ཨིན་མས། ན་ཧིང་སློབ་རིམ་12པའི་ཆོས་རྒྱུགས་ཀྱི་སྐོར་ལས་སྦེ་ང་བཅའ་མར་གཏོགས་མ་ཚུགས། དུས་ཅི་འདི་ཆོས་རྒྱུགས་མེདཔ་སྦེ་བཅའ་མར་གཏོགས་ནི་ཐོབ་གོ་སྐབས་སྦེ་ཐོབ་མ་ཚད་འགྱོ་ནི་ཐོབ་སྦེ་ཐོབ་ཅི། ད་ནཱ་ལས་མར་འགྱོ་ཞིནམ་ལས་ལེགས་ཤོམ་སྦེ་རྩེད་ཚུགས་པའི་རེ་བ་དང་སྨོན་ལམ་ཨིན། དེ་དང་འདྲཝ་སྦེ་རྩེད་འགྲན་པ་ཅིག་སྐྱེས་ལོ་24ལང་མི་རྟ་མགྲིན་བུདྡྷ་ཨིནམ་ད་མོ་གིས་ལོ་16ལངམ་ད་ར་ཊེ་ནིས་རྩེད་ནི་གི་འགོ་བཙུགས་ནུག། ད་རེས་རྟ་མགྲིན་མོ་ར་རྒྱལ་སྤྱི་གི་འགྲན་བསྡུར་ནང་འགོ་དང་པ་བཅའ་མར་གཏོགསཔ་ཨིན་རུང་ཉམས་མྱོང་ཚུ་ཐོབ་སྟེ་མོ་རའི་ལྕོགས་གྲུབ་ཡར་རྒྱས་བཏང་ཚུགས་ནི་གི་གོ་སྐབས་ཅིག་ཨིན་མས་ཟེར་བཤད་ཅི། ཏེ་ཁོང་གསུམ་བཟུམ་སྦེ་ར་རྩེད་འགྲན་པ་ཅིག་སྐྱེས་ལོ་26ལང་མི་མཚན་ལྡན་མཚོ་སྐྱིད་ཨིནམ་ད་མོ་ར་ད་རེས་བེང་ཀོག་ལུ་ལཱ་འབདཝ་ཨིན་པས། མོ་གིས་ལོ་13ལས་ར་ཊེ་ནིས་རྩེད་དེ་ཧེ་མ་འབྲུག་པའི་ཊེ་ནིས་ཀྱི་སློབ་སྟོན་པ་ཇ་ལཱལ་ཕེ་ཐི་དང་གཅིག་ཁར་སྦྱོང་བརྡར་འབད་དེ་འགྲན་བསྡུར་གྱི་ལས་རིམ་ཚུ་ནང་ཡང་དོ་འགྲན་འབད་ནུག། ཏེ་འབྲུག་ཊེ་ནིས་ཚོགས་པ་གིས་འགྲན་བསྡུར་འདི་གི་གདམ་འཐུ་གི་དོན་ལུ་གྲལ་ཁར་གཏོགས་མི་12འོང་ས་ལས་ཁོང་བཞི་གདམ་འཐུ་འབད་ནུག། དེ་གི་ཤུལ་ལས་རྩེད་འགྲན་པ་བཞི་གིས་འགྲན་བསྡུར་གྱི་དོན་ལུ་སྦྱོང་བརྡར་ཉིནམ་རེ་ལུ་ཆུ་ཚོད་4་4་རེ་འབདཝ་ཨིན་པས། ཁོང་བུམོ་12ཀྱི་ནང་ལས་བཙག་འཐུ་རྐྱབ་སྟེ་གི་སྦེ་ཁོང་བུམོ་བཞི་ང་བཅས་བཙག་འཐུ་རྐྱབ་ཅི་ཟེར་ཞུ་ནི་ལགས། གཞན་ང་བཅས་གསུམ་བཏང་ནི་གི་འཆར་གཞི་ཨིན་ལགས། དེ་འབདཝ་ད་ཏེ་ད་རུང་ཕར་ས་གྲོས་ནང་འགྱོ་སྦེ་འབདཝ་ད་ལུ་ཏེ་རི་རྩེ་སྐབས་གསུམ་གྱི་འབདཝ་ད་ལུ་གཅིག་ནདཔ་ཐལ་ཨ་ནི་སྦེ་འབདཝ་ད་ལུ་ཏེ་ཁོང་ང་བཅས་ནཱ་ལས་ཕར་སབ་སི་ཊི་ཊིའུཊ་བཟུམ་ཅིག་སྦེ་ང་བཅས་ཀྱིས་ཁོང་རྩེད་མ་ཚུགསཔ་བཟུམ་ཅིག་འབད་ཟེར་ནཱ་ལུ་ཚུད་ནི་གི་དོན་ལས་སྦེ་ཨ་ནི་སྦེ་ང་བཅས་ཏེ་སྦྱོང་བརྡར་ཡང་ང་བཅས་མ་ཐུབ་ཐུབ་སྦེ་ད་རེས་ཟླཝ་གསུམ་དེ་ཅིག་སྦྱོང་བརྡར་འབད་དེ་འབད་ཡི། ཏེ་མ་པ་ཏེ་ང་རའི་རེ་བ་ལས་འདི་ཏེ་ཁོང་གིས་ལེགས་ཤོམ་སྦེ་རྩེད་འོང་ནི་གི་ང་རའི་གི་རེ་བ་ཡོད་ལགས། ཏེ་འབྲུག་པའི་སྡེ་ཚན་འདི་གིས་འགྲན་བསྡུར་གྱི་དབྱེ་ཁག་གཉིས་ནང་གྲལ་ཁར་གཏོགས་ནི་ཨིན་པས། ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་ཚུ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། མི་དབང་རྒྱལ་བཙུན་རྣམ་གཉིས་དང་མི་དབང་སྲས་སྲས་རྣམས་ཀྱིས་ད་རེས་རྒྱལ་བ་ལྷ་ལས་བབས་པའི་དུས་ཆེན་དང་བསྟུན་ཀུན་གསལ་ཕོ་བྲང་ལུ་བྱོན་གནང་ཡི། ཐའི་ལེནཌ་ལས་གསོ་བའི་སྡེ་ཚན་ཅིག་གིས་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་པུས་མོའི་ཚིགས་ཀྱི་གཤག་བཅོས་འབད་དོ་ཡོདཔ་ཨིན་མས། འབྲུག་པའི་ཨམ་སྲུའི་རྩེད་འགྲན་པ་བཞི་གིས་བྷ་རེན་ལུ་སྦེ་འགོ་འདྲེན་འཐབ་མི་སྤྱི་ལོ་2024ལོའི་ཀིངས་ཀབ་ཊེ་ནིས་ཀྱི་འགྲན་བསྡུར་ནང་ལུ་གྲལ་ཁར་གཏོགས་པར་སོང་ནུག། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་9པའི་23གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་དྲང་སྲོང་ཡང་གོ་ཡང་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་ལྷ་གསོལ་གསོལ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་9པའི་24གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་མི་ཁག་འབག་གི་ལཱ་འབད་ནི་གི་དང་འདོད་ཡོད་མི་ཚུ་གི་དོན་ལུ་སྤྱི་ཟླ་12པའི་སྤྱི་ཚེས་9དང་10ཉིན་གྲངས་གཉིས་ཀྱི་རིང་ལུ་ངོ་སྤྲོད་སློབ་སྦྱོང་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.bcta.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་21དང་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོའི་རི་དེ་ལས་གཞན་མི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་177720522ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་འཛིན་སྐྱོང་སློབ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་ནང་ཐིམ་ཕུག་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལུ་འབྲུག་གཞུང་གི་སློབ་གཉེར་གྲོགས་རམ་ཐོག་ཀེན་བེ་ར་གཙུག་ལག་སློབ་སྡེའི་ཚོང་འབྲེལ་བདག་སྐྱོང་གི་གཙུག་ལག་གོང་མའི་ཤེས་ཡོན་གྱི་དོན་ལུ་སྤྲོ་བ་ཡོད་མི་ཞུ་ཡིག་ཚུ་གིས་རང་སོའི་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཞུ་ཡིག་བཙུགས་ནིའི་ཚེས་གྲངས་འདི་ཡང་སྤྱི་ཟླ་12པའི་སྤྱི་ཚེས་31ཚུན་སྒོ་ཕྱེ་བཞག་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rim.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་1792185ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་གཡང་རྩེ་སྟོད་ཚོ་རྒེད་འོག་ཨོམ་པ་གནས་ལུ་རང་ཟླ་9་པའི་གནམ་གང་སྤྱི་ཟླ་12་པའི་སྤྱི་ཚེས་1་ལས་ཨོམ་པ་གནས་ཀྱི་སྤྲུལ་སྐུ་དབུ་བཞུགས་ཐོག་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ག་ར་བྱོན་གནང་ཟེར་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་ལའུ་རི་རྒེད་འོག་ཟངས་ཐིག་ཚོགས་ཐང་ལུ་སྔ་འགྱུར་འགྲོ་འདུལ་ཚངས་ཆེན་བཤད་གྲྭའི་བདག་སྐྱོང་ལས་ཚོགས་དང་གྲུབ་དོན་ཚོགས་པ་གིས་གསལ་བསྒྲགས་འབད་མི་ནང་བུ་ལི་མཆོག་སྤྲུལ་སྐུ་ཕྲེང་11་པ་བླ་མ་བསོད་ནམས་བློ་གྲོས་ཀྱི་ཐུགས་ཀྱི་འོད་སྣང་ལས་གྲུབ་པའི་ཀུན་དགའ་འཇིགས་བྲལ་སེང་གེ་ཆོས་གླིང་ཟངས་མདོག་དཔལ་རི་འདི་ལེགས་ཤོམ་སྦེ་གྲུབ་ཡོདཔ་ལས་རང་ཟླ་10་པའི་21་སྤྱི་ཟླ་11་པའི་སྤྱི་ཚེས་21་ལུ་སྔ་འགྱུར་བསྟན་པའི་སྲོག་ཤིང་ཨོ་རྒྱན་མ་ཧཱ་གུ་རུའི་རྒྱལ་ཚབ་གདུང་འཛིན་དགའ་རབ་རྡོ་རྗེ་རིན་པོ་ཆེ་མཆོག་གི་དབུ་བཞུགས་ཐོག་སྤྱིར་འཛམ་གླིང་ཞི་བདེ་དང་རྒྱལ་ཁབ་ནང་ནད་ཡམས་མུ་གེ་དང་དམག་འཁྲུག་ལ་སོགས་པ་བཟློག་ཐབས་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་དར་ཞིང་རྒྱས་ཐབས་ཀྱི་ཐུགས་སྨོན་དང་བཅས་རབ་གནས་མཛད་གནང་ནི་དང་མི་མང་ལུ་ཚེ་དབང་དང་བཅས་སྒྲོལ་གནང་ནི་ཟེར་ཨིན་མས། ཉིནམ་འདི་ཁར་རབ་གནས་གནང་སའི་ས་གོ་ནང་ལུ་ཚོང་བཙུགས་ནི་དང་ཞལ་འདེབས་བསྡུ་ལེན་འབད་ནི་ཚུ་རྩ་ལས་ར་མཛད་གནང་མ་ད་ཟེར་ཨིན་མས། ཁ་གསལ་གྱི་དོན་ལུ་174077730་དང་176840886་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དགེ་འདུན་རྩིས་གཞུང་མཐོ་རིམ་སློབ་གྲྭ་འབྲུག་ཕོ་བྲང་སྡིངས་སྤང་རི་ཟམ་མདོ་གིས་གསལ་བསྒྲགས་འབད་མི་ནང་དགེ་ལེགས་ཕུག་པདྨ་ལྷུན་གྲུབ་ཆོས་འཁོར་གླིང་རྩིས་གཞུང་འབྲིང་རིམ་སློབ་གྲྭ་ནང་ལུ་སྦེ་དད་ལྡན་མི་མང་ཡོངས་ཀྱིས་ལོ་ལྟར་སྐུ་རིམ་ཞལ་འདེབས་ཕུལ་མི་གི་ཐོག་ལས་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་ལྷན་རྒྱས་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་མདོས་ཆེན་མོ་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་སྨེ་བའི་དགུ་མི་དང་དུར་མི་རྒྱལ་མདོས་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་དགུ་མདོས་གནམ་སྒོ་ས་སྒོ་ཚུ་དང་བཅས་པའི་གསུང་ཆོས་དེ་ལས་རང་ཟླ་9་པའི་ཚེས་26་ལས་29་ཕྱི་མ་སྤྱི་ཟླ་11་པའི་སྤྱི་ཚེས་26་ལས་30་ཚུན་དགེ་ལེགས་ཕུག་རབ་སྡེ་བླམ་གནས་བརྟན་མཆོག་གི་དབུ་བཞུགས་ཐོག་རྩིས་ཀྱི་སློབ་ཕྲུག་70་ལྷག་ཙམ་གྱིས་ཉིན་གྲངས་ལྔའི་རིང་ལུ་གནང་ནི་ཨིནམ་ད་དེ་ཁར་དད་ཅན་ཡོངས་ཀྱིས་རང་སོའི་གཟུགས་ཁ་ལས་གླུད་རེ་ཕྱིས་ཏེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་མདོས་ནང་བླུག་ཞིནམ་ལས་ཐུགས་སྨོན་རེ་གནང་སྟེ་འབད་བ་ཅིན་གོང་ལུ་ཞུ་མི་ཚུ་གི་ཉེས་པ་སེལ་བའི་བཟློག་ཐབས་ལུ་སྐུ་རིམ་ལོགས་སུ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུས་དགོ་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་གིས་དེ་ནང་ལུ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17634092་དང་177067433་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་ཕོ་བྲང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་སྨོན་ལམ་ཆེན་མོ་འདི་རང་ཟླ་9་པའི་ཚེས་26་ལས་གནམ་གང་སྤྱི་ཟླ་11་པའི་སྤྱི་ཚེས་26་ལས་སྤྱི་ཟླ་12་པའི་སྤྱི་ཚེས་1་ཚུན་ཉིན་གྲངས་ལྔའི་རིང་ལུ་དབང་འདུས་ཕོ་བྲང་རྫོང་ཁག་གི་སྨོན་ལམ་ཚོགས་ཁང་ནང་ལུ་སྦེ་གནང་ནི་ཨིནམ་ལས་དད་ཅན་ཡོངས་བཞེས་ཆ་དང་ཞལ་རས་བསྣམས་ཏེ་བྱོན་གནང་ཟེར་ཨིནམ་ལས་དེ་བཞིན་སྐྱ་སེར་ཕོ་མོ་ཚུ་གིས་རང་སོའི་འབྱོར་པ་དང་བསྟུན་གསོལ་ཚོགས་དང་གསོལ་ཇ་རེ་དྲང་ནིའི་ཐུགས་འདོད་ཡོད་པ་ཅིན་དབང་འདུས་རབ་སྡེ་དྲུང་ཆེན་ཤེས་རབ་ལྷུན་གྲུབ་དང་གཅིག་ཁར་1786150་དང་རྫོང་ཁག་སྲོལ་འཛིན་ལས་ཚབ་ཚེ་རིང་དཔལམོ་དང་གཅིག་ཁར་17842133་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་ཚེས་བཅུ་འདི་རང་ལུགས་གནམ་ལོ་ཤིང་ཕོ་འབྲུག་ལོ་རང་ཟླ་10་པའི་ཚེས་8་ལས་10་སྤྱི་ཟླ་12་པའི་སྤྱི་ཚེས་8་ལས་10་ཚུན་ཉིན་གྲངས་གསུམ་གྱི་རིང་ལུ་གནང་ནི་དང་དེའི་སྐབས་མོང་སྒར་རྫོང་ཁག་མངའ་འོག་གི་གཞུང་གི་ཡིག་ཚང་ཚུ་ངལ་གསོ་བཞག་ནི་ཨིནམ་ལས་དད་མོས་ཅན་གྱི་མི་སེར་ཡོངས་ཚེས་བཅུ་མཇལ་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འཇིག་རྟེན་དབང་ཕྱུག་ཚོགས་པའི་འགོ་འདྲེན་ཐོག་སྤྱིར་འཛམ་གླིང་ཞི་བདེ་དང་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་སྐྱབས་རྗེ་རིན་པོ་ཆེ་མཆོག་གིས་གཙོས་པའི་འཕགས་པའི་དགེ་འདུན་རྣམས་སྐུ་ཚེ་ཞབས་པད་བརྟན་ཐབས་དང་དྲིན་ཆེན་ཕམ་གྱི་ཉིནམ་བརྩི་སྲུང་དང་བསྟུན་ལོ་ལྟར་གནང་སྲོལ་ཡོད་པའི་ལྷ་བབས་དུས་ཆེན་དང་འབྲེལ་རང་ཟླ་9་པའི་ཚེས་22་ལས་24་ཚུན་ཉིན་གྲངས་གསུམ་གྱི་རིང་ཐིམ་ཕུག་ཀུན་གསལ་ཕོ་བྲང་སྟོན་པ་རྡོར་གདན་མའི་སྐུ་མདུན་ལུ་ཡོན་ཏན་སློབ་དཔོན་སྐུ་བགྲེས་སྤྲུལ་སྐུ་འཕྲིན་ལས་དང་ཚོགས་ཀྱི་སློབ་དཔོན་སྐུ་བགྲེས་སློབ་དཔོན་རྡོ་རྗེ་རིན་ཆེན་གཉིས་ཀྱི་དབུ་བཞུགས་ཐོག་འཕགས་པའི་གནས་བརྟན་16་གི་གསུང་ཆོས་དང་ཞབས་དྲུང་རིན་པོ་ཆེའི་སྒྲུབ་ཐབས་བཏང་ཐོག་ལས་ཞབས་དྲུང་གསོལ་འདེབས་དུང་སྒྲུབ་བསགས་གནང་ནི་ཨིནམ་ལས་དད་ཅན་སྦྱིན་བདག་དང་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཚོགས་པ་གིས་ཞུ་བ་ཕུལཝ་ཨིན་མས། ཚོགས་བསགས་སྒྲིབ་སྦྱང་གི་དོན་ལུ་གསོལ་ཚོགས་དང་གསོལ་ཇ་དྲང་ནི་གི་ཐུགས་འདོད་རེ་ཡོད་པ་ཅིན་17837738་དང་17999959་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ང་བཅས་རའི་དཔལ་ལྡན་འབྲུག་པའི་རྒྱལ་ཁབ་འདི་སོ་ནམ་གྱི་ལཱ་རྒྱ་ཆེ་ཏོག་ཏོ་སྦེ་འབད་མི་རྒྱལ་ཁབ་ཅིག་ཨིན། ཨིན་རུང་དང་ཕུ་འབད་བ་ཅིན་སོ་ནམ་གྱི་ཐོན་སྐྱེད་འདི་ཚུ་ག་དེ་ཅིག་ར་ཐོན་ཏེ་འབད་རུང་ཕྱིའི་རྒྱལ་ཁབ་ཚུ་དང་འབྲེལ་བ་མེད་པའི་སྒང་ཚོང་སྒྱུར་འཐབ་ས་མེད་པར་འབྲུག་པའི་སོ་ནམ་ཞིང་པ་ཚུ་གིས་རང་གིས་འབད་དེ་རང་ལངམ་རྐྱངམ་གཅིག་གི་དོན་ལུ་ལཱ་འབད་དེ་སྡོད་ནུག། ད་རེས་ནངས་པ་དུས་ཀྱི་འགྱུར་བ་དང་བསྟུན་ཏེ་ཕྱིའི་རྒྱལ་ཁབ་ཚུ་དང་མཐུན་ལམ་སྦོམ་འགྱོ་བཞིན་པའི་ཚུ་སོ་ནམ་གྱི་ཚོང་འབྲེལ་རྒྱ་ཆེ་ཏོག་ཏོ་སྦེ་འཐབ་ནི་འགོ་བཙུགས་ཡོདཔ་ཨིན། དུས་དེ་ཁ་ལས་ཚུར་འགོ་བཟུང་སྟེ་འབྲུག་པའི་མི་སེར་སོ་ནམ་པ་ཚུ་གིས་དངུལ་ཐོག་འཛུགས་སྐྱོང་འབད་ནི་ལུ་སྤྲོ་བ་མང་སུ་བསྐྱེད་དོ་ཡོདཔ་ཨིན། ཏེ་ང་བཅས་རའི་རྒྱལ་ཁབ་འདི་ནང་ལུ་དངུལ་ཐོག་གི་རིགས་ཨེ་པཱལ་དང་ཚལ་ལུ་ཤ་མུ་ཀེ་བ་ཨ་ལན་ཇི་འདི་ཚུ་མང་སུ་འཛུགས་སྐྱོང་འབད་དོ་ཡོདཔ་ཨིན། དེ་འབདཝ་ད་འབྲུག་པའི་སའི་གནས་སྟངས་འདི་མཐོ་མཐོ་དོ་མི་ལེ་ཤ་ཡོདཔ་ལས་སའི་མཐོ་ཚད་དང་བསྟུན་ཏེ་ས་གནས་སོ་སོ་ལས་ཕར་ལོ་ཐོག་སོ་སོ་འཛུགས་སྐྱོང་འབད་སྲོལ་ཡོདཔ་ཨིན། དཔེ་འབད་བ་ཅིན་ཐིམ་ཕུག་དང་སྤ་རོ་གི་ས་གནས་ཚུ་ནང་ལས་ཕར་ཨེ་པཱལ་མང་སུ་འཛུགས་སྐྱོང་འབད་དོ་ཡོདཔ་ད་ཕོབ་སྦྱིས་ཁ་དང་རུ་ཀུབ་སྦྱིས་ལས་ཕར་མི་སེར་ཚུ་གིས་ཀེ་བ་འཛུགས་སྐྱོང་འབད་ནི་ལུ་སྤྲོ་བ་མང་སུ་བསྐྱེད་དོ་ཡོདཔ་ཨིན། ཕྱིའི་མཐོ་བའི་གངས་རི་ཚུ་གིས་མཐའ་བསྐོར་ཏེ་ཡོད་པའི་ནང་ལུ་ང་བཅས་རའི་སྨན་ལྗོངས་འབྲུག་གི་རྒྱལ་ཁབ་འདི་མཛེས་ཆ་དང་ལྡན་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ཀྱི་གྲོང་ཡུལ་ནང་ཡོད་པའི་མི་རློབས་བརྒྱ་ཆ་79ག་ར་སོ་ནམ་ཞིང་ལཱ་ལུ་བརྟེན་ཏེ་སྡོད་མི་ཨིནམ་ལས་འཚོ་བའི་གནས་སྟངས་ཀྱི་དོན་ལུ་སོ་ནམ་ཞིང་ལཱ་འདི་མེད་ཐབས་མེདཔ་ཅིག་ཨིན། དེ་འབདཝ་ད་ང་བཅས་ར་རྒྱལ་ཁབ་ཀྱི་སའི་ཆགས་ཚུལ་འདི་གངས་དང་གཤོང་གི་ནང་ལུ་འབདཝ་ལས་སོ་ནམ་ཞིང་ལཱ་འབད་དེ་བཟའ་སྤྱོད་འབད་ནི་ས་ཆ་འདི་བརྒྱ་ཆ་8ལས་ལྷག་སྟེ་མེདཔ་ཨིན། དེ་ཁར་ལུ་གནམ་དུས་དང་བསྟུན་ཏེ་ས་རུད་དང་ཆུ་རུད་ཀྱི་གནོད་པ་འཕྲལ་འཕྲལ་ཐོན་ཏེ་བཟའ་སྤྱོད་ཀྱི་ས་གཞི་ཚུ་ལུ་བར་ཆད་སྦོམ་སྦེ་ར་རྐྱབ་དོ་ཡོདཔ་ཨིན། དཔྱེ་འབད་བ་ཅིན་ན་ཧིང་གནམ་ལོ་2004གི་ལོ་ནང་ཤར་ཕྱོགས་རྫོང་ཁག་ནང་ལུ་ས་རུད་དང་ཆུ་རུད་སྦོམ་སྦེ་ཐོན་ཏེ་མིའི་ཚེ་སྲོག་ལུ་བར་རྐྱེན་དང་བཟའ་སྤྱོད་ཀྱི་ས་ཞིང་དེ་ལས་སྡོད་ཁྱིམ་དང་ཟམ་ཆུའི་གཡུར་བ་ཚུ་མང་རབས་ཅིག་མེདཔ་བཏང་སྟེ་ཤར་ཕྱོགས་རྫོང་ཁག་གི་མི་སེར་ཚུ་ལུ་དུས་ནམ་ཡང་མ་མྱོང་བའི་སྡུག་བསྔལ་དང་གྱོང་གུད་རྒྱ་སྦོམ་སྦེ་ར་ཕོག་སྟེ་ཡོད། གནམ་མེད་ས་མེད་སྟབས་བདེཝ་མ་བདེཝ་སྦོམ་ར་ཐོན་སོ་ནུག་ཆུ་རུད་ཀྱིས། དེ་འབད་ནི་དེ་གིས་དུས་ཅི་དབྱིན་ཟླ་བདུན་པའི་ནང་སོ་ནམ་ལྷན་ཁག་གི་ཁ་ཐུག་ལས་ས་གཞི་མེདཔ་བཏང་སྟེ་ཡོད་པའི་ས་གཞི་ཚུ་ནང་ས་གཞི་འཛིན་སྐྱོང་གི་ལས་རིམ་འགོ་འདྲེན་འཐབ་ནི་ཨིནམ་ལས་འབྲེལ་ཡོད་ག་ར་གིས་སྤྱིར་རྒྱལ་ཁབ་ཀྱི་གྲོང་ཡུལ་ནང་གི་མི་སེར་ཚུ་ལུ་བྱམས་པ་དང་བརྩེ་བ་གཟིགས་ཏེ་ལས་རིམ་འདི་ལུ་གྲོགས་རམ་མཛད་དེ་བཀའ་དྲིན་བསྐྱངས། དཔེ་དེ་བཟུམ་སྦེ་དར་དཀར་བཀྲ་ཤིས་གཡང་རྩེ་གི་རྫོང་ཁག་འདི་ནང་འབྲུ་སྣ་དགུ་ཡི་རིགས་ཆ་མཉམ་ར་ཚོགས་དོ་ཡོདཔ་ཨིན་རུང་དངོས་ཐོག་གི་དབང་དུ་བཏང་པ་ཅིན་སའི་མཐོ་ཚད་དང་བསྟུན་ཏེ་ཚལ་ལུ་དང་ཨ་ལན་ཇི་གི་ལོ་ཐོག་འདི་ནི་ལེགས་ཤོམ་སྦེ་ཚོགས་དོ་ཡོདཔ་ཨིན་མས། དེ་འབདཝ་ལས་མི་སེར་ཚུ་གིས་ཨ་ལན་ཇི་གི་ལོ་ཐོག་འཛུགས་སྐྱོང་འབད་ནི་འདི་ལུ་སྤྲོ་བ་སྦོམ་སུ་བསྐྱེད་དོ་ཡོདཔ་ཨིན་མས། དཔེར་ན་ཨཔ་རྣམ་རྒྱལ་བཟུམ་ཅིག་འབད་བ་ཅིན་ཁོ་གིས་ས་ཆ་ཨེ་ཀར་2དེ་རེ་ཨ་ལན་ཇི་འཛུགས་སྐྱོང་འབད་དོ་ཡོདཔ་ཨིན་མས། ཏེ་ཨ་ནེ་སྦེ་མི་སེར་ཚུ་གིས་ལོ་ཐོག་འདི་ལུ་སྤྲོ་བ་བསྐྱེད་དོ་ཡོདཔ་བཞིན་དུ་སོ་ནམ་ལས་ཁུངས་ཀྱི་ཁ་ཐུག་ལས་ཡང་ཨ་ལན་ཇི་གི་ལྕངམ་འདི་ཚུ་མི་སེར་ཚུ་ལུ་བཀྲམ་སྤེལ་འབད་ནི་གི་དོན་ལུ་འཛུགས་སྐྱོང་འབད་དེ་མི་སེར་ཚུ་ལུ་གྲོགས་རམ་འབད་དོ་ཡོདཔ་ཨིན་མས། དེ་བཟུམ་སྦེ་སོ་ནམ་ལས་ཁུངས་ཀྱི་ཁ་ཐུག་ལས་ཡང་གཞན་གྲོགས་རམ་འདི་ཚུ་ག་ཅི་ར་འབད་སྲོལ་ཡོདཔ་ཨིན་ན་གི་སྐོར་ལས་ང་གིས་སོ་ནམ་འགོ་དཔོན་འོགམ་ཀུན་ལེགས་རྣམ་རྒྱལ་དང་གཅིག་ཁར་ལུ་དྲི་བ་དྲིས་ལན་འབད་དེ་ཡོདཔ་ཨིན། དར་དཀར་ན་རྫོང་ཁག་འདི་ནང་ལུ་མ་པ་དངོས་ཐོག་གི་དེ་ལས་ཚལ་ལུ་དང་ཨ་ལན་ཅི་གི་འདི་མང་སུ་རྒྱ་ཆེ་ཏོག་ཏོ་སྦེ་ལག་ལེན་འཐབ་འདུག་པ་ལགས། ཏེ་དང་པ་ར་ནཱ་གི་ཨ་ལན་ཅི་གི་ལོ་ཐོག་འདི་དང་མི་སེར་ཚུ་གིས་རྒྱ་ཆེ་ཏོག་ཏོ་སྦེ་ལག་ལེན་འཐབ་ད་ལུ་ནཱ་བུ་གིས་གྲོགས་རམ་ག་དེ་སྦེ་ར་མཛད་དོ་ག་དེའི་སྐོར་ལས་ཅིག་གསུང་གནང་མས་ལགས། ད་ཨ་ལན་ཅི་གི་མ་པ་འདི་ནཱ་གིས་ད་ལྟོ་གསུང་དོ་བཟུམ་སྦེ་ཨ་ལན་ཅི་དང་ཚལ་ལུ་གཉིས་ཨིན་ལགས། ཏེ་དེ་འབདཝ་ད་སྔོན་མ་འབདན་ཏེ་ང་བཅས་ཀྱིས་ཏེ་མང་ཤོས་ཅིག་ཨ་ལན་ཅི་འདི་ཤུགས་ཆེ་སུ་སྦེ་ར་ལཱ་འབད་དེ་ཡོདཔ་ཨིན། ལགས། ཏེ་དེ་འབདཝ་ད་ད་ཡུདཔ་ཅིག་ཁ་ལས་ཏེ་ད་ཨ་ལན་ཅི་འདི་ལུ་ཨ་ནི་དང་མ་ཁ་ལུ་ནད་གཞི་ཅིག་ཕོག་འབད་ཞིནམ་ཨ་ལན་ཅི་གི་ཏེ་ལྡུམ་ར་འདི་མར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 ་ཕབ་འགྱོ་འབད་ཞིནམ་ལས་ཏེ་མི་ཚུ་གིས་ཏེ་དེ་ཁ་ལུ་ལག་ལེན་འཐབ་སྟེ་ཡོད། དེ་འབདཝ་ད་ང་བཅས་ཀྱི་ཁ་ཐུག་ལས་ཏེ་རུང་ཞིབ་འཚོལ་ཕར་ལས་ཕྱི་རྒྱལ་ལས་ཏེ་དེ་ལུ་ཞིབ་འཚོལ་འབད་དེ་ལས་གནམ་མེད་ས་མེད་དེ་ཁ་ལུ་ཞིབ་འཚོལ་འབད་ད་རུང་ཏེ་ཨ་ནི་ནད་གཞི་དེ་ལུ་བཀག་ཐབས་ཅིག་གནམ་མེད་ས་མེད་མེདཔ་ལས་བརྟེན་ཏེ་ཏེ་མང་ཤོས་ཅིག་ར་ཨ་ཙི་མར་མར་ཕབ་སྟེ་ཡོད། ཏེ་ཨིན་རུང་ཏེ་ང་བཅས་ཀྱིས་ཨ་ནི་ཨ་ཙི་ཅིག་ནད་གཞི་དེ་མར་ཕབ་ནི་གི་དོན་ལུ་ཏེ་ཨ་ལན་ཅི་གི་ཧམ་པ་ཏེ་སོན་ཧམ་པ་མ་འདྲཝ་སྦེ་ཡོད་པས། ཏེ་ཨ་ནཱ་ལས་ཏེ་བ་ལང་ཟེར་མི་འདི་ང་བཅས་ཀྱིས་ཏེ་མར་དར་དཀར་དཔལ་ལ་ལས་རུང་མི་ནགཔ་གཅིག་གཉིས་ཅིག་གིས་བཙུགས་ནུག། ཏེ་ཨ་ནཱ་ལས་ང་བཅས་སོན་འཐུ་ཞིནམ་ཏེ་ནཱ་འབག་འོང་སྦེ་ཏེ་ང་བཅས་ཀྱིས་ཨ་ནི་སོན་འདི་ཚུ་ཨ་ནི་ནཱ་སྦེ་བཟོ་སྟེ་ལྕང་ཨ་ནི་སྦེ་བཟོ་སྟེ་ཏེ་ར་ཨ་ནི་སྦེ་བཟོ་སྟེ་ཡོད་པས་ལགས། ཏེ་ར་ཨ་ནི་བཟོ་ཞིནམ་ལས་ད་ང་བཅས་ཀྱིས་ནཱ་ལས་ཕར་གྱི་ལཱ་འདི་ག་དེ་འབད་ནི་སྨོ་ཟེར་བ་ཅིན་ཨ་ནི་བཟོ་ཞིནམ་ད་ནཱ་ལས་ཏེ་རོགས་ཕར་ལས་ཉོ་དགོ་པ་ཅིན་ཏེ་ཕུད་རྡོག་རེ་ལུ་ཏི་རུ་16་རེ་སྤྲོད་དགོ་པས་ལགས། ལྕངམ་རེ་རེ། ག་ཏེ་ལས། འབྲུག་སིཌ་ནང་ལས་འབད་བ་ཅིན། ལགས། འབྲུག་སིཌ་ནང་ལས་ལྕངམ་རེ་རེ་ཏི་རུ་16་རེ་བྱིན་དགོ་པས། ཏེ་ཨ་ནི་འབདཝ་ད་ཏེ་དང་པ་ཅིག་གོང་གནམ་མེད་ས་མེད་མཐོ་ཡི་ལགས། ཏེ་གཉིས་པ་ཅིག་ཕར་ལས་འབག་འོང་ནི་གི་ཏེ་མར་ཏི་རུ་འདི་ཊཱནསི་པོར་ཊེ་ཤཱན་གྱི་གནམ་མེད་ས་མེད་ཏེ་མངམ་འདུག། ཏེ་ཨ་ནི་འབད་ནི་ལས་ཏེ་ཨ་ནི་ཚུ་ག་ར་མར་ཕབ་རྐྱབ་ནི་གི་དོན་ལུ་ང་བཅས་ཀྱིས་ཏེ་ཨ་ནི་ལས་རིམ་ཅིག་ཨ་ནི་བཟོ་བཞག་བཞགཔ་ཨིན། ཏེ་དེ་ལས་ཨ་ནི་བཟོ་ཞིནམ་ལས་ཏེ་མི་སེར་ཚུ་ལུ་ང་བཅས་ཀྱིས་གོང་མར་དམའ་སུ་ཅིག་སྦེ་ད་རེ་རེ་ལུ་ཡང་ཅིན་ཏི་རུ་ཏེ་གསུམ་སྦེ་ལ་ལུ་བཞི་སྦེ་ཏེ་ཨ་ནི་གི་ཏི་རུ་འདི་གིས་དོ་རུང་ང་བཅས་སོན་ཉོ་དོ་རུང་ནཱ་བཙུགས་ཨ་ནི་སྦེ་ཏེ་ང་བཅས་ཨ་ནི་སྦེ་བཟོ་ནི་སྦེ་བཞག་བཞགཔ་ཨིན། ལགས་སོ། ད་ཨ་ནི་ནཱ་བུ་གིས་ད་མི་སེར་ཚུ་གི་དོན་ལས་སོན་བཀྲམ་སྤེལ་འབད་ནི་གི་དོན་ལུ་ལྡུམ་ར་ཅིག་ལོགས་སུ་སྦེ་ར་བཟོ་འདུག་པ་ལགས། སོན་གོང་འཕེལ་བཏང་ནི་དོན་ལུ། ད་ཨ་ནི་གི་ནང་ལུ་ལཱ་ག་དེ་སྦེ་ར་མཛད་ཅི་ག་ཏེ་ནམ་ད་ལོ་ག་དེམ་ཅིག་ད་ཆ་ཟེར་ཨ་ནི་སྐོར་ལས་ཅིག། ད་ང་བཅས་ཀྱིས་ཨ་ནི་ད་ཡུདཔ་ཅིག་ལོ་དུས་ཅི་གི་ལོ་གཉིས་དེ་ཆ་ཟེར་ལགས། ལགས། ཏེ་ལོ་གཉིས་དེ་ཅིག་སྔོན་མ་ར་ཨ་ནི་གི་ཏེ་ང་བཅས་སོན་འདི་མར་ལས་ཏེ་ཨ་ནི་འབདཝ་ད་ཏེ་ཨ་ནི་ཁོང་འབད་བ་ཅིན་ཀླམ་ཟེར་སླབ་མས་པ་ལགས། ལགས། ཏེ་ཨ་ནི་ཁ་ལས་ཡར་ལས་གྱལ་ཐེངས་གཉིས་བཀོ་བཞག། མར་ལས་གྱལ་ཐེངས་གཉིས་བཀོ་བཞག་ཞིནམ་ཡར་ལས་ཕར་སྦུག་ལས་ཀྱི་ལེགས་ཤོམ་འདི་བཏོན་ཞིནམ་ང་བཅས་ཀྱིས་བཏོན་སྦེ་དེ་ལས་ཆུ་ཚར་གཅིག་འཁྱུ་སྦེ་ཞིནམ་དེ་ལས་ང་བཅས་ཨ་ནི་ཨ་ཙི་ལེགས་ཤོམ་སྦེ་ས་འདི་ལེགས་ཤོམ་སྦེ་བཟོ་སྦེ་ཏེ་ཨ་ནཱ་ཚར་གཅིག་པ་རའི་མ་རི་ནར་སི་རི་ཟེར་ཨ་ནཱ་བཙུགས་པས། ལགས། ཏེ་ཨ་མི་ནང་ལས་བཏོན་ཞིནམ་དེ་ལས་ད་ཨ་ནི་སེ་ཀེན་ཌ་རི་ནར་སི་རི་ཨིན་ལགས། སེ་ཀེན་ཌ་རི་ནར་སི་རི། ད་ཨ་ནི་སེ་ཀེན་ཌ་རི་ནར་སི་རི་ནང་ལས་ཏེ་དེ་ལས་ད་འགྱོ་བ་ལས་ཏེ་ང་བཅས་མར་པར་མ་ནེནཊ་སྦེ་ཕིལཌ་ནང་འགྱོཝ་མས་ལགས། ཨ་ནི། ཏེ་ཨ་ནི་འདི་ད་མི་སེར་ལུ་བཀྲམ་སྤེལ་འབདཝ་འདྲས་སྨོ་ལགས། ད་མི་སེར་ལུ་ཨ་ནི་ང་བཅས་ཀྱིས་ད་དུས་ཅི་ལས་ད་བཀྲམ་སྤེལ་འབད་ནི་སྦེ་ཨིན་ལགས། ཨ་ནི་འདི་ཨ་ནི་བཟུམ་གྱི་ལཱ་འདི་ཧེ་མ་ལས་མཛད་ཅི་ག་ལགས། དེ་བཟུམ་དང་པ་ང་བཅས་ཀྱིས་འདི་ང་བཅས་ཀྱི་ནང་འདི་ད་ལྟོ་འགོ་དང་པ་ཨིན་ལགས། ཏེ་ཨ་ནི་ཏེ་ང་བཅས་ཀྱིས་ཏེ་གཞན་འབད་མ་སོང་ལགས། དེ་བ་ར་RNRESP ཟེར་པྲོ་ཇེཀཊ་ཅིག་ཡོད་ལགས། ཏེ་ཨ་ནཱ་ལས་ང་བཅས་པྲོ་ཇེཀཊ་ཆུང་ཀུ་ཅིག་བཟོ་སྦེ་དེ་ལས་སོན་གྱི་ཏི་རུ་དེ་ལས་ཨ་ནི་ལྕགས་ཀྱི་རོ་ཚུ་བགོ་ནི་གི་དེ་ལས་ནང་འཁོད་ནང་ལཱ་འབད་ནི་གི་ཏེ་མ་དངུལ་འདི་ཁོང་ལས་ལེན་སྦེ་ཏེ་ང་བཅས་ཀྱིས་ཨ་ནི་སོན་ཚུ་ཉོ་ཨ་ནི་སྦེ་སྦེ་ཨ་ནི་སྦེ་འོང་ཡི། ལགས་སོ། ད་ཨ་ནི་སོན་གྱི་འདི་ད་ལྟོ་འགོ་དང་པ་ཨིན་སྨོ་ལགས། ཏེ་ཨ་ནི་ཁ་ལས་ད་ལྟོ་མི་སེར་ལུ་བཀྲམ་སྤེལ་འབད་ག་ལགས། ད་ལྟོ་བཀྲམ་སྤེལ་མ་འབད་ལགས། ཏེ་དུས་ཅི་ང་བཅས་འགོ་དང་པ་བཀྲམ་སྤེལ་འབད་ནི་ཨིན་ལགས། ཏེ་ད་བཀྲམ་སྤེལ་འདི་མ་མཛད་སྨོ་ལགས། ཏེ་ཡང་ཅིན་མི་སེར་ཚུ་གིས་ཧེ་མ་ལས་ར་གནམ་མེད་ས་མེད་སྤྲོ་བ་བསྐྱེད་དེ་གིས་སྦེ་ནཱ་མངགས་མི་འདུག་ག་ལགས། ཡང་ཅིན་བཀྲམ་སྤེལ་འབད་ཁོང་གིས་སྤྲོ་བ་ག་དེ་སྦེ་ར་བསྐྱེདཔ་སྨོ་ལགས་ཁོང་། ད་ཨ་ནི་ཁ་འདི་ད་ད་ལྟོ་མང་ཤོས་ཅིག་ར་ཁོང་ལུ་ལ་ལུ་གིས་སྟོང་ཕྲག་རེ་དགོ་ནི་ལ་ལུ་གིས་སྟོང་ཕྲག་གཉིས་དགོ་ནི་ཟེར་ཨ་ནི་འོང་དོ་ཡོད། ཏེ་ང་བཅས་ཀྱིས་ད་ད་ལྟོ་ང་བཅས་ཀྱིས་ཏེ་ཨ་ནེམ་ཅིག་བྱིན་ཚུགས་མི་ཚུགས་ང་བཅས་ད་ལྟོ་སླབ་མི་ཤེས་པས། ལགས། ཏེ་ཚར་གཅིག་ད་ཨ་ནི་དཔེ་བལྟ་ཞིནམ་ཏེ་ག་ཁྱབ་སྦེ་སྤྲོད་གེ། དེ་ལས་ཁྱབ་མ་ཚུགས་མི་ཚུ་དོ་རུང་ཐོ་བཞག་ཞིནམ་དོ་རུང་ཤུལ་མ་གི་སང་ཕོད་ཀྱི་ནང་དོ་རུང་ང་བཅས་ལྕངམ་ཡར་བཏབ་སྟེ་ཡོད་པ་ལགས། ལགས། པ་རའི་མ་རི་ནར་སི་རི་ཡར་བཟོ་སྟེ་སྦེ། ཏེ་ཨ་ནི་ཁ་ལས་དོ་རུང་ལོག་སྟེ་ང་བཅས་ཀྱིས་ཨ་ནི་ཁ་ལས་ཏེ་ལོག་ཧང་ཇོ་ནི་མི་ས་ནི་ཁ་བཀྲམ་གེ་ཟེར་ཨ་ནི་སྦེ། ལགས། ད་ད་ལྟོ་ནཱ་སོ་ནམ་གྱི་སྡེ་ཚན་ཁ་ཐུག་ལས་སྦེ་མི་སེར་ཚུ་ལུ་སོན་བཀྲམ་སྤེལ་འབད་ནིའི་དོན་ལུ་འདི་གྲོགས་རམ་མཛད་ནི་འབད་དེ་འབད་ལགས་ནཱ་ལས། ཏེ་ད་ཅི་ནཱ་གིས་གསུངས་ཏེ་ནད་གཞི་གི་ཨ་ནི་བཟུམ་དཀའ་ངལ་བྱུངམ་མས་ཟེར་ལགས། ཏེ་ཨ་ནི་འདི་ཚུ་ནཱ་བུ་གིས་འདི་ཚུ་གྲོགས་རམ་འདི་ཚུ་ག་དེ་སྦེ་འབད་ནིའི་འཆར་གཞི་ཡོད་ག་ལགས། ཏེ་ཡང་ཅིན་དེ་མེན་པའི་གི་དོ་རུང་གཞན་ཨ་ལན་ཇི་དང་འབྲེལ་བའི་གི་དཀའ་ངལ་གཞན་ག་ཅི་ར་བྱུང་དོ་ཡོདཔ་ཨིན་ན་དེ་ཚུ་ནཱ་བུ་གིས་ག་དེ་སྦེ་ར་མཛད་ཅི་ག་ལགས། ད་ཨ་ནི་འདི་ད་ཅི་ང་གིས་ཞུ་དོ་བཟུམ་ཨ་ནི་ནད་གཞི་འདི་ད་ནད་གཞི་འདི་གཞན་མི་སྨན་དང་འདི་ཚུ་གིས་གནམ་མེད་ས་མེད་བཅོ་ཐབས་ཅིག་མིན་ནུག་ལགས། ཏེ་ཨ་ནི་ས་ཁ་ལས་ཏེ་ས་གིས་སྦེ་ཏེ་སོའིལ་བོརན་ཌི་ཟིས་ཟེར་ཨ་ནི་ས་ཁ་ལས་སྦེ་བྱུངམ་ལས་བརྟེན་ཏེ་ད་བཞག་དགོ་པ་ཅིན་ཡོདཔ་ཅིག་ཁོ་གིས་ལོ་གསུམ་དང་བཞི་ཨ་ནི་སྦེ་བཞག་ཞིནམ་ད་ཤུལ་མ་ལོག་སྤེལ་མི་ཨ་ནི་སྤེལ་བ་ཅིན་རྐྱངམ་ཅིག་ཏེ་ སྔོན་མ་དཔེ་འབད་བ་ཅིན་ལོ་ཨ་ཙི་ཡུན་རིངམོ་སྦེ་བཞག་ཞིན་ན་ཏེ་ཨ་ནི་ག་ར་ནད་གཞི་འདི་ཡར་སོངམ་ད་དཔེ་འབད་བ་ཅིན་རྐྱངམ་ཅིག་ཕན་ནི་མས་པ་ལགས། ཏེ་ཨ་ནི་མེན་པའི་གི་ད་ང་བཅས་ཀྱིས་ད་རོགས་ཀྱིས་སླབ་དོ་ཕར་ལས་ཕར་ཏེ་རོགས་ཕར་སི་ཀིམ་ལས་ཕར་ཨ་ནི་སྦེ་ད་ཨ་ནི་བ་ལང་ཨ་ནི་བེ་རའི་ཊི་ཨ་ནི་གི་ཨ་ཙི་ཨ་ནི་ཁར་ལུ་ནད་གཞི་གནམ་མེད་ས་མེད་འབུ་མི་ཚུགས་པས་ཟེར་འབོ་ལས་ཏེ་ང་བཅས་དུས་ཅི་ཨ་ནི་ཡོད་པས་ལགས། ད་ཨ་ནི་གིས་ག་དེ་སྦེ་བཀག་ཐུབ་བཀག་ཚུགས་པས་ན་ཨ་ནི་བལྟ་ནི་གི་དོན་ལུ་ང་བཅས་དུས་ཅི་ཨ་ནི་བཀྲམ་སྤེལ་འབད་མི་ད་ཨ་ནི། ལགས་སོ། ད་ནད་གཞི་གི་ཐད་ལུ་དེ་འོང་ལགས། ད་དེ་མེན་པའི་གི་ང་བཅས་ར་ལོ་ཐོག་བྱཱ་བཟུམ་ཅིག་འབད་བ་ཅིན་རི་ཕག་གིས་གནོདཔ་བཀལ་ནི་འདུག། གཞན་ག་ཅི་ག་ཅི་གནོདཔ་བཀལ་ནི་འདུག་པ། ཨ་ནི་བཟུམ་སྦེ་དེ་ལུ་མི་སེར་ལུ་དཀའ་ངལ་གཞན་ག་ཅི་ར་བྱུང་དོ་འོང་ག་སྨོ་ལགས། ད་ཨ་ནི་ཁར་ལུ་འདི་གཞན་མི་ད་དཀའ་ངལ་འདི་ཅིག་ཨ་ནི་སྤྱ་གིས་གནོདཔ་བཀལཝ་མས་ལགས། ཨ་ནི་ཆུང་ཀུ་ཅིག་སྦེ་དེ་སྦེ་མེ་ཏོག་ཤརཝ་ད་ང་བཅས་ཨ་ནི་ཨ་ལན་ཇི་མེ་ཏོག་ཤརཝ་ད་ཏེ་མེ་ཏོག་འདི་ཨ་ནི་སྦེ་བཏོན་ཞིན་ན་སྤྱ་གིས་ཨ་ཙི་རེ་ཟཝ་མས། དེ་སྔོན་མ་མ་ཟ་ལགས། ད་ཡོདཔ་ཅིག་ལོ་ཨ་ནི་ཐོན་ཅིག་ལོ་གཅིག་གཉིས་དེ་ཅིག་ཡར་སོ་ཡི། དེ་ལས་ཏེ་བྱི་ཙི་གིས་ཨ་ཙི་རེ་ཟཝ་མས། ཨ་ནེམ་ཅིག་ར་ཨིན་ལགས། ཏེ་གཞན་མི་སེམས་ཅན་ང་བཅས་ཀྱི་བྱཱ་དང་ཨ་ནི་ཚུ་ནང་བཟུམ་མའི་དཀའ་ངལ་གཞན་གནམ་མེད་ས་མེད་ཁོང་ནང་ལུ་སྦོམ་མེད་ལགས། ལགས་སོ། ཏེ་ད་དེ་བཟུམ་སྤྱ་དང་བྱི་ཙི་དེ་ཚུ་གི་དཀའ་ངལ་བྱུང་པ་ཅིན་ད་ང་བཅས་ར་གཞུང་གི་ཁ་ཐུག་ལས་ནགས་ཚལ་གྱི་སེམས་ཅན་དེ་ཚུ་ལུ་གནམ་མེད་ས་མེད་ཏེ་མི་སེར་དེ་ཚུ་གིས་གནོདཔ་བཀལ་མ་ཆོགཔ་སྦེ་ཡོད། ཏེ་ནཱ་བུ་གིས་དེ་དང་བསྟུན་པའི་ཐབས་ཤེས་དེ་ཚུ་ག་དེ་སྦེ་ར་མཛད་དོ་ག་སྨོ་ལགས། ད་ང་བཅས་ཀྱིས་ད་ནགས་ཚལ་གྱི་སེམས་ཅན་ཚུ་ལུ་འདི་ཏེ་མ་པ་ང་བཅས་ཀྱིས་ད་ཨ་ནི་སྦེ་མདེའུ་ཤི་རི་བཀལ། དེ་ལས་ཕྱི་རུ་ཕྱི་རུ་ཏེ་ཨ་ནི་སྤྲིན་དང་ཨ་ནི་ཚུ་དཔྱང་བཞག། ཏེ་ཨ་ནི་སྦེ་དཀྲོག་སྟེ་ར་ཏེ་ལོ་ཐོག་འདི་ཨ་ནི་སྦེ་ར་སྲུང་སྟེ་ཡོད་ལགས། ད་དེ་བཟུམ་སྦེ་ད་སྤྱ་གི་འདི་དོ་སྨོ་ལགས། ད་གཞན་བྱི་ཙི་གི་གནོད་པ་བྱུང་མི་དེ་ཚུ་ཏེ་ནཱ་བུ་གིས་ཐབས་ཤེས་ག་དེ་སྦེ་ར་མཛད་དོ་ག་ལགས། ད་བྱི་ཙི་གིས་འདི་ད་གཞན་མི་ནང་གནོདཔ་མ་བཀལ་ལགས། ད་བྱི་ཙི་གིས་ན་ཧིང་ང་བཅས་ཏེ་ཨ་ནི་བྱཱ་གི་ནང་མང་ཤོས་གནོདཔ་བཀལ་ལགས། ཏེ་བྱཱ་གི་ནང་མང་ཤོས་གནོདཔ་བཀལཝ་ད་ཏེ་ད་ང་བཅས་ཀྱིས་དུས་ཅི་ལས་འདི་ཁོང་ལུ་ཨ་ཙི་སྦྱོང་བརྡར་ཅིག་བྱིན་ཞིན་ན་ཏེ་ཨ་ནི་དུག་སྨན་བླུགས་ཞིན་ན་ཏེ་ཨ་ནི་རང་རང་སོ་གི་ཏེ་བྱི་ཙི་ཡོད་ས་གི་ཨ་ནི་དུང་ཡོད་ས་ལས་ཕར་དེ་ལས་ཨ་ནི་ལམ་འགྱོ་སའི་ས་གོ་ནང་ལས་ཕར་ཨ་ནི་བཀལ་སྦེ་ཏེ་མ་པ་ཏེ་འདི་ད་ལོ་ལྟར་བཞིན་དུ་གི་དཀའ་ངལ་མེན་པར་རེས་སྐབས་ཅིག་ཁོང་ཨ་ནི་ཨ་ཙི་མང་སུ་ཅིག་སྦེ་ཐོན་པ་ཨ་ནི་འབདཝ་ད་ཏེ་ཤུགས་སྦེ་ཨ་ནི་ཐོན་འགྱོཝ་མས། ཏེ་ན་ཧིང་རྐྱངམ་ཅིག་ར་ཨིན། ལགས། ཏེ་གཞི་གནམ་མེད་ས་མེད་ཧེ་མ་ཤུགས་མ་ཐོན་ལགས། ལགས། ད་ཨ་ནི་ཅིག་ཞུ་དགོ་པས་ལགས། ང་བཅས་ར་ཐོན་ཁུངས་ཀྱི་སྐོར་ལས་ལགས། ད་མི་སེར་འདི་ཚུ་གིས་འདི་རུང་ཁོང་ཁོང་ར་རང་རང་སོ་ས་ཆ་ཆུང་ཀུ་ཅིག་ནང་ལུ་ལཱ་འབད་དེ་དེ་དོ་རུང་ཕར་བུང་ཆུང་ཀུ་ཅིག་ལས་མེད་ནི་གི་ཐག་རིང་སར་བཙོང་པར་འགྱོ་མ་ཚུགསཔ་ད་ལུ་ཐོན་ཁུངས་ཁོང་གིས་ཏན་ཏན་ཅིག་ཨ་ནི་སྦེ་ཅིག་ཐོན་མས་ཟེར་ཡང་ཅིན་འབབ་ཁུངས་ཨ་ནེམ་ཅིག་བྱུང་མས་ཟེར་མི་ཤེས་པས་ལགས། ཏེ་ནཱ་སོ་ནམ་ཁ་ཐུག་ལས་འབད་བ་ཅིན་མི་སེར་སྤྱིར་བཏང་ལུ་ཨ་ནི་སྦེ་གཟིགས་པ་ལས་བརྟེན་ཏེ་གིས་སྦེ་ག་དེ་སྦེ་བྱུང་དོ་ཡོདཔ་ནཱ་གིས་མཁྱེན་ནི་མས་པ་ལགས། ཏེ་ད་ནཱ་གིས་འབད་བ་ཅིན་ནཱ་གི་རྫོང་ཁག་འདི་ནང་ལུ་ད་ག་ནཱ་རྫོང་ཁག་གི་འདི་ནང་ལུ་ཨ་ལན་ཇི་གི་ཐོན་ཁུངས་འདི་ཚུ་ག་དེ་སྦེ་ར་བྱུང་དོ་ག་ལགས། ཏེ་མི་སེར་འདི་ཚུ་ལུ་འབབ་ཁུངས་འདི་ཚུ་ག་དེ་སྦེ་རྒྱ་ཆེ་ཏོག་ཏོ་སྦེ་ར་བྱུང་དོ་ཡོདཔ་ཨིན་ན་མེདཔ་ཨིན་ན་དེའི་སྐོར་ལས་ཅིག་གསུང་པ་ཅིན། ད་ཨ་ལན་ཇི་འདི་མ་པ་ཏེ་ཁོ་ལཱ་འདི་ཨ་ཙི་ལཱ་ཁག་ཚ་སུ་ཅིག་ལགས། ཏེ་ནང་སེལ་ནང་ལས་ཕར་ཏེ་མ་པ་ཚར་གཉིས་བསལ་དགོ་པས་ལགས། ལོ་གཅིག་ནང་ཚར་གཉིས་བསལ། ང་བཅས་ཀྱིས་ཨ་ནི་སྦེ་བལྟཝ་ད་ཏེ་མ་པ་ནད་གཞི་འདི་མེད། ཨ་ནི་འབད་བ་ཅིན་འདི་ཁོ་འབབ་ཁུངས་འོ་ཐོག་ཐོག་འདུག། ཏེ་ཀེ་ཇི་40ལུ་ཏེ་རེས་སྐབས་སྔོན་མ་ཚར་གཅིག་གནམ་ལོ་98ལུ་འབད་བ་ཅིན་ཏེ་ཀེ་ཇི་40ལུ་ཏེ་ཨ་ནི་ལུ་མན་གཅིག་ཟེར་སླབ་མས། ལགས། ཨ་ནི་མན་གཅིག་ནང་ལུ་ང་བཅས་ཀྱིས་ཏི་རུ་12000ནང་མཛད་ཅི་ལགས། ཏེ་དུས་ཅི་ན་ཧིང་ལས་ཚུར་ཏི་རུ་4500 ཨ་ནེམ་ཅིག་ཁ་ལས་ལྷོད་ཅི། ཏེ་ཨ་ནི་སྦེ་བལྟཝ་ད་ཏེ་ཁོ་གི་འོང་འབབ་འདི་གནམ་མེད་ས་མེད་ཡོདཔ་ལས་བརྟེན་ཏེ་མི་སེར་གྱིས་ཏེ་ག་དེམ་ཅིག་ར་ཨ་ནི་སྦེ་ལཱ་ཁག་ཡོད་རུང་ཏེ་ག་དེམ་ཅིག་ར་ཤི་རུང་ཏེ་ཁོང་གིས་ཨ་ནི་སྦེ་འབདཝ་འབད་ས་ར་ཡོད་པས་ལགས། The Kingdom of Bhutan lies amidst the scenic beauty of the Greater Himalayas. Farming is the main occupation of the people, with 79% of the population living in rural areas. However, only 8% of the total surface area is suitable for farming because of high mountains and deep and narrow valleys. Added to its fragile geological conditions and more pressure on farmlands, the seasonal floods and landslides keep on depleting the fertility of the soils in farmlands every year. For instance, the floods and landslides in eastern Bhutan in 2004 alone took away a lot of farmlands, destroyed houses, bridges, irrigation canals, and other properties and lives, which is a shocking experience for the people. In order to educate our people and address the problem of land degradation, the Ministry of Agriculture will carry out a national campaign on land management in the form of demonstration works in Trashigang, the most affected dzongkhag. གནམ་མེད་ས་མེད་སྟབས་བདེཝ་མ་བདེཝ་སྦོམ་ར་ཐོན་སོ་ནུག་ཆུ་རུད་ཀྱིས། For this year, eight gewogs in Trashigang have been identified as field demo sites. The ministry will include land management in all its future plans. Given the seriousness of the problem, the ministry requests all concerned to support in the protection of our phajin. For more details, contact the Information and Communication Service, Ministry of Agriculture, Thimphu, at telephone number 323765 or 321142. ད་ནཱ་བུ་གིས་གཟིགས་པ་ཅིན་ལགས། ཨ་ནི་དར་དཀར་རྫོང་ཁག་ནང་ལུ་མ་པ་དེ་འབད་བ་ཅིན་ཨ་ལན་ཇི་གི་ལོ་ཐོག་འདི་མ་པ་ཧ་ལམ་ལེགས་དོ་ཡོད་པའི་ཚུལ་མ་པ་མི་སེར་འདི་ཚུ་གིས་རྒྱ་ཆེ་ཏོག་ཏོ་སྦེ་ལག་ལེན་ག་དེ་སྦེ་ར་འཐབ་དོ་འདུག་གོ་ལགས། མ་པ་འདི་ལོ་ཐོག་སྤྱིར་བཏང་གི་འདི་ག་ར་ཨོ་ཏོ་སྦེ་ཏེ་ཡོད། དེ་འབདཝ་ད་ད་ང་བཅས་ཀྱིས་དུས་ཅི་ང་བཅས་ཨ་ནི་ཨེག་རི་ཀལ་ཅར་སར་ཝེ་ཟེར་ཅིག་རྐྱབ་སྦེ་བལྟཝ་ད་ཏེ་ཨ་ནཱ་ལུ་ང་བཅས་ཀྱིས་དཀའ་ངལ་ཚུ་ཨ་ནི་སྦེ་དྲིས་སྦེ་བལྟཝ་ད་མང་ཤོས་ར་ཏེ་ལགཔ་མེད་པའི་གི་ཨ་ཙི་ཙི་དཀའ་ངལ་འདུག། ལགས། ཏེ་ལགཔ་མེད་པའི་ལས་བརྟེན་ཏེ་ཏེ་ཨ་ཙི་ཁོང་ལ་ལུ་ཅིག་ཤིང་དང་ཨ་ནི་ཚུ་ཏེ་ཨ་ནི་སྦེ་སྤང་སྦེ་བཞག་སྦེ་ཨ་ཙི་འདུག། ལགས། དེ་ལས་ནཱ་བུ་གིས་མི་སེར་ཚུ་ལུ་བསླབ་བྱ་དང་ཏེ་འགྲེམས་སྟོན་གནང་དེ་ཚུ་མཛད་དོ་ཡོདཔ་ཨིན་ན་ལགས། ད་ང་བཅས་ཁ་ཐུག་ལས་མ་པ་ཨ་ནི་ང་བཅས་ཀྱི་སོ་ནམ་གྱི་ལཱ་ཁོང་ལུ་ཏེ་འབད་བཅུག་ནི་གི་དོན་ལུ་ལགས། ལགས། ལཱ་ལེགས་ཤོམ་སྦེ་འབད་བཅུག་ནི་གི་དོན་ལུ་ང་བཅས་ཀྱིས་ཏེ་མ་པ་ང་བཅས་ཀྱིས་ནཱ་ལས་རིམ་ཁག་བཞི་དེ་ཅིག་སྦེ་བརྩམས་ཏེ་ཡོད་ལགས། གཅིག་འདི་ཏེ་སྦྱོང་བརྡར་གྱི་ཐོག་ལས། ལགས། སྦྱོང་བརྡར་བྱིན་ཏེ། ཏེ་གཉིས་པ་འདི་དཔེ་སྟོན་སྟོན་ཏེ་ཏེ་དཔེ་སྟོན་ཨ་ནི་སྦེ་འབད་དགོ་ཟེར་དཔེ་སྟོན་སྟོན། ཏེ་གསུམ་པ་ལྷོདཔ་ད་ཏེ་ཨ་ནི་སྦེ་བརྟག་ཞིབ་ནང་བསྐྱལ། ཏེ་ཨ་ནི་འབདཝ་ད་ཏེ་མ་པ་སྔོན་མ་ཡང་འབད་ནུག་པ་ལགས། ལགས། སོན་ཚུ་ཡང་བཀྲམ་ནུག། ཏེ་སྦྱོང་བརྡར་ཡང་བྱིན་ནུག། ང་བཅས་སྔོན་མ་གི་རོགས་འབདཝ་གི་ཨ་ནི་ཏེ་ཐོ་ཚུ་བལྟཝ་ད་གནམ་མེད་ས་མེད་འབད་ནུག། ཏེ་དེ་འབདཝ་ད་ལུ་ད་སོན་བཀྲམ་ད་དེ་འབད་རུང་ཁོང་གིས་ལཱ་འབད་ཐངས་འདི་གནམ་མེད་ས་མེད་མི་ཤེས་པས། དེ་ལས་ཨ་ནི་གིས་གནམ་མེད་ས་མེད་ཅིག་སོན་བཀྲམ་སྟེ་ཕན་སྦོམ་ཅིག་ར་གནམ་མེད་ས་མེད་མ་ཐོགས་བཟུམ་མཐོང་། ཏེ་སྦྱོང་བརྡར་བྱིན་རུང་ལ་ལུ་ཅིག་གནམ་མེད་ས་མེད་ང་བཅས་ཀྱིས་སྟོན་ས་མི་འདི་ཡར་ལྷོདཔ་ཅིག་ལ་ལུ་ཅིག་བརྗེད་སོང་སྦེ་ཏེ་ལ་ལུ་ཅིག་དཔེ་ཆ་མ་ཤེས་པས་ཐོ་བཞག་མ་ཤེས་པས་ཏེ་ཨ་ནི་མེདཔ་འགྱོ་སྟེ་འདུག། དེ་ལས་ད་ང་བཅས་ཀྱིས་ད་ན་ཧིང་ཤུལ་ལས་ག་དེ་སྦེ་ཟེར་བ་ཅིན་ཏེ་ང་བཅས་ར་ས་གོ་ཆུང་ཀུ་ཅིག་ལེན། ལགས་སོ། ཏེ་ཨ་ནཱ་ལུ་ཏེ་སོན་འདི་ཚུ་བཟུང་སྟེ་ཨ་ཙི་ནི་ཚུ་ཚང་ཚུ་ཡང་བཞག། དེ་ལས་སོན་ཨ་ནི་སྦེ་བཀྲམ་སྦེ་ཁོང་ལུ་ཨ་ནི་སྦེ་ཏེ་ཨ་ནི་ཅིག་ཨ་ཙི་མི་དྲག་ག་མནོཝ་ཅིག་འདུག་ལགས། ཏེ་ལགས་སོ། མང་སུ་ཅིག་ང་བཅས་ན་ཧིང་ཐེངས་མ་གཅིག་པ་ར་ཡོདཔ་ཅིག་ཏེ་ན་ཧིང་དགུན་ཨ་ནི་འབདཝ་ད་མི་མང་སུ་ཅིག་གིས་ར་ཨ་ནི་ཨ་ཙི་སྤྲོ་བ་ལེན་སྦེ་ཨ་ནི་ལུ་འབྲེལ་བ་འཐབ་མང་སུ་ཅིག་འདུག་ལགས། ད་ནཱ་སོ་ནམ་ཁ་ཐུག་ལས་མ་པ་ད་ལྟོ་ཚུན་ཚོད་གྲོགས་རམ་དེ་སྦེ་མཛད་ནུག་མས་ལགས། ད་ནཱ་ལས་ཕར་ནཱ་བུ་གི་འཆར་གཞི་འདི་ཚུ་ག་དེ་སྦེ་ར་ཡོད་ག་ལགས། ཨ་ལན་ཇི་གི་ཐོག་ད་བཏོན་པའི་གི་འཆར་གཞི་འདི་ཚུ་ག་དེ་སྦེ་ར་ཡོད་ག་ལགས། ད་ཨ་ལན་ཇི་གི་འདི་ང་བཅས་ཀྱིས་ད་ལྟོ་འབད་བ་ཅིན་ད་ལྟོ་ཚུན་ཚོད་བར་ན་ཁོང་གིས་མང་ཤོས་ར་ནགས་ཚལ་ནང་ལུ་ཏེ་ནགས་ཚལ་གྱི་ཤིང་བཟུམ་ཅིག་སྦེ་ཏེ་ནཱ་ལས་ག་ཐོན་མི་ཅིག་ར་སྤོ། དེ་ལས་ནི་བཙོང་སྦེ་ཏེ་ནི་ལུ་གནམ་མེད་ས་མེད་ཅིག་ར་ཏེ་ལེགས་ཤོམ་ཅིག་འོ་ནི་གི་ར་བཙོང་ལས་ཕར་ལཱ་གནམ་མེད་ས་མེད་ཅིག་ར་ལེགས་ཤོམ་ཅིག་འབད་མི་ཚུགས། ཏེ་ཨ་ནི་ཚུ་ཡང་ང་བཅས་ཀྱིས་ཏེ་ད་བཙུགས་པ་ཅིན་ས་གོ་འདི་ཨ་ནེམ་ཅིག་ཁར་བཙུགས་དགོ་ཟེར། དེ་ལས་ཆུ་འབག་པ་ཅིན་ཆུ་ཨ་ནེམ་ཅིག་འབག་དགོ་ཟེར། ལུད་བླུག་པ་ཅིན་ལུད་ཨ་ནེམ་ཅིག་བླུག་དགོ་ཟེར། དེ་ལས་དེ་གི་ས་གོ་ས་འདི་ས་ཆ་ཐང་ཨ་ནེམ་ཅིག་ཁར་ལུ་བཙུགས་དགོ་ཟེར། ཏེ་མཐོ་དམན་ཨ་ནེམ་ཅིག་ཁར་བཙུགས་དགོ་ཟེར་གྱི་ང་བཅས་ཀྱིས་ཏེ་ཨ་ནི་བཟུམ་གྱི་བཟོ་ནི་འབད་དོ་བ། ཏེ་ཨ་ནི་ང་བཅས་ཀྱིས་སོན་དང་ཨ་ནི་ཚུ་ཏེ་ཁོང་ར་བཟོ་བཅུག་ནི་སྦེ་ཨིན། སོན་འདི་ཚུ་ཁོང་ར་བཟོ། ང་བཅས་ཀྱིས་ཨ་ནི་འདི་དཔེ་སྟོན་བཟུམ་ཅིག་འབད་དོ་བ། ཏེ་ཁོང་ར་གིས་སོན་ཁོང་ར་བཟོ་ཁོང་ར་བཙུགས་སྦེ་ཏེ་ད་རོགས་ལུ་རེ་མི་དགོ་པས། ད་ཡོདཔ་ཅིག་ཨེ་ཀར་གཅིག་ཁོང་ར་ལོག་གསརཔ་བཙུགས་དགོ་པ་ཅིན་སོན་ཁོང་ར་བཟོ། དེ་ལས་ཁོང་ར་གིས་ནཱ་བཙུགས། ལྕངམ་འདི་ཚུ་ཁོང་ར་གིས་བཟོ་ཁོང་ར་བཙུགས། ཏེ་ཁོང་ར་ཁོང་ར་ལུ་འབད་ཚུགསཔ་སྦེ་ཨ་ནི་སྦེ་བཟོ་ནི་སྦེ་ཨིན་ལགས། ལགས་སོ། འཇམ་ཤོས་ཚུ་ག་ར་ཅོག་ར་མི་འཐད། དེ་ཡང་པེ་སི་ཡོ་འཇམ་ཤོས་འདི་འབད་བ་ཅིན་འཇམ་ཤོས་གཞན་མི་ཚུ་དང་ཕྱདཔ་ད་སྤུས་ཚད་ལེགས་ཤོམ་ཡོད་པའི་ཁར་དེ་ནང་ལུ་རྫས་སྦྱོར་ཚུ་ག་ནི་ཡང་མེདཔ་ལས་གཙང་སྦྲ་དང་ལྡནམ་སྦེ་ཡོདཔ་ཨིན། འཇམ་ཤོས་འདི་ཤིང་དང་སྐྱིབས་ཀྱིས་བཟོ་ཡོདཔ་ལས་འཇམ་ཅུག་ཅིག་ཡོདཔ་མ་ཚད་འཇམ་ཏོང་ཏོ་སྦེ་པགཔ་མ་འཇུ་ནིའི་དོན་སྲུངམ་བཏབ་རྐྱབ་སྟེ་ཡོདཔ་ཨིན། ཏེ་འཇམ་ཤོས་འདི་གིས་བཞེས་སྒོ་ཚུ་ལས་ཧུམ་བཙག་ནི་དང་ཆུ་ཡང་ཧིང་སངས་ས་སྦེ་བཙག་ཚུགསཔ་ཨིན། པེ་སི་ཡོ་འདི་གསར་བཏོན་གྱི་སྨན་རྣམ་ཅིག་ཨིནམ་ལས་ཏེ་ལག་ལེན་འཐབ་མི་ཚུ་གི་དོན་ལུ་སྤུས་ཚད་ཡར་དྲག་གཏང་ནི་ལུ་གཙོ་བོ་བཏོནམ་ཨིན་མས། ཏེ་པེ་སི་ཡོ་འདི་འཛམ་གླིང་ནང་ཡོངས་གྲགས་ཡོད་པའི་ཤོག་གུ་གི་ཚོང་འབྲེལ་འཐབ་མི་ཅིག་ཨིནམ་ལས་འཇམ་ཤོག་ཉོ་མི་ཚུ་གི་དོན་ལུ་གདམ་ཁ་དང་པ་ཅིག་ཨིན། པེ་སི་ཡོ་འཇམ་ཤོག་འདི་བཞེས་ནི་དང་འདོད་ཡོད་པ་ཅིན་པདྨ་སེ་ཀེ་ཊ་རི་ཊི་གི་གདོང་ཕྱོགས་ལུ་ཡོད་པའི་བུདྡྷ་ཚོང་ལས་སྡེ་ཚན་ལས་ཐོབ་ཚུགས། ག་ར་གིས་བཞེས་གནང་། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་མཆོད་རྟེན་བྱ་རུང་ཁ་ཤོར་ལུམ་བི་ནི་དང་སྟག་མོ་ལུས་སྦྱིན་དེ་ལས་གནས་གཞན་དང་གཞན་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་མཛད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་མས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ནགས་ཚལ་གྱི་གནས་སྟངས་ཡར་འཕར་གཏང་ཐབས་དང་ནགས་ཚལ་མེ་རྐྱེན་མར་ཕབ་རྐྱབ་ནི་གི་དོན་ལུ་རྒྱལ་ཁབ་ནང་འཁོད་ཀྱི་ནགས་ཚལ་དང་རང་བཞིན་སྲུང་སྐྱོབ་ས་ཁོངས་ཚུ་ནང་ལུ་སའིན་ཊི་ཕིཀ་ཐིན་ནིང་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་འོས་འབབ་ལྡན་པའི་སྒེར་སྡེ་ཚུ་གིས་དེ་གི་དོན་ལུ་རང་སོའི་གྲོས་འཆར་ཡི་གུ་ཚུ་ནགས་ཚལ་ཡིག་ཚང་དང་ཡང་ན་སྲུང་སྐྱོབ་ས་ཁོངས་ཡིག་ཚང་ནང་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་འབྲེལ་ཡོད་རང་སོའི་ཉེ་འདབས་ཀྱི་ནགས་ཚལ་ཡིག་ཚང་གི་ནགས་ཚལ་གཙོ་འཛིན་འགོ་དཔོན་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། SK Education Consultancy གིས་ཨོསི་ཊེ་ལི་ཡ། USA། ཀེ་ན་ཌ། ནིའུ་ཛི་ལེནཌ། ཨིན་ཌི་ཡ་ཚུ་ནང་ལུ་སྤྱི་ལོ་2025སྤྱི་ཟླ་དང་པ་དང་གཉིས་པ་དེ་ལས་སྤྱི་ཟླ་ལྔ་པའི་ནང་ལུ་འཛུལ་ཞུགས་འབད་ནི་ཨིན་མི་ཤེས་ཡོན་གྱི་དོན་ལུ་ཞུ་ཡིག་ཚུ་ལེན་དོ་ཟེར་ཨིན་མས། གྲོས་བསྟུན་ལས་སྡེ་འདི་ལོ་ངོ་བཅུ་ཕྲག་ལས་ལྷག་པའི་ཉམས་མྱོང་ཡོདཔ་མ་ཚད་ད་ཚུན་གྱི་རིང་ལུ་སློབ་ཕྲུག་སྟོང་ཕྲག་ལས་བཅད་དེ་ཕྱི་རྒྱལ་ལུ་བཏང་ནི་གི་དོན་ལུ་གྲོགས་རམ་འབད་དེ་ཡོདཔ་ཨིན། དེ་མ་ཚད་ཧེ་མ་ག་འགྱོ་མི་སློབ་ཕྲུག་50ལུ་འཛུལ་ཞུགས་དང་བཅོས་ཐམ་ཞབས་ཏོག་ཚུ་རིན་མེད་སྟོང་པ་སྦེ་བྱིན་ནི་ཟེར་ཨིན་མས། འབྲེལ་བ་འཐབ་ནི་གི་དོན་ལུ་SK Education Consultancy གི་ཡིག་ཚང་འདི་ཐིམ་ཕུག་ལུ་འབད་བ་ཅིན་བདེ་བ་ཁང་གསར་གྱི་སྒྲིང་ཁྱིམ་ཐོག་བཞི་པའི་ནང་ལུ་དང་ཡང་ན་77112277དང་77445544། གློག་འཕྲིན་ཁ་བྱང་info@skstudy.com། དེ་ལས་ཕུན་ཚོགས་གླིང་ལུ་ཨིན་པ་ཅིན་ཁྲོམ་ཁ་ཀུན་བཟང་པ་ལ་ཛ་སྒྲིང་ཁྱིམ་ཐོག་ལྔ་པའི་ནང་ལུ་ཡང་ན་7721330000། དེ་བཟུམ་སྦེ་པརཐ་དང་ཀེན་བེ་ར་ལུ་ཡང་ཡོདཔ་ལས་འབྲེལ་བ་འཐབ་གནང་། འཁོར་ལོ་ཆུ་གློག་མེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་Jai Prakash Associates Limited གིས་སྦེ་སྤྱི་ཟླ་11པའི་སྤྱི་ཚེས་19ལས་ས་གནས་ཚེར་སྒོམ་ལུ་ཉིན་མ་ཆུ་ཚོད་12དང་སྐར་མ་30ལས་ཉིན་མ་ཆུ་ཚོད་1དང་སྐར་མ་30ཚུན་དེ་ལས་ཕྱི་རུ་ཆུ་ཚོད་5ལས་6ཚུན་ཉིནམ་རེའི་ནང་ལུ་རྫས་བམ་གྱི་ལཱ་ཚར་གཉིས་རེ་འབད་ནི་ཟེར་ཨིན་མས། ལཱ་འདི་འབད་བའི་སྐབས་ལུ་སྣུམ་འཁོར་དང་འགྲུལ་པ་ཚུ་རྒྱུ་འགྲུལ་འཐབ་ནི་ལས་བཀག་བཞག་ནི་དང་དེ་ཡང་ཟླ་ངོ་བཞི་དང་ཡང་ན་ལཱ་ག་འགྱོ་མི་འདི་ལུ་རག་ལས་འོང་ཟེར་ཨིན་མས། འཁོར་ལོ་ཆུ་གློག་མེ་ཚད་འཛིན་གྱིས་འབྲེལ་ཡོད་ཡོངས་ཀྱིས་རྒྱབ་སྐྱོར་དང་མཉམ་འབྲེལ་མཛད་གནང་མི་ལུ་བཀའ་དྲིན་དགའ་ཚོར་ཡོད་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་12པའི་སྤྱི་ཚེས་26ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་20ལས་ཉིན་གྲངས་13གྱི་རིང་ནེ་པཱལ་དེ་ལས་སྤྱི་ཟླ་དང་པའི་སྤྱི་ཚེས་20ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་12པའི་སྤྱི་ཚེས་24ལས་གནས་སྐོར་འཁྱིད་ནི་དང་གནས་སྐོར་དེའི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ཡང་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17444421དང་777160177ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་མི་ཁག་འབག་གི་ལཱ་འབད་ནི་གི་དང་འདོད་ཡོད་མི་ཚུ་གི་དོན་ལུ་སྤྱི་ཟླ་12པའི་སྤྱི་ཚེས་9དང་10ཉིན་གྲངས་གཉིས་ཀྱི་རིང་ལུ་ངོ་སྤྲོད་སློབ་སྦྱོང་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.bcta.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་20དང་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོའི་རི་དེ་ལས་གཞན་མི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་177720052ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་འཛིན་སྐྱོང་སློབ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་ནང་ཐིམ་ཕུག་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལུ་འབྲུག་གཞུང་གི་སློབ་གཉེར་གྲོགས་རམ་ཐོག་ཀེན་བེ་ར་གཙུག་ལག་སློབ་སྡེའི་ཚོང་འབྲེལ་བདག་སྐྱོང་གི་གཙུག་ལག་གོང་མའི་ཤེས་ཡོན་གྱི་དོན་ལུ་སྤྲོ་བ་ཡོད་མི་ཞུ་ཡིག་ཚུ་གིས་རང་སོའི་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཞུ་ཡིག་བཙུགས་ནིའི་ཚེས་གྲངས་འདི་ཡང་སྤྱི་ཟླ་12པའི་སྤྱི་ཚེས་31ཚུན་སྒོ་ཕྱེ་བཞག་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rim.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་1792185ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་གཡང་རྩེ་སྟོད་ཚོ་རྒེད་འོག་ཨོམ་པ་གནས་ལུ་རང་ཟླ་9པའི་གནམ་གང་སྤྱི་ཟླ་12པའི་སྤྱི་ཚེས་1ལས་ཨོམ་པ་གནས་ཀྱི་སྤྲུལ་སྐུ་དབུ་བཞུགས་ཐོག་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ག་ར་བྱོན་གནང་ཟེར་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་ལའུ་རི་རྒེད་འོག་ཟངས་ཐིག་ཚོགས་ཐང་ལུ་སྔ་འགྱུར་འགྲོ་འདུལ་ཚངས་ཆེན་བཤད་གྲྭའི་བདག་སྐྱོང་ལས་ཚོགས་དང་གྲུབ་དོན་ཚོགས་པ་གིས་གསལ་བསྒྲགས་འབད་མི་ནང་བུ་ལི་མཆོག་སྤྲུལ་སྐུ་ཕྲེང་11པ་བླ་མ་བསོད་ནམས་བློ་གྲོས་ཀྱི་ཐུགས་ཀྱི་འོད་སྣང་ལས་གྲུབ་པའི་ཀུན་དགའ་འཇིགས་བྲལ་སེང་གེ་ཆོས་གླིང་ཟངས་མདོག་དཔལ་རི་འདི་ལེགས་ཤོམ་སྦེ་གྲུབ་ཡོདཔ་ལས་རང་ཟླ་10པའི་21་སྤྱི་ཟླ་11པའི་སྤྱི་ཚེས་21ལུ་སྔ་འགྱུར་བསྟན་པའི་སྲོག་ཤིང་ཨོ་རྒྱན་མ་ཧཱ་གུ་རུའི་རྒྱལ་ཚབ་གདུང་འཛིན་དགའ་རབ་རྡོ་རྗེ་རིན་པོ་ཆེ་མཆོག་གི་དབུ་བཞུགས་ཐོག་སྤྱིར་འཛམ་གླིང་ཞི་བདེ་དང་རྒྱལ་ཁབ་ནང་ནད་ཡམས་མུ་གེ་དང་དམག་འཁྲུག་ལ་སོགས་པ་བཟློག་ཐབས་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་དར་ཞིང་རྒྱས་ཐབས་ཀྱི་ཐུགས་སྨོན་དང་བཅས་རབ་གནས་མཛད་གནང་ནི་དང་མི་མང་ལུ་ཚེ་དབང་དང་བཅས་སྒྲོལ་གནང་ནི་ཟེར་ཨིན་མས། ཉིནམ་འདི་ཁར་རབ་གནས་གནང་སའི་ས་གོ་ནང་ལུ་ཚོང་བཙུགས་ནི་དང་ཞལ་འདེབས་བསྡུ་ལེན་འབད་ནི་ཚུ་རྩ་ལས་ར་མཛད་གནང་མ་ད་ཟེར་ཨིན་མས། ཁ་གསལ་གྱི་དོན་ལུ་174-7773དང་17684086གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དགེ་འདུན་རྩིས་གཞུང་མཐོ་རིམ་སློབ་གྲྭ་འབྲུག་ཕོ་བྲང་སྡིངས་སྤང་རི་ཟམ་མདོ་གིས་གསལ་བསྒྲགས་འབད་མི་ནང་དགེ་ལེགས་ཕུག་པདྨ་ལྷུན་གྲུབ་ཆོས་འཁོར་གླིང་རྩིས་གཞུང་འབྲིང་རིམ་སློབ་གྲྭ་ནང་ལུ་སྦེ་དད་ལྡན་མི་མང་ཡོངས་ཀྱིས་ལོ་ལྟར་སྐུ་རིམ་ཞལ་འདེབས་ཕུལ་མི་གི་ཐོག་ལས་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་ལྷན་རྒྱས་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་མདོས་ཆེན་མོ་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་སྨེ་བའི་དགུ་མི་དང་དུར་མི་རྒྱལ་མདོས་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་དགུ་མདོས་གནམ་སྒོ་ས་སྒོ་ཚུ་དང་བཅས་པའི་གསུང་ཆོས་དེ་ལས་རང་ཟླ་9པའི་ཚེས་26ལས་29་ཕྱི་མ་སྤྱི་ཟླ་11པའི་སྤྱི་ཚེས་26ལས་30ཚུན་དགེ་ལེགས་ཕུག་རབ་སྡེ་བླམ་གནས་བརྟན་མཆོག་གི་དབུ་བཞུགས་ཐོག་རྩིས་ཀྱི་སློབ་ཕྲུག་70ལྷག་ཙམ་གྱིས་ཉིན་གྲངས་ལྔའི་རིང་ལུ་གནང་ནི་ཨིནམ་ད་དེ་ཁར་དད་ཅན་ཡོངས་ཀྱིས་རང་སོའི་གཟུགས་ཁ་ལས་གླུད་རེ་ཕྱིས་ཏེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་མདོས་ནང་བླུག་ཞིནམ་ལས་ཐུགས་སྨོན་རེ་གནང་སྟེ་འབད་བ་ཅིན་གོང་ལུ་ཞུ་མི་ཚུ་གི་ཉེས་པ་སེལ་བའི་བཟློག་ཐབས་ལུ་སྐུ་རིམ་ལོགས་སུ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུས་དགོ་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་གིས་དེ་ནང་ལུ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17634092དང་177067433གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་ཕོ་བྲང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་སྨོན་ལམ་ཆེན་མོ་འདི་རང་ཟླ་9པའི་ཚེས་26ལས་གནམ་གང་སྤྱི་ཟླ་11པའི་སྤྱི་ཚེས་26ལས་སྤྱི་ཟླ་12པའི་སྤྱི་ཚེས་1ཚུན་ཉིན་གྲངས་ལྔའི་རིང་ལུ་དབང་འདུས་ཕོ་བྲང་རྫོང་ཁག་གི་སྨོན་ལམ་ཚོགས་ཁང་ནང་ལུ་སྦེ་གནང་ནི་ཨིནམ་ལས་དད་ཅན་ཡོངས་བཞེས་ཆ་དང་ཞལ་རས་བསྣམས་ཏེ་བྱོན་གནང་ཟེར་ཨིནམ་ལས་དེ་བཞིན་སྐྱ་སེར་ཕོ་མོ་ཚུ་གིས་རང་སོའི་འབྱོར་པ་དང་བསྟུན་གསོལ་ཚོགས་དང་གསོལ་ཇ་རེ་དྲང་ནིའི་ཐུགས་འདོད་ཡོད་པ་ཅིན་དབང་འདུས་རབ་སྡེ་དྲུང་ཆེན་ཤེས་རབ་ལྷུན་གྲུབ་དང་གཅིག་ཁར་178615དང་རྫོང་ཁག་སྲོལ་འཛིན་ལས་ཚབ་ཚེ་རིང་དཔལམོ་དང་གཅིག་ཁར་17842133གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་ཚེས་བཅུ་འདི་རང་ལུགས་གནམ་ལོ་ཤིང་ཕོ་འབྲུག་ལོ་རང་ཟླ་10པའི་ཚེས་8ལས་10་སྤྱི་ཟླ་12པའི་སྤྱི་ཚེས་8ལས་10ཚུན་ཉིན་གྲངས་གསུམ་གྱི་རིང་ལུ་གནང་ནི་དང་དེའི་སྐབས་མོང་སྒར་རྫོང་ཁག་མངའ་འོག་གི་གཞུང་གི་ཡིག་ཚང་ཚུ་ངལ་གསོ་བཞག་ནི་ཨིནམ་ལས་དད་མོས་ཅན་གྱི་མི་སེར་ཡོངས་ཚེས་བཅུ་མཇལ་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འཇིག་རྟེན་དབང་ཕྱུག་ཚོགས་པའི་འགོ་འདྲེན་ཐོག་སྤྱིར་འཛམ་གླིང་ཞི་བདེ་དང་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་སྐྱབས་རྗེ་རིན་པོ་ཆེ་མཆོག་གིས་གཙོས་པའི་འཕགས་པའི་དགེ་འདུན་རྣམས་སྐུ་ཚེ་ཞབས་པད་བརྟན་ཐབས་དང་དྲིན་ཆེན་ཕམ་གྱི་ཉིནམ་བརྩི་སྲུང་དང་བསྟུན་ལོ་ལྟར་གནང་སྲོལ་ཡོད་པའི་ལྷ་བབས་དུས་ཆེན་དང་འབྲེལ་རང་ཟླ་9པའི་ཚེས་22ལས་24ཚུན་ཉིན་གྲངས་གསུམ་གྱི་རིང་ཐིམ་ཕུག་ཀུན་གསལ་ཕོ་བྲང་སྟོན་པ་རྡོར་གདན་མའི་སྐུ་མདུན་ལུ་ཡོན་ཏན་སློབ་དཔོན་སྐུ་བགྲེས་སྤྲུལ་སྐུ་འཕྲིན་ལས་དང་ཚོགས་ཀྱི་སློབ་དཔོན་སྐུ་བགྲེས་སློབ་དཔོན་རྡོ་རྗེ་རིན་ཆེན་གཉིས་ཀྱི་དབུ་བཞུགས་ཐོག་འཕགས་པའི་གནས་བརྟན་16གི་གསུང་ཆོས་དང་ཞབས་དྲུང་རིན་པོ་ཆེའི་སྒྲུབ་ཐབས་བཏང་ཐོག་ལས་ཞབས་དྲུང་གསོལ་འདེབས་དུང་སྒྲུབ་བསགས་གནང་ནི་ཨིནམ་ལས་དད་ཅན་སྦྱིན་བདག་དང་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཚོགས་པ་གིས་ཞུ་བ་ཕུལཝ་ཨིན་མས། ཚོགས་བསགས་སྒྲིབ་སྦྱང་གི་དོན་ལུ་གསོལ་ཚོགས་དང་གསོལ་ཇ་དྲང་ནི་གི་ཐུགས་འདོད་རེ་ཡོད་པ་ཅིན་17837738དང་17999959གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Zangpo and a very warm welcome to BBS News. I'm Tandin Phuntsho. In the headlines. His Majesty the King, Her Majesty the Gyaltsuen and Their Royal Highnesses Gyalsey Jigme Namgyel, Gyalsey Ugyen Wangchuck and Gyaltsuen Sonam Yangden Wangchuck visited Kuensel Photar today. Thai health team conducts free knee replacement surgeries at the National Referral Hospital. And four Bhutanese athletes depart for the 2024 Billie Jean King Cup in Bahrain. His Majesty the King, Her Majesty the Gyaltsuen and Their Royal Highnesses Gyalsey Jigme Namgyel, Gyalsey Ugyen Wangchuck and Gyaltsuen Sonam Yangden Wangchuck visited the Buddha Dordenma at Kuensel Photar on the auspicious day of Lhabab Düchen, the descending day of Lord Buddha today. Hundreds of people gathered at the Buddha Dordenma complex to view the sacred Buddha relic brought from France under the collaborative efforts of Kalu Rinpoche and the Zhung Dratshang. The sacred Buddha relic was displayed for public viewing in Thimphu since 20th November, before which it was taken to the eastern districts. Lhabab Düchen marks the day on which Buddha Sakyamuni is said to have returned to the human realm after teaching his mother for 3 months in the god realm. It is one of the four major events in the life of the Buddha and a deeply auspicious occasion in which people visit temples and offer prayers. Sonam Pem for BBS News. The National Land Commission is revising the Geo-Information Policy 2018 to improve data discovery, accessibility and sharing. The revision aims to reduce duplication, cut cost and keep up with the changing technology. The Commission shared an update on the progress yesterday. Geo-information captures, stores, analyzes, and displays data related to position on Earth's surface, making them essential for decision-making. According to the Commission, the Geo-Information Policy 2018 requires a review to align with advancements in geospatial technology. We found that some of the clauses of the policies has to be reviewed and amended based on the recent developments in the geospatial technology la. So during this project, we have tried, we reviewed and we have made a lot of recommendations for the future review la. As part of the policy, the Commission is developing a national spatial data infrastructure system, which is a data reservoir for storing all geospatial data on a single platform. The system, launching in January next year, will enhance urban planning, disaster management, resource management, transparency, and collaboration. In addition, the Commission has come up with a national standard for geospatial data in line with the International Organization for Standardization, or ISO, guidelines. The new national standard will facilitate data sharing between agencies. At present, geospatial data is scattered across institutions with varying standards, and there is no unified system to track or access the information. For Sangay Chozom, Sonam Pem for BBS News. A team of about 40 health officials from Thailand is performing total knee replacement surgeries in Thimphu. This is the first time Thai health officials are conducting such a surgery in Bhutan. Knee replacement surgery involves removing the damaged joint and replacing it with artificial joint. The 3-day surgery camp under the project Love for Humanity began yesterday and will end tomorrow. Doctor Kirati, along with 39 other Thai health officials, are performing the total knee replacement surgeries in the National Referral Hospital. The team consists of surgeons, nurses, and technical staff. The first one to serve the people who suffer from the disease. As we are expertise, we give the love by surgery. to fix and give the return back for quality of life. Second one, we want to promote or help collaborate with our students to set up the team of Bhutanese orthopedists to serve the society of Bhutan. The team has brought along advanced surgical equipment worth more than 17 million ngultrum that ensure minimal scarring and swift recovery. The camp is focusing on people who are 65 years and above who usually suffer from knee-related issues. The doctors are expecting to conduct 75 knee replacement surgeries, averaging 25 surgeries per day. The National Referral Hospital usually performs only two such procedures per day. Bhutanese orthopedics are also involved in the surgeries. The surgeries were started as soon as the Thai team actually reached here. Yesterday we did about 16 knees, around nine patients la. Tomorrow again we will be targeting about 25 patients and 28 knees la. So that would make a total of maybe about 54 patients and a total of 75 knees la. As far as I know, this is one of the highest number of total knee replacements done in a camp la. Currently, there are only two orthopedics in the country. The National Referral Hospital started knee replacement surgery 2 years ago and has completed 60 surgeries so far. This is Tashi Dekar for BBS News. To know more about the knee replacement surgery, Doctor Game Dorji spoke to our reporter Tashi Dekar. Can you explain what knee replacement surgery is and how common is the procedure and who typically needs this surgery la? Knee replacement surgeries are usually required for the older population, typically above 65. It's not that people below 65 do not get knee problems. They do get. But below 65, we have more conservative ways of treating knee problems, mostly through injectables, oral medications. Sometimes we do partial operations to reduce the weight on the knee. Abroad, this is one of the most commonest procedures performed currently, and I think it has a very high success rate. This is considered one of the most successful operations in the world. We actually have not started, I don't mean we have not started, but our country is very new to this. So I think the people are not very aware, and they have a lot of misconceptions regarding this total knee surgeries. When that happens, people refuse to come to the hospital for these surgeries. Even when they do come, they are more than happy to get the pain relieved by pain medication or injectables. It's not really the solution la. What the pain medication does is it reduces the pain, but the real damage that has been done to the cartilage, that will not regenerate with pain medications la. So if you actually want to have a pain-free knee, you actually have to undergo a total knee replacement la. Depending on obviously your age, we'll give you different surgical options, but after 65, it's usually total knee replacement la. Doctor, so what are the primary risks associated with the surgery la? Like most surgeries, we really need to work up the patients. As you can see that most of my patients would be actually above the age of 65. These patients present with a lot of comorbid conditions, namely hypertension, diabetes, heart disease, renal disease, prostate disease. So actually we need to get most of these underlying diseases corrected before we do the surgeries. So patient workup is very, very important for these cases. Most commonest complications, like any surgery, we would say, you know, you can have problems with bleeding, you can have problems with infection, you can have problems with malalignment, you can have problems with stiffness and reduced range of movement, but they are very rare la. So how does this procedure impact a patient's quality of life long term la? Most people suffering from this disease la, they are in a lot of pain la. Predominantly, they are in a lot of pain. Most people do not come to us because their legs are crooked or, you know, some other problems. They come to us with pain, predominantly with pain. So what pain does is it kind of makes them dependent because they are already old, above 65, and it makes them dependent on younger members of the family. But if you know today's society, it's very difficult to actually have a young member in the family look after you 24/7. The knee pain actually prohibits you from going about your day-to-day activities, like simple things like sitting down, getting up, going to the bathroom can be very, very painful. Once the knee is replaced, what we can tell is that you will not have pain. So your daily activities, how you go about it, will drastically improve because now you're pain-free. Secondly, you do not become a dependent anymore. You kind of become independent, and that is kind of the goal of the surgery, to make older people independent people and not dependent on their younger family members la. My final question is, what advancements or changes do you foresee in this surgery, la, knee replacement surgery, in the next decade, la? So currently, actually, total knee replacement is a really advanced surgery, la. In most countries, they do something called robotic knee replacements, la, and also hip replacements. Actually, when we talk about replacements, so we actually do both hip and knee, la. The current is predominantly knee. Both of these surgeries are done through robotic surgeries, but they're more expensive. The instrument set, everything is more expensive. So, other than maybe making it fully automated, you know, where most of the work is done mechanically by a robot, other than that, I think the advances will pretty much stay the same. The others will be maybe a huge leap in change in design of the prosthesis itself, which can maybe give the patient more flexion, more extension. Maybe the patient will be able to flex his knee completely when he, you know, sits down for a prayer or, you know, when he folds his legs and sit. So maybe these may be the current, like, recent, I would say, advancement in the future. But currently, everybody is after robotic knee surgery, la. The government has taken various measures to address the ongoing human-wildlife conflict. However, a new initiative introduced a few years ago, installation of chain link fencing, has raised hopes among farmers in Pemagatshel who believe this could provide a long-awaited solution. The Agriculture Ministry has set aside some 5 billion ngultrum in the current five-year plan to support chain link fencing of 45,000 acres of paddy, maize and potato fields. This areca nut tree stands as a stark reminder of the impact of human-wildlife conflict. Elephants and other wild animals frequently visit their fields and damage their crops. The people of Dizama began settling and farming in areas like Dawame, Pakuri, and Zalashingzor several years ago. They began cultivating areca nut plants and other cash crops, which are now growing well and expected to bear fruit soon. However, the farmers here are always worried. We currently have barbed razor wire fencing, but elephants often break through it. We would be very grateful if the ministry could provide us with chain link fencing to protect our fruit trees. The main problem here is the elephants. We fear them, and controlling such a large animal is impossible. We can at least guard against other animals, but the elephants are a bigger challenge. According to Gewog officials, the planned length of the fencing will stretch nearly 10 kilometers to cover the three villages. Unfortunately, the Gewog's annual grant is insufficient to fund the construction, so it has been included in the next phase. If you are able to get the support for chain link fencing, it is very appropriate at Dawame and Pakuri. In the first phase, we got the fencing at Bafudar, and there is high opportunity to get one next year or in 2026. There are over 20 households here, and they plan to expand their areca nut plantations, boosting their income generation. For Thinley Dorji in Pemagatshel, Sonam Pem for BBS News. If you drive by the Phochu and Mochu rivers in Punakha, you'll spot men preparing rafts and paddling. These are the rafting instructors who earn their livelihood from the river. This year, eight of them have been certified as international level river rafting guides. Beyond providing thrilling experiences and ensuring safety, they also act as river guardians, managing waste and reporting illegal activities. Let's take a closer look at their lives along the mighty Phochu River. It is about 10 in the morning by the Phochu River, and rafting instructors from Explore Bhutan are preparing their rafts. They have a long day ahead. Thinley Topden, a senior with nearly 19 years of experience in the industry, says their responsibilities goes beyond safely guiding clients. It also includes protecting the environment and the wildlife along the rivers. Managing trash is a significant responsibility. If you are in the water, Thinley shared that the two-week training earlier this year has enhanced both his sense of responsibility and his skills. With this certification, they also qualified to certify other guides at the international level. Most important thing that I learned from their training is they have a training called Leave No Trace lah, which, you know, it's really, really helpful for all, not a river guide like us, but for throughout all the communities. I think we should apply that Leave No Trace lah. Their work begins with briefing guests before heading down the river. Besides guiding, they also contribute to community services. They have reported drowning and accident cases and assisted the police with search and rescue operations. They paddle guests safely to the shores near Punakha Dzong, repeating their journey up to five times a day. Since the first day we are here, we wanted to do rafting because we heard it's very famous in Punakha to do it. So it was such a great experience. It started with a very professional briefing by our guides and the team. Kinley Dorji, another internationally certified guide, highlighted the growing issues along the rivers. During the off-season, these river guides also organize cleaning campaigns. While taking clients down lah, so whenever we see some garbages lah, so we feel insecure lah. So, and we feel ashamed lah to show our country lah from the riverside. So it's my request to all the Bhutanese lah. So please don't throw your trash nearby river lah. For clients lah, reaction འདི་ག་ཅི་འདུག, what is their reaction is like, they just turn their face around lah. And then they don't look lah. So that when they turn their face lah, you should know lah. They said the issue appears to be increasing along many rivers across the country. We need to work together lah. Because I have been recently, I paddled the lower Thimphu Chu, which is really not good for the foreigner paddlers lah. In the recent year, it was quite good lah. But last time when we were there, we could see a lot of plastic prayer flags, where people call plastic prayer flags. So it's a lot of waste down there lah. Thinley also added that there is a lack of basic amenities in Bhutan for guests along the rivers. I also work in Japan, the north island of Japan lah, that's Hokkaido. And the river system in Japan and comparing to Bhutan here, there's a vast difference lah. Because back there, in the starting point, you have a proper toilet, you know, washing room, everything for the guests. And then at the end point, you have everything facilitated lah, such as the changing tent, the shower, everything lah. And then the trash on the river, you know, you can't find a trash in, you know, Japan lah. Meanwhile, the Department of Tourism is collaborating with local stakeholders to provide essential amenities. As efforts continue to improve infrastructure and preserve the rivers, these dedicated guides remain committed to protecting Bhutan's natural beauty while offering unforgettable experiences to visitors. With additional information from Changa Dorji, Devika Pradhan for BBS News. Bhutan secured a 2-1 victory against the Maldives today in their Asia Davis Cup tie. Both singles matches went Bhutan's way, but the team fell short in the doubles match. Despite the win, Bhutan failed to make it to the semi-finals. Pema Norbu clinched a hard-fought victory in his singles match, triumphing in a thrilling decider. Tenzin Singye Dorji, the Bhutanese national champion, displayed dominant form, defeating the Maldivian number one in just 40 minutes. However, in the doubles match, the pairing of Tenzin Singye Dorji and Sonam Tobgay lost in straight sets, though it was a closely contested encounter. Bhutan suffered a heavy 3-0 defeat against the Northern Mariana Island yesterday. Earlier, the team also suffered a 3-0 loss to Laos in their opening match on Wednesday. Tomorrow, Bhutan will play against Macau in a playoff to decide the rankings. Four athletes departed to represent Bhutan at the 2024 Billie Jean King Cup in Bahrain this morning. This prestigious event, regarded as the world's premier international team competition in women's tennis, is organized by the International Tennis Federation. The Bhutanese team will compete in the Asia Oceania Zone Group 3 stage starting Monday. This is the beginner level of the Billie Jean King Cup. 17 nations will battle it out, with the top two qualifying to the Group 2 in the next year's tournament. This marks Bhutan's second appearance in the Billie Jean King Cup after the debut last year. The team has been hard at work for the past 3 months, undergoing rigorous training at the National Tennis Center in Changlimithang. Leading the team is 22-year-old Tandi Wangmo Dorji, a seasoned player and the reigning champion of the Gyalsey Jigme Namgyel National Open Tennis Championship 2024, held in August. A student at the Faculty of Nursing and Public Health, Tandi has competed in numerous international tournaments, including the under-14 development tournaments in Bangkok and Vietnam in 2015 and 2016, respectively. She first picked up a racket at just 6 years old, participating in the Bhutan Tennis Federation's coaching camp. Tandi has also dominated the National Open Tennis Championship, winning three consecutive titles starting in 2013. Last year, due to our first experience, it was very difficult to comprehend what kind of game we will be playing down there. However, this second time, we are confident that we will at least make it in the global platform. We will try our best with the given resources by the government and our tennis federation. So we'll make sure that we will at least do Bhutan proud. The four of us will make it this time. Joining her is the team's youngest member, 18-year-old Tenzin Wangsel Lhaden, a first-year Bachelor of Sports and Science student at Royal Thimphu College. Tenzin brings experience from regional tournaments, having competed in Nepal, Bangkok, and the Philippines. Last year, my class 12 exam prevented me from participating. This year, I'm thrilled to represent our country in the Billie Jean King Cup. The past 2 months of intense training has Next is 24-year-old Tandi Bida, who picked up tennis at the age of 16. Though this is her first international competition, Tandi views it as a chance to gain valuable experience and elevate her game. The final member of the team is 26-year-old Tseten Choki, who currently works in Bangkok. Tseten began playing tennis at 13 and later moved to the United States, where she played varsity tennis for 4 years as a key player. She's no stranger to high-level competition, having trained with former coach of Bhutan Tennis Federation, Jalal Fati, during her junior years. The Bhutan Tennis Federation selected the four athletes after rigorous trials involving 12 hopefuls. Since then, the players have been training for 4 hours daily to prepare for the tournament. We have selected four girls from amongst about 12 girls and who participated for the selection competition. These four girls were trained for last 3 months, vigorous training, of course, intensive, but we could only train them in the morning and also in the evening because of their schedule in their schools and colleges. I hope they can put up a good show. Bhutan will compete in both singles and doubles categories, determined to make their mark on the international stage. For Karma Wangdi, Devika Pradhan for BBS News. A reminder of our main stories. His Majesty the King, Her Majesty the Gyaltsuen and Their Royal Highnesses Gyalsey Jigme Namgyel, Gyalsey Ugyen Wangchuck and Gyaltsuen Sonam Yangden Wangchuck visited Kuensel Phodrang today. Thai health team conducts free knee replacement surgeries at the National Referral Hospital. And four Bhutanese athletes depart for the 2024 Billie Jean King Cup in Bahrain. And in the weather, partly to mostly cloudy weather is expected over the country during the next 3 days. Gusty wind likely over a few places in the northern and western parts of the country during this period. Updates will be issued if there are any significant changes in the forecast. That is the news from BBS. Thank you for joining us. Good night. The Bhutan Construction and Transport Authority will be conducting 2 days induction program on 9th and 10th of December 2024 for Bhutanese who aspire to be a construction contractor. For more details, please visit www.bcta.gov.bt. The Royal Institute of Management announces and invites the applications for University of Canberra MBA program under the Royal Government of Bhutan Scholarship 2025 intake for the civil servants at the Royal Institute of Management, Thimphu. The admission portal for MBA 2025 intake will remain up till 31st of December 2024. So prospective students may visit the RIM website at www.rim.edu.bt or contact Karma Tshomo at 17921835 during office hours. Kuzuzangpo la parents and school students, Yangma Winter Coaching is conducting an intensive winter academic coaching for classes 8, 10 and 12 from December 23rd, 2024 till January 25th, 2025. Our coaching program has reasonable fee structure in subjects of your choice. Also, we allocate only small class size numbers of 30 in each class to cater one-to-one support by teachers, making learning as key goals of our students. We will conduct progress tests and quizzes. We have best coaching location in the heart of Thimphu at Fiti, opposite to YDF, with well-facilitated facilities such as free Wi-Fi, heating systems, and everything a classroom needs. Come and join this well-designed winter coaching conducted by Yangma Consultancy Services. To register and secure your seats now, contact them at following numbers or visit their Facebook page at Yangma Consultancy Services. The Department of Forest and Park Services is initiating scientific thinning operations across state reserve forest land across the country to enhance forest health and mitigate fire hazards. As part of this initiative, the DoFPs invites expressions of interest from private sector, particularly those in wood-based industries, to participate in the nationwide scientific thinning operations across 14 divisional forest office or protected area offices. Interested parties must meet the eligibility criteria outlined in the modality for all allotment of sites and extraction of timber from phase 2 scientific thinning operations through private sector. For further details, potential applicants are encouraged to contact the Chief Forestry Officer at their respective field offices during office hours. The Dzongkhag administration in Wangdue Phodrang announces that the annual Moenlam Chenmo will commence from 26th of November till 1st of December 2024, corresponding to the 26th till 30th day of the ninth month of the Bhutanese calendar. Therefore, all the devotees are cordially invited to attend the Moenlam Chenmo at Wangdue Phodrang Moenlam Tsokhang and are also requested to bring zhecha and zhere. Furthermore, the devotees interested in sponsoring food and tea during the event may call 17861505 or 17842133. Not all tissues are same. One brand offers complete luxury and great value. It's the Pasio, free from optical brightening agents and further treated with high temperature. Pasio's tissues are truly hygienic and suitable for all skin types. Made with 100% pure pulp and certified fibers, Pasio's tissues are naturally soft and pure. Layered and edge embossed for extra strength without compromising softness. Comprising the three piles tissues and dermatologically tested layers, this tissue offers gentle, luxurious and fragrance-free usage experience, ensuring the utmost satisfaction in quality and performance. Effective in absorbing oil from foods or cleaning up spills with its waterlock technology for superb absorbency. As an innovative brand, Pasio is dedicated to enhancing the daily experiences and personal well-being of our consumers. It is one of the world's leading paper brands. Pasio is always the first choice of consumers. You can really feel the quality, and now you can get that from Bida Enterprise, located just opposite to Pema Secretariat's office. Grab yours for luxury experience and healthy lifestyle from Bida Enterprise. Join us for the 10th annual Drukpa Council at the Druk Amitabha Mountain in Kathmandu, Nepal, as we come together to rejoice, connect, and aspire beyond boundaries. The 10th annual Drukpa Council is scheduled on 28th of December 2024 to 1st January 2025. The last date to register is 1st December 2024. Please note that registration is free but mandatory for planning and logistical purposes. For queries, please call 17357388 or 17118600, or write to us at annualdrukpacouncil@gmail.com and follow us on Facebook and Instagram at Annual Drukpa Council for updates. Mr. Ugyen Tshering, blood group O positive, 29, from Chang village of Wangcha Gewog in Paro, is suffering from the chronic kidney disease and requires a kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 21 to 60 years with blood group O positive are requested to call 17729280 or 17880186 for kidney donation. The fertile lands of the northern state of Bihar, India, gives rise to the glorious winter sun. It has its humble beginnings, all contributed to the river Ganges, the source of life for the people who reside here from time immemorial. The bounty of nature and the much-giving Mother Ganga have created favorable settings for people to contemplate in things that are much secular in nature, nurturing several major religions at many different points in time. Buddhism and the life of the Buddha being one of the key major ones. Now a bustling town, people go about their business, engaged in their everyday work, yet spread throughout the town are prominent remnants of sites that are considered very important. Rajgir is a hot tourist spot for three major world religions, the Buddhist, the Hindu, and the Muslim faith. Rajgir holds some of the most sacred religious ruins, attracting people from all over the world. Usually these streets are really packed, jammed with traffic, but today, surprisingly, it's really empty. One of the reasons I've come to Rajgir, Bihar, India is to attend the 7-day Moenlam Chenmo offered by His Holiness the Je Khenpo for the very first time at the grounds at where the Buddhist temple will be built. As Rajgir was one of the favorite spots for Lord Buddha, many Buddhist nations have built monasteries within Rajgir, and Bhutan is also joining the brotherhood. His Holiness the Je Khenpo is presiding over the 7-day prayer ceremony, along with Khesar Tulku, to purify the land and sanctify it to its former significance. Monks and nuns from major Buddhist nations also join in the effort in the collective prayer for world peace. This is such a blessed opportunity for me to be here amongst the monks and the devotees in the presence of His Holiness the Je Khenpo, who is offering his prayers for the very first time here in India, due to the sacredness of this area for the Buddhists, as well as to celebrate 50 years of diplomatic relations between Bhutan and India. The 7-day Moenlam Chenmo is a prayer for world peace, and monks and nuns from Nepal, Bhutan, Sikkim, Ladakh, as well as Vietnam and Thailand, along with devotees from all over the world, are present here to be blessed and to bless the land upon where the Bhutanese temple will be erected. An interesting fact about the grounds of Moenlam Chenmo, where the Buddhist temple will be constructed, is that His Holiness is convinced this particular area, as described in the religious text, is known as Kungawara, declared by Lord Buddha, an area of bamboo grove where the Lord Buddha has given many of his teachings, making this place a very sacred place. I couldn't be more luckier to be here in this particular place, but I do believe my travels of Bihar, India, will get better as it goes along. The prayer ceremonies continues into the night as the place resonates with synchronized chants, which will surely appease the land and the spirits that live within. One of the must place here in Rajgir, Bihar for Buddhists to visit is Jagi Phungbo Ri, or locally known as Vulture's Peak, due to its sacredness associated with Lord Buddha. And this particular trip is gonna be quite essential for me. I'm really excited. I hope you're really excited. So come on, let's go. The hike towards the top takes only about half an hour, but in this Indian heat, especially when the sun is out, it's quite unbearable. But once you get into the top, it should be really, really nice. And along the trail, there are a lot of beggars, and usually what the visitors do is they visit the top, and when they come back around, they offer them money, which is really nice. I just can't wait to get to the top. So that small little hill right behind me is the main place where Lord Buddha has offered many of his teachings. And the story goes that this is the place where the king of Rajgir at the time, King Bimbisara, had attended one of the teachings that the Lord Buddha had offered, and this is where he had converted himself into Buddhism. A gradual hike up through the brick trail in the midst of the forest canopy leads to the caves where Lord Buddha have once sat and meditated, giving sermons to his followers. Now decorated in gold, people offer gifts and butter lamps to show respect. Heading further to the top along the jagged boulders and up the stairs, it leads to the place where Lord Buddha revealed perhaps the most crucial philosophy of Buddhism, emptiness. There's a reason why so many Buddhists from all over the world are here, brought here in the same place. Many different nations coming together as one because of the sacredness of this place. I need to do my prayers. I can't believe I'm here at the top of Vulture's Peak, and this is such a humbling experience for me because this is the very place where the second wheel of Buddhism was set into motion, where the Lord Buddha finally revealed the truth about emptiness. Just amazing. Today I'm here in the streets of Nalanda and it's really, really crowded. I'm really excited because Nalanda happens to be one of the most major educational hub here at one time here in India. I'm really excited, so come on, let's go. So as soon as you enter the gates at the entrance, it's really quiet inside, which is really nice because the street is really crowded. Just trying to get the first glimpse. It's really beautiful here. I can't wait to go discover some of the Buddhist temples and some of the Buddhist ruins. And I'm sure there's a lot of story behind it. Nalanda was a Mahavihara, which is a Sanskrit term for great Buddhist monastery. It was the center of learning in the 5th century. Now it is a UNESCO World Heritage Site, and just being within the campus of this great ruin is just an honor because this is where academia and studies and research was happening back in the 5th century. It just always amazes me when I think about the human ingenuity, and that also within the 5th century to build the university as well as the monastic body in this grandeur of an architecture is just breathtaking. Just wow. So back in the 5th century, this very grand hall that I'm walking was a study hall, and each individual rooms were for the students. And as you notice, this was the podium for the teacher, and directly right behind it was his room. An interesting fact about these rooms is that these rooms were used as a storage room, and back in the 5th century, the great king Magadha of the great Magadha Empire would give rations to the students here in the university. And the story has it that at one point, the storage room had caught on fire, which lasted for 6 months. And the most amazing thing is the remnants of that fire still remains. And if you look over here, this particular marking here in the wall is the remnants of the burnt storage room. The bricks had literally melted, which almost looks like a cooled down volcanic lava. It must have been really hot to the point it melted the bricks like this. This has been such a great opportunity for me to have come visit the ruins of the great Buddhist monastery here in Nalanda, the learning center in the 5th century. And just to imagine all those Buddhist monks, the disciples of Buddha, learning the philosophy of Buddhism here is just mind-boggling. And if you are ever here in Rajgir, Bihar, this place, Nalanda, is a must to visit. Today, in this hot, sunny day, I've managed to travel all the way here to Sarnath, Uttar Pradesh, a place that is very significant in the life of the Lord Buddha. So come on, let's go check out inside to see what this profound place has to offer. Sarnath happens to be the place where Lord Buddha set the first wheel of Buddhism into motion, making this place yet another profound, significant pilgrimage site for Buddhists. known as Dhamek Stupa. It was built by Emperor Ashoka. It is located 13 kilometers away from the Hindu spiritual city of Varanasi. In this shape, the stupa stands at 43.6 meters tall as well as 28 meters wide. Just breathtaking. You have no idea how much of a privilege it is for me to be here, because this is the very place where Lord Buddha, after gaining enlightenment in Bodh Gaya, came here and gave his very first sermon to his very first five Brahmin students, revealing the Noble Eightfold Path as well as the Four Noble Truths. This is such an honor to be here in my own lifetime, to witness this with my own eyes. Just speechless. This is probably one of the last pilgrimage sites for Buddhists in the life of Lord Buddha. I'm heading to Nirvana Stupa right behind me, the final resting place of the Lord Buddha. It is believed during the last days of Lord Buddha, he took a stroll around Kushinagar city, rejoicing being among the sala trees before laying himself to rest. King Ashoka had built this stupa and the pilgrimage site to mark Lord Buddha's parinirvana in Kushinagar. I'm sitting here in front of the Nirvana shrine. Unfortunately, cameras are not allowed inside, but inside the main temple lies the colossal statue of the reclining Buddha, symbolizing Buddha obtaining parinirvana. It has been quite an adventure, and it has been a very humbling moment for me following chief places of Lord Buddha around the northern India. His Holiness the Je Khenpo travels to Bodh Gaya after the 7-day prayer ceremony for world peace and the consecration of the Bhutan temple in Rajgir, as I also follow along the plain roads, driving through interesting landscapes. As the sun sets, I manage to visit some prominent Buddhist sites in Bodh Gaya before I called it a night. The Great Buddha statue is one of the many pilgrimage stops for Buddhists. He stands at 25 meters tall, completely made out of stone and granite. It was consecrated in 1989, and it took 7 years with 12,000 stone masons to complete. The statue of the Buddha sits in a meditation pose and is just wonderful to gaze upon such great statue of the Lord Buddha. The next stop for me is the Royal Bhutan Monastery, which is just a walking distance from here. The monastery is open to all and offers discourses on Buddha and his teachings. The main statue here in the temple features a 7 feet high statue of the Lord Buddha. The Royal Bhutanese Monastery here in Bodh Gaya was constructed by our king as a tribute to the Lord Buddha. Built in our traditional style of architecture, this monastery features clay carvings depicting the life of the Lord Buddha, which attracts tourists and pilgrimages from all over the world. One thing you will notice when you come to Bodh Gaya, besides the rickshaw and the people and the monks and the nuns, is that the streets are lined with stands like this, where they try to sell various religious paraphernalias. This is a great opportunity for you to bargain for religious items such as this. Bodh Gaya wasn't originally called Bodh Gaya only until the 18th century. Historically, it was known as Uruvela Sambodhi. For centuries, this has been the center of a Buddhist civilization until the Turkic army conquered it in the 13th century. Since Bodh Gaya is the birthplace of Buddhism, Bodh Gaya houses so many Buddhist temples, making it one of the most visited places by all the Buddhists from all over the world. Due to the profound significance of the Buddha obtaining enlightenmenthood, Bodh Gaya is once again the major epicenter for the Buddhist faith, attracting people from all over the world for pilgrimage. And tomorrow morning, I'll be heading straight to Mahabodhi Temple. Having had come all the way here to the birthplace of Buddhism, founded over 2,500 years ago, a religion based on compassion, reason, and the universal truth, it is a must for every Buddhist to come visit the Mahabodhi Temple here in Bodh Gaya. Due to the sheer number of people that come to visit here from all over the world on pilgrimages, the security here is really tight. Bodh Gaya and the Mahabodhi Temple, which stands oh so majestically behind me, is one of the most important sacred sites for Buddhists. It is one of the four main pilgrimage sites related to the life of Buddha. The Mahabodhi Temple, which literally translates to the Temple of the Great Awakening, is the site where Lord Buddha obtained enlightenment. The Mahabodhi Temple is one of the earliest Buddhist temples that is built in bricks and it still survives till this day. It is now one of the UNESCO World Heritage Site. The brickworks that covers the entire temple depicts scenes of the life of the Buddha. The central tower stands at a whopping 55 meters tall. The colossal statue of the sitting Buddha with his right hand touching the earth makes up the inside of the main temple. It is believed that it was in this posture that the Lord Buddha finally obtained enlightenment. The Bodhi tree, which is located right next to the main temple, is one of the chief most revered location. This is where we normally see the most famous iconic image of the Lord Buddha meditating under the Bodhi tree. The present Bodhi tree, which is right behind me, is probably the fifth succession from the original tree. A traditional story has it that the original tree was destroyed by Emperor Ashoka's wife, who was too jealous because he was spending too much time with the tree. Luckily, Emperor Ashoka's daughter had saved the sapling from the original tree and took it to Sri Lanka, where it was grown. And it was only later on that they brought it back and planted the tree here in the original location. Several centuries after the passing of the Lord Buddha, Emperor Ashoka contributed tremendously in the revival of Buddhism. He built monasteries for Buddhist monks as well as stupas such as this that still remains till this day. The young Prince Siddhartha wanted to rid the world of all the pain and suffering, so he sat here in this very location, meditating until he found his answer in the form of the Noble Eightfold Path. And this is where he obtained supreme enlightenment. Within the chaos that surrounds this profound place, Mahabodhi Temple imbues a sense of serenity that creates an unexplainable atmosphere that reminds the self to be a mindful and a compassionate human being. Within the very place where Lord Buddha has gained supreme enlightenment, the birthplace of Buddhism, is a heartwarming thought, a once-in-a-lifetime moment to be as close to the Lord Buddha as one can physically be. Amongst history, faith, and spirituality, with devotees that have come before me and with devotees that will come after I'm gone, it is truly a humbling moment in time for me. So until next time, goodbye. The Bhutan Construction and Transport Authority will be conducting 2 days induction program on 9th and 10th of December 2024 for Bhutanese who aspire to be a construction contractor. For more details, please visit www.bcta.gov.bt. The Royal Institute of Management announces and invites the applications for University of Canberra MBA program under the Royal Government of Bhutan Scholarship 2025 intake for the civil servants at the Royal Institute of Management, Thimphu. The admission portal for MBA 2025 intake will remain up till 31st of December 2024. So prospective students may visit the RIM website at www.rim.edu.bt or contact Karma Thomo at 17921835 during office hours. Kuzuzangpo parents and school students, Yangma Winter Coaching is conducting an intensive winter academic coaching for classes 8, 10 and 12 from December 23rd, 2024 till January 25th, 2025. Our coaching program has reasonable fee structure in subjects of your choice. Also, we allocate only small class size numbers of 30 in each class to cater one-to-one support by teachers, making learning as key goals of our students. We will conduct progress tests and quizzes. We have best coaching location in the heart of Thimphu at Fiti, opposite to YDF, with well-facilitated facilities such as free Wi-Fi, heating systems, and everything a classroom needs. Come and join this well-designed winter coaching conducted by Yangma Consultancy Services. To register and secure your seats now, contact them at following numbers or visit their Facebook page at Yangma Consultancy Services. The Department of Forest and Park Services is initiating scientific thinning operations across state reserve forest land across the country to enhance forest health and mitigate fire hazards. As part of this initiative, the DoFPS invites expressions of interest from private sector, particularly those in wood-based industries, to participate in the nationwide scientific thinning operations across 14 divisional forest office or protected area offices. Interested parties must meet the eligibility criteria outlined in the modality for all allotment of sites and extraction of timber from phase 2 scientific thinning operations through private sector. For further details, potential applicants are encouraged to contact the Chief Forestry Officer at their respective field offices during office hours. The Dzongkhag administration in Wangdue Phodrang announces that the annual Moenlam Chenmo will commence from 26th of November till 1st of December 2024, corresponding to the 26th till 30th day of the ninth month of the Bhutanese calendar. Therefore, all the devotees are cordially invited to attend the Moenlam Chenmo at Wangdue Phodrang Moenlam Tsokhang and are also requested to bring zhechha and zhere. Furthermore, the devotees interested in sponsoring food and tea during the event may call 17861505 or 17842133. Not all tissues are same. One brand offers complete luxury and great value. It's the Pasio, free from optical brightening agents and further treated with high temperature. Pasio's tissues are truly hygienic and suitable for all skin types. Made with 100% pure pulp and certified fibers, Pasio's tissues are naturally soft and pure. Layered and edge embossed for extra strength without compromising softness. comprising the three piles tissues and dermatologically tested layers. This tissue offers gentle, luxurious, and fragrance-free usage experience, ensuring the utmost satisfaction in quality and performance. Effective in absorbing oil from foods or cleaning up spills with its waterlock technology for superb absorbency. As an innovative brand, Paseo is dedicated to enhancing the daily experiences and personal well-being of our consumers. It is one of the world's leading paper brands. Paseo is always Kuzuzangpo and a very warm welcome to BBS News. I'm Tanden Phuntsho. In the headlines. His Majesty the King, Her Majesty the Gyaltsuen and Their Royal Highnesses Gyalsey Jigme Namgyel, Gyalsey Ugyen Wangchuck and Gyaltsuen Sonam Yangden Wangchuck visited Kuensel Photar today. Thai health team conducts free knee replacement surgeries at the National Referral Hospital. And four Bhutanese athletes depart for the 2024 Billie Jean King Cup in Bahrain. His Majesty the King, Her Majesty the Gyaltsuen and Their Royal Highnesses Gyalsey Jigme Namgyel, Gyalsey Ugyen Wangchuck and Gyaltsuen Sonam Yangden Wangchuck visited the Buddha Dordenma at Kuensel Photar on the auspicious day of Lhabab Düchen, the descending day of Lord Buddha today. Hundreds of people gathered at the Buddha Dordenma complex to view the sacred Buddha relic brought from France under the collaborative efforts of Kalu Rinpoche and the Zhung Dratshang. The sacred Buddha relic was displayed for public viewing in Thimphu since 20th November, before which it was taken to the eastern districts. Lhabab Düchen marks the day on which Buddha Sakyamuni is said to have returned to the human realm after teaching his mother for 3 months in the god realm. It is one of the four major events in the life of the Buddha and a deeply auspicious occasion in which people visit temples and offer prayers. Sonam Pem for BBS News. The National Land Commission is revising the Geo-Information Policy 2018 to improve data discovery, accessibility and sharing. The revision aims to reduce duplication, cut cost and keep up with the changing technology. The Commission shared an update on the progress yesterday. Geo-information captures, stores, analyzes, and displays data related to position on Earth's surface, making them essential for decision making. According to the Commission, the Geo-Information Policy 2018 requires a review to align with advancements in geospatial technology. We found that some of the clauses of the policies has to be reviewed and amended based on the recent developments in the geospatial technology la. So during this project, we have tried, we reviewed and we have made a lot of recommendations for the future review la. As part of the policy, the Commission is developing a national spatial data infrastructure system, which is a data reservoir for storing all geospatial data on a single platform. The system, launching in January next year, will enhance urban planning, disaster management, resource management, transparency, and collaboration. In addition, the Commission has come up with a national standard for geospatial data in line with the International Organization for Standardization, or ISO, guidelines. The new national standard will facilitate data sharing between agencies. At present, geospatial data is scattered across institutions with varying standards, and there is no unified system to track or access the information. For Sangay Chozom, Sonam Pem for BBS News. A team of about 40 health officials from Thailand is performing total knee replacement surgeries in Thimphu. This is the first time Thai health officials are conducting such a surgery in Bhutan. Knee replacement surgery involves removing the damaged joint and replacing it with artificial joint. The 3-day surgery camp under the project Love for Humanity began yesterday and will end tomorrow. Doctor Kirati, along with 39 other Thai health officials, are performing the total knee replacement surgeries in the National Referral Hospital. The team consists of surgeons, nurses, and technical staff. The first one to serve the people who suffer from the disease. As we are expertise, we give the love by surgery to fix and give the return back for quality of life. Second one, we want to promote our health, collaborate with our student to set up the team of Bhutanese orthopedists to serve the society of Bhutan. The team has brought along advanced surgical equipment worth more than 17 million ngultrum that ensure minimal scarring and swift recovery. The camp is focusing on people who are 65 years and above who usually suffer from knee-related issues. The doctors are expecting to conduct 75 knee replacement surgeries, averaging 25 surgeries per day. The National Referral Hospital usually performs only two such procedures per day. Bhutanese orthopedics are also involved in the surgeries. The surgeries were started as soon as the Thai team actually reached here. Yesterday we did about 16 knees, around nine patients lah. Tomorrow again we will be targeting about 25 patients and 28 knees lah. So that would make a total of maybe about 54 patients and a total of 75 knees lah. As far as I know, this is one of the highest number of total knee replacements done in a camp lah. Currently, there are only two orthopedics in the country. The National Referral Hospital started knee replacement surgery 2 years ago and has completed 60 surgeries so far. This is Tashi Dekar for BBS News. To know more about the knee replacement surgery, Doctor Game Dorji spoke to our reporter Tashi Dekar. Can you explain what knee replacement surgery is and how common is the procedure and who typically needs this surgery la? Knee replacement surgeries are usually required for the older population, typically above 65. It's not that people below 65 do not get knee problems. They do get. But below 65, we have more conservative ways of treating knee problems, mostly through injectables, oral medications. Sometimes we do partial operations to reduce the weight on the knee. Abroad, this is one of the most commonest procedures performed currently, and I think it has a very high success rate. This is considered one of the most successful operations in the world. We actually have not started, I don't mean we have not started, but our country is very new to this. So I think the people are not very aware, and they have a lot of misconceptions regarding this total knee surgeries. When that happens, people refuse to come to the hospital for these surgeries. Even when they do come, they are more than happy to get the pain relieved by pain medication or injectables. It's not really the solution lah. What the pain medication does is it reduces the pain, but the real damage that has been done to the cartilage, that will not regenerate with pain medications lah. So if you actually want to have a pain-free knee, you actually have to undergo a total knee replacement lah. Depending on, obviously, your age, we'll give you different surgical options, but after 65, it's usually total knee replacement lah. Doctor, so what are the primary risks associated with the surgery la? Like most surgeries, we really need to work up the patients. As you can see that most of my patients would be actually above the age of 65. These patients present with a lot of comorbid conditions, namely hypertension, diabetes, heart disease, renal disease, prostate disease. So actually we need to get most of these underlying diseases corrected before we do the surgeries. So patient workup is very, very important for these cases. Most commonest complications, like any surgery, we would say, you know, you can have problems with bleeding, you can have problems with infection, you can have problems with malalignment, you can have problems with stiffness and reduced range of movement, but they are very rare lah. So how does this procedure impact a patient's quality of life long term la? Most people suffering from this disease la, they are in a lot of pain la. Predominantly, they are in a lot of pain. Most people do not come to us because their legs are crooked or, you know, some other problems. They come to us with pain, predominantly with pain. So what pain does is it kind of makes them dependent because they are already old, above 65, and it makes them dependent on younger members of the family. But if you know today's society, it's very difficult to actually have a young member in the family look after you 24/7. The knee pain actually prohibits you from going about your day-to-day activities, like simple things like sitting down, getting up, going to the bathroom can be very, very painful. Once the knee is replaced, what we can tell is that you will not have pain. So your daily activities, how you go about it, will drastically improve because now you're pain-free. Secondly, you do not become a dependent anymore. You kind of become independent, and that is kind of the goal of the surgery, to make older people independent people and not dependent on their younger family members la. My final question is, what advancements or changes do you foresee in this surgery la, knee replacement surgery, in the next decade la? So currently, actually, total knee replacement is a really advanced surgery la. In most countries, they do something called robotic knee replacements la, and also hip replacements. Actually, when we talk about replacements, so we actually do both hip and knee la. The current is predominantly knee. Both of these surgeries are done through robotic surgeries, but they're more expensive. The instrument set, everything is more expensive. So other than maybe making it fully automated, you know, where most of the work is done mechanically by a robot. Other than that, I think the advances will pretty much stay the same. The others will be maybe a huge leap in change in design of the prosthesis itself, which can maybe give the patient more flexion, more extension. Maybe the patient will be able to flex his knee completely when he, you know, sits down for a prayer or, you know, when he folds his legs and sit. So maybe these may be the current, like, recent, I would say, advancement in the future. But currently, everybody is after robotic knee surgery la. The government has taken various measures to address the ongoing human-wildlife conflict. However, a new initiative introduced a few years ago, installation of chain link fencing, has raised hopes among farmers in Pemagatshel who believe this could provide a long-awaited solution. The Agriculture Ministry has set aside some 5 billion ngultrum in the current five-year plan to support chain link fencing of 45,000 acres of paddy, maize and potato fields. This areca nut tree stands as a stark reminder of the impact of human-wildlife conflict. Elephants and other wild animals frequently visit their fields and damage their crops. The people of Dizama began settling and farming in areas like Dawame, Pakuri, and Zalashingzor several years ago. They began cultivating areca nut plants and other cash crops, which are now growing well and expected to bear fruit soon. However, the farmers here are always worried. We currently have barbed razor wire fencing, but elephants often break through it. We would be very grateful if the ministry could provide us with chain link fencing to protect our fruit trees. The main problem here is the elephants. We fear them, and controlling such a large animal is impossible. We can at least guard against other animals, but the elephants are a bigger challenge. According to Gewog officials, the planned length of the fencing will stretch nearly 10 kilometers to cover the three villages. Unfortunately, the Gewog's annual grant is insufficient to fund the construction, so it has been included in the next phase. If you are able to get the support for chain link fencing, it is very appropriate at Dawame and Pakuri. In the first phase, we got the fencing at Bafudar, and there is high opportunity to get one next year or in 2026. There are over 20 households here, and they plan to expand their areca nut plantations, boosting their income generation. For Thinley Dorji in Pemagatshel, Sonam Pem for BBS News. If you drive by the Phochu and Mochu rivers in Punakha, you'll spot men preparing rafts and paddling. These are the rafting instructors who earn their livelihood from the river. This year, eight of them have been certified as international level river rafting guides. Beyond providing thrilling experiences and ensuring safety, they also act as river guardians, managing waste and reporting illegal activities. Let's take a closer look at their lives along the mighty Phochu River. It is about 10 in the morning by the Phochu River, and rafting instructors from Explore Bhutan are preparing their rafts. They have a long day ahead. Thinley Topden, a senior with nearly 19 years of experience in the industry, says their responsibilities goes beyond safely guiding clients. It also includes protecting the environment and the wildlife along the rivers. Managing trash is a significant responsibility. If you are in the water, Thinley shared that the 2-week training earlier this year has enhanced both his sense of responsibility and his skills. With this certification, they also qualified to certify other guides at the international level. Most important thing that I learned from that training is they have a training called Leave No Trace la, which, you know, it's really, really helpful for all, not a river guide like us, but for throughout all the communities. I think we should apply that Leave No Trace la. Their work begins with briefing guests before heading down the river. Besides guiding, they also contribute to community services. They have reported drowning and accident cases and assisted the police with search and rescue operations. They paddle guests safely to the shores near Punakha Dzong, repeating the journey up to five times a day. Since the first day we are here, we wanted to do rafting because we heard it's very famous in Punakha to do it. So it was such a great experience. It started with a very professional briefing by our guides and the team. Kinley Dorji, another internationally certified guide, highlighted the growing issues along the rivers. During the off-season, these river guides also organize cleaning campaigns. While taking clients down la, so whenever we see some garbages la, so we feel insecure la, so, and we feel ashamed la to show our country la from the river side. So it's my request to all the Bhutanese la, so please don't throw your trash nearby river la. For clients la, reaction འདི་ག་ཅི་འདུག, what is their reaction is like, they just turn their face around la, and then they don't look la. So that when they turn their face la, you should know la. They said the issue appears to be increasing along many rivers across the country. We need to work together la. Because I have been recently, I paddled the lower Thimphu Chu, which is really not good for the foreigner paddlers la. In the recent year, it was quite good la. But last time when we were there, we could see a lot of plastic prayer flags, where people call plastic prayer flags. So it's a lot of waste down there la. Thinley also added that there is a lack of basic amenities in Bhutan for guests along the rivers. I also work in Japan, the north island of Japan la, that's Hokkaido. And the river system in Japan and comparing to Bhutan here, there's a vast difference la. Because back there, in the starting point, you have a proper toilet, you know, washing room, everything for the guests. And then at the end point, you have everything facilitated la, such as the changing tent, the shower, everything la. And then the trash on the river, you know, you can't find a trash in, you know, Japan la. Meanwhile, the Department of Tourism is collaborating with local stakeholders to provide essential amenities. As efforts continue to improve infrastructure and preserve the rivers, these dedicated guides remain committed to protecting Bhutan's natural beauty while offering unforgettable experiences to visitors. With additional information from Changa Dorji, Devika Pradhan for BBS News. Bhutan secured a 2-1 victory against the Maldives today in their Asia Davis Cup tie. Both singles matches went Bhutan's way, but the team fell short in the doubles match. Despite the win, Bhutan failed to make it to the semi-finals. Pema Norbu clinched a hard-fought victory in his singles match, triumphing in a thrilling decider. Tenzin Singye Dorji, the Bhutanese national champion, displayed dominant form, defeating the Maldivian number one in just 40 minutes. However, in the doubles match, the pairing of Tenzin Singye Dorji and Sonam Tobgay lost in straight sets, though it was a closely contested encounter. Bhutan suffered a heavy 3-0 defeat against the Northern Mariana Island yesterday. Earlier, the team also suffered a 3-0 loss to Laos in their opening match on Wednesday. Tomorrow, Bhutan will play against Macau in a playoff to decide the rankings. Four athletes departed to represent Bhutan at the 2024 Billie Jean King Cup in Bahrain this morning. This prestigious event, regarded as the world's premier international team competition in women's tennis, is organized by the International Tennis Federation. The Bhutanese team will compete in the Asia Oceania Zone Group 3 stage starting Monday. This is the beginner level of the Billie Jean King Cup. 17 nations will battle it out, with the top two qualifying to the Group 2 in the next year's tournament. This marks Bhutan's second appearance in the Billie Jean King Cup after the debut last year. The team has been hard at work for the past 3 months, undergoing rigorous training at the National Tennis Center in Changlimithang. Leading the team is 22-year-old Tandi Wangmo Dorji, a seasoned player and the reigning champion of the Gyalsey Jigme Namgyel National Open Tennis Championship 2024, held in August. A student at the Faculty of Nursing and Public Health, Tandi has competed in numerous international tournaments, including the under-14 development tournaments in Bangkok and Vietnam in 2015 and 2016, respectively. She first picked up a racket at just 6 years old, participating in the Bhutan Tennis Federation's coaching camp. Tandi has also dominated the National Open Tennis Championship, winning three consecutive titles starting in 2013. Last year, due to our first experience, it was very difficult to comprehend what kind of game we will be playing down there. However, this second time, we are confident that we will at least make it in the global platform. We will try our best with the given resources by the government and our tennis federation. So we'll make sure that we will at least do Bhutan proud. The four of us will make it this time. Joining her is the team's youngest member, 18-year-old Tenzin Wangsel Lhaden, a first-year Bachelor of Sports and Science student at Royal Thimphu College. Tenzin brings experience from regional tournaments, having competed in Nepal, Bangkok, and the Philippines. Last year, my class 12 exam prevented me from participating. This year, I'm thrilled to represent our country in the Billie Jean King Cup. The past 2 months of intense training has Next is 24-year-old Tandi Bida, who picked up tennis at the age of 16. Though this is her first international competition, Tandi views it as a chance to gain valuable experience and elevate her game. The final member of the team is 26-year-old Tseten Choki, who currently works in Bangkok. Tseten began playing tennis at 13 and later moved to the United States, where she played varsity tennis for 4 years as a key player. She's no stranger to high-level competition, having trained with former coach of Bhutan Tennis Federation, Jalal Fati, during her junior years. The Bhutan Tennis Federation selected the four athletes after rigorous trials involving 12 hopefuls. Since then, the players have been training for 4 hours daily to prepare for the tournament. We have selected four girls from amongst about 12 girls and who participated for the selection competition. These four girls were trained for last 3 months, vigorous training, of course, intensive, but we could only train them in the morning and also in the evening because of their schedule in their schools and colleges. I hope they can put up a good show. Bhutan will compete in both singles and doubles categories, determined to make their mark on the international stage. For Karma Wangdi, Devika Pradhan for BBS News. A reminder of our main stories. His Majesty the King, Her Majesty the Gyaltsuen and Their Royal Highnesses Gyalsey Jigme Namgyel, Gyalsey Ugyen Wangchuck and Gyaltsuen Sonam Yangden Wangchuck visited Kuensel Phodrang today. Thai health team conducts free knee replacement surgeries at the National Referral Hospital. And four Bhutanese athletes depart for the 2024 Billie Jean King Cup in Bahrain. And in the weather, partly to mostly cloudy weather is expected over the country during the next 3 days. Gusty wind likely over a few places in the northern and western parts of the country during this period. Updates will be issued if there are any significant changes in the forecast. That is the news from BBS. Thank you for joining us. Good night. The Bhutan Construction and Transport Authority will be conducting 2 days induction program on 9th and 10th of December 2024 for Bhutanese who aspire to be a construction contractor. For more details, please visit www.bcta.gov.bt. The Royal Institute of Management announces and invites the applications for University of Canberra MBA program under the Royal Government of Bhutan Scholarship 2025 intake for the civil servants at the Royal Institute of Management, Thimphu. The admission portal for MBA 2025 intake will remain up till 31st of December 2024. So prospective students may visit the RIM website at www.rim.edu.bt or contact Karma Thomo at 17921835 during office hours. Kuzuzangpo la parents and school students, Yangma Winter Coaching is conducting an intensive winter academic coaching for classes 8, 10 and 12 from December 23rd, 2024 till January 25th, 2025. Our coaching program has reasonable fee structure in subjects of your choice. Also, we allocate only small class size numbers of 30 in each class to cater one-to-one support by teachers, making learning as key goals of our students. We will conduct progress tests and quizzes. We have best coaching location in the heart of Thimphu at Fiti, opposite to YDF, with well-facilitated facilities such as free Wi-Fi, heating systems, and everything a classroom needs. Come and join this well-designed winter coaching conducted by Yangma Consultancy Services. To register and secure your seats now, contact them at following numbers or visit their Facebook page at Yangma Consultancy Services. The Department of Forest and Park Services is initiating scientific thinning operations across state reserve forest land across the country to enhance forest health and mitigate fire hazards. As part of this initiative, the DoFPS invites expressions of interest from private sector, particularly those in wood-based industries, to participate in the nationwide scientific thinning operations across 14 divisional forest office or protected area offices. Interested parties must meet the eligibility criteria outlined in the modality for all allotment of sites and extraction of timber from phase 2 scientific thinning operations through private sector. For further details, potential applicants are encouraged to contact the Chief Forestry Officer at their respective field offices during office hours. The Dzongkhag administration in Wangdue Phodrang announces that the annual Moenlam Chenmo will commence from 26th of November till 1st of December 2024, corresponding to the 26th till 30th day of the ninth month of the Bhutanese calendar. Therefore, all the devotees are cordially invited to attend the Moenlam Chenmo at Wangdue Phodrang Moenlam Tsokhang and are also requested to bring zechha and zere. Furthermore, the devotees interested in sponsoring food and tea during the event may call 17861505 or 17842133. Not all tissues are same. One brand offers complete luxury and great value. It's the Pasio, free from optical brightening agents and further treated with high temperature. Pasio's tissues are truly hygienic and suitable for all skin types. Made with 100% pure pulp and certified fibers, Pasio's tissues are naturally soft and pure. Layered and edge embossed for extra strength without compromising softness. Comprising the three piles tissues and dermatologically tested layers, this tissue offers gentle, luxurious and fragrance-free usage experience, ensuring the utmost satisfaction in quality and performance. Effective in absorbing oil from foods or cleaning up spills with its waterlock technology for superb absorbency. As an innovative brand, Pasio is dedicated to enhancing the daily experiences and personal well-being of our consumers. It is one of the world's leading paper brands. Pasio is always the first choice of consumers. You can really feel the quality, and now you can get that from Bida Enterprise, located just opposite to Pema Secretariat's office. Grab yours for luxury experience and healthy lifestyle from Bida Enterprise. Join us for the 10th annual Drukpa Council at the Druk Amitabha Mountain in Kathmandu, Nepal, as we come together to rejoice, connect, and aspire beyond boundaries. The 10th annual Drukpa Council is scheduled on 28th of December 2024 to 1st January 2025. The last date to register is 1st December 2024. Please note that registration is free but mandatory for planning and logistical purposes. For queries, please call 17357388 or 17118600 or write to us at annualdrukpacouncil@gmail.com and follow us on Facebook and Instagram at Annual Drukpa Council for updates. Mr. Ugyen Tshering, blood group O positive, 29, from Chang village of Wangcha Gewog in Paro, is suffering from the chronic kidney disease and requires a kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication, and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 21 to 60 years with blood group O positive are requested to call 17729280 or 17880186 for kidney donation. The fertile lands of the northern state of Bihar, India, gives rise to the glorious winter sun. It has its humble beginnings, all contributed to the river Ganges, the source of life for the people who reside here from time immemorial. The bounty of nature and the much-giving Mother Ganga have created favorable settings for people to contemplate in things that are much secular in nature, nurturing several major religions at many different points in time. Buddhism and the life of the Buddha being one of the key major ones. Now a bustling town, people go about their business, engaged in their everyday work. Yet spread throughout the town are prominent remnants of sites that are considered very important. Rajgir is a hot tourist spot for three major world religions, the Buddhist, the Hindu, and the Muslim faith. Rajgir holds some of the most sacred religious ruins, attracting people from all over the world. Usually these streets are really packed, jammed with traffic, but today, surprisingly, it's really empty. One of the reasons I've come to Rajgir, Bihar, India is to attend the 7-day Moenlam Chenmo offered by His Holiness the Je Khenpo for the very first time at the grounds at where the Buddhist temple will be built. As Rajgir was one of the favorite spots for Lord Buddha, many Buddhist nations have built monasteries within Rajgir, and Bhutan is also joining the brotherhood. His Holiness the Je Khenpo is presiding over the 7-day prayer ceremony, along with Khesar Tulku, to purify the land and sanctify it to its former significance. Monks and nuns from major Buddhist nations also join in the effort in the collective prayer for world peace. This is such a blessed opportunity for me to be here amongst the monks and the devotees in the presence of His Holiness the Je Khenpo, who is offering his prayers for the very first time here in India, due to the sacredness of this area for the Buddhists, as well as to celebrate 50 years of diplomatic relations between Bhutan and India. The 7-day Moenlam Chenmo is a prayer for world peace, and monks and nuns from Nepal, Bhutan, Sikkim, Ladakh, as well as Vietnam and Thailand, along with devotees from all over the world, are present here to be blessed and to bless the land upon where the Bhutanese temple will be erected. An interesting fact about the grounds of Moenlam Chenmo, where the Buddhist temple will be constructed, is that His Holiness is convinced this particular area, as described in the religious text, is known as Kungawara, declared by Lord Buddha, an area of bamboo grove where the Lord Buddha has given many of his teachings, making this place a very sacred place. I couldn't be more luckier to be here in this particular place, but I do believe my travels of Bihar, India, will get better as it goes along. The prayer ceremonies continues into the night as the place resonates with synchronized chants, which will surely appease the land and the spirits that live within. One of the must place here in Rajgir, Bihar for Buddhists to visit is Jagi Phungbo Ri, or locally known as Vulture's Peak, due to its sacredness associated with Lord Buddha. And this particular trip is gonna be quite essential for me. I'm really excited. I hope you're really excited. So come on, let's go. The hike towards the top takes only about half an hour, but in this Indian heat, especially when the sun is out, it's quite unbearable. But once you get into the top, it should be really, really nice. And along the trail, there are a lot of beggars, and usually what the visitors do is they visit the top, and when they come back around, they offer them money, which is really nice. I just can't wait to get to the top. So that small little hill right behind me is the main place where Lord Buddha has offered many of his teachings. And the story goes that this is the place where the king of Rajgir at the time, King Bimbisara, had attended one of the teachings that the Lord Buddha had offered, and this is where he had converted himself into Buddhism. A gradual hike up through the brick trail in the midst of the forest canopy leads to the caves where Lord Buddha have once sat and meditated, giving sermons to his followers. Now decorated in gold, people offer gifts and butter lamps to show respect. Heading further to the top along the jagged boulders and up the stairs, it leads to the place where Lord Buddha revealed perhaps the most crucial philosophy of Buddhism, emptiness. There's a reason why so many Buddhists from all over the world are here, brought here in the same place. Many different nations coming together as one because of the sacredness of this place. I need to do my prayers. I can't believe I'm here at the top of Vulture's Peak, and this is such a humbling experience for me because this is the very place where the second wheel of Buddhism was set into motion, where the Lord Buddha finally revealed the truth about emptiness. Just amazing. Today I'm here in the streets of Nalanda and it's really, really crowded. I'm really excited because Nalanda happens to be one of the most major educational hub here at one time here in India. I'm really excited, so come on, let's go. So as soon as you enter the gates at the entrance, it's really quiet inside, which is really nice because the street is really crowded. Just trying to get the first glimpse. It's really beautiful here. I can't wait to go discover some of the Buddhist temples and some of the Buddhist ruins. And I'm sure there's a lot of story behind it. Nalanda was a Mahavihara, which is a Sanskrit term for great Buddhist monastery. It was the center of learning in the 5th century. Now it is a UNESCO World Heritage Site, and just being within the campus of this great ruin is just an honor because this is where academia and studies and research was happening back in the 5th century. It just always amazes me when I think about the human ingenuity, and that also within the 5th century to build the university as well as the monastic body in this grandeur of an architecture is just breathtaking. Just wow. So back in the 5th century, this very grand hall that I'm walking was a study hall, and each individual rooms were for the students. And as you notice, this was the podium for the teacher, and directly right behind it was his room. An interesting fact about these rooms is that these rooms were used as a storage room, and back in the 5th century, the great king Magadha of the great Magadha Empire would give rations to the students here in the university. And the story has it that at one point, the storage room had caught on fire, which lasted for 6 months. And the most amazing thing is the remnants of that fire still remains. And if you look over here, this particular marking here in the wall is the remnants of the burnt storage room. The bricks had literally melted, which almost looks like a cooled down volcanic lava. It must have been really hot to the point it melted the bricks like this. This has been such a great opportunity for me to have come visit the ruins of the great Buddhist monastery here in Nalanda, the learning center in the 5th century, and just to imagine all those Buddhist monks, the disciples of Buddha, learning the philosophy of Buddhism here is just mind-boggling. And if you are ever here in Rajgir, Bihar, this place, Nalanda, is a must to visit. Today, in this hot, sunny day, I've managed to travel all the way here to Sarnath, Uttar Pradesh, a place that is very significant in the life of the Lord Buddha. So come on, let's go check out inside to see what this profound place has to offer. Sarnath happens to be the place where Lord Buddha set the first wheel of Buddhism into motion, making this place yet another profound, significant pilgrimage site for Buddhists. Known as Dhamek Stupa, it was built by Emperor Ashoka. It is located 13 kilometers away from the Hindu spiritual city of Varanasi. In this shape, the stupa stands at 43.6 meters tall as well as 28 meters wide. Just breathtaking. You have no idea how much of a privilege it is for me to be here, because this is the very place where Lord Buddha, after gaining enlightenment in Bodh Gaya, came here and gave his very first sermon to his very first five Brahmin students, revealing the Noble Eightfold Path as well as the Four Noble Truths. This is such an honor to be here in my own lifetime, to witness this with my own eyes. Just speechless. This is probably one of the last pilgrimage sites for Buddhists in the life of Lord Buddha. I'm heading to Nirvana Stupa right behind me, the final resting place of the Lord Buddha. It is believed during the last days of Lord Buddha, he took a stroll around Kushinagar city, rejoicing being among the sala trees before laying himself to rest. King Ashoka had built this stupa and the pilgrimage site to mark Lord Buddha's parinirvana in Kushinagar. I'm sitting here in front of the Nirvana shrine. Unfortunately, cameras are not allowed inside, but inside the main temple lies the colossal statue of the reclining Buddha, symbolizing Buddha obtaining parinirvana. It has been quite an adventure, and it has been a very humbling moment for me following chief places of Lord Buddha around the northern India. His Holiness the Je Khenpo travels to Bodh Gaya after the 7-day prayer ceremony for world peace and the consecration of the Bhutan temple in Rajgir, as I also follow along the plain roads, driving through interesting landscapes. As the sun sets, I manage to visit some prominent Buddhist sites in Bodh Gaya before I called it a night. The Great Buddha statue is one of the many pilgrimage stops for Buddhists. He stands at 25 meters tall, completely made out of stone and granite. It was consecrated in 1989, and it took 7 years with 12,000 stone masons to complete. The statue of the Buddha sits in a meditation pose and is just wonderful to gaze upon such great statue of the Lord Buddha. The next stop for me is the Royal Bhutan Monastery, which is just a walking distance from here. The monastery is open to all and offers discourses on Buddha and his teachings. The main statue here in the temple features a 7 feet high statue of the Lord Buddha. The Royal Bhutanese Monastery here in Bodh Gaya was constructed by our king as a tribute to the Lord Buddha. Built in our traditional style of architecture, this monastery features clay carvings depicting the life of the Lord Buddha, which attracts tourists and pilgrimages from all over the world. One thing you will notice when you come to Bodh Gaya, besides the rickshaw and the people and the monks and the nuns, is that the streets are lined with stands like this, where they try to sell various religious paraphernalias. This is a great opportunity for you to bargain for religious items such as this. Bodh Gaya wasn't originally called Bodh Gaya only until the 18th century. Historically, it was known as Uruvela Sambodhi. For centuries, this has been the center of a Buddhist civilization until the Turkic army conquered it in the 13th century. Since Bodh Gaya is the birthplace of Buddhism, Bodh Gaya houses so many Buddhist temples, making it one of the most visited places by all the Buddhists from all over the world. Due to the profound significance of the Buddha obtaining enlightenmenthood, Bodh Gaya is once again the major epicenter for the Buddhist faith, attracting people from all over the world for pilgrimage. And tomorrow morning, I'll be heading straight to Mahabodhi Temple. Having had come all the way here to the birthplace of Buddhism, founded over 2,500 years ago, a religion based on compassion, reason, and the universal truth, it is a must for every Buddhist to come visit the Mahabodhi Temple here in Bodh Gaya. Due to the sheer number of people that come to visit here from all over the world on pilgrimages, the security here is really tight. Bodh Gaya and the Mahabodhi Temple, which stands oh so majestically behind me, is one of the most important sacred sites for Buddhists. It is one of the four main pilgrimage sites related to the life of Buddha. The Mahabodhi Temple, which literally translates to the Temple of the Great Awakening, is the site where Lord Buddha obtained enlightenment. The Mahabodhi Temple is one of the earliest Buddhist temples that is built in bricks and it still survives till this day. It is now one of the UNESCO World Heritage Site. The brickworks that covers the entire temple depicts scenes of the life of the Buddha. The central tower stands at a whopping 55 meters tall. The colossal statue of the sitting Buddha with his right hand touching the earth makes up the inside of the main temple. It is believed that it was in this posture that the Lord Buddha finally obtained enlightenment. The Bodhi tree, which is located right next to the main temple, is one of the chief most revered location. This is where we normally see the most famous iconic image of the Lord Buddha meditating under the Bodhi tree. The present Bodhi tree, which is right behind me, is probably the fifth succession from the original tree. A traditional story has it that the original tree was destroyed by Emperor Ashoka's wife, who was too jealous because he was spending too much time with the tree. Luckily, Emperor Ashoka's daughter had saved the sapling from the original tree and took it to Sri Lanka, where it was grown. And it was only later on that they brought it back and planted the tree here in the original location. Several centuries after the passing of the Lord Buddha, Emperor Ashoka contributed tremendously in the revival of Buddhism. He built monasteries for Buddhist monks as well as stupas such as this that still remains till this day. The young Prince Siddhartha wanted to rid the world of all the pain and suffering, so he sat here in this very location, meditating until he found his answer in the form of the Noble Eightfold Path. And this is where he obtained supreme enlightenment. Within the chaos that surrounds this profound place, Mahabodhi Temple imbues a sense of serenity that creates an unexplainable atmosphere that reminds the self to be a mindful and a compassionate human being. Within the very place where Lord Buddha has gained supreme enlightenment, the birthplace of Buddhism, is a heartwarming thought, a once-in-a-lifetime moment to be as close to the Lord Buddha as one can physically be. Amongst history, faith, and spirituality, with devotees that have come before me and with devotees that will come after I'm gone, it is truly a humbling moment in time for me. So until next time, goodbye. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being.